རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་དང་ཏེ་དེ་བཟུམ་སྦེ་ཏེ་རྒྱལ་སྤྱི་གི་གནས་ཚུལ་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་ལས་རིམ་འགོ་བཙུགས་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་གཞུང་གིས་གློག་མེ་ལས་འགུལ་ཆུང་བ་ཚུ་ཡང་རྒྱལ་ཁབ་ནང་འཁོད་ལུ་རང་བཞིན་རྐྱེན་ངན་ཚུ་བྱུངམ་ད་གློག་མེ་རྒྱུན་མ་ཆད་པར་བཀྲམ་ནི་དང་ནད་ཡམས་ཐོན་པའི་གི་ཤུལ་རྒྱལ་ཁབ་ཀྱི་དཔལ་འབྱོར་མགྱོགས་སུ་སྦེ་ཡར་དྲག་བཏང་ནི་གི་དོན་ལུ་རྐྱབ་ནི་འགོ་བཙུགས་ནུག། ད་རེས་རྒྱལ་ཁབ་ནང་གཡོག་བཀོལ་བའི་བསྒང་ཡོད་མི་གློག་མེ་ལས་འགུལ་ཆུང་བ་17་ཡོདཔ་ད་ད་རུང་ལོ་ལྔའི་འཆར་གཞི་13་པའི་ནང་ཁྲི་ཁང་ཧེང་སྐལ་ར་རྐྱབ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ལགས། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ལགས། ཏེ་ད་ཆུ་འདི་བར་སྟོང་བཏང་མ་བཏུབ་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་ཚུགས་ཏེ་འབད་བ་ཅིན། དེ་དང་གཅིག་ཁར་ད་རེས་སུ་ཆུ་དང་བུར་སྒང་ཆུ་ཡུང་གི་ཆུ་དང་འབྲུག་བིན་དུ་དང་པ་དང་གཉིས་པ་དེ་ལས་སྒམ་རི་དང་བེ་ག་ནང་དེ་བཟུམ་སྦེ་ཇོ་མོ་རི་གློག་མེ་ལས་འགུལ་ཆུང་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། གནམ་བྱཱར་ཆར་ཆུ་འབེལ་བའི་དུས་ལུ་གློག་མེ་ལས་འགུལ་སྦོམ་ཚུ་གིས་འོང་འབབ་དངུལ་ཀྲམ་ཐེར་འབུམ་5་མ་ལངམ་རེ་བཟོ་དོ་ཡོདཔ་ཨིན་མས། ཨིན་རུང་དགུན་ཆར་ཆུ་དཀོན་པའི་སྐབས་འོང་འབབ་མར་ཕབ་འགྱོ་སྟེ་དངུལ་ཀྲམ་ས་ཡ་500་དེ་ཅིག་ལས་བཟོ་མི་ཚུགས་དོ་ཡོདཔ་མས། དེ་གི་སྐབས་ལུ་གློག་མེ་ཚུ་རྒྱ་གར་ལས་གོང་མཐོ་སུ་སྦེ་ནང་འདྲེན་འབད་དགོཔ་ཐོནམ་ཨིན་མས། དེ་འབདཝ་ལས་གློག་མེ་ལས་འགུལ་ཆུང་བ་དེ་གིས་ཆར་ཆུ་དཀོན་པའི་སྐབས་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ཚུགསཔ་སྦེ་འབད་ནིའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་ས་མཚམས་ཀྱི་གནད་དོན་གུ་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་14་པ་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ད་རེས་མཇུག་བསྡུ་མི་ཉིན་གྲངས་གསུམ་གྱི་ཞལ་འཛོམས་ཀྱི་སྐབས་ཕྱོགས་གཉིས་ཆ་ར་གི་ཧོངས་ལས་ཧེ་མ་གི་ལོ་ཚུ་ནང་ལུ་ས་མཚམས་ཀྱི་གསུང་གྲོས་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཚུ་བསྐྱར་ཞིབ་འབད་ནུག། རྒྱལ་ཁབ་གཉིས་ཀྱི་ཧོངས་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལམ་སྟོན་གོ་རིམ་གསུམ་གྱི་ལག་ལེན་དང་ཕྱོགས་གཉིས་ཆ་ར་ལུ་ཕན་ཐོགས་པའི་གི་གནད་དོན་གཞན་ཚུ་གུ་ལུ་གསུང་གྲོས་ཕན་ཐོགས་ཡོདཔ་སྦེ་གནང་ཡི་ཟེར་ཨིན་མས། ད་རུང་མཁས་མཆོག་སྡེ་ཚན་གྱི་ཞལ་འཛོམས་ཚོགས་མི་དང་གཅིག་ཁར་ལུ་འབྲུག་དང་རྒྱ་ནག་གི་ས་མཚམས་ཀྱི་བཅད་མཚམས་དང་བཅད་མཚམས་བཟོ་ནི་གི་མཉམ་འབྲེལ་འཕྲུལ་རིག་སྡེ་ཚན་གྱི་ཞལ་འཛོམས་ཐེངས་གཉིས་པ་དེ་ཡང་ཚོགས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་ལུ་ས་མཚམས་ཀྱི་གསུང་གྲོས་དེ་རྒྱལ་ཁབ་གཉིས་ཀྱི་མཉམ་འབྲེལ་དང་མཐུན་ལམ་གུ་གཞི་བཞག་སྟེ་སྦེ་དགའ་ཏོག་ཏོ་དང་མཐུན་ཏོག་ཏོ་སྦེ་ཚོགས་ཅི་ཟེར་ཨིན་མས། སྤ་རོ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ་དོ་ཡོད་མི་དང་བསྟུན་རབ་སྡེ་གི་ཁ་ཐུག་ལས་དགེ་སློང་དང་བླམ་ཆོསཔ་ཚུ་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་རབ་སྡེ་དང་འཁྲིལཝ་ད་ལུ་ཁྱིམ་ནང་དང་ཏེ་ཆོས་ཕྱོགས་ལྟེ་བ་ཚུ་ནང་ལས་ཕར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་གི་སྐབས་མང་ཤོས་ཅིག་གིས་ར་ཆོ་ག་ཕྱག་ལེན་གྱི་རིམ་པ་ལུ་མི་གནས་པས་ཟེར་ཨིན་མས། ཉིནམ་གསུམ་གྱི་སྦྱོང་བརྡར་འདི་ནང་སྤ་རོ་གི་བླམ་གནས་བརྟན་དང་མགར་ས་གི་བླམ་གནས་བརྟན་བགྲེསཔ་གིས་གཙོས་ཏེ་དགེ་སློང་ཞལ་གྲངས་80་གི་གྲལ་ཁར་གཏོགས་ནུག། ཏེ་བླམ་ཚུ་གིས་གསོལ་ཁ་དང་རིམ་གྲོ་ཚུ་ཁག་ཆེ་བའི་སྐོར་ལས་དང་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་ཚུ་གི་སྐོར་ལས་བཤད་བྱིན་ཡོདཔ་ཨིན་མས། དེ་བཟུམ་སྦེ་ཆོས་ཆས་ཚུ་དཀྲོག་ཐངས་དང་ཆོ་ག་ཕྱག་ལེན་གྱི་རིམ་པ་དེ་ལས་ཁ་ཐུན་བཏང་ཐངས་ཚུ་བརྩིས་ཏེ་ཆོས་ཕྱོགས་དང་འབྲེལ་བའི་གནད་དོན་ཚུ་ཡང་སྟོན་བྱིན་ནུག། ད་རེས་ཚུན་ཚོད་ང་ར་སྤ་རོ་གི་ལུང་ཕྱོགས་ཆ་མཉམ་ར་ཡོངས་སུ་རྫོགས་སྦེ་ང་གིས་ད་ལོ་ལྔ་དེ་ཅིག་གི་ནང་ན་ཆ་མཉམ་ར་སྐོར་བལྟ་སྟེ་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་80་དེ་ཅིག་ག་ར་ཕྱི་བཞུགས་མས་ལགས། ཅ་ལ་འབད་རུང་ཕྱི་བཞུགས། ཆོ་ག་བཏང་ནི་ག་ཅི་འབད་སོ་ཅི་རུང་ཐ་ན་ལུ་ཏེ་ང་བཅས་ར་མར་མཆོད་བཤམ་འགྱོ་ནི་ཅིག་ལས་འགོ་བཟུང་ག་ར་ཕྱི་བཞུགས་སྦེ་འབད་དགོ་ཨིན་པས། ཏེ་ང་གིས་མི་རེ་རེ་ལུ་རེ་རེ་བསྟུན་ཏེ་སླབ་མི་ཁེ་པས་སྨོ་ལགས། ཨ་ནི་འབད་ཞིནམ་ལས་ད་རེས་ལཱ་ཁག་སྦེ་ཨ་ནཱ་གཅིག་ཁར་འཛོམས་ཏེ་སྦེ་འབད་བ་ཅིན་ཏེ་སྟབས་གཅིག་སྦེ་ཞུན་དག་འགྱོ་བཏུབ་པས་མནོ་སྟེ། དེ་ལས་ནཱ་འཛོམས་ཤེས་མི་ཚུ་གིས་ལོག་གཡུས་ཁ་ལས་ཕར་ཁ་བཀྲམ་སྟེ་འགྱོ་ཡི། ང་ལས་ག་ར་ལུ་དཔེ་ཚུགས་པས་ཟེར་མནོ་ཡི་གི་མནོ་བསམ་བཏང་སྟེ། ང་བཅས་ཀྱིས་ཧེ་མ་ལས་ཨ་ནི་ད་མཐོང་བརྒྱུད་པའི་ལག་ལེན་སྦེ་ང་བཅས་ཀྱིས་གཅིག་གིས་གཅིག་ལུ་སླབ་སྟེ་སྦེ་ཡར་གོངམ་ལས་མར་ཨ་ནི་རྒན་ཤོས་ཚུ་གིས་བཤད་དེ་འོངམ་མ་གཏོགས་ཅིག་གིས་ང་བཅས་ལྷབ་ནི་སློབ་སྟོན་འདི་མེདཔ་ལས་བརྟེན་ཏེ་སྦེ་ཁ་ཐོག་ལས་ནཱ་ལྷ་ཐོག་ལས་འགོ་བཙུགས་ཏེ་མན་ངག་ལས་འགོ་བཙུགས་ཏེ་ཕར་ནཱ་བླ་མ་གིས་གནང་ནི་གི་དོན་ལུ་ཕན་ཁེ་ཕན་འདི་སྦོམ་འདུག་ལགས། ང་བཅས་ཀྱིས་མ་ཤེས་མ་མཐོང་མི་གི་ལག་ལེན་འདི་ཕར་ནཱ་ལས་ཞུ་ཚུགས་པས་ལགས། ཨིན་རུང་སྤ་རོ་གི་བླམ་གནས་བརྟན་དང་འཁྲིལཝ་ད་ལས་རིམ་འདི་ནང་སྒོམ་ཆེན་མང་ཤོས་ཅིག་གིས་ར་འོང་མ་བཏུབ་ཟེར་བཤད་ཅི། ཡར་ལས་ཕར་གྱི་ཅ་ལ་འཛོལ། ནཱ་ལས་ལུ་ཚིག་འཛོལ། དམིགས་པ་བསྐྱེད་མ་ཤེས། དེ་ལས་གྱལ་ཁ་གི་མཆོད་རྫས་ཆ་ཁྱབ་སྤྲོད་ཐངས་འདི་ཚུ་ལག་ལེན་འཐབ་ཚུལ་ཚུ་ག་ར་འཛོལ་ཏེ་སྦེ་འགྱོ་ཡི་ག་ལས། ཏེ་ཕན་ནི་ག་ཅི་རུང་གནོད་པ་གནམ་མེད་ས་མེད་སྦོམ་འོང་ནི་མས། རང་ལུ་ཡང་སྡིག་པ་འཁྲི་ནི་ཨིན་མས་ཁ་ལུ། ཡར་ལས་ཕར་ལྷ་དང་སྲུང་མ་ཡང་ཐུགས་མི་དགྱེས་ནི་མས། ཏེ་ཨིན་རུང་ཏེ་དེ་ནང་ལུ་ང་གིས་མནོ་དོ་བཟུམ་ཅིག་ག་ར་གིས་བཅའ་མར་གཏོགས་མ་བཏུབ། ཏེ་བཅའ་མར་མ་གཏོགས་པའི་གི་མཐའ་མ་ལུ་དོ་རུང་ང་གཡུས་ཁ་ལས་ཕར་འོང་། ཏེ་ཚུལ་དང་མ་མཐུནམ་འབད་ས་མཐོང་སྦེ་འབད་བ་ཅིན་ཏེ་ལགས་ཏེ་རྩིས་དང་བཏང་ནི་གི་དབང་ཚད་འདི་ཧྲིལ་བུ་ཏེ་ང་རའི་ལག་པར་ར་ཡོད་ཟེར་ཞུ་ནི། ཏེ་རིན་སྤུངས་རབ་སྡེ་གིས་ཆོས་ཕྱོགས་ཀྱི་ལས་རིམ་ཚུ་གཅིག་མཚུངས་སྦེ་འགོ་འདྲེན་འཐབ་བཅུག་ནི་གི་དོན་ལུ་ད་རུང་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་ཁ་གི་འཆི་མེད་ཀྱི་ཇོ་བདག་ཚུ་ལུ་ཁྲོམ་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལས་ཁོང་ར་གི་སྒྲིང་ཁྱིམ་དང་དེ་གི་མཐའ་འཁོར་ལུ་ཧིང་སངས་ས་བཞག་དགོ་པའི་གི་གསལ་བསྒྲགས་ཅིག་ཐོབ་ཡོདཔ་ལས་ཏེ་ད་རེས་ཁྱིམ་གྱི་ས་གོ་ཐེམ་ཐད་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་མས། གསལ་བསྒྲགས་ནང་ལུ་ཁོང་ར་གི་ཁྱིམ་གྱི་མཐའ་འཁོར་ལུ་ཡོད་པའི་གི་མི་འགྱོ་ས་གི་ལམ་ཚུ་བཅོ་ཁ་རྐྱབ་དགོཔ་མ་ཚད་བྱ་ཚུ་ཚང་བཅའ་མར་བཅུག་ནི་གི་དོན་ལས་ཏེ་ཁྱིམ་སྐྱོན་ཕོག་སྟེ་ཡོད་མི་དང་གནམ་སྤང་མེདཔ་ཐལ་ཐལཝ་ཚུ་གསོ་དགོཔ་སྦེ་བཀོད་ནུག། དགེ་ལེགས་ཕུག་ཁྲོམ་ཁའི་ཁྱིམ་གྱི་ཇོ་བདག་མང་ཤོས་ཅིག་གིས་ཁོང་རའི་སྒྲིང་ཁྱིམ་གུ་སྐྱོན་ཕོག་ཡོད་མི་དང་མི་ལམ་ཉམས་བཅོས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། ཏེ་ཁ་ཙ་ཁ་ཉིནམ་ཅིག་ཁར་མི་མང་ཞལ་འཛོམས་ཅིག་ཚོགས་པའི་སྐབས་དགེ་ལེགས་ཕུག་ཁྲོམ་དཔོན་གྱིས་ཉམས་བཅོས་ཀྱི་ལཱ་འགོ་མ་བཙུགས་པར་ཡོད་མི་ཁྱིམ་གྱི་ཇོ་བདག་གཞན་མི་ཚུ་གིས་ཡང་མགྱོགས་པ་ར་འབད་དགོཔ་སྦེ་བཤད་ནུག། ད་རུང་ཁྲོམ་ཁར་སྡོད་མི་ཚུ་ལུ་ཁོང་ར་སྡོད་སའི་ཁྱིམ་གྱི་མཐའ་འཁོར་ལས་ཕར་ས་གོ་ཚུ་རྒྱ་ཆེ་ཆེ་བཟོ་དགོཔ་སྦེ་སླབ་ནུག། ང་བཅས་སྦྱིན་བདག་ཆ་ཁྱབ་ཀྱིས་ཏེ་ལ་ལུ་ཅིག་ཕྱི་ཁ་ལས་ཕར་བཞུགས་ཏེ་ཁྱིམ་འདི་ཏེ་བདག་འཛིན་ར་མ་འབད་བར་ཨ་ནེམ་ཅིག་སྦེ་བཞག་ནུག་པ་ལགས། ཚོང་རྐྱབ་མི་ཆ་ཁྱབ་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནུག་ལགས། ཏེ་ཚོང་རྐྱབ་མི་ཆ་ཁྱབ་འདི་ཏེ་རོགས་རེནཊ་འདི་ཀྲིག་ཀྲི་སྟེར་དགོ་དགོ་ཤིག་ལགས། དེ་འབདཝ་ད་ཁྱིམ་འདི་ཏེ་བདག་འཛིན་ར་མ་འབད་བས་ལགས། རང་གི་གདོང་ཁ་གི་ཏེ་ཨ་ནི་སི་ཊེཔསི་ཚུ་སླབ་མས་པ་ལགས། སི་ཊེཔསི་ཚུ་ཡང་ཏེ་གནམ་མེད་ས་མེད་ཏེ་ལེགས་ཤོམ་ག་ར་ཕྱེ་ཡར་སོ་ནུག་ལགས། ལྟཝ་ད་མར་རྐྱབ་སི་སི་སྦེ་སྨོ་ཤིག་ལགས། ནཱ་བུ་གིས་ལེགས་ཤོམ་སྦེ་གཟིགས་གཟིགས་འོང་། ད་ནངས་པ་འདི་ང་བཅས་ཀྱིས་གསོལཝ་བཏབ་སྦེ་ཏེ་སྦྱིན་བདག་ལ་ལུ་ཅིག་འགོ་བཙུགས་ནུག་ལགས། ཏེ་ཉམས་གསོ་གདོང་ཁ་རང་གི་ཁྱིམ་གྱི་གདོང་ཁ་འདི་ཏེ་ལེགས་ཤོམ་སྦེ་བཟོ་ནི་འགོ་བཙུགས་ནུག་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། འགོ་མ་བཙུགས་མི་ཆ་ཁྱབ་ཀྱིས་ད་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དགེ་ལེགས་ཕུག་ཁྲོམ་སྡེ་གི་ཁྲོམ་གྱི་ས་གོ་ངོ་མའི་ནང་སྒྲིང་ཁྱིམ་162་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། ཏེ་ད་རེས་ལས་འགུལ་གྱི་ལག་ཤེས་སྟོན་ནི་གི་ཕོ་ཚོད་ལས་བརྒྱ་ཆ་3-4་ཅིག་གི་རྒྱབ་ཁར་ལུས་ཡོདཔ་ད་ཏེ་ལས་འགུལ་མཇུག་བསྡུ་ནི་གི་ཞག་དུས་འདི་ཡང་ཨ་མོ་ཆུ་ལུ་གནས་སྐབས་ཀྱི་སྒར་ཡོད་མི་ཚུ་ས་གནས་གཞན་ཁར་ལུ་སྤོ་ནི་ལུ་རག་ལས་ནི་ཨིན་མས། ཏེ་ལས་འགུལ་གྱི་ས་ཆ་ཨེ་ཀར་17་དེ་ཅིག་ནང་ལུ་གནས་སྐབས་ཀྱི་སྒར་ཚུ་བཅགས་ཏེ་ཡོདཔ་ཨིན་མས། ད་རེས་ལས་འགུལ་འདི་ས་གོ་ཀ་བ་ཛོན་ཨེ་ནང་ཁྲོམ་གྱི་མཐུན་རྐྱེན་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་དེ་ནང་ལུ་ས་ཆ་ཨེ་ཀར་160་ཚུདཔ་ཨིན་མས། ལཱ་ཚུ་ཡང་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་བཙུགས་ནི། བཙོག་ཆུ་ལེགས་བཅོས་འཕྲུལ་ཁང་བཙུགས་ནི་དང་མི་འགྱོ་སའི་ཟམ་རྐྱབ་ནི་དེ་ལས་མི་དང་བརྒྱུད་འཕྲིན་གྱི་རྒྱུན་ལམ་བཙུགས་ནི་ཚུ་ཨིན་མས། ཏེ་ད་རེས་ས་གོ་ཀ་བ་ནང་ལུ་ལཱ་བརྒྱ་ཆ་43་འབད་ཚར་ཏེ་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་མི་དེ་གིས་ལཱ་ཆོད་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཨ་མ་ཆུ་ལས་ཆུ་རུད་ཐོན་ནི་གི་ཉེན་ཁ་ཡོད་མི་དེ་སྟབས་མ་བདེཝ་སྦོམ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་དེ་ཡང་ན་ཧིང་སྤྱི་ཟླ་6པའི་ནང་ཆུ་རུད་ཐོན་པའི་སྐབས་ལས་འགུལ་གྱི་ས་གོ་ནང་ཡོད་པའི་གཡུར་བ་དྲུག་ནང་ལས་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་འགྲོ་སོང་བཏང་དགོཔ་ཐོན་ནུག། འགོ་དཔོན་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ཐབས་ལམ་ཚུ་མ་བཏོན་པ་ཅིན་ལོ་ལྟར་བཞིན་དུ་འགྲོ་སོང་སྦོམ་སྦེ་བཏངམ་བཏང་ས་སྡོད་དགོ་ནི་མས་ཟེར་བཤད་ཅི། ཏེ་དེ་གུ་ནད་ཡམས་ཐོན་པའི་སྒང་ཨ་མ་ཆུ་ལུ་གནས་སྐབས་ཀྱི་སྒར་བཅགས་ཏེ་ཡོད་མི་ཚུ་ལས་འགུལ་གྱི་ས་གོ་ནང་ར་བཞག་ད་པ་ཅིན་དེ་གིས་ལས་འགུལ་དེ་དུས་ཚོད་ཁར་ག་དེ་སྦེ་མཇུག་བསྡུ་ཚུགས་ག་སླབ་མི་ཤེས་ཟེར་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གནས་སྐབས་ཀྱི་སྒར་ཚུ་དེ་སྦེ་ར་བཞག་པ་ཅིན་ཨེ་ཤི་ཡ་གོང་འཕེལ་དངུལ་ཁང་ལས་ལས་འགུལ་གྱི་དོན་ལུ་སྐྱེད་ཕབ་ཆག་གི་སྐྱིན་འགྲུལ་ཐོབ་ཡོད་མི་དེ་གཡོག་བཀོལ་མ་ཚུགས་པར་ལུས་ནི་ཨིནམ་མ་ཚད་ཤུལ་ལས་ས་གོ་གོང་འཕེལ་གྱི་ཐད་ཁར་མ་དངུལ་ཚུ་ཡང་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་ཟེར་བཤད་ཅི། ཏེ་བཟོ་སྐྲུན་གོང་འཕེལ་ལས་འཛིན་ནང་ལས་ལས་འགུལ་མདོ་ཆེན་ཀ་མལ་དཱ་ཀལ་གྱིས་སླབ་མིའི་ནང་ལས་འགུལ་གྱི་ས་ཆ་བརྒྱ་ཆ་11དེ་ཅིག་ནང་གནས་སྐབས་ཀྱི་སྒར་ཚུ་ཡོདཔ་ལས་ས་གནས་དེ་ཚུ་ནང་ལམ་སེལ་ནི་དང་ཆུ་བཀལ་ནི་མཐུན་རྐྱེན་གོང་འཕེལ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཆུ་རུད་ཀྱི་ཉེན་ཁ་མར་ཕབ་འབད་དེ་ཁྲོམ་རྒྱ་སྐྱེད་ཀྱི་དོན་ལས་ས་གོ་བཟོ་ནི་དེ་ཨིན་ཟེར་བཤད་ཅི། ཏེ་ལས་འགུལ་གྱི་ལཱ་གོ་རིམ་དང་པ་དེ་ལེགས་ཤོམ་སྦེ་མཇུག་བསྡུ་ཡོདཔ་ད་ཁྲོམ་གྱི་འཆར་གཞི་ནང་ལུ་ས་གོ་དབྱེ་ཁག་བཞི་བཟོ་སྟེ་ཡོད་ས་ལས་ས་གོ་ཀ་བ་ཛོན་ཨེ་གི་ལཱ་ཚུ་སང་ཕོད་སྤྱི་ཟླ་5པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་མ་ཚ་ལ་རྒེད་འོག་སྐྱེལ་ཐང་མཚོ་གླིང་ཁབ་སྤྱི་འོག་གི་མི་སེར་ཚུ་ལུ་གླངམོ་ཆེ་དང་འབྲེལ་བའི་གི་སྟབས་མ་བདེཝ་མང་སུ་མང་སུ་སྦེ་ཐོན་དོ་ཡོདཔ་ད་ཏེ་གླངམོ་ཆེ་ཚུ་གིས་དགེ་རྩ་གི་ཞིང་ཨེ་ཀར་7ལྷགཔ་ཅིག་མེདཔ་བཏང་ཚར་ཏེ་ཡོདཔ་ཨིན་མས། གཡུས་ཁ་གི་མི་ཚུ་གིས་སླབ་མིའི་ནང་དུས་ཅི་ལས་གླངམོ་ཆེ་ཚུ་མི་སྡོད་ས་ལས་ཕར་འོང་ནི་འགོ་བཙུགས་ཅི་ཟེར་ཨིན་མས། གནམ་སྲོ་བའི་སྒང་ལས་སྐྱེལ་ཐང་མཚོ་གླིང་ཁ་སྤྱི་འོག་ལས་ང་ལྡན་གྱིས་ཐག་རིང་ས་ཅིག་ལས་སྐད་རྐྱབ་སྟེ་གླངམོ་ཆེ་ཚུ་བདའ་བཏང་དོ་ཡོད་རུང་ལཱ་མི་ཁེལ་དོ་ཡོདཔ་ཨིན་མས། དེ་གི་ནངས་པ་དྲོ་པ་བལྟ་བའི་སྒང་ལས་གླངམོ་ཆེ་ཚུ་གིས་མོ་གི་དགེ་རྩ་ཤིང་ཚུ་བལྟ་ར་མ་བཏུབ་སྦེ་མེདཔ་བཏང་ཚརཝ་ཨིན་མས། ཏེ་མོ་ར་ཡང་འབད་ཐབས་གཞན་མེད་པར་ཧམ་ཐལ་ཐལ་སྦེ་གླངམོ་ཆེ་ཚུ་གིས་མེདཔ་བཏང་ཡོད་མི་དགེ་རྩ་ཤིང་ཚུ་བལྟ་སྡོད་ནུག། ང་ལྡན་གྱིས་སླབ་མིའི་ནང་མི་སེར་ཚུ་གིས་དགེ་རྩ་འདི་ཁོང་ར་ཟ་ནི་རྐྱངམ་ཅིག་མེན་པར་ནོར་གྱི་ཆག་སྦེ་ཡང་ལག་ལེན་འཐབ་དོ་ཟེར་ཨིན་མས། Kinda nani bo uma sakin ga uinda bu nutpa ma chin darik dak dak pa kam ni, ni ashram ga da zire nutpa ni, ni aitin songu ga bo wak ni bo da su kalu la. གླངམོ་ཆེ་ཚུ་གིས་དུས་ཅི་བཟུམ་མའི་གནོདཔ་མ་བཀལ། སེམས་ཅན་འདི་ཚུ་གིས་དགེ་རྩ་ཤིང་ཚུ་མེདཔ་བཏངམ་མ་ཚད་མིའི་ཚེ་སྲོག་ལུ་ཡང་ཉེན་ཁ་འདུག། བདའ་བཏང་སྟེ་འབད་རུང་འགྱོ་མི་བཏུབ་པས། ནོར་ཚུ་བཀག་ནིའི་དོན་ལས་ཨ་ནི་རཝ་དགོ་ཡོད་རུང་གླངམོ་ཆེ་ཚུ་གིས་རཝ་དང་དགེ་རྩ་ཤིང་ཆ་མཉམ་མེདཔ་བཏངམ་མས། པེར་ཟེ་ནི་ཕི་ནི་ལ་ནི་རོ་ཀེ་ཧུན་ད་སུ་གོག་ནི་ཨ་ནི་འོ་ཐ་ད་སུ་ཅ་ནི་ཨ་ནི་ཅོ་ནི་རོ་ཀེ་ཧུན་ད་བུ་ཤེ་བ་ལ་ནི་གོ་མ་ནི་ཤེ་ལོ་མན་ཆ་དར་ད་བུ་ཨུན་ད་བུ་ཀེ་བ་ལ་ནི་ཤོ་ལེ་ལ་ས། ཨིན་བུ་ཇོན་མ་ཙ་ཇོན་མ་མ་ཡི་འོ་ཐ་ཕ་ཡི་ག་ཤུ་མ་ནུ་ཅི་འོ་ཐ་ཕ་ཡི་ར་ཧོན་ཤོ། ཨ་ཐ་ག་ཧོན་ཤོ་ཆོ་ཀ། ཨུ་ཉེ་ཝག་པ་རོག་ཏི་ཧེ་མ་གླངམོ་ཆེ་ཚུ་འོང་ནི་ཡོདཔ་ཨིན་རུང་ཚལ་མ་ནང་སྡོདཔ་མ་གཏོགས་མི་སྡོད་སའི་སྦོ་ལོགས་ཁར་འོང་ནི་མེད། དུས་ཅི་ལས་མི་སྡོད་ས་ཡང་འོང་སྟེ་ཐོག་ཚུ་མེདཔ་བཏངམ་མས། སྐད་རྐྱབ་སྟེ་བདའ་བཏང་རུང་ཉེན་ཁ་འདུག། ཕ་ཡི་ནང་ཀ་འུང་ག་ཏ་མ་ཤོན་ཅི་ཤོ་ལེ་མར་ཤི། བོ་ཨོ་ཐ་ཀ་ཅོན་ཆོ་ལ་ཅན་མོ་རང་ད་དག་པ་ཧིང་པེ་ཡ་ཨོ་ཐ་ཀ་ཨ་ཤམ་ལོ་ཐོག་པ་ཀ་ཅོན་ཆོ་དག་པ། གླངམོ་ཆེ་ཚུ་གིས་ང་བཅས་ཀྱི་ལོ་ཐོག་ལུ་གནོདཔ་བཀལ་ཏེ་ལོ་གསུམ་ཡང་ཡར་སོ་ཡི། ཡང་ཐེན་ཙོང་ཐེན་གྱི་དོང་ད་ཤོ་ཧོན་ད་བ་དུ་འོང་བ་དུ་རོ་ད་ཅོན་མ་ཨན་ཤུ་ལུ་གི་ལ་ལ། གླངམོ་ཆེ་ཚུ་གིས་དགེ་རྩ་མེདཔ་བཏང་མི་གིས་མ་དོ་བར་ཁ་ཙ་ཁ་ཉིནམ་ཅིག་ཁར་སྤྱི་འོག་དེ་ནང་སྣུམ་འཁོར་ཅིག་ཡང་མེདཔ་བཏང་ཡོདཔ་མ་ཚད་ཁྱིམ་གཅིག་གུ་ཡང་གནོདཔ་བཀལ་ནུག། དེ་འབདཝ་ལས་གཡུས་ཁའི་མི་ཚུ་གིས་ས་གནས་ཀྱི་དབང་འཛིན་ཚུ་ལུ་ཉིན་དྲོད་ཀྱི་གློག་མེའི་ར་བ་དགོ་གནང་ཟེར་ཞུ་བ་འབདཝ་ཨིན་མས། པ་ཚས་པོ་ད་ཚས་པོ་ལ་ལའོ་ཉན་ད་བ་ཆོན་དང་དེ་ཉིད་ད་ནི་ཐོབ་དང་ཆོན་ཉིད་ད་ནི་ཡ་ཡི་ག་ད་ག་མི་སེར་དང་ད་བ་ཁ་ཕན་ཐོགས་དེ་ལས་ལ། གནང་ཚུགསཔ་ཅིག་ཡོད་པ་ཅིན་ཉིན་དྲོད་གློག་མེའི་རོགས་ཡང་དགོ་པས། དེ་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ད་རེས་སྤྱི་འོག་ནང་ཕར་ཚུར་འགྱོ་ནི་འདི་ཡང་ཉེན་ཁ་འདུག། ཨའི་ཐ་ག་ལ་ས་ཟུར་ཁ་ཡ་ཅམ་ཀེ་ཁག་ཆེ་བ་ག་ག་དོང་ནི་དང་མ་ཁམ་ནི་བ་ཐ་ག་ཉེན་ཁ་ལ་ཞུ་ལི་གི་ལ། ཉིན་དྲོད་གློག་མེའི་རཝ་ཅིག་དགོཔ་ཁག་ཆེཝ་སྦེ་ཐོན་ཡི། ལཱ་རྩ་འགེངས་ཏེ་འབད་བའི་ཤུལ་ཐོག་ཚུ་སེམས་ཅན་གྱིས་མེདཔ་བཏངམ་ད་སེམས་ཤིཝ་མ་ཚད་གི་ཐ་བཅུག་མས། ཉིན་དྲོད་གློག་མེའི་རཝ་ཅིག་གནང་ཚུགས་པ་ཅིན་ཕན་ཐོགས་ནི་མས། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལས་འགོ་དཔོན་ཅིག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཁོང་ལུ་སྙན་ཞུ་འབདཝ་ད་ར་གླངམོ་ཆེ་ཚུ་བདའ་བཏང་ནི་ནང་ཆ་རོགས་འབད་དོ་ཟེར་ཨིན་མས། མ་ཚ་ལ་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཧོངས་ལས་སྐྱེལ་ཐང་མཚོ་གླིང་ཁ་སྤྱི་འོག་ནང་དེ་འཕྲོ་ལས་ཉིན་དྲོད་གློག་མེའི་ར་བ་དགོ་ནིའི་འཆར་གཞི་མེད་ཟེར་ཨིནམ་མ་ཚད་སྤྱི་འོག་ནང་ཁྱིམ་ཚུ་ག་ར་ཁ་གཏོགས་ཏེ་ཡོད་ནི་དེ་གིས་ལཱ་ཁག་འོང་ནི་མས་ཟེར་བཤད་ཅི། ཨིན་རུང་རྒེད་འོག་སོ་ནམ་ཡིག་ཚང་དང་མ་ས་ལ་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ཉིན་དྲོད་གློག་མེའི་ར་བ་བསྒོར་ནིའི་དོན་ལུ་ཐབས་ཤེས་ཚུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་རྐང་རྩེད་ཚོགས་པ་AFCགི་ཅེ་ལེནཇ་ལིག་ནང་ལུ་སྤ་རོ་FCའདི་སྡེ་ཚན་ཀ་པའི་ནང་ལུ་ཚུད་ཡོདཔ་ད་ཏེ་འདི་ནང་ལུ་རྒྱ་གར་གྱི་ཨིསཊ་བེང་གཱལ་FCདང་ལེ་བྷ་ནོན་གྱི་ནེཇ་མི་SCདེ་ལས་བང་ལ་དེཤ་གི་བ་ཤུན་དྷ་ར་ཀིངསི་ཟེར་མི་སྡེ་ཚན་ཚུ་ཡོདཔ་ཨིན་མས། སྡེ་ཚན་གྱི་གནས་ཚད་ཁར་ལུ་རྩེད་འགྲན་ཚུ་ཡང་སྤ་རོ་FCགིས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ཡོདཔ་ད་འདི་ཡང་སྤྱི་ཟླ་10པའི་གི་སྤྱི་ཚེས་26ལས་སྤྱི་ཟླ་11པའི་གི་སྤྱི་ཚེས་2ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་དབྱངས་གཉིས་ཆ་ར་ལས་བྱང་ཤར་དང་ཏེ་ཉིན་མ་གི་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་7པའི་གི་ཏེ་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་ཉིནམ་ཕྱེད་ཚུན་ཤིན་ཏུ་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ལམ་འགྲུལ་འབད་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་སྤྲིང་སྤྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འགྲུལ་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གྱི་གྲལ་གྲལ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། 2025 གི་ལོ་འདི་ལུ་ཨོསི་ཊ੍ރེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་Bhutan Kangchen Education Consultancy དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27 དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ཡི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་8པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་ པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེངས་ཤོག། ཏེ་ད་རིས་ནངས་པ་འཇུ་ཀིན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་མགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་མགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་སྦེ་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་ནང་བཞིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་མས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བཞག་ཚུགསཔ་མས། ཧེ་མ་བཞག་ཚུགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་དཀར་ནག་བྱོ་གེ་རེ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་དཀར་ནག་བྱོ་གེ་རེ་བཞི་པོ་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ཏ་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེརཝ་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེརཝ་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་མས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ་ ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་རགས་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོ། ཆུ་རགས་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་རགས་འདི་གི་མིང་ལུ་ཆུ་རགས་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེས་ཨ་ནི་བཟུམ་སྦེ་ཁོ་གི་འཚོ་བའི་སྐབས་ལུ་འདི་ཨ་ནི་ཆུ་རགས་གཡས་སྐོརམ་འདི་ནཱ་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་རགས་ཀྱི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་ཐུག་པོ་ཨ་ནི་སྦེ་ཧིང་སངས་ས་སྦེ་བཞག་པས་ལགས། ད་ཡར་མགུ་ལས་གཡུས་དང་འདི་ཚུ་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོ་ཁྱི་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁང་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་ བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུར་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་བསེ་རུ་ཨ་ནཱ་གཏམ་ཤེས་དང་དེ་ལས་ཨ་ནཱ་ཕར་ཚུར་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་ས་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུར་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་དེ་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་ཀ་ཁོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ཏེ་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡང་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་ཐབས་དང་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ས་འདམ་ས་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ས་འདམ་ས་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་སྟེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། ཧེ་མ་ལས་ད་ལྟོ་གསུང་དོ་བཟུམ་སྦེ་གསུང་ནི་སྨོ་ལགས། ཏེ་ཤིང་གི་རྒྱ་ཚད་བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་འདི་ཆོས་ཨ་ནི་བཟུམ་སྦེ་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོལ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་ཁ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ ཁྱོད་ར་སྒེར་གྱིས་ར་ཨ་ནི་བཟུམ་སྦེ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད་ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་ཨ་ནི་མེད་པ་ནི་གི་དོན་ལས་ཀྱི་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ད་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་རྟག་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་འདི་ཚུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབཔ་ཨིན། ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡི་ཟེར་ཨ་ནི་དུ་བ་དེ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡི་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ནས་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ ཏེ་གསང་དགོ་མི་འདི་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་བཟང་ཁ་ཡི་ཉི་མ་ལ། བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་བཟང་ཟས་སུ་ཟོས་པ་བཟང་། མི་བཟང་གོས་སུ་གྱོན་པ་བཟང་། སྨད་གྲིབ་བཙོན་གྲིབ་ཤོར་གྲིབ་བཟང་། བག་གྲིབ་གཡུ་གྲིབ་མཛེ་གྲིབ་བཟང་། ཐབ་ཤོར་གཞོབ་ཤོར་གནོད་སྦྱོར་བཟང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གིས་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་འདི་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གིས་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་པའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གིས་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་ཆུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་ཆུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། རིང་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་གྱི་སློབ་གླུ་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཌུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་གླུ་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱེད་ར་རྫོང་ཁ་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱེད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་གནང་། ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱེད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱེད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱེད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་གེ་ལེག་སི་ཛི་ཕོལཌ་6དང་གེ་ལེག་སི་ཛི་ཕི་ལིབ་6གསར་བཏོན་འབདཝ་བཞིན་དུ་ད་ལས་ཕར་ཚོང་འགྲེམས་པ་ཚུ་གིས་འགྲུལ་འཕྲིན་ཚུ་གོང་ཚད་མར་ཕབ་ཀྱི་ཐོག་ལས་བཞེས་ཚུགས་ཟེར་ཨིན་མས། གོང་ཚད་མར་ཕབ་ཀྱི་ཞབས་ཏོག་ཚུ་ཡང་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་ཚད་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་བཀྲ་ཤིས་ཨི་ལེག་ཊོ་ནིཀསི་གི་ཚོང་འབྲེལ་པ་ཚུ་ལས་ཐོབ་ཚུགས་ཟེར་ཨིན་མས། ཁྱོད་ཀྱིས་གེ་ལེག་སི་ཛི་ཕོལཌ་6ལུ་གོང་ཚད་ངོ་མ་118,900ཨིན་རུང་དངུལ་ཀྲམ་7000མར་ཕབ་འབདཝ་ད་དངུལ་ཀྲམ་121,900སྦེ་ཐོབ་ཚུགས་ནི་ཨིན་མས། དེ་དང་འདྲཝ་སྦེ་གེ་ལེག་སི་ཛི་ཕླིབ་6་ལུ་གོང་ཚད་དངུལ་ཀྲམ་85900་ཨིན་རུང་དངུལ་ཀྲམ་3000་མར་ཕབ་འབདཝ་ད་དངུལ་ཀྲམ་82900་སྦེ་ཐོབ་ཟེར་ཨིན་མས། ཞབས་ཏོག་འདི་ཡང་སྤྱི་ཟླ་8་པའི་སྤྱི་ཚེས་16་ལས་སྤྱི་ཚེས་31་ཚུན་རྐྱངམ་ཅིག་ཨིན་ཟེར་ཨིན་མས། ཁྱོད་ར་གསརཔ་ཐོན་ཡོད་མི་སེམ་སང་འཕྲུལ་ཆས་དང་གཅིག་ཁར་AI་ཕི་ཅར་ཚུ་ཡོད་མི་འགྲུལ་འཕྲིན་ལག་ལེན་འཐབ་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་མི་སྡེ་བརྡ་བརྒྱུད་ནང་ལུ་དང་ཡང་ན་7781290000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་ འབྲུག་བླ་རྒྱུན་སློབ་མའི་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་སྡེ་ཚན་གྱི་གནས་ཚད་ཁག་གི་རྩེད་འགྲན་ཚུ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་ཞུ་གེ། ཏེ་ད་ལྟོ་ཞུ་མི་གི་ཏེ་གནས་ཚུལ་འདི་འབད་བ་ཅིན་གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་སློབ་མའི་ལས་འགུལ་ཆུང་བ་ཚུ་འབྲུག་བླ་རྒྱུན་སློབ་མའི་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་གཞུང་གིས་སློབ་མའི་ལས་འགུལ་ཆུང་བ་ཚུ་ཡང་རྒྱལ་ཁབ་ནང་འཁོད་ལུ་རང་བཞིན་རྐྱེན་ངན་ཚུ་བྱུངམ་ད་སློབ་མའི་རྒྱུན་མ་ཆད་པར་བཀྲམ་ནི་དང་ནད་ཡམས་ཐོན་པའི་གི་ཤུལ་རྒྱལ་ཁབ་ཀྱི་དཔལ་འབྱོར་མགྱོགས་སུ་སྦེ་ཡར་དྲག་གཏང་ནི་གི་དོན་ལུ་རྐྱབ་ནི་འགོ་བཙུགས་ནུག། ད་རེས་རྒྱལ་ཁབ་ནང་གཡོག་བཀོལ་བའི་བསྒང་ཡོད་མི་སློབ་མའི་ལས་འགུལ་ཆུང་བ་17ཡོདཔ་ད་ད་རུང་ལོ་ལྔའི་འཆར་གཞི་13པའི་ནང་ཁྲི་ཁང་ཧེང་སྐལ་ར་རྐྱབ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ལགས། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ལགས། ཏེ་ད་ཆུ་འདི་བར་སྟོང་བཏང་མ་བཏུབ་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན། དེ་དང་གཅིག་ཁར་ད་རེས་སུ་ཆུ་དང་བུར་སྒང་ཆུ་ཡུང་གི་ཆུ་དང་འབྲུག་བིན་དུ་དང་པ་དང་གཉིས་པ་དེ་ལས་སྒམ་རི་དང་སྦས་སྒང་ནང་དེ་བཟུམ་སྦེ་ཇོ་མོ་རི་གློག་མེའི་ལས་འགུལ་ཆུང་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། གནམ་བྱཱར་ཆར་ཆུ་འབེལ་བའི་དུས་ལུ་གློག་མེའི་ལས་འགུལ་སྦོམ་ཚུ་གིས་འོང་འབབ་དངུལ་ཀྲམ་ཐེར་འབུམ་5མ་ལངམ་རེ་བཟོ་དོ་ཡོདཔ་ཨིན་མས། ཨིན་རུང་དགུན་ཆར་ཆུ་དཀོན་པའི་སྐབས་འོང་འབབ་མར་ཕབ་འགྱོ་སྟེ་དངུལ་ཀྲམ་ས་ཡ་500དེ་ཅིག་ལས་བཟོ་མི་ཚུགས་དོ་ཡོདཔ་མས། དེ་གི་སྐབས་ལུ་གློག་མེ་ཚུ་རྒྱ་གར་ལས་གོང་མཐོ་སུ་སྦེ་ནང་འདྲེན་འབད་དགོཔ་ཐོནམ་ཨིན་མས། དེ་འབདཝ་ལས་གློག་མེའི་ལས་འགུལ་ཆུང་བ་དེ་གིས་ཆར་ཆུ་དཀོན་པའི་སྐབས་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ཚུགསཔ་སྦེ་འབད་ནིའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་ས་མཚམས་ཀྱི་གནད་དོན་གུ་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་14པ་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ད་རེས་མཇུག་བསྡུ་མི་ཉིན་གྲངས་གསུམ་གྱི་ཞལ་འཛོམས་ཀྱི་སྐབས་ཕྱོགས་གཉིས་ཆ་ར་གི་ཧོངས་ལས་ཧེ་མ་གི་ལོ་ཚུ་ནང་ལུ་ས་མཚམས་ཀྱི་གསུང་གྲོས་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཚུ་ཏེ་བསྐྱར་ཞིབ་འབད་ནུག། རྒྱལ་ཁབ་གཉིས་ཀྱི་ཧོངས་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལམ་སྟོན་གོ་རིམ་གསུམ་གྱི་ལག་ལེན་དང་ཕྱོགས་གཉིས་ཆ་ར་ལུ་ཕན་ཐོགས་པའི་གི་ཏེ་གནད་དོན་གཞན་ཚུ་གུ་ལུ་གསུང་གྲོས་ཕན་ཐོགས་ཡོདཔ་སྦེ་གནང་ཡི་ཟེར་བཤད་ཅི། ཏེ་ད་རུང་མཁས་མཆོག་སྡེ་ཚན་གྱི་ཞལ་འཛོམས་ཚོགས་མི་དང་གཅིག་ཁར་ལུ་འབྲུག་དང་རྒྱ་ནག་གི་ས་མཚམས་ཀྱི་ཏེ་བཅད་མཚམས་དང་བཅད་མཚམས་བཟོ་གནས་ཀྱི་མཉམ་འབྲེལ་འཕྲུལ་རིག་སྡེ་ཚན་གྱི་ཞལ་འཛོམས་ཐེངས་གཉིས་པ་འདི་ཡང་ཚོགས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་ས་མཚམས་ཀྱི་གསུང་གྲོས་འདི་རྒྱལ་ཁབ་གཉིས་ཀྱི་མཉམ་འབྲེལ་དང་མཐུན་ལམ་གུ་ལུ་གཞི་བཞག་སྟེ་སྦེ་དགའ་ཏོག་ཏོ་དང་མཐུན་ཏོག་ཏོ་སྦེ་ཚོགས་ཅི་ཟེར་ཨིན་མས། སྤ་རོ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ་དོ་ཡོད་མི་དང་བསྟུན་རབ་སྡེ་གི་ཁ་ཐུག་ལས་དགེ་སློང་དང་བླམ་ཆོསཔ་ཚུ་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་རབ་སྡེ་དང་འཁྲིལཝ་ད་ལུ་ཁྱིམ་ནང་དང་ཏེ་ཆོས་ཕྱོགས་ལྟེ་བ་ཚུ་ནང་ལས་ཕར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་གི་སྐབས་མང་ཤོས་ཅིག་གིས་ར་ཆོ་ག་ཕྱག་ལེན་གྱི་རིམ་པ་ལུ་མི་གནས་པས་ཟེར་ཨིན་མས། ཉིནམ་གསུམ་གྱི་སྦྱོང་བརྡར་འདི་ནང་སྤ་རོ་གི་བླམ་གནས་བརྟན་དང་མགར་ས་གི་བླམ་གནས་བརྟན་བགྲེསཔ་གིས་གཙོས་ཏེ་དགེ་སློང་ཞལ་གྲངས་80གི་གྲལ་ཁར་གཏོགས་ནུག། ཏེ་བླམ་ཚུ་གིས་གསོལ་ཁ་དང་རིམ་གྲོ་ཚུ་ཁག་ཆེ་བའི་སྐོར་ལས་དང་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་ཚུ་གི་སྐོར་ལས་བཤད་བྱིན་ཡོདཔ་ཨིན་མས། དེ་བཟུམ་སྦེ་ཆོས་ཆས་ཚུ་དཀྲོག་ཐངས་དང་ཆོ་ག་ཕྱག་ལེན་གྱི་རིམ་པ་དེ་ལས་ཁ་ཐུན་བཏང་ཐངས་ཚུ་བརྩིས་ཏེ་ཆོས་ཕྱོགས་དང་འབྲེལ་བའི་གནད་དོན་ཚུ་ཡང་སྟོན་བྱིན་ནུག། ད་རེས་ཚུན་ཚོད་ང་ར་སྤ་རོ་གི་ལུང་ཕྱོགས་ཆ་མཉམ་ར་ཡོངས་སུ་རྫོགས་སྦེ་ང་གིས་ད་ལོ་ལྔ་དེ་ཅིག་གི་ནང་ན་ཆ་མཉམ་ར་བསྐོར་བལྟ་སྟེ་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་80དེ་ཅིག་ག་ར་ཕྱི་འགྱུར་མས་ལགས། ཅ་ལ་འབད་རུང་ཕྱི་འགྱུར། ཆོ་ག་བཏང་ནི་ག་ཅི་འབད་སོ་ཅི་རུང་ཐ་ན་ལུ་ཏེ་ང་བཅས་ར་མར་མཆོད་བཤམ་འགྱོ་ནི་ཅིག་ལས་འགོ་བཟུང་ག་ར་ཕྱི་འགྱུར་སྦེ་འབད་དགོ་ཨིན་པས། ཏེ་ང་གིས་མི་རེ་རེ་ལུ་རེ་རེ་བསྟུན་ཏེ་སླབ་མི་ཁེགས་པས་སྨོ་ལགས། ཨ་ནི་འབད་ཞིནམ་ལས་ད་རེས་ལཱ་ཁག་སྦེ་ཨ་ནཱ་གཅིག་ཁར་འཛོམས་ཏེ་སྦེ་འབད་བ་ཅིན་ཏེ་སྟབས་གཅིག་སྦེ་ཞུན་དག་འགྱོ་བཏུབ་པས་མནོ་སྟེ། དེ་ལས་ནཱ་འཛོམས་ཤེས་མི་ཚུ་གིས་ལོག་གཡུས་ཁ་ལས་ཕར་ཁ་བཀྲམ་སྟེ་འགྱོ་ཡི་ང་ལས་ག་ར་ལུ་དཔེ་ཚུགས་པས་ཟེར་མནོ་ཡི་གི་མནོ་བསམ་བཏང་སྟེ། ང་བཅས་ཀྱིས་ཧེ་མ་ལས་ཨ་ནི་ད་མཐོང་བརྒྱུད་པའི་ལག་ལེན་སྦེ་ང་བཅས་ཀྱིས་གཅིག་གིས་གཅིག་ལུ་སླབ་སྟེ་སྦེ་ཡར་གོངམ་ལས་མར་ཨ་ནི་རྒན་ཤོས་ཚུ་གིས་བཤད་དེ་འོངམ་མ་གཏོགས་ཅིག་གིས་ང་བཅས་ལྷབ་ནི་སློབ་སྟོན་འདི་མེདཔ་ལས་བརྟེན་ཏེ་སྦེ་ཁ་ཐོག་ལས་ནཱ་ལྷབ་ཐོག་ལས་འགོ་བཙུགས་ཏེ་མན་ངག་ལས་འགོ་བཙུགས་ཏེ་སྤ་རོ་ནཱ་བླ་མ་གིས་གནང་ནི་གི་དོན་ལུ་ཕན་ཁེ་ཕན་འདི་སྦོམ་འདུག་ལགས། ང་བཅས་ཀྱིས་མ་ཤེས་མ་མཐོང་མི་གི་ལག་ལེན་འདི་སྤ་རོ་ནཱ་ལས་ཞུ་ཚུགས་པས་ལགས། ཨིན་རུང་སྤ་རོ་གི་བླམ་གནས་བརྟན་དང་འཁྲིལཝ་ད་ལས་རིམ་འདི་ནང་སྒོམ་ཆེན་མང་ཤོས་ཅིག་གིས་ར་འོང་མ་བཏུབ་ཟེར་བཤད་ཅི། ཡར་ལས་ཕར་གྱི་ཅ་ལ་འཛོལ། ནཱ་ལས་ལུ་ཚིག་འཛོལ། མི་པ་སྐད་མ་ཤེས། དེ་ལས་གྱལ་ཁ་གི་མཆོད་རྫས་ཆ་ཁྱབ་སྤྲོད་ཐངས་འདི་ཚུ་ལག་ལེན་འཐབ་ཚུལ་ཚུ་ག་ར་འཛོལ་ཏེ་སྦེ་འགྱོ་ཡི་ག་ལས་ཏེ་ཕན་ནི་ག་ཅི་རུང་གནོད་པ་གནམ་མེད་ས་མེད་སྦོམ་འོང་ནི་མས། རང་ལུ་ཡང་སྡིག་པ་འཁྲི་ནི་ཨིན་མས་ཁ་ལུ། ཡར་ལས་ཕར་ལྷ་དང་སྲུང་མ་ཡང་ཐུགས་མི་དགྱེས་ནི་མས། ཏེ་ཨིན་རུང་ཏེ་དེ་ནང་ལུ་ང་གིས་མནོ་དོ་བཟུམ་ཅིག་ག་ར་གིས་བཅའ་མར་གཏོགས་མ་བཏུབ། ཏེ་བཅའ་མར་མ་གཏོགས་པའི་གི་མཐའ་མ་ལུ་དོ་རུང་ང་གཡུས་ཁ་ལས་ཕར་འོང་། ཏེ་ཚུལ་དང་མ་མཐུནམ་འབད་ས་མཐོང་སྦེ་འབད་བ་ཅིན་ཏེ་ལགས་ཏེ་རྩིས་དང་བཏང་ནི་གི་དབང་ཚད་འདི་ཧྲིལ་བུ་ཏེ་ང་རའི་ལག་པར་ར་ཡོད་ཟེར་ཞུ་ནི། ཏེ་རིན་སྤུངས་རབ་སྡེ་གིས་ཆོས་ཕྱོགས་ཀྱི་ལས་རིམ་ཚུ་གཅིག་མཚུངས་སྦེ་འགོ་འདྲེན་འཐབ་བཅུག་ནི་གི་དོན་ལུ་ད་རུང་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་ཁ་གི་འཆི་མེད་ཀྱི་ཇོ་བདག་ཚུ་ལུ་ཁྲོམ་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལས་ཁོང་ར་གི་སྒྲིང་ཁྱིམ་དང་དེ་གི་མཐའ་འཁོར་ལུ་ཧིང་སངས་ས་བཞག་དགོ་པའི་གི་གསལ་བསྒྲགས་ཅིག་ཐོབ་ཡོདཔ་ལས་ད་རེས་ཁྲོམ་གྱི་ས་གོ་ཐེམ་ཐད་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་མས། གསལ་བསྒྲགས་ནང་ལུ་ཏེ་ཁོང་ར་གི་ཁྱིམ་གྱི་མཐའ་འཁོར་ལུ་ཡོད་པའི་གི་མི་འགྱོ་ས་གི་ལམ་ཚུ་བཅོ་ཁ་རྐྱབ་དགོཔ་མ་ཚད་བྱ་ཚུ་ཚང་བཅའ་མར་བཅུག་ནི་གི་དོན་ལས་ཁྱིམ་སྐྱོན་ཕོག་སྟེ་ཡོད་མི་དང་ཏེ་གནམ་སྤང་མེདཔ་ཐལ་ཐལཝ་ཚུ་གསོ་དགོཔ་སྦེ་བཀོད་ནུག། དགེ་ལེགས་ཕུག་ཁྲོམ་ཁའི་ཁྱིམ་གྱི་ཇོ་བདག་མང་ཤོས་ཅིག་གིས་ཁོང་རའི་སྒྲིང་ཁྱིམ་གུ་སྐྱོན་ཕོག་ཡོད་མི་དང་མི་ལམ་ཉམས་བཅོས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། ཏེ་ཁ་ཙ་ཁ་ཉིནམ་ཅིག་ཁར་མི་མང་ཞལ་འཛོམས་ཅིག་ཚོགས་པའི་སྐབས་དགེ་ལེགས་ཕུག་ཁྲོམ་དཔོན་གྱིས་ཉམས་བཅོས་ཀྱི་ལཱ་འགོ་མ་བཙུགས་པར་ཡོད་མི་ཁྱིམ་གྱི་ཇོ་བདག་གཞན་མི་ཚུ་གིས་ཡང་མགྱོགས་པ་ར་འབད་དགོཔ་སྦེ་བཤད་ནུག། ད་རུང་ཁྲོམ་ཁར་སྡོད་མི་ཚུ་ལུ་ཁོང་ར་སྡོད་སའི་ཁྱིམ་གྱི་མཐའ་འཁོར་ལས་ཕར་ས་གོ་ཚུ་རྒྱ་ཆེ་ཆེ་བཟོ་དགོཔ་སྦེ་སླབ་ནུག། ང་བཅས་སྦྱིན་བདག་ཆ་ཁྱབ་ཀྱིས་ཏེ་ལ་ལུ་ཅིག་ཕྱི་ཁ་ལས་ཕར་བཞུགས་ཏེ་ཁྱིམ་འདི་ཏེ་བདག་འཛིན་ར་མ་འབད་བར་ཨ་ནེམ་ཅིག་སྦེ་བཞག་ནུག་པ་ལགས། ཚོང་རྐྱབ་མི་ཆ་ཁྱབ་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནུག་ལགས། ཏེ་ཚོང་རྐྱབ་མི་ཆ་ཁྱབ་འདི་ཏེ་རོགས་རེནཊ་འདི་གཅིག་གཅིག་སྟེར་དགོ་དགོ་ཤིག་ལགས། དེ་འབདཝ་ད་ཁྱིམ་འདི་ཏེ་བདག་འཛིན་ར་མ་འབད་བས་ལགས། རང་གི་གདོང་ཁ་གི་ཏེ་ཨ་ནི་སི་ཊེཔསི་ཚུ་སླབ་མས་པ་ལགས། སི་ཊེཔསི་ཚུ་ཡང་ཏེ་གནམ་མེད་ས་མེད་ཏེ་ལེགས་ཤོམ་ག་ར་ཕྱེ་ཡར་སོང་ནུག་ལགས། ལྟཝ་ད་མ་བྱ་སི་སི་སྦེ་སྨོ་ཤིག་ལགས། ནཱ་བུ་གིས་ལེགས་ཤོམ་སྦེ་གཟིགས་གཟིགས་འོང་། ད་ནངས་པ་འདི་ང་བཅས་ཀྱིས་གསོལཝ་བཏབ་སྦེ་ཏེ་སྦྱིན་བདག་ལ་ལུ་ཅིག་འགོ་བཙུགས་ནུག་ལགས། ཏེ་ཉམས་གསོ་གདོང་ཁ་རང་གི་ཁྱིམ་གྱི་གདོང་ཁ་འདི་ཏེ་ལེགས་ཤོམ་སྦེ་བཟོ་ནི་འགོ་བཙུགས་ནུག་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། འགོ་མ་བཙུགས་མི་ཆ་ཁྱབ་ཀྱིས་ད་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དགེ་ལེགས་ཕུག་ཁྲོམ་སྡེ་གི་ཁྲོམ་གྱི་ས་གོ་ངོ་མ་ཨིན་ན་སྒྲིང་ཁྱིམ་162དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམས་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། ད་རེས་ལས་འགུལ་གྱི་ལག་རྩལ་སྟོན་ནི་གི་ཕོ་ཚོད་ལས་བརྒྱ་ཆ་3-4ཅིག་གི་རྒྱབ་ཁར་ལུས་ཏེ་ཡོདཔ་ད་ཏེ་ལས་འགུལ་མཇུག་བསྡུ་ནི་གི་ཞག་དུས་འདི་ཡང་ཨ་མོ་ཆུ་ལུ་གནས་སྐབས་ཀྱི་སྒར་ཡོད་མི་ཚུ་ས་གནས་གཞན་ཁར་སྤོ་ནི་ལུ་རག་ལས་ནི་ཨིན་མས། ལས་འགུལ་གྱི་ས་ཆ་ཨེ་ཀར་17དེ་ཅིག་ནང་ལུ་གནས་སྐབས་ཀྱི་སྒར་ཚུ་བཅགས་ཏེ་ཡོདཔ་ཨིན་མས། ད་རེས་ལས་འགུལ་འདི་ས་གོ་ཀ་བ་ཛོན་ཨེ་ནང་ཁྲོམ་གྱི་མཐུན་རྐྱེན་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་འདི་ནང་ལུ་ས་ཆ་ཨེ་ཀར་160ཚུདཔ་ཨིན་མས། ལཱ་ཚུ་ཡང་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་བཙུགས་ནི། བཙོག་ཆུ་ལེགས་བཅོས་འཕྲུལ་ཁང་བཙུགས་ནི་དང་མི་འགྱོ་སའི་ཟམ་རྐྱབ་ནི་དེ་ལས་མི་དང་བརྒྱུད་འཕྲིན་གྱི་རྒྱུན་ལམ་བཙུགས་ནི་ཚུ་ཨིན་མས། ཏེ་ད་རེས་ས་གོ་ཀ་བ་ནང་ལུ་ལཱ་བརྒྱ་ཆ་43འབད་ཚར་ཏེ་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་མི་འདི་གིས་ལཱ་ཆས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཨ་མོ་ཆུ་ལས་ཆུ་རུད་ཐོན་ནི་གི་ཉེན་ཁ་ཡོད་མི་འདི་སྟབས་མ་བདེཝ་སྦོམ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ཆུ་རུད་ཐོན་པའི་སྐབས་ལས་འགུལ་གྱི་ས་གོ་ནང་ཡོད་པའི་གཡུར་བ་དྲུག་ནང་ལས་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་འགྲོ་སོང་བཏང་དགོཔ་ཐོན་ནུག། འགོ་དཔོན་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་ཐབས་ལམ་ཚུ་མ་སྟོན་པ་ཅིན་ལོ་ལྟར་བཞིན་དུ་འགྲོ་སོང་སྦོམ་སྦེ་བཏང་བཏང་ས་སྡོད་དགོ་ནི་མས་ཟེར་བཤད་ཅི། ཏེ་དེ་གུ་ནད་ཡམས་ཐོན་པའི་སྒང་ཨ་མོ་ཆུ་ལུ་གནས་སྐབས་ཀྱི་སྒར་བཅགས་ཏེ་ཡོད་མི་ཚུ་ལས་འགུལ་གྱི་ས་གོ་ནང་ར་བཞག་ད་པ་ཅིན་དེ་གིས་ལས་འགུལ་དེ་དུས་ཚོད་ཁར་ག་དེ་སྦེ་མཇུག་བསྡུ་ཚུགས་ག་སླབ་མི་ཤེས་ཟེར་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གནས་སྐབས་ཀྱི་སྒར་ཚུ་དེ་སྦེ་ར་བཞག་པ་ཅིན་ཨེ་ཤི་ཡ་གོང་འཕེལ་དངུལ་ཁང་ལས་ལས་འགུལ་གྱི་དོན་ལུ་སྐྱེད་ཕབ་ཆ་གི་སྐྱིན་འགྲུལ་ཐོབ་ཡོད་མི་དེ་གཡོག་བཀོལ་མ་ཚུགས་པར་ལུས་ནི་ཨིནམ་མ་ཚད་ཤུལ་ལས་ས་གོ་གོང་འཕེལ་གྱི་ཐད་ཁར་མ་དངུལ་ཚུ་ཡང་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་ཟེར་བཤད་ཅི། ཏེ་བཟོ་སྐྲུན་གོང་འཕེལ་ལས་འཛིན་ནང་ལས་ལས་འགུལ་མདོ་ཆེན་ཀ་མལ་དཱ་ཀལ་གྱིས་སླབ་མི་ནང་ལས་འགུལ་གྱི་ས་ཆ་བརྒྱ་ཆ་11དེ་ཅིག་ནང་གནས་སྐབས་ཀྱི་སྒར་ཚུ་ཡོདཔ་ལས་ས་གནས་དེ་ཚུ་ནང་ལམ་སེལ་ནི་དང་ཆུ་བཀལ་ནི་མཐུན་རྐྱེན་གོང་འཕེལ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཆུ་རུད་ཀྱི་ཉེན་ཁ་མར་ཕབ་འབད་དེ་ཁྲོམ་རྒྱ་སྐྱེད་ཀྱི་དོན་ལས་ས་གོ་བཟོ་ནི་འདི་ཨིན་ཟེར་བཤད་ཅི། ཏེ་ལས་འགུལ་གྱི་ལཱ་གོ་རིམ་དང་པ་འདི་ལེགས་ཤོམ་སྦེ་མཇུག་བསྡུ་ཡོདཔ་ད་ཁྲོམ་གྱི་འཆར་གཞི་ནང་ལུ་ས་གོ་ཨེ་ཀར་བཞི་བཟོ་སྟེ་ཡོད་ས་ལས་ས་གོ་ཀ་བ་ཛོན་ཨེ་གི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མོང་སྒར་གཙང་མང་རྒེད་འོག་གི་མི་སེར་ཚུ་གིས་ཁོང་ཆ་ཁྱབ་ལྷུན་རྩེ་དང་མོང་སྒར་གྱི་གཞུང་ལམ་དང་མཐུད་ནི་གི་དོན་ལུ་ཀུ་རི་ཆུ་མགོ་ལས་ཟམ་ཅིག་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་ཀུ་རི་ཆུ་མགོ་ལས་ཟམ་མེད་ནི་དེ་གིས་མི་ཚུ་མོང་སྒར་ལས་རྒེད་འོག་ལྟེ་བ་ཚུན་གླིང་མི་ཐང་དང་ཏེ་ཡོངས་ཁ་ལ་བརྒྱུད་དེ་སྦེ་ཀི་ལོ་མི་ཊར་73དེ་ཅིག་འགྱོ་དགོ་དོ་ཡོདཔ་ད་མི་ལ་ལུ་ཅིག་གིས་རྡོ་རྗེ་ལུང་མགོ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་བདའ་སྟེ་སྦེ་རྐང་སྟོང་སྦེ་འགྱོ་དོ་ཡོདཔ་ཨིན་མས། བན་ཇར་དང་ཐིན་མོ་ཏོག་དཀར་རི་སྤྱི་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོ་ནི་གི་དོན་ལས་རྡོ་རྗེ་ལུང་མགོ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་ལུ་ར་བརྟེན་དོ་ཡོདཔ་ཨིན་མས། ཏེ་རྒེད་འོག་ལྟེ་བ་ལས་སྤྱི་འོག་དེ་ཚུ་ནང་སོ་ནམ་ཞིང་ལམ་སེལ་ཏེ་ཡོད་རུང་མི་མང་ཤོས་ཅིག་གིས་ར་ལམ་ཐག་ཐུང་མི་ལུ་བརྟེན་སྤྲིན་ཟམ་མགོ་ལས་ར་འགྱོ་དོ་ཟེར་ཨིན་མས། དེ་ཡང་ཁོང་གི་གཡུས་ཁ་ལས་མོང་སྒར་ཚུན་སོ་ནམ་ཞིང་ལམ་བདའ་སྟེ་འགྱོ་བ་ཅིན་དུས་ཡུན་ཆུ་ཚོད་2དེ་ཅིག་འགོར་ཏེ་ཡོད་རུང་རྡོ་རྗེ་ལུང་སྤྲིན་ཟམ་མགོ་ལས་འགྱོ་བ་ཅིན་དུས་ཡུན་ཆུ་ཚོད་1དེ་ཅིག་ལས་བརྒལ་མི་འགོར་ཟེར་བཤད་ཅི། དེ་བཟུམ་སྦེ་མོང་སྒར་ལས་གཙང་མང་རྒེད་འོག་ཚུན་ཚོད་ཡང་མི་ཚུ་ཡོངས་ཁ་ལ་བརྒྱུད་དེ་ཀི་ལོ་མི་ཊར་73དེ་ཅིག་འགྱོ་དོ་ཡོད་རུང་ག་དེམ་ཅིག་སྦེ་ཀུ་རི་ཆུ་མགོ་ལས་ཟམ་གསརཔ་ཅིག་རྐྱབ་ད་པ་ཅིན་དེ་གིས་ལམ་ཀི་ལོ་མི་ཊར་35དེ་ཅིག་ཐུང་སུ་འགྱོ་འོང་ཟེར་ཨིན་མས། ཆུ་མཐའ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་འདི་གིས་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འབད་ནི་འདི་གིས་ད་ཁར་ཙ་འབད་རུང་ལོག་ཐབས་ལས་འགྱོ་མི་ཕར་ཐེབས་འགྱོ་མི་ཕར་ང་བཅས་སྐོར་ར་རྐྱབ་བཏངམ་ད། ད་ཚོད་བསྲེ་ཅིག་ར་འབད་རུང་འདྲ་ག་ཅི་ར་ཨིན་རུང་ག་ཅི་གི་ཐད་ལས་འབད་རུང་ནཱ་ལས་ཕར་འབག་སྦེ་འབདཝ་ད་ལུ་གནམ་མེད་ས་མེད་ཁ་ཙ་ཐེབས་སྦེ་འགྱོ་ནི་འདི་གིས་ཏེ་ནཱ་ལས་ང་བཅས་ཀྱིས་ག་རི་ཊིབ་ཅིག་འབག་པ་ཅིན་ཨ་ནི་གི་གླ་ཆ་ཅིག་ལོགས་ཀ་མེན་ལོགས་ཀ་ཁེབ་ས་འདི་མིན་ནུག་པ། འདི་ལགས་རྒྱུས་རྐྱངམ་ཅིག་ར་ཨིན། ཏེ་ཨ་ཙི་མར་ལས་འབད་བ་ཅིན་ཨ་ཙི་རེ་ཁེབ་ས་རེ་ཕོག་ནི་གི་རེ་བ་སྦོམ་སྦེ་བསྐྱེདཔ་མས་ཟེར་ཞུ། གངས་ལ་སྤང་ལས་ནཱ་ཚུན་ཚོད་གངས་ལ་བན་ཇར་ཚུན་ཚོད་མ་པ་ལས་ར་ང་བཅས་ར་རྒེད་འོག་ནང་འབད་ནི་འདི་གིས་ནཱ་ར་འོང་དགོ་པས། དེ་ལས་ལཱ་འབད་འོང་རུང་རྒེད་འོག་གི་ལཱ་འབད་འོང་རུང་ཡིག་ཚང་ནང་ལཱ་འཐོན་ཏེ་འོང་རུང་ནཱ་གི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི། ཕར་ལས་སྐོར་ཏེ་འབད་བ་ཅིན་ཀི་ལོ་མི་ཊར་141དེ་ཅིག་ནཱ་འོང་དགོ་པས། ཨ་ནི་འབདཝ་ད་མར་ཁུ་གནམ་མེད་ས་མེད་བཟོ་མས་ཟེར་ཞུ་ནི་ལགས། རྒེད་འོག་ནང་གི་འོང་དགོ་འབདཝ་ད་མར་ལས་ག་རི་མང་ཤོས་སྦེ་འོང་དགོ་པས་ལགས། ཕར་ལས་སྐོར་ཏེ་འོང་པ་ཅིན་མར་ཁུ་1000དེ་ཅིག་ཐེབས་ཟེར་མས་ལགས། ད་ཨ་ནི་གིས་མི་ལང་མས། ལཱ་ཁག་ར་བཏང་མས་ཟེར་ཞུ་ནི་ལགས། ཏེ་གཙང་མང་རྒཔོ་གིས་སླབ་མིའི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་དག་པ་ཅིག་གི་རྒྱབ་ལས་ཟམ་རྐྱབ་ནི་གི་ཅ་ཆས་ཚུ་ལྷོད་ཅི་ཟེར་ཨིན་མས། ཨིན་རུང་ཟམ་རྐྱབ་ནི་གི་ཅ་ཆས་འདི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་འཕྲུལ་ཆས་སྦོམ་ཚུ་འབག་མི་ཚུགས་ནི་ཨིནམ་ལས་ཧེ་མའི་འཆར་གཞི་འདི་ཆ་མེད་བཏང་དགོཔ་ཐོན་ཡི་ཟེར་བཤད་ཅི། ལས་འགུལ་གྱི་དེ་འབད་རུང་ད་མེ་ཤིན་འདི་ཚུ་ད་ག་ཅི་ར་ཡོད་རུང་ཅ་ཆས་སྦོམ་འདི་ཚུ་འབག་འོང་འདི་གིས་འདི་ཟམ་གྱི་ཁོངས་ལུ་ལགས་ཕན་མེད་བཏོན་ནི་མས། ད་ཟད་འགྲོ་ཐེབས་འགྱོ་ནི་མས་ཟེར། ད་ང་བཅས་གཞུང་དང་རུང་ཕར་གྱི་ལས་འགུལ་གྱི་གསུང་གྲོས་དེ་སྦེ་མཛད་ཞིནམ་ལས་རུང་ད་གཞུང་གིས་དེ་བཞག་སྦེ་དེ་ལས་ང་བཅས་ལས་འགུལ་གྱིས་རྐྱབ་ནི་སྦེ་དེ་སྦེ་བཞག་སྟེ་ལགས། ད་ཟམ་ཏན་ཏན་ནམ་འགོ་བཙུགས་ན་དེ་ང་བཅས་ད་ལྟོ་ཡིག་ཐོག་གི་དེ་མ་བཀོད། མ་པ་ད་གསུང་གྲོས་དེ་བྱུང་ཡི་ལགས། ད་ག་དེ་མགྱོགས་མགྱོགས་ད་2025ནང་ལས་དེ་ལོ་འགོ་བཙུགསཔ་ཅིག་དེ་ལཱ་ཡང་འགོ་བཙུགས་ནི་སྦེ་དེ་སྦེ་རེད་ལགས། ཏེ་ག་དེམ་ཅིག་སྦེ་ཀུ་རི་ཆུ་མགོ་ལས་ཟམ་ཅིག་རྐྱབ་ད་པ་ཅིན་དེ་གིས་གཙང་མང་རྒེད་འོག་གི་སྤྱི་འོག་གཉིས་ཀྱི་ཁྱིམ་གུང་པ་160དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གཞན་མི་རྒེད་འོག་དང་རྫོང་ཁག་གི་མི་ཚུ་ཐིམ་ཕུག་དང་བུམ་ཐང་ཁ་ཐུག་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་མ་ཚ་ལ་རྒེད་འོག་སྐྱེབ་ཐང་མཚོ་གླིང་ཁབ་སྤྱི་འོག་གི་མི་སེར་ཚུ་ལུ་གླངམོ་ཆེ་དང་འབྲེལ་བའི་གི་སྟབས་མ་བདེཝ་མང་སུ་མང་སུ་ཐོན་དོ་ཡོདཔ་ད་གླངམོ་ཆེ་ཚུ་གིས་དགེ་རྩ་གི་ཞིང་ཏེ་ཨེ་ཀར་7ལྷགཔ་ཅིག་མེདཔ་བཏང་ཚར་ཏེ་ཡོདཔ་ཨིན་མས། གཡུས་ཁ་གི་མི་ཚུ་གིས་སླབ་མིའི་ནང་དུས་ཅི་ལས་གླངམོ་ཆེ་ཚུ་མི་སྡོད་ས་ལས་ཕར་འོང་ནི་འགོ་བཙུགས་ཅི་ཟེར་ཨིན་མས། གནམ་སྲོ་བའི་སྒང་ལས་སྐྱེབ་ཐང་མཚོ་གླིང་ཁ་སྤྱི་འོག་ལས་ང་ལྡན་གྱིས་ཐག་རིང་ས་ཅིག་ལས་སྐད་རྐྱབ་སྟེ་གླངམོ་ཆེ་ཚུ་བདའ་བཏང་དོ་ཡོད་རུང་ལག་མི་ཁེལ་དོ་ཡོདཔ་ཨིན་མས། དེ་གིས་ནངས་པ་དྲོ་པ་བལྟ་བའི་སྒང་ལས་གླངམོ་ཆེ་ཚུ་གིས་མོ་གི་དགེ་རྩ་ཤིང་ཚུ་བལྟ་ར་མ་བཏུབ་སྦེ་མེདཔ་བཏང་ཚརཝ་ཨིན་མས། ཏེ་མོ་ར་ཡང་འབད་ཐབས་གཞན་མེད་པར་ཧམ་ཐལ་ཐལ་སྦེ་གླངམོ་ཆེ་ཚུ་གིས་མེདཔ་བཏང་ཡོད་མི་དགེ་རྩ་ཤིང་ཚུ་བལྟ་སྡོད་ནུག། ང་ལྡན་གྱིས་སླབ་མིའི་ནང་མི་སེར་ཚུ་གིས་དགེ་རྩ་འདི་ཁོང་ར་ཟ་ནི་རྐྱངམ་ཅིག་མེན་པར་ནོར་གྱི་ཆག་སྦེ་ཡང་ལག་ལེན་འཐབ་དོ་ཟེར་ཨིན་མས། Kinda nani bo uma sakin ga oinda bo nutpa ma chin darik dak dak pa kam ni, ni ashram ga da zire nutpa ni, ni aitin songu ga bo wak ni bo da su kalu la. གླངམོ་ཆེ་ཚུ་གིས་དུས་ཅི་བཟུམ་མའི་གནོདཔ་མ་བཀལ། སེམས་ཅན་འདི་ཚུ་གིས་དགེ་རྩ་ཤིང་ཚུ་མེདཔ་བཏངམ་མ་ཚད་མིའི་ཚེ་སྲོག་ལུ་ཡང་ཉེན་ཁ་འདུག། ད་བཏང་སྟེ་འབད་རུང་འགྱོ་མི་བཏུབ་པས། ནོར་ཚུ་བཀག་ནིའི་དོན་ལས་ཨ་ནི་རཝ་དགོ་ཡོད་རུང་གླངམོ་ཆེ་ཚུ་གིས་རཝ་དང་དགེ་རྩ་ཤིང་ཆ་མཉམ་མེདཔ་བཏངམ་མས། པེར་ཟེ་ནི་ཕི་ནི་ལ་ནི་ར་ཀྱོ་ཧིན་ད་སུ་གོག་ནི་ཨ་ནི་འོ་ད་སུ་ཅ་ནི་ཨ་ནི་ ཇོ་ནི་ལོ་ཀེ་ཧུན་ད་བུ་ཤེ་བ་ལ་ནི་གོ་མ་ནི་ཤེ་ལོ་མན་ཆ་ད་རིག་ད་བུ་ཧུན་ད་བུ་ཀེ་བ་ལ་ནི་ཤོ་ལེ་ལ་ས། ཨིན་བུ་ཇོན་མ་ཙ་ཇོན་མ་མ་ཡི་ཨོ་ཐ་ཕའི་ག་ཤོ་མ་ནུ་ཅི་ཨོ་ཐ་ཕའི་ར་ཧོན་ཤོ། ཨ་ཐ་ག་ཧོན་ཤོ་ཆོ་ཀ། ཨུ་ཉེ་ཝག་པ་རོག་ཏི་ཧེ་མ་ལམ་ཅིག་སོང་འོང་ནི་ཡོདཔ་ཨིན་རུང་ཚལ་མ་ནང་སྡོདཔ་མ་གཏོགས་མི་སྡོད་སའི་སྦོ་ལོགས་ཁར་འོང་ནི་མེད། དུས་ཅི་ལས་མི་སྡོད་ས་ཡང་འོང་སྟེ་མཐོང་ཚུགསཔ་མེདཔ་བཏངམ་མས། སྐད་རྐྱབ་སྟེ་ད་བཏང་རུང་ཉེན་ཁ་འདུག། ཕའི་ནང་ཀ་འོང་ག་ད་མ་ཤོན་ཅི་ཤོ་ལེ་མར་ཤི། བོ་ཨོ་ཐ་ཀ་ཅོན་ཆོ་ལ་ཅན་མོ་རང་ད་དག་པ་ཧིང་པེ་ཡ་ཨོ་ཐ་ཀ་ཨ་ཤམ་ལོ་ཐོག་པ་ཀ་ཅོན་ཆོ་དག་པ་ གླངམོ་ཆེ་ཚུ་གིས་ང་བཅས་ཀྱི་ལོ་ཐོག་ལུ་གནོདཔ་བཀལ་ཏེ་ལོ་གསུམ་ཡང་ཡར་སོ་ཡི། ཡང་ཐེན་ཙོང་ཐེན་གྱི་དོང་ད་ཤོ་ཧོན་ད་བུ་དུ་མང་པོ་དུ་རོ་ད་ཅོན་མ་ཨ་ཞུ་ལུ་གི་ལ་ལ། གླངམོ་ཆེ་ཚུ་གིས་རྒྱལ་ཟམ་མེདཔ་བཏང་མི་གིས་མ་དོ་བར་ཁ་ཙ་ཁ་ཉིནམ་ཅིག་ཁར་སྤྱི་འོག་དེ་ནང་སྣུམ་འཁོར་ཅིག་ཡང་མེདཔ་བཏང་ཡོདཔ་མ་ཚད་ཁྱིམ་གཅིག་གུ་ཡང་གནོདཔ་བཀལ་ནུག། དེ་འབདཝ་ལས་གཡུས་ཁའི་མི་ཚུ་གིས་ས་གནས་ཀྱི་དབང་འཛིན་ཚུ་ལུ་ཉིན་དྲོད་ཀྱི་གློག་མེའི་ར་བ་བསྒོར་གནང་ཟེར་ཞུ་བ་འབདཝ་ཨིན་མས། པ་ཚས་པོ་ད་ཚས་པོ་ལ་ལའོ་ཉན་ད་བུ་ཆོན་དང་དེ་ཉིད་ད་ནི་ཐོབ་དང་ཆོན་ཉིད་ད་ནི་ཡ་ཡི་ག་ད་ག་མི་སེར་དང་བ་ད་བ་ཁ་ཕན་ཐོགས་དེ་ལས་ལ། གནང་ཚུགསཔ་ཅིག་ཡོད་པ་ཅིན་ཉིན་དྲོད་གློག་མེའི་ར་བ་ཡང་དགོ་པས། དེ་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ད་རེས་སྤྱི་འོག་ནང་ཕར་ཚུར་འགྱོ་ནི་འདི་ཡང་ཉེན་ཁ་འདུག། ཨའི་ཐ་ག་ལ་ས་ཟུར་ཁ་ཡ་ཅམ་ཀེ་ཁག་ཆེ་བ་ག་ག་དོང་ནི་དང་མ་ཁམ་ནི་བ་ད་ག་ཉེན་ཁ་ལ་ཞུ་ལི་གི་ལ་ལ། ཉིན་དྲོད་གློག་མེའི་ར་བ་ཅིག་དགོཔ་ཁག་ཆེཝ་སྦེ་ཐོན་ཡི། ལཱ་རྩ་འགེངས་ཏེ་འབད་བའི་ཤུལ་ཐོག་ཚུ་སེམས་ཅན་གྱིས་མེདཔ་བཏངམ་ད་སེམས་ཤིཝ་མ་ཚད་གི་ཐ་བཅུག་མས། ཉིན་དྲོད་གློག་མེའི་ར་བ་ཅིག་གནང་ཚུགས་པ་ཅིན་ཕན་ཐོགས་ནི་མས། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལས་འགོ་དཔོན་ཅིག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཁོང་ལུ་སྙན་ཞུ་འབདཝ་ད་ར་གླངམོ་ཆེ་ཚུ་བདའ་བཏང་ནི་ནང་ཆ་རོགས་འབད་དོ་ཟེར་ཨིན་མས། མ་ཚ་ལ་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཧོངས་ལས་སྐྱེབ་ཐང་མཚོ་གླིང་ཁ་སྤྱི་འོག་ནང་དེ་འཕྲོ་ལས་ཉིན་དྲོད་གློག་མེའི་ར་བ་བསྒོར་ནིའི་འཆར་གཞི་མེད་ཟེར་ཨིནམ་མ་ཚད་སྤྱི་འོག་ནང་ཁྱིམ་ཚུ་ག་ར་ཁ་གཏོར་ཏེ་ཡོད་ནི་དེ་གིས་ལཱ་ཁག་འོང་ནི་མས་ཟེར་བཤད་ཅི། ཨིན་རུང་རྒེད་འོག་སོ་ནམ་ཡིག་ཚང་དང་མ་ཚ་ལ་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ཉིན་དྲོད་གློག་མེའི་ར་བ་བསྒོར་ནིའི་དོན་ལུ་ཐབས་ཤེས་ཚུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་རྐང་རྩེད་ཚོགས་པ་AFCགི་ཅེ་ལེནཇ་ལིག་ནང་ལུ་སྤ་རོ་FCའདི་སྡེ་ཚན་ཀ་བོའི་ནང་ལུ་ཚུད་ཡོདཔ་ད་ཏེ་འདི་ནང་ལུ་རྒྱ་གར་གྱི་ཨིསཊ་བེང་གཱལ་FCདང་ལེ་བྷ་ནོན་གྱི་ནེཇ་མི་SCདེ་ལས་བང་ལ་དེཤ་གི་བ་ཤུན་དྷ་ར་ཀིངསི་ཟེར་མི་སྡེ་ཚན་ཚུ་ཡོདཔ་ཨིན་མས། སྡེ་ཚན་གྱི་གནས་ཚད་ཁར་ལུ་རྩེད་འགྲན་ཚུ་ཡང་སྤ་རོ་FCགིས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ཡོདཔ་ད་དེ་ཡང་སྤྱི་ཟླ་10པའི་གི་སྤྱི་ཚེས་26ལས་སྤྱི་ཟླ་11པའི་གི་སྤྱི་ཚེས་2ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསFCདང་རྩི་རང་FCགི་བར་ན་ལུ་རྩེད་ཡོད་རུང་ཆརཔ་ཤུགས་སྦེ་རྐྱབ་ཡོདཔ་ལས་རྩེད་འགྲན་འདི་ཕྱེད་ཀ་སྦེ་བཞག་དགོཔ་ཐོན་ནུག། དེ་སྒང་རྩི་རང་FCགིས་གོལ་གསུམ་བཙུགས་ཡོདཔ་ད་ཕུན་ཚོགས་གླིང་ཧི་རོFCགིས་གོལ་གཅིག་བཙུགས་ཡོདཔ་ཨིན་མས། ཏེ་དེ་ལས་ད་ས་དྲོ་པ་འཕྲོ་མཐུད་དེ་སྦེ་རྩེདཔ་ད་ལུ་རྩི་རང་FCགིས་གོལ་གསུམ་བཙུགས་ཡོདཔ་ད་ཏེ་ཡོངས་བསྡོམས་ལུ་རྩི་རང་FCགིས་གོལ་དྲུག་དང་ཕུན་ཚོགས་གླིང་ཧི་རོFCགིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ནངས་པ་བསམ་རྩེ་གི་རྩེད་ཐང་ནང་སྦེ་བསམ་རྩེFCདང་སྤ་རོFCགི་བར་ན་རྩེད་ནི་གི་ལས་རིམ་འདུག། སྤྱི་ལོ་2024གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་དཀྲོག་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་གྲལ་ཁར་གཏོགས་ནི་ཨིན་མས། ཏེ་ད་རེས་མོ་ར་རྒྱ་གར་ལྡི་ལི་ལུ་སྦེ་སྦྱང་བ་ཚུ་འབད་དོ་ཡོདཔ་ད་མོ་དང་ཏེ་མོ་གི་སློབ་སྟོན་པ་ཟླ་བ་ལྷམོ་འདི་ཉིནམ་དག་པ་ཅིག་གི་ཧེ་མ་རྒྱལ་ཁབ་ནང་ལས་སོང་ཡོདཔ་ཨིན། ཏེ་སློབ་སྟོན་པ་གིས་བཤད་མི་ནང་ལུ་ཀུན་ལེགས་ལུ་རྒྱལ་སྤྱི་གི་གནས་ཚད་དང་ལྡན་པའི་གི་དཀྲོག་མདའ་རྐྱབ་ས་གི་ཐང་གི་གོམས་འདྲིས་ཚུད་ནི་གི་དོན་ལུ་སྦྱང་བ་འདི་གནམ་མེད་ས་མེད་ཁག་ཆེ་ཟེར་བཤད་ཅི། པེ་རིས་ལུ་པེ་ར་ལིམ་པིགསི་གི་རྩེད་རིགས་ལས་རིམ་ནང་འབྲུག་གི་ཁ་ཐུག་ལས་གྲལ་ཁར་གཏོགས་མི་འདི་ཨི་དབང་འདུས་ཕོ་བྲང་ལས་ཀི་ལོ་29ལང་མི་ཀུན་ལེགས་སྒྲོལམ་རྐྱངམ་ཅིག་འོང་ནི་མས། མ་གཞི་པེ་ར་ལིམ་པིགསི་ནང་གོ་སྐབས་ཐོབ་སྟེ་ཡོད་རུང་དེ་སྦེ་ཐོབ་ཚུགས་ཚུགས་ལཱ་ཁག་ར་རྐྱབ་ནུག། དེ་ཡང་གོ་སྐབས་འདི་ཐད་ཀར་དུ་ཐོབ་མ་ཚུགསཔ་ལས་དང་ཞག་སྤྱི་ཟླ་3པའི་ནང་རྒྱ་གར་ནིའུ་ལྡི་ལི་ལུ་སྦེ་གོ་སྐབས་ཀྱི་སྐོར་ཐེངས་ནང་རྒྱལ་སྤྱིའི་དཀྲོག་མདའ་རྐྱབ་མི་21དང་གཅིག་ཁར་དོ་འགྲན་འབད་དགོཔ་ཐོན་ནུག། དེ་སྒང་མོ་གིས་སྐུགས་612ལྷགཔ་ཅིག་ཐོབ་སྟེ་ཨང་13པ་ཐོན་ཡོདཔ་ཨིན་མས། དེ་ལས་ཀོ་རི་ཡ་ལུ་སྦེ་གོ་སྐབས་ཀྱི་སྐོར་ཐེངས་གཉིས་པའི་ནང་དཀྲོག་མདའ་རྐྱབ་མི་16དང་གཅིག་ཁར་དོ་འགྲན་འབད་ཞིནམ་ལས་སྐུགས་619མ་ལངམ་ཅིག་ཐོབ་ནུག། སྐོར་ཐེངས་འདི་ནང་ལས་གསེར་གྱི་རྟགས་མ་ཐོབ་མི་རྐྱངམ་ཅིག་ལུ་པེ་ར་ལིམ་པིགསི་ནང་གོ་སྐབས་ཡོདཔ་ལས་ཀུན་ལེགས་ཀྱིས་ཐད་ཀར་གྱི་གོ་སྐབས་ཐོབ་མ་ཚུགས་པས། ཨིན་རུང་བའི་པར་ཊའིཊ་ཟེར་མི་གོ་སྐབས་ཀྱི་དོན་ལུ་ཐོ་བཀོད་འབད་ཞིནམ་ལས་པེ་ར་ལིམ་པིགསི་ནང་གོ་སྐབས་ཐོབ་ནུག། དེ་ནང་རྩེད་འགྲན་ཁག་གཉིས་ཆ་རའི་ནང་སྐུགས་ཉུང་ཤོས་595ཐོབ་དགོཔ་སྦེ་ཡོདཔ་ལས་ཀུན་ལེགས་ཀྱི་སྐུགས་ཚུ་དེ་བ་ལྷགཔ་སྦེ་ཐོན་ནུག། ཏེ་ཀུན་ལེགས་འདི་ད་རེས་རྒྱ་གར་ནིའུ་ལྡི་ལི་གི་ཌོག་ཊར་ཀར་ནི་སིང་ཀྲོབ་ཐང་སྐྱབས་སའི་ཐང་ནང་སྦེ་པེ་ར་ལུས་རྩལཔ་གཞན་ཚུ་དང་གཅིག་ཁར་སྦྱང་བ་འབད་དོ་ཡོདཔ་ཨིན་མས། མོ་གིས་སྤྱི་ཟླ་འདི་གི་སྤྱི་ཚེས་30གི་ཚེ་མི་ཊར་10གྱི་ས་ཁ་ལས་ཀྲོབ་ཐང་རྐྱབ་ནིའི་དབྱེ་ཁག་ནང་ལུས་རྩལཔ་17དང་གཅིག་ཁར་དོ་འགྲན་འབད་དགོ་ནི་ཨིན་མས། པེ་ར་གི་ལས་འགུལ་དང་པ་ཨིན་ཟེར་ཞུ་དོ་ལགས། ད་གཞན་མི་འདི་ཚུ་གིས་ག་ར་ལྕོགས་གྲུབ་ཡོད་མི་སྨོ་ལགས། ད་སྔོན་མ་ལས་པེ་ར་ལིམ་པིག་ནང་ལུ་ཧ་ཅང་མ་གཏོགས་མེ་ཌལ་ཐོབ་མི་ཙང་ཙང་ར་འབད་འབདཝ་ད་ལུ་ད་ཚ་གྱང་ལང་མས་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ལུ་ད་ང་ར་གི་ཏེ་སེམས་ཁ་ལས་འདི་ད་ད་རུང་གཞན་མི་ཚུ་ལུ་ད་མེ་ཌལ་ཐོབ་ཟེར་ཏེ་ཞུ་ནི་ཅིག་སྨོ་ལགས། ཏེ་རང་གི་ད་ཉིནམ་གཅིག་གི་དབང་ཐང་ལུ་ཐོན་ཡང་འགྱོཝ་མས་ལགས། ཏེ་ད་ང་རའི་སྐྱེ་བ་འདི་ད་ག་དེམ་ཅིག་འབད་ཚུགས་ཚུགསཔ་ཅིག་ཚ་གྱང་འབད་ནི་ཟེར་བའི་ཁས་བླངས་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མོ་གཟའ་ཟླཝ་གི་ཚེ་ནིའུ་ལྡི་ལི་ལས་པེ་རིས་ལུ་འགྱོ་ནི་ཨིན་མས། ཀུན་ལེགས་ཀྱིས་ཀྲོབ་ཐང་རྐྱབ་ནི་འདི་སྤྱི་ལོ་2018ལས་འགོ་བཙུགས་ཡོདཔ་ད་ད་རེས་པེ་རིས་པེ་ར་ལིམ་པིགསི་ནང་གྲལ་ཁར་གཏོགས་མི་འདི་རྩིཝ་ད་འབྲུག་གི་ཁ་ཐུག་ལས་རྒྱལ་སྤྱིའི་རྩེད་འགྲན་ཁག་དྲུག་ནང་གྲལ་ཁར་གཏོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམ་དོ་བཟུམ་སྦེ་ར་ཏེ་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་སྡེ་ཚན་གྱི་གནས་ཚད་ཁག་གི་ཏེ་རྩེད་འགྲན་ཚུ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་གཟིགས་མི་དང་གསན་མི་ཚུ་གིས་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་འཆམ་འཆམ་མི་གཅིག་དང་ཀྲིང་ཀྲིང་རྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་ཡི་མེན་ན། You're under arrest. Please come with us. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བརྒྱད་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་ Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་ དེ་ལས་བི་ཛ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གྱི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311་དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ཡི་ལོའི་དོན་ལུ་ལོ་ལྟར་ས་ཆའི་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ང་བཅས་འཆར་གཞི་13འདི་ཏེ་དུས་ཅི་སྤྱི་ཟླ་7པའི་གི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་གཞི་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ཨིན་ལགས། ཨིན་རུང་འཆར་གཞི་སྦོམ་ཟེར་བ་ཧ་ཟེར་རྒྱུ་མིན་འདུག་ཟེར་ཞུ་ནི། ཏེ་ལག་ལེན་འཐབ་ད་ལུ་འཆར་གཞི་གི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་བཅུད་བསྐྱེད་དགོ་པས་ཟེར་གྲུབ་འབྲས་སྟོན་དགོ་པས་ཟེར་ཞུ་ནི། དེ་སྦེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་རེ་རེ་བཞིན་དུ་གིས་འཆར་གཞི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་གཙུག་སྡེ་རང་སོའི་འགན་ཁུར་ག་ཅི་ཡོད་ག་མཁྱེན་དགོ་པས་ཟེར་ཞུ་ནི། གཞི་འདི་གུ་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་མི་རྗེ་ཁྲི་འཛིན་ང་ར་གིས་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད། ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་ཕྱག་འགན་ཅིག་ག་ཅི་ར་ཡོད་ག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། མི་རྗེ་ད་རིས་དུས་ཚོད་བཏོན་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། འཆར་དངུལ་ལས་བྱེད་ཚུ་ལུ་ལོག་ལྟབ་སྦེ་འདུག། འཆར་གཞི་གི་དམིགས་གཏད་དང་དམིགས་ཡུལ་ཚུ་ཡང་གནམ་མེད་ས་མེད་རྒྱ་ཆེཝ་སྦེ་འདུག་ཟེར། གཞན་དང་མ་འདྲ་བའི་གི་འཆར་གཞི་འདི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་གོ་སྐབས་ཅིག་ག་ཅི་འབྱུང་ནི་བཟུམ་ཅིག་གཟིགསཔ་མས་ག་ཟེར། ཏེ་ག་དེམ་ཅིག་སྦེ་ཏེ་ཐང་ཐད་རི་ཤོར་སོང་འཐུས་ཤོར་ཚ་ཁ་མ་ཚུད་པར་ལུས་སོཔ་འདྲཝ་ཅིག་འབད་བ་ཅིན་དེ་གི་ཉེན་ཁ་ཅིག་ཡང་ག་ཅི་གཟིགསཔ་མས་ག་ཟེར། དང་པ་ར་ཨ་ནི་ཅིག། ལགས་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ཐད་ཀར་དུ་ནཱ་གི་ དྲི་བ་གི་ཏེ་ལན་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་བའི་གི་དྲོ་འཆམ་སྐྱིད་པའི་གི་ཉིམ་ཤར་སྡོད་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། སྤྱིར་འབྲུག་མི་ཡོངས་ཀྱི་ངོ་ཚབ་དང་དམིགས་བསལ་སྦེ་སྤྱི་ཚོགས་ཀྱི་ཁ་ཐུག་ལས་ད་རིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལེགས་སོ་ཐོག་གི་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་རྒྱལ་སྲསམ་འདི་ཚུ་ཏེ་ནཱ་བྱོན་ཡོད་མི་འདི་ལུ་ག་ར་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་སྐུ་དང་གྲིབ་མ་ལས་བརྟེན་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འདི་ཚུ་ཡིད་བཞིན་དུ་འགྲུབ་པ་གིས་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཚུ་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་འདུན་ཕུལ་ནི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཏེ་འཆར་གཞི་13པ་འདི་ད་ལྟོ་ཚུན་ཚོད་ང་བཅས་ར་ག་ར་གིས་གཞན་དང་མ་འདྲཝ་ཅིག་ཟེར་ཁྱད་པར་དུ་ཅན་ཅིག་འདི་གནམ་མེད་ས་མེད་འོས་འབབ་གནམ་མེད་ས་མེད་ཡོད་ཟེར་ཏེ་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི། ཏེ་མ་གཞི་གི་འདི་ནང་ལུ་ཏེ་ང་བཅས་ར་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་འདི་ཚུ་ག་ར་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་བརྩམ་རུང་བརྩམ་ཚད་འདི་ཏེ་དེ་སྦེ་གི་འཆར་གཞི་དང་གཅིག་ཁར་ལུ་མ་དང་ཕུ་ལས་ར་མི་འདྲ་ཟེར། དེ་སྦེ་མ་འདྲ་དགོ་མི་འདི་འདི་ཚུ་འཆར་གཞི་འདི་ང་བཅས་ར་དུས་རབས་21པའི་གི་གནས་སྟངས་ནང་ལས་ཕར་ཁྲིད་འགྱོ་བའི་སྒང་ལས་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ལྟར་དུ་སྦེ་མཛད་པའི་སྒང་ལས་ད་འདི་དང་འཁྲིལ་འཁྲིལ་བའི་གི་ལམ་བཟང་དགོ་པས་ཟེར། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལོ་ངོ་ལྔ་གི་འཆར་གཞི་13འདི་ད་སྔོན་མ་གི་དང་གཅིག་ཁར་མི་འདྲ་ཟེར་མི་འདི་དང་པ་ད་ང་བཅས་ར་དཔལ་འབྱོར་སྒྲིང་སྒྲིང་བཟོ་ནི་གི་ཐབས་དང་གནས་སྐབས་འདི་ཚུ་གཞན་དང་མ་འདྲཝ་སྦེ་སྟོན་དགོཔ་གནམ་མེད་ས་མེད་ཁག་ཆེ་བས་ཟེར། དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ད་འདི་གིས་མ་ཚད་པར་ཞིནམ་ད་ལུ་ད་གནས་སྟངས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་སྔོན་མ་ལས་ང་བཅས་ར་འཆར་གཞི་འདི་ཚུ་རིམ་གྱིས་སྦེ་ཆ་འཇོག་མཛད་དེ་གིས་སྦེ་བསྟར་སྤྱོད་འབད་སྦེ་སྡོད་པའི་བར་ན་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོགཔ་ཨིནམ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ད་ལྟོ་ང་བཅས་ར་འཆར་གཞི་13འདི་ཏེ་གནམ་མེད་ས་མེད་སྒུག་སྡོད་མི་འདི་ད་ཨ་ནི་ནད་ཡམས་ཀོ་བིཌ་ཀྱི་བྱེམ་ཤུགས་ལས་ཏེ་ཐོན་ཚུགས་པའི་གི་དམིགས་གཏད་ཅིག། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་ཅིག་གཞན་མི་རྒྱལ་ཁབ་བ་མ་འདྲན་མ་ཤེས་མ་ཞནམ་ཅིག་བཟོ་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་དེ་སྒྲུབ་ནི་གི་དོན་ལུ་ཏེ་གཞི་བཀོད་ལས་ར་འབད་དེ་འབད་རུང་ཏེ་སྔོན་མ་འབད་བ་ཅིན་ང་བཅས་ར་ལོ་ངོ་ལྔ་གི་འཆར་གཞི་ཨིན་ཟེར་སྒང་ལས་ཏེ་འདི་ནང་ལུ་གཞི་བཀོད་འདི་ཚུ་ཏེ་ལོ་ངོ་ལྔ་ལུ་ར་བཅུད་བསྡུ་སྟེ་གི་སྦེ་བཟོ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་འདི་ད་ང་བཅས་ཀྱི་འཆར་གཞི་འདི་ལོ་ངོ་ལྔ་སྦེ་བཟོ་ད་སྦེ་ཏེ་གཞི་བཀོད་འདི་ནང་བཀོད་སྒྲིག་འདི་ནང་ལྷོདཔ་ད་ལུ་ཏེ་ལོ་ངོ་10གྱི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འདི་མ་འདྲ་མི་ཅིག་འདི་ལས་བརྟེན་ཏེ་ཨིན་ཟེར། ད་གཉིས་པ་སོངམ་ད་ལུ་ཏེ་འཆར་གཞི་13འདི་ཏེ་མ་གཞི་གི་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ནང་ཐད་ཀར་དུ་ཏེ་བར་འཛུལ་འབད་ཚུགས་པའི་གི་གནས་སྟངས་དང་འདི་འབད་ཡི་གི་འོས་འབབ་ཅིག་ཨིན་ནམ་ཟེར་མ་མཇལ་ལགས། ཨིན་དེ་ར་འབད་ས་ཅིག་རུང་ཏེ་དུས་རྒྱུན་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་ཏེ་ང་བཅས་ར་གཞུང་ག་ར་འོང་སྟེ་འབད་རུང་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ཆ་འཇོག་མ་འབད་བའི་སྔོན་མ་ལས་ད་འདི་ཚུ་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ར་འབད་རུང་གྲོས་འདེབས་ར་འབད་དེ་འབད་རུང་འདི་ནང་ལུ་ང་བཅས་ར་གི་ཧོངས་ལས་ཐུགས་འཆར་བཀོད་ནི་འབད་རུང་ཏེ་གོ་སྐབས་གནང་མི་འདི་གིས་ད་ད་རེས་ཀྱི་འཆར་གཞི་13ནང་འབད་དེ་འབད་རུང་གོ་སྐབས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་འདི་འཆར་གཞི་13འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་སྔོན་མ་བ་ཁག་ཆེ་གི་ཁར་ལུ་ལྷག་པར་དུ་ད་ལྟོ་གི་དུས་ཀྱི་འཕོ་འགྱུར་དང་གནས་སྟངས་དང་འཁྲིལཝ་ད་འདི་ཧེང་སྐལ་ར་ཁག་ཆེ་ཟེར། འདི་འབདཝ་ལས་བརྟེན་འདི་ནང་གི་དམིགས་གཏད་དང་དམིགས་ཡུལ་ཟེར་རུང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་ནང་འཁོད་ལུ་ར་ཏེ་ང་བཅས་P3ཟེརཝ་མས་ལགས། ད་འདི་ནང་ལུ་People, Progress, Prosperityཟེར་ཏེ་ང་བཅས་ར་ཏེ་སྐད་སྒྱུར་སྦེ་ཞུ་འདྲཝ་ཅིག་འབད་བ་ཅིན་མི་སེར་ཡར་དྲག་གོང་འཕེལ་ཏེ་ཨ་ནི་གུ་གཞི་བཞག་པ་ལས་བརྟེན་ཏེ་གིས་སྦེ་ཏེ་མ་འདྲཝ་སྦེ་བརྩི་དགོ་མི་འདི་གནས་སྟངས་འདི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13འདི་ད་དུས་ཡུན་ལོ་ངོ་ལྔ་གི་འཆར་གཞི་ད་ལྟོ་གི་གཞུང་རྐྱངམ་ཅིག་མེན་པར་ཤུལ་མ་ག་བྱོན་ཏེ་འབད་རུང་ད་ནཱ་ལས་ཕར་གྱི་གཞི་བཀོད་འདི་ལོ་ངོ་10ནང་གི་ནང་འཁོད་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྤྱི་ལོ་རྩིཝ་འདྲཝ་ཅིག་འབད་བ་ཅིན་དུས་ཅི་གི་2024ལས་འགོ་བཙུགས་ཏེ་གིས་སྦེ་2034ཚུན་ཚོད་ཀྱི་གཞི་བཀོད་ཨིན། དེ་ར་འབད་ས་ཅིག་རུང་ཏེ་ད་ལྟོ་ང་བཅས་ར་གཞུང་གིས་འབད་བ་ཅིན་ཏེ་2024ལས་སྦེ་29ཚུན་ཚོད་ཀྱི་ཏེ་གནས་སྟངས་ནང་ལུ་ཏེ་ཁོང་ར་གིས་སྦེ་མཛད་འོང་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཁོང་ར་ལོག་བྱོན་ཏེ་འབད་རུང་ད་རུང་འཕྲོ་མཐུད་ནི། འདི་མེན་པར་སྦེ་གཞུང་སོར་ཏེ་ར་འོང་སྟེ་འབད་རུང་འདི་ནང་གནམ་མེད་ས་མེད་མགུ་འཐོམ་དགོཔ་མེད་པའི་གི་གནས་སྟངས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོངས་ལས་འབད་རུང་རྩ་ཆེ་དྲགས་ཅིག་སྦེ་ར་བརྩི་མི་འདི་འདི་ཨིན་ཟེར་ཞུ་ནི། ལགས། ད་ཅི་ང་ར་གིས་འཕྲོ་ནེམ་འདི་གིས་སྦེ་ར་ད་ཅི་གི་དྲི་བ་ར་ཞུ་ནི་ཨིན་ཟེར། ཏེ་འཆར་གཞི་འདི་རྒྱ་ཆེཝ་སྦེ་ཁག་ཆེཝ་སྦེ་གཞན་དང་མ་འདྲ་བའི་གི་ཁུངས་མི་ཅིག་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་བཅུད་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་གོ་སྐབས་ཅིག་དེ་ཐང་ཐད་ཆགས་སོང་པ་ཅིན་དེ་ལས་བརྟེན་པའི་གི་ཉེན་ཁ་ཅིག་འབྱུང་ནི་ཨིན་པས་ཟེར། དེ་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ད་ལྟོ་གི་འཆར་གཞི་13འདི་འབད་སྦེ་ཐོན་སོང་པ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ལྷན་ཁག་དགུ་པ་ དེ་གིས་མ་ཚད་ང་བཅས་ར་མར་ས་གནས་གཞུང་གི་འགོ་ཁྲིདཔ་མི་སེར་ཡོངས་ཀྱིས་ར་འབད་རུང་གནམ་མེད་ས་མེད་སྨོན་ལམ་བཏབ་སྟེ་གིས་སྦེ་འདི་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་དེང་སང་གི་གནས་སྟངས་ནང་ལུ་ཏེ་སྤྱིར་འཛམ་བུ་གླིང་གི་དཀའ་ངལ་མས། ཏེ་དམིགས་བསལ་དུ་ང་བཅས་ར་རྒྱལ་ཁབ་ནང་ར་འབད་དེ་འབད་རུང་ནད་ཡམས་ཀོ་བིཌ་ལས་བརྟེན་མི་གི་བྱེམ་ཤུགས་འདི་ལས་ཡར་ལོང་དགོཔ་འདྲཝ་ཅིག་འབད་བ་ཅིན་འདི་བྱེམ་ཤུགས་འདི་ང་བཅས་ཀྱིས་ཕམ་སྟེ་གིས་སྦེ་ང་བཅས་གདོང་ཁ་ལུ་གོམ་པ་མདུན་དུ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་རྩ་འགེངས་དགོ་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་དང་པ་འདི་ར་ད་ལྟོ་འཆར་གཞི་13པའི་འདི་ནང་ལུ་ང་བཅས་ཀྱིས་ཏེ་འགོ་བཙུགས་པའི་སྒང་ལས་ར་ག་ར་གིས་མ་མཁྱེནམ་མེད་ལགས། ང་བཅས་ར་དགེ་ལེགས་ཕུག་ཏེ་ད་ལུང་ཕྱོགས་ཀྱི་རོང་ཕྱོགས་ལུང་ཕྱོགས་ཀྱི་ཏེ་ད་ཁྲོམ་ཚོགས་ཅིག་ཆགས་ནི་གི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཨིན། དེ་འབདཝ་ད་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་དེ་བཟུམ་མའི་གི་སྐོར་ལས་གསལ་བསྒྲགས་ཅིག་མཛད་སྦེ་འབདཝ་ད་ལུ་མི་སེར་ཡོད་ཚད་ཅིག་གནམ་མེད་ས་མེད་ས་ལངས་ཏེ་ཡོད་ཟེར། དང་པ་དང་པ་འདི་འཆར་གཞི་13པའི་གི་ཕྱག་ལཱ་འདི་ག་ཏེ་ལས་རྟེན་འབྲེལ་རྩིས་དོ་གོ་ཟེར་བ་ཅིན་ཨ་ནི་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་འདི་ལས་སྦེ་རྟེན་འབྲེལ་རྩིས་དོ་ཟེར་ཞུ་ནི་ལགས། ད་ཨ་ནི་ལས་ཐུབ་པའི་སྒང་ལས་འདི་ཚུ་ད་དཔལ་འབྱོར་གོང་འཕེལ་འདི་ཚུ་ཏེ་གོམ་པ་མདུན་དུ་སྤོ་འགྱོ་ནི་གི་ད་འདི་འདི་ནང་ལས་འགོ་བཙུགས་ཏེ་འགྱོ་ཡར་ལས་ང་བཅས་ར་སྒེར་སྡེ་ལུ་ཡང་ཕན་པའི་གི་གནས་སྟངས་འདི་ནང་ལས་ན་གཞོན་ཚུ་གི་དཀའ་ངལ་སེལ་ནི་གི་གནས་སྟངས་ཨིན་འདི་ནང་ལས་ལཱ་གཡོག་གི་གོ་སྐབས་ཨིན་འདི་ནང་ལས་ཏེ་སོ་ནམ་དང་དེ་བཟུམ་སྦེ་སྒོ་ནོར་གྱི་གནས་སྟངས་ཨིན་འདི་ནང་ལས་ཐོན་སྦེ་འབད་བ་གིས་མ་ཚད་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལ་ལུ་གིས་གནམ་མེད་ས་མེད་ཐུགས་ཚ་གྱང་སྦེ་བཀོདཔ་མས་ལགས། ང་བཅས་ར་གི་མི་རློབས་འདི་ཚུ་རིག་རྩལ་ཡོད་མི་འདི་ཚུ་ལྷབ་སྦྱང་ཡོད་མི་འདི་ཚུ་ཤེས་ཡོན་དང་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ལུ་བྱོནམ་མས། འདི་ཚུ་ཕར་དུས་གཏན་འཇགས་ཕར་བཞུགས་ནི་གི་དོན་ལུ་མེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ལོ་རེ་རེ་གཉིས་གཉིས་དང་ལོ་དག་པ་ཅིག་གི་དོན་ལུ་ཕྱི་རྒྱལ་ཁབ་ལུ་འགྱོ་ཡོན་ཏན་རེ་སྦྱང་རིག་རྩལ་ལུ་ཏེ་ལེན་ཏེ་གིས་སྦེ་བྱོན་པའི་སྒང་ལས་ཨ་ནི་འདི་ཚུ་གི་དོན་ལུ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་འདི་ནང་ལས་སྦེ་གོ་སྐབས་ཞུ་ནི་གི་གནས་སྟངས་སྦོམ་སྦེ་ར་ཡོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་འཆར་གཞི་13པ་འདི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མངའ་བདག་རིན་པོ་ཆེ་གི་སྨོན་འདེབས་ཀྱི་དོ་བཀའ་སློབ་གནང་དོ་བཟུམ་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ལོ་5གི་ཤུལ་མ་ལོ་10གི་ཤུལ་མ་འདི་ང་བཅས་ར་རྒྱལ་ཁབ་འདི་ནང་ལུ་གཞི་འགྱུར་མ་འདྲཝ་སྦེ་ར་གནས་སྟངས་འདི་མ་འདྲཝ་སྦེ་ར་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ཅིག་ཏེ་ང་བཅས་ར་ག་ར་གིས་ཚ་གྱང་འདྲ་མཉམ་སྦེ་འབག་སྟེ་གིས་སྦེ་ཏེ་འདི་འགན་ཁུར་མངའ་བདག་རིན་པོ་ཆེ་རྐྱངམ་ཅིག་ལུ་ཡང་མེན་པས། ད་ལྟོ་གི་གཞུང་ལུ་རྐྱངམ་ཅིག་ཕོགཔ་མེན་པས། ང་བཅས་ར་གཙུག་སྡེ་འདི་ཚུ་ལུ་རྐྱངམ་ཅིག་མེན་པས། ག་ར་ལྷན་ཁག་དང་གཙུག་སྡེ་ལས་སྡེ་གཞུང་མིན་ལས་ཚོགས་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་གོ་ཤེས་ངེས་ཤེས་དང་མི་སེར་ཡོངས་ཀྱིས་འབག་དགོ་པའི་གི་འགན་ཁུར་ཅིག་ཏེ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་འཆར་གཞི་འདི་རྒྱ་ཆེ་བས་ཟེརཝ་ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། འཆར་དངུལ་འདི་ཨིན་པས་ཟེར། འཆར་དངུལ་ལས་བཅད་སོང་པ་ཅིན་ཧེ་མ་ལས་ཆདཔ་ད་ད་རེས་ལོག་ལྟབ་སྦེ་ཡོད་པའི་གི་ལོ་རྒྱུས་སླབ་དོ་ཟེར་ལགས། དེ་གིས་མ་ཚད་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཐེར་འབུམ་15ལག་ལེན་འཐབ་ནི་ཨིན་པས་ཟེར། འཆར་གཞི་ནང་མ་ཚུད་པའི་གི་འཆར་དངུལ་འབད་བ་ཅིན་ཡོདཔ་ཅིག་གློག་མེ་ལས་འགུལ་གྱི་དོན་ལུ་ཐེར་འབུམ་527དེ་ཅིག་ལག་ལེན་འཐབ་ནི་གི་ལོ་རྒྱུས་ཐོན་འབདཝ་ད་དེ་ཚུ་ཏི་རུ་མངམ་སྦེ་ལག་ལེན་འཐབ་འབདཝ་ད་ལུ་སྲིད་བྱུས་ཀྱི་འཆར་གཞི་གི་དེ་ལས་གཞུང་གི་ལས་རིམ་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་ནི་ཨིན་པས་ཟེར། རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་སྦོམ་སྦེ་ར་བཞེསཔ་ཨིན་པས་ཟེར། སྲིད་བྱུས་བསྐྱར་ཞིབ་ཀྱི་གྲ་སྒྲིག་ཅིག་ཡང་ག་ཅི་ར་མཛད་དོ་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་དུས་ཅི་གི་ད་ལོ་ངོ་5འི་འཆར་གཞི་13འདི་ནང་འབད་སྦེ་ཐོན་སོང་པ་ཅིན་འཆར་གཞི་12པའི་གི་འཆར་དངུལ་བ་ལྷག་སྦེ་བརྒྱ་ཆ་60ལས་ཏེ་ད་མངམ་སྦེ་ཏེ་འདི་ནང་ལུ་ང་བཅས་ཀྱིས་བཀོ་བཞག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཐད་ཀར་དུ་ཞུ་བ་ཅིན་ཐེར་འབུམ་512ལྷགཔ་ཅིག་ཏེ་འདི་ནང་ལུ་ཏེ་བགོ་བཀྲམ་འབད་དེ་གི་སྦེ་ཡོདཔ་ད་ལུ་མ་དངུལ་གྱི་ཐད་ལས་འབད་སྦེ་ཐོན་སོང་པ་ཅིན་ད་ལྟོ་ཚུན་ཚོད་ཀྱི་འཆར་གཞི་ལོ་ངོ་5གི་འཆར་གཞི་ནང་ལུ་ཏེ་མ་དང་ཕུ་ལས་ར་འདི་མནོ་བསམ་ར་བཏང་མ་ཚུགས་པའི་གི་ཏེ་མ་དངུལ་ཅིག་བགོ་བཀྲམ་མཛད་དེ་གི་སྦེ་ཡོད་ཟེར། ཏེ་འདི་གིས་མ་ཚད་ཏེ་ནཱ་གིས་ཞུ་དོ་བཟུམ་སྦེ་ད་གློག་མེ་ལས་འགུལ་གྱི་འབད་སྦེ་ཐོན་སོང་པ་ཅིན་ད་ལྟོ་གི་ལོ་5གི་འཆར་དངུལ་ནང་ལུ་མེན་པར་ཞིནམ་ད་ལོགས་སུ་སྦེ་ར་བཞག་བཞག་པའི་གི་ཏེ་ནཱ་ལས་དེ་སྦེ་མཁྱེན་པས། ད་མི་སེར་ཡོངས་ཀྱིས་འདི་མ་བཏུབ་བཏུབ་སྦེ་ར་མཁྱེན་ཟེར་ཞུ་ནི་ལགས། འཆར་གཞི་13པ་འདི་ཏེ་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། འདི་གི་གོ་བ་བརྡ་སྤྲོད་འདི་ཚུ་ཡང་སྤེལ། འདི་གིས་མ་ཚད་ཏེ་མི་རྗེ་བློན་ཆེན་གྱི་ཧོངས་ལས་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་སྙན་ཞུ་ནང་ལུ་ཡང་ཏེ་འདི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ད་མ་དངུལ་སྦོམ་སྦེ་ཐོན་སྦེ་ཡར་སོངམ་ད་ལུ་ཏེ་འདི་གོ་སྐབས་སྦེ་མཇལ་དགོ་ཟེར་ཞུ་ནི། ཏེ་མ་གཞི་གིས་ད་མ་དངུལ་འདི་སྦོམ་སོང་སྦོམ་སོང་པ་གིས་ཐུགས་ཚ་གྱང་བསྐྱེད་མི་ལེ་ཤ་ར་ཡོད་ལགས། འདི་ག་དེ་སྦེ་ལག་ལེན་འཐབ་ན་ཟེར། མི་སྟོབས་ཀྱི་དཀའ་ངལ་ཡོད་ཟེར། རིག་རྩལ་གྱི་དཀའ་ངལ་ཡོད་ཟེར། འདི་གིས་མ་ཚད་པར་ཞིནམ་ད་ལུ་འདི་ང་བཅས་ཀྱིས་ད་འབད་ཚུགས་པའི་གི་ལཱ་ཅིག་ཨིན་ན་ཟེར་བའི་གི་ཐུགས་ཚ་གྱང་བཞེས་མི་ཡོད་ཟེར། ཉུང་སོང་ཉུང་སོང་པ་གིས་འདི་དགོད་བྲ་འབདཝ་ཨིན་ན་ཟེར། ད་མ་དངུལ་ཨ་ནེ་ཅིག་གིས་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་དང་ང་བཅས་ར་རྒྱལ་ཁབ་ནང་གི་མཐུན་རྐྱེན་འདི་ཚུ་ཏེ་ལེགས་ཤོམ་ཡར་རྒྱས་བཏང་ཚུགས་པའི་གི་གནས་སྟངས་ཡོད་ག་ཟེར་བའི་གི་ཐུགས་ཚ་གྱང་ཏེ་དེ་སྦེ་ར་བསྐྱེད་མི་ཐོན་སྦེ་འབདཝ་ད་འདི་ཏེ་ང་བཅས་ར་བསམ་རྫོགས་པས་ཟེར་ཞུ་ནི་ལགས། བསམ་རྫོགས་པས་ཟེར་ཞུ་མི་འདི་ཚ་གྱང་འདི་ཡོད་པའི་སྒང་ལས་ཏེ་རྒྱལ་ཁབ་ལུ་ཤ་ཞེན་ རྒྱལ་ཁབ་ལུ་ག་དེམ་ཅིག་ཏེ་ཤ་ཚཝ་ཨིན་ན་ཏེ་འདི་གི་བརྡ་མཚོན་སྟོནམ་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཞུང་གི་ཧོངས་ལས་འཆར་གཞི་13གྱི་འཆར་གཞི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་བཀའ་སློབ་ལྟར་དུ་གནང་སྦེ་འབད་བའི་སྒང་ལས་ད་སྲིད་བྱུས་འདི་ཚུ་ད་འདི་དང་གཅིག་ཁར་ལུ་བཅའ་ཁྲིམས་འདི་ཚུ་ཡང་འཕྲལ་འཕྲལ་བསྒྱུར་བཅོས་འབད་དགོ་པའི་གི་གནས་སྟངས་ཨིན་ཤར་འོང་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་ཀྱི་སྐོར་ལས་ར་འབད་དེ་འབད་རུང་ང་བཅས་ར་ག་ར་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་སྔོན་མ་ལས་ཡོད་པའི་གི་ཁྲིམས་ལུགས་ཚུ་གིས་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི་ལགས། སྔོན་མ་ལས་ཡོད་པའི་གི་སྒྲིག་གཞི་གིས་འདི་ནང་ལུ་གབ་ཚུགས་ག་ཟེར་བ་ཅིན་མི་ཚུགས་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་མ་གནས་སྟངས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུས་ནམ་བསྒྱུར་བཅོས་མཛད་དགོ་པའི་གི་གནས་སྟངས་ཤརཝ་ཅིག་འདི་མཛད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ཅི་ནཱ་ལས་ཞུ་གནང་སྟེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ཡང་ད་ཐེར་འབུམ་15རེ་ཏེ་ལོགས་སུ་སྦེ་བཞག་སྦེ་འབདཝ་ད་ལུ་ད་འདི་ཚུ་གི་སྐོར་ལས་ར་འབད་དེ་འབད་རུང་ད་ཐུགས་ཚ་གྱང་ད་མི་རློབས་ང་བཅས་ར་གི་རྒྱལ་ཁབ་ཀྱི་ད་འགོ་ཁྲིདཔ་འདི་ཚུ་ཡང་དེ་སྦེ་ར་ཏེ་ཐུགས་ཚ་གྱང་བཞེསཔ་ཨིན་མས་ཟེར། ད་འདི་ང་བཅས་ར་ད་ག་ར་གིས་མ་མཁྱེནམ་མེད། ཏེ་ད་རེས་ཀྱི་ཟླཝ་གི་ཁ་སྐོང་ཨིན་ཚེས་བདུན་དེ་ཅིག་ནང་ལས་ད་ང་བཅས་ཀྱི་ཕེསི་ཝན་ཟེར་ཏེ་འགོ་ཐོག་དང་པ་གི་འདི་ཏེ་བསྟར་སྤྱོད་འབད་ནི་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ར་འབད་དེ་འབད་རུང་ད་སྲིད་བྱུས་དང་ལམ་སྟོན་སྦོམ་སྦེ་འདི་ནང་ལུ་བཅའ་ཁྲིམས་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་འདི་ཤར་ཡང་མི་ཤར། ད་འདི་ནང་ལུ་སྒྲིག་གཞི་དུམ་གྲ་རེ་བསྒྱུར་བཅོས་འབད་དགོ་མི་འདི་ཚུ་ཏེ་གཞུང་གི་ཁེ་དབང་འདི་དང་གཅིག་ཁར་ལུ་རུང་བཀོད་ཚོགས་ཅིག་བཟོ་སྟེ་གིས་སྦེ་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་མ་གཞི་གི་ད་ལྟོ་ཡོངས་བསྡོམས་ཀྱི་འདི་ད་ཐེར་འབུམ་15དེ་ཅིག་ཏེ་འདི་ནང་ལུ་བཀོ་བཞག་མཛད་དེ་གིས་སྦེ་ཡོད། ཏེ་ད་ལྟོ་གི་སྐབས་སུ་བབས་པའི་གི་ཐེངས་དང་པ་འདི་ནང་འབད་སྦེ་ཐོན་སོང་པ་ཅིན་ཐེར་འབུམ་5.3དེ་ཅིག་ད་འདི་ནང་ལུ་བསྟར་སྤྱོད་འབད་ནི་གུ་ལུ་བཀལ་སྦེ་འབདཝ་ད་ལུ་ང་བཅས་ར་ཏེ་ད་ཨར་ཨེམ་ཨེ་ཟེར་མས་ལགས། ཏེ་རྒྱལ་གཞུང་གི་ང་བཅས་ཀྱི་ཁ་ཐུག་ལས་འབད་རུང་འདི་ཚུ་གི་སྒྲིག་གཞི་འདི་ཚུ་བཟོ། བཀོད་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་བྱིན་ཐང་གི་ལམ་ལུགས་འདི་ཤུལ་མ་ཕར་ལས་ཚུར་བསྡུ་ནི་གི་ལམ་ལུགས་འདི་ཚུ་ཡང་ག་ར་མཛད་སྦེ་འབདཝ་ད་ལུ་ད་འདི་ག་དེམ་ཅིག་སྦེ་སྤྱི་ཚོགས་ནང་འོང་དགོ་པའི་གི་གནས་སྟངས་ཤར་ཏེ་ར་འབད་རུང་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ད་ཚ་གྱང་དང་བཅསཔ་སྦེ་ར་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ང་བཅས་ཀྱི་ཁ་ཐུག་ལས་འཆར་དངུལ་འདི་སྦོམ་སྦེ་ལག་ལེན་འཐབ་ད་ལུ་ཏེ་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་བསམ་པ་བཟོ་དགོ་ཟེར་གསུངམ་ཨིན་པས་ཟེར། ཨིནམ་ད་ལུ་མི་རྗེ་གིས་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། འཆར་དངུལ་སྦོམ་འདི་ལག་ལེན་འཐབ་སྟེ་གིས་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་གཅིག་དང་གཉིས་ཀྱི་འགན་ཁུར་སྦེ་མེན་པར་ཐེམ་ཐེ་ཁ་ལས་ཕར་ཕྱག་ཞུ་དགོ་པས་ཟེར། ཕྱག་ཞུ་དགོ་པའི་གི་ནང་ལས་ས་གནས་གཞུང་བཟུམ་ཅིག་ནང་འབད་བ་ཅིན་འཆར་དངུལ་ལས་ལེགས་ཤོམ་སྦེ་འདུག། འཆར་དངུལ་སྤྱོད་ཐངས་ཀྱི་རིམ་པ་ཧ་གོ་དགོ་པས། འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་དགོ་པས་ཟེར། ཨ་ནི་འབདཝ་ད་འཆར་དངུལ་བགོ་བཀྲམ་གནང་མི་འདི་གཙུག་སྡེ་ཁག་གི་ལྕོགས་གྲུབ་དང་འཇོན་ཐང་འདི་ཚུ་བལྟ་འབདཝ་ད་འདི་ལག་ལེན་འཐབ་སྟེ་གིས་སྦེ་གྲུབ་ཅི་ཅིག་ཐོན་ར་ཐོན་འོང་ག་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་ང་བཅས་ར་གཙུག་སྡེ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ར་འབད་དེ་འབད་རུང་འདི་ཚ་གྱང་ཡོད་ཟེར་ཞུ་ནི། ཏེ་ཚ་གྱང་ཡོད་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་ཏེ་ཏེ་ལ་ལུ་དགོངས་ཞུ་སྦེ་ལ་ལུ་གོ་སྐབས་རེ་འཚོལ་ཡར་སོངམ་ད་གི་གནས་སྟངས་ཤརཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འདེབས་ར་འབད་དེ་འབད་རུང་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ད་འཆར་གཞི་འདི་ཏེ་ང་བཅས་ཀྱིས་མར་བསྟར་སྤྱོད་མ་འབད་བའི་གི་སྔོན་གོང་ལས་འགོ་མ་བཙུགས་པའི་གི་སྔོན་མ་ལས་སྔོན་མ་ཡོད་མི་གི་ལས་བྱེདཔ་འདི་ཚུ་མི་སྟོབས་འདི་ཚུ་གི་ལྕོགས་གྲུབ་གོང་འཕེལ་འདི་ཚུ་ཡང་རྩ་འགེངས་དགོ་ཟེར། འདི་གིས་མ་ཚད་ང་བཅས་ར་སྒྲིག་གཞི་དང་འཁྲིལ་བའི་གི་མི་སྟོབས་དགོ་མི་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཤོར་རེ་བྱུང་འོང་ཟེར་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་དང་ཞག་ད་འཕྲལ་ཁམས་ཅིག་ཁར་ར་ཨིན། ང་བཅས་ར་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་ས་གནས་གཞུང་གིས་མར་ལས་མར་ལུ་དགོ་པའི་གི་མི་སྟོབས་འདི་ཚུ་ཁོང་ར་གིས་བཙུགས་ཆོག་པའི་གི་བཀའ་རྒྱ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་རོགས་གཞུང་གིས་འདི་བཟུམ་མའི་གི་བསྟར་སྤྱོད་མཛད། ཏེ་ང་བཅས་ར་འཛིན་སྐྱོང་གི་ཁ་ཐུག་ལས་འདི་བཟུམ་མའི་གི་འཆར་གཞི་བརྩམས། མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་མ་དག་པོ་ལས་ར་འཐུས་མ་ཤོར་ནི་གི་དོན་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འབད་སྦེ་ཐོན་སོང་པ་ཅིན་དང་པ་ང་བཅས་ཁྲིམས་བཟོ་གི་འགན་ཁུར་འདུག། འདི་ནང་ལུ་ཁྲིམས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཕུལ་ནི་གི་གྲ་སྒྲིག་ཡོད་ཟེར། གཉིས་པ་སོངམ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་དམིགས་བསལ་གྱི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་ཏེ་ཆ་འཇོག་གི་དེ་སྦེ་ར་གྲུབ་པའི་ཕྱག་ལཱ་ཡང་དེ་སྦེ་ར་གནང་དོ་ཟེར། གལ་སྲིད་ད་འདི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་སྟབས་བདེཝ་མ་བདེཝ་རེ་ཐོན་སོང་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་ནི་གི་འགན་ཁུར་འདི་ཚུ་ང་བཅས་ལུ་ཕོགཔ་ལས་བརྟེན་ཏེ་གིས་སྦེ་འདི་བསྐྱར་ཞིབ་འབད་ནི་ནང་ལུ་ཡང་ཏེ་ང་བཅས་གྲ་སྒྲིག་སྦེ་ར་ཡོད་ཟེར། གསུམ་པ་སོངམ་ད་ལུ་ད་ང་བཅས་བསྐྱར་ཞིབ་འབད་ཁྲིམས་བཟོ་གི་འགན་ཁུར་རྐྱངམ་ཅིག་ཨིན་ཟེར་མེན་པར་ཞིནམ་ད་ལུ་ང་བཅས་ར་གི་ཧོངས་ལས་ར་འབད་དེ་འབད་རུང་ད་འདི་མ་དངུལ་འདི་ཚུ་རྒྱུ་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་ཏེ་ང་བཅས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར་བ་ཅིན་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཐུས་མི་འདི་ཚུ་ས་གནས་ཐམས་ཅད་ཁ་ལས་ཕར་རང་གི་འདེམས་ཁོངས་ནང་ལས་ཕར་ལུ་ཏེ་འདེམས་ཁོངས་ལྟ་སྐོར་ནང་ལུ་འགྱོ་སྟེ་འབད་རུང་ད་འདི་ཚུ་ཏེ་ཕྱག་ལཱ་འདི་ཚུ་གནང་བའི་གི་དུས་ཚོད་ནང་ལུ་ཏེ་མར་བཞུགས་མི་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་སྟབས་བདེཝ་མ་བདེཝ་རེ་ཡོདཔ་འདྲཝ་ ཅིག་འབད་བ་ཅིན་འདི་ཚུ་གི་སྙན་ཞུ་འདི་ཚུ་ཡང་འབག། ཏེ་མི་ནང་མཛད་སྒོ་བཅའ་དགོཔ་ཡོད་པ་ཅིན་འདི་ཚུ་གི་བཀའ་སློབ་དང་ལམ་སྟོན་འདི་ཚུ་ཡང་འབད་ནི་གི་འགན་ཁུར་ཡང་ང་བཅས་ལུ་ཕོག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་ཏེ་ཁག་ཆེ་ཤོས་ཆེ་ཤོས་འདི་ར་ངོ་ཚབ་ཀྱི་འགན་ཁུར་འདི་མས་ལགས། མི་སེར་གྱི་ཧོངས་ལས་ད་འདི་གིས་ཕན་རླབས་ཆེ་ག་མི་ཆེ་ག། འདི་གི་གནས་སྟངས་ག་དེ་སྦེ་ཡོད་ག། ཏེ་འདི་བཟུམ་སྦེ་ང་བཅས་ར་ལྷན་ཁག་ཚུ་གི་ཧོངས་ལས་ས་གནས་གཞུང་གི་ཧོངས་ལས་ར་བྱ་སྟབས་བདེཝ་མ་བདེཝ་ཡོད་པ་ཅིན་འདི་ཚུ་ག་ར་བསྡུ་ལེན་འབད་དེ་གིས་སྦེ་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ལུ་གསུང་གྲོས་གནང་ནི་གི་འགན་ཁུར་ཡོད་པ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ད་ཨ་ནེམ་ཅིག་ང་བཅས་ཀྱིས་འདི་ནང་འཆར་གཞི་13པའི་གི་ཏེ་གོ་སྐབས་ནང་ལུ་མ་དངུལ་འདི་བཟུམ་ཅིག་བཞག་སྦེ་འབདཝ་ད་ལུ་ཚ་གྱང་ཡང་ཐེབས་སྦེ་ར་ཕོགཔ་མས། ཏེ་ཚ་གྱང་མེད་པ་ཅིན་འདི་འཐུས་ཤོར་ནི་མས་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་གི་གཙུག་སྡེ་གཅིག་རྐྱངམ་ཅིག་མེན། ལྷན་ཁག་གུ་གཙུག་སྡེ་གཞན་མི་གཞུང་མིན་ལས་ཚོགས་ལས་འགོ་བཙུགས་ཏེ་ར་ཏེ་ཚ་གྱང་ཡོད་པ་ལས་བརྟེན་ཏེ་གིས་སྦེ་འདི་འཐུས་མི་ཤོར་ཟེར་མི་གི་བློ་སྤོབས་ཅིག་ཏེ་འདི་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་དང་པ་ར་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་པས་ཟེར། ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་འགན་ཁུར། ལྟ་རྟོག་གི་འགན་ཁུར། ངོ་ཚབ་ཀྱི་ཕྱག་འགན་ཚུ་བཞེས་ཏེ་གིས་སྦེ་ཕྱག་ལཱ་གནང་དགོ་པས་ཟེར་འཐུས་མི་རེ་རེ་བཞིན་དུ་མི་རྗེ་ཁྲི་འཛིན་གྱིས་གཙོས་ཏེ་གིས་སྦེ་ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་དཀའ་ངལ་འདི་དཔལ་འབྱོར་གྱི་དཀའ་ངལ་ཨིན་པས་ཟེར། གཞུང་གི་ཁ་ཐུག་ལས་དཔལ་འབྱོར་བསྡུ་འཕྲོ་ལས་ལེགས་བཅོས་སྦེ་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ལག་ལེན་འཐབ་ཨིན་པས་ཟེར། མི་སེར་དང་འབྲེལ་བ་འཐབ། གཙུག་སྡེ་ཁག་དང་ལོ་རྒྱུས་རེ་སླབ། དེ་ལས་ཞལ་འཛོམས་རེ་རྐྱབ་འབདཝ་ད་གཙུག་སྡེ་ཁག་གི་ཁ་ཐུག་ལས་དེ་ལས་ལྷག་པར་དུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ལག་ལེན་འཐབ་མི་བསྟར་སྤྱོད་ཀྱི་རིམ་པ་འདི་ཚུ་ནང་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཤེས་དེས་ག་ཟེར། ཧ་གོ་མི་ག་དེ་སྦེ་འདུག་ག། ས་ཆ་བཀོད་མི་ག་དེ་སྦེ་འདུག་ག་ཟེར། ལགས། ད་མ་པ་ད་འདི་ཚུ་ཏེ་གཞུང་གི་ཧོངས་ལས་འབད་དེ་འབད་རུང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ར་འགྱོ་དེས་ཟེར་ཞུ་ནི་ལགས། ད་དམིགས་བསལ་སྦེ་ད་ལྟོ་འཆར་གཞི་13གྱི་དབང་དུ་བཏང་སྟེ་འབད་རུང་འཆར་གཞི་13འདི་ཏེ་ད་གཞུང་གི་ཧོངས་ལས་འདི་ནང་ལུ་དུམ་གྲ་ཅིག་ཞུན་དག་མཛད་མཛདཔ་མ་གཏོགས་ཅིག་འདི་ལུ་ཐད་ཀར་དུ་ད་ལྟོ་གི་གཞུང་གིས་མཛད་མཛདཔ་མེན་ཟེར། འཆར་གཞི་འདི་ཚུ་ག་ཅི་ར་འབད་དེ་འབད་རུང་དང་པ་མ་ང་བཅས་ར་སྤྱི་འོག་ལས་འགོ་བཙུགས་ཏེ་གིས་སྦེ་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། ཁོང་ལུ་དགོས་མཁོ་ག་ཅི་འདུག་ག། དགོཔ་ག་ཅི་འདུག་ག། གཙོ་རིམ་ག་ཅི་འདུག་ག། ཏེ་མར་ལས་སྦེ་བཙགས་ཏེ་གིས་སྦེ་རྒེད་འོག་ནང་སྤྱི་འོག་ལས་བཙགས་ཏེ་གིས་སྦེ་རྒེད་འོག་ནང་རྒེད་འོག་ལས་སྦེ་རྫོང་ཁག་ནང་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་ལྷན་ཁག་ནང་ལྷན་ཁག་ནང་ལྷོད་སྦེ་འབད་ཡར་ལས་གཞུང་གི་ཕྱག་ལུ་ལྷོད་པའི་སྒང་ལས་ཕྱི་གསལ་ནང་གསལ་འདི་ཚུ་ཏེ་འདི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་གོ་བ་འདི་ཚུ་ཏེ་མ་དང་ཕུ་ལས་ར་མི་མཁྱེན་ཟེར་ཏེ་འབད་རུང་མི་བདེན་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་རོགས་གཞུང་གི་ཁས་བླངས་ཏེ་དུམ་གྲ་རེ་འདི་ནང་ལུ་སླ་བསྲེ་ཀོ་བསྲེ་སྦེ་བཙུགས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་ཡང་མཛད་གནང་སྟེ་གསར་ཤོག་ནང་ལས་ཕར་ལུ་ཡང་མཛད་གནང་སྟེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ལྟོ་གི་དབང་དུ་ད་ཐད་ཀར་དུ་དམིགས་བསལ་སྦེ་འཆར་གཞི་13གྱི་དབང་དུ་འབད་སྦེ་ཐོན་སོང་པ་ཅིན་འཆར་གཞི་13གྱི་སྒོ་འབྱེད་མཛད་ནི་གི་དོན་ལུ་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་20གི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་རྫོང་བདག་20། ཏེ་འདི་བཟུམ་སྦེ་རྒེད་འོག་205གི་དབུ་ཁྲིདཔ་ཁྲི་འཛིན་འདི་ཚུ། འདི་གིས་མ་ཚད་རྫོང་ཁག་ནང་ལས་ཕར་གྱི་འཆར་གཞི་འགོ་དཔོན་འདི་ཚུ་ནཱ་ཐིམ་ཕུག་ལུ་འབོ་སྟེ་གིས་སྦེ་ཉིན་གྲངས་ལྔ་ཟེར་མི་འདི་འཆར་གཞི་13པའི་གི་གསལ་སྟོན་མ་འབད་བའི་སྔོན་མ་ལུ་འདི་ནང་གི་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག། འདི་ནང་གཙོ་རིམ་འདི་ཚུ་ག་དེ་སྦེ་མཛད་ག། ལས་སྣ་འདི་ཚུ་ག་དེ་སྦེ་ཡོད་ག། ཁོང་ར་གི་ཧོངས་ལས་དོགས་པ་ཡོད་མི་འདི་ཚུ་དོགས་སེལ་མཛད་གནང་། ཏེ་མར་ལྷོདཔ་ད་བསྟར་སྤྱོད་ག་དེ་སྦེ་འབད་དགོ་ག། ཨ་ནི་འདི་ཚུ་ག་ར་མཛད་དེ་གིས་སྦེ་ང་བཅས་ར་དབྱིན་ཟླ་8པའི་གི་དབྱིན་ཚེས་18ལུ་རྐྱངམ་ཅིག་འཆར་གཞི་13འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་འདི་ནང་ལུ་མགུ་འཐོམ་སྦེ་བཞུགས་མི་ར་འདི་ག་ཡང་མེད། ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ང་བཅས་ར་རྫོང་ཁག་ནང་ཕར་གྱི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་དྲག་ཤོས་རྫོང་བདག་རྫོང་རབ་དྲུང་ཁག་ནང་ལས་ཕར་འབད་བ་ཅིན་ཏེ་དྲག་ཤོས་དྲུང་པ་འདི་བཟུམ་སྦེ་ང་བཅས་ར་སྒེར་སྡེ་གི་དབུ་ཁྲིདཔ་འདི་ཚུ་གིས་ར་འབད་དེ་འབད་རུང་འདི་གི་སྐོར་ལས་འདི་བརྒྱ་ཆ་ལས་བརྒྱ་ཆ་མཁྱེན་ག་ཟེར་བ་ཅིན་ཏེ་འདི་ག་ར་རྫོགས་མི་ཚུགས་འོང་། ཨིན་དེ་ར་འབད་ས་ཅིག་རུང་གོ་བ་འདི་ཚུ་ར་འདི་ད་ཧ་ལམ་ཏེ་སྤེལ་ཚར་སོང་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། འདི་གིས་མ་ཚད་པར་ཞིནམ་ད་ལུ་ད་རུང་ནཱ་ལས་ཕར་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་ཏེ་ཐེར་འབུམ་15དེ་ཅིག་བཞག་མི་ནང་ལས་འགོ་ཐོག་དང་པ་གི་ཤོག་དང་པ་འདི་ནང་ལུ་འབད་དེ་འབད་རུང་ད་ལྟོ་ནཱ་ལས་ཕར་རུ་བཀོད་ཚོགས་ཀྱི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ར་དེ་སྦེ་མཛད་ས་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཚོགས་སྡེ་གི་ཧོངས་ལས་ར་འབད་དེ་འབད་རུང་ད་དཔལ་འབྱོར་ལྷན་ཐབས་ཀྱི་བཀོད་ཚོགས་ཅིག་འདི་ནང་ལུ་གཞི་བཙུགས་མཛད་སྦེ་འབདཝ་ད་ལུ་ང་བཅས་ར་ཧོངས་ལས་རུང་ཁྲི་འཛིན་ལུ་ཞུ་བ་ཕུལ། ད་ནཱ་བུ་གིས་འདི་བཟུམ་མའི་གི་དཔལ་འབྱོར་ལྷན་ཐབས་ཀྱི་ཏེ་ལས་སྣ་འདི་ཚུ་ཏེ་ནཱ་ལས་ཕར་བསྟར་སྤྱོད་འབད་ནི་འགོ་བཙུགསཔ་ད་ལུ་ང་བཅས་ར་ཚོགས་སྡེ་འདི་ཚུ་ལུ་དོགས་པ་མི་སེར་འདི་ཚུ་གིས་བརྒྱུད་འཕྲིན་ལེ་ཤ་ར་འོངམ་མས། འདི་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གི་ཧོངས་ལས་གསལ་ཞུ་ཅིག་གནང་དགོ་པས་ཟེརཝ་ད་ལུ་ཏེ་ཁ་སྐྱེམས་ང་བཅས་ར་དབྱིན་ཚེས་16ལུ་རུང་ཏེ་ཚོགས་ཆུང་གི་ཁ་ཐུག་ལས་གསལ་ཞུ་འདི་ཚུ་ཡང་མ་བཏུབ་བཏུབ་སྦེ་གནང་། འཐུས་མི་ཚུ་གི་ཧོངས་ལས་ར་འབད་དེ་འབད་རུང་ཏེ་འདི་ནང་ལུ་དོགས་སེལ་འདི་ཚུ་ཡང་བཀོད་སྦེ་འབདཝ་ད་ད་ང་བཅས་ར་ལུ་ཡང་འགན་ཁུར་ཐེབས་སྦེ་ར་ཕོག་ཅི་ཟེར། ང་བཅས་ར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདྲ་བརྒྱུད་འཕྲིན་འོང་སྟེ་འབད་རུང་འདྲ་མི་སེར་ལུ་འདི་ནང་ལུ་གོ་བ་སྤེལ་ནི་དང་ལམ་སྟོན་འབད་ནི་འགན་ཁུར་ཡང་ང་བཅས་ལུ་ཡོད་པ་ལས་བརྟེན་ཏེ་གིས་སྦེ་ག་ར་ང་བཅས་ར་ཏེ་འདི་ལགཔ་གཅིག་ཁར་མཐུད་མནོ་བསམ་གཅིག་ཁར་བཏང་སྟེ་ར་ཏེ་སྒྲུབ་དགོ་པའི་གི་ལས་སྣ་འབདཝ་ལས་བརྟེན་ཏེ་གིས་སྦེ་འགན་ཁུར་ཅོག་གཅིག་སྦེ་ར་བསྣམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་ ད་འགན་ཁུར་ཟེརཝ་ད་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཐེར་འབུམ་15་གི་ལག་ལེན་གྱི་རིམ་པ་ནང་ལུ་ཐུགས་ཀྱི་དོགས་པ་ཅིག་ག་ར་གིས་ག་ཅི་བཞེསཔ་སྨོ་ཟེར་བ་ཅིན་འདི་འགན་འཁྲི་ཅན་ཅིག་སྦེ་ལག་ལེན་འཐབ་འོང་ག་ཟེར། འདི་དྭངས་གསལ་ཅན་ཅིག་སྦེ་འགྱོ་འོང་ག་ཟེར། ཏེ་ཚོགས་སྡེ་ལུ་བསྐྱར་ཞིབ་ཀྱི་དབང་ཚད་འདུག། ལྟ་རྟོག་གི་དབང་ཚད་འདུག། ལྟ་རྟོག་གི་འགན་ཁུར་འདུག་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་འདི་ལག་ལེན་ནང་ལུ་དྭངས་གསལ་དང་འགན་འཁྲི་ཅན་ཅིག་སྦེ་མ་འགྱོ་བ་ཅིན་ཚོགས་སྡེ་གི་ཁ་ཐུག་ལས་འཆར་གཞི་ཅིག་དགོ་ནི་མས། གྲ་སྒྲིག་ཅིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ད་མ་པ་ཨ་ནི་དོགས་སེལ་འདི་ང་བཅས་ར་བཀོད་ཚོགས་ཀྱིས་སྦེ་ང་བཅས་ལུ་གསལ་ཞུ་གནངམ་ད་ལུ་འདི་དོགས་སེལ་འདི་རྐྱངམ་ཅིག་མེན་པར་གཞན་མི་ཡན་ལག་གི་དོགས་སེལ་འདི་ཚུ་ཡང་ལེ་ཤ་ར་བཀོད་ཅི་ཟེར་ཞུ་ནི་ལགས། ད་ད་ལྟོ་ད་སྐབས་སུ་བབས་པའི་གི་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་གྱི་ཏེ་ལག་ལེན་འཐབ་ནི་དང་འདི་གི་ལས་སྣ་འདི་ཚུ་གྲུབ་འབྲས་ཐོན་ནི་ལུ་འབད་བ་ཅིན་གནམ་མེད་ས་མེད་དོགས་པ་ཅིག་མ་བྱུང་ཟེར་ཞུ་ནི། ད་སྔོན་མ་བཟུམ་སྦེ་འདི་དང་རིགས་འགྲེ་བའི་གི་དངུལ་ཁང་གསརཔ་སྒོ་འབྱེད་འབད། འདི་དང་རིགས་འགྲེ་བའི་གི་གཙུག་སྡེ་གསརཔ་སྒོ་འབྱེད་འབད་དེ་མེན་པར་ཞིནམ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འགོ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་དངུལ་དང་རིགས་འགྲེ་བའི་གི་གཙུག་སྡེ་ཚུ་ལུ་ར་ཏེ་འདི་འགན་ཁུར་སྤྲོད་དེ་ཡོད་པ་ལས་བརྟེན་འདི་སྒྲིག་གཞི་དང་བཅསཔ་སྦེ་ཡོད་པ་ལས་བརྟེན་ཏེ་གིས་སྦེ་འདི་གནམ་མེད་ས་མེད་དོགས་པ་ཅིག་མེད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་འདི་ཚུ་ཏེ་དབྱེ་ཁག་མ་འདྲཝ་མ་འདྲཝ་སྦེ་ཏེ་ག་ཅི་ནང་ལུ་ཕར་བཏང་ཐག་ཆོད་ག། ག་ཅི་ནང་ལུ་འཆར་གཞི་ནང་ལུ་ཏེ་མ་དངུལ་འདི་ཚུ་ག་དེ་སྦེ་ཐོབ་ནི་ཡོད་ག། འདི་ཚུ་ཡང་ག་ར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་ག་ར་སྒྲིག་གཞི་དང་བཅསཔ་སྦེ་མ་དངུལ་གྱི་བགོ་བཀྲམ་དང་བཅསཔ་སྦེ་ཏེ་མར་ལས་འདི་ཚུ་འདི་ནང་ལུ་པོརོ་པོ་ཟཱལ་ཟེར་མི་ལགས་ཞུ་ཚིག་བཙུགས་པ་ཅིན་འདི་གི་ལམ་ལུགས་ག་དེ་སྦེ་བཙུགས་དགོཔ་ཨིན་ན་འདི་ཚུ་ཡང་ག་ར་ང་བཅས་དོགས་སེལ་འདི་ཚུ་སེལ་བ་གིས་མ་ཚད་ད་ཐད་ཀར་དུ་ད་བཀོད་ཚོགས་དང་གཅིག་ཁར་འབྲེལ་བ་འཐབ་དགོ་པ་ཅིན་མི་ངོམ་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ད་ང་བཅས་ཀྱིས་ད་དངུལ་ཁང་ནང་ལས་ཕར་འབད་བ་ཅིན་ག་དང་གཅིག་ཁར་འབྲེལ་བ་འཐབ་དགོ་ག་ཟེར། ཡང་ད་དངུལ་ཁང་ད་དཔེ་འབད་བ་ཅིན་ང་བཅས་BDBL་དང་BOB་འདི་ཚུ་མས། དེ་ལས་BIL་འདི་ཚུ་མས། ཨིན་ཤུ་རེནསི་གི་འདི་ཚུ་མས། འདི་ཚུ་ནང་ལུ་ཡང་ད་ཨིན་ནི་འདི་ལྷན་ཐབས་ཀྱི་མ་དངུལ་ཅིག་དམིགས་ཡུལ་འདི་ཅོག་གཅིག་སྦེ་ཕུལཝ་ད་ལུ་འདི་གི་དམིགས་གཏད་དང་ནང་ན་གི་སྒྲིག་གཞི་སོ་སོ་གིས་སྦེ་མི་སེར་ལུ་དཀའ་ངལ་མི་འབྱུང་ག་ཟེརཝ་ད་འདི་ཚུ་ཡང་མ་འབྱུང་པས། ག་ར་ཧིང་སངས་ས་བཟོ་ཚར། ཏེ་ང་བཅས་ར་བཀོད་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ཀྱིས་འབྲེལ་བ་འཐབ་དགོ་པ་ཅིན་ག་དང་གཅིག་ཁར་འཐབ་དགོཔ་ཨིན་ན། འཐུས་མི་འདི་ཚུ་གིས་དོགས་སེལ་ལེན་དགོ་པ་ཅིན་ག་དང་གཅིག་ཁར་ལེན་དགོཔ་ཨིན་ན་ཡང་ག་ར་ཁ་གསལ་འབད་ད་པ་ལས་བརྟེན་ཏེ་གིས་སྦེ་སྔོན་མ་དང་ད་རེས་ཀྱི་ནང་སྔོན་མ་གི་འདི་ཚུ་ཡང་དམིགས་གཏད་འདི་ལེགས་ཤོམ་སྦེ་ར་འགོ་བཙུགས་བཙུགསཔ་འོང་། ཏེ་ཕན་རླབས་ཡང་མི་ཆེ་ཟེར་ཞུ་ནི་མེད། ཕན་རླབས་ཡང་བརྒྱ་ཆ་ལས་བརྒྱ་ཆ་འདི་ད་ལས་རིམ་ག་ཅི་ནང་ར་འབད་རུང་ཁྲེ་ཁྲེ་ཡར་ལས་མར་ཕུལ་མི་རྐྱངམ་ཅིག་མེན་པར་ཞུ་མི་གིས་འབད་རུང་ཡང་ཚ་གྱང་བཞེས་དགོ་པས་པ་ལགས། འདི་ཚུ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ར་འབད་དེ་འབད་རུང་སྐྱེད་འདི་བརྒྱ་ཆ་ལས་4་ཟེར་ཞུ་ད་སྦེ་འདི་ཚུ་ཡང་ཤུལ་མ་བཏབ་མ་བཏུབ་པ་ཅིན་འདི་ནང་ལུ་ཐབས་དང་གནས་སྐབས་ག་དེ་སྦེ་ཡོད་ག་ཟེར་བའི་གི་གྲོས་བསྟུན་འདི་ཚུ་ཡང་མ་བཏུབ་བཏུབ་སྦེ་ར་གནང་སྦེ་འབདཝ་ད་ག་ར་དཀར་སྦེ་ལུ་གནགཔོ་བྲིས། ག་ར་ཧིང་སངས་ས་སྦེ་འགན་ཁུར་དང་འགན་འཁྲི་འདི་ཚུ་ཏེ་ལེགས་ཤོམ་སྦེ་མཛད་ས་མཇལཝ་ད་ལུ་འདི་དོགས་པ་གནམ་མེད་ས་མེད་མི་སེལ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། མི་རྗེ་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་གིས་དྲི་བ་མཇུག་ཅིག་ཞུ་དགོ་ནི་མས་ཟེར། ལགས། ད་རེས་འཆར་གཞི་13་འདི་གཞན་དང་མ་འདྲཝ་ཡོད་པའི་གི་སྐོར་ལས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་གྲུབ་འབྲས་སྟོན་དགོ་བཅུད་བསྐྱེད་དགོ་པ་ཅིན་གཙུག་སྡེ་ཁག་གི་འགན་ཁུར་ཡང་གཞན་དང་མ་འདྲཝ་ཅིག་སྦེ་ར་འབག་དགོ་ནི་ཨིན་པས་ཟེར། ཐང་ཐེངས་གཅིག་སྦེ་སྡོད་ད་ཧེ་མ་གི་འཆར་གཞི་བཟུམ་ཅིག་སྦེ་ར་སྡོད་ནི་མེད་པ་ལགས། འཆར་གཞི་ག་དེ་སྦེ་ར་སྦོམ་ཡོད་རུང་ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཆར་གཞི་13་པའི་གི་དམིགས་གཏད་དང་དམིགས་ཡུལ་དང་འཁྲིལ་འཁྲིལ་གྱི་ཕྱག་འགན་ཅིག་བསྣམ་དགོ་པ་ཅིན་ག་ཅི་བསྣམ་ནི་ཟེར་ཐུགས་བཞེད་གནང་དོ་ག། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གིས་ད་ཕྱག་འགན་འདི་མ་བཏུབ་བཏུབ་སྦེ་འཐུས་ཤོར་མེད་པར་འབག་དགོ་པ་ཅིན་དང་པ་ར་འཆར་གཞི་13་པའི་ནང་ལུ་ལས་སྣ་ག་ཅི་ཡོད་ག་ལེགས་ཤོམ་སྦེ་ར་མཁྱེན་དགོ་པས་ཟེར་ཞུ་ནི་ལགས། འདི་གི་དམིགས་གཏད་མཁྱེནམ་ཙམ་ཅིག་གིས་མི་བཏུབ་པས། འདི་ནང་ལུ་ལས་སྣ་ག་དེ་སྦེ་ཡོད་ག། འདི་ལུ་མ་དངུལ་གྱི་བགོ་བཀྲམ་འདི་ཚུ་ཡང་ག་དེ་སྦེ་བཀོད་དེ་ཡོདཔ་ཨིན་ན་ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་དེ་སྦེ་ར་ང་བཅས་ར་གི་འགན་ཁུར་འདི་འབག་སྟེ་ར་འབད་རུང་འདི་ནང་འཐུས་ཤོར་རྒྱས་ཤོར་ཅིག་ད་དཔེ་སྲིད་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་འཆར་གཞི་13་འདི་བཅུད་བསྡུ་སྟེ་གིས་སྦེ་ཞུ་བ་ཅིན་ང་བཅས་ཀྱི་ལས་སྣ་ཁག་བཞི་དེ་ཅིག་ནང་ལུ་བཅུད་བསྡུཝ་མས་ཟེར་ཞུ་ནི་ལགས། དང་པ་གཞི་རྟེན་མཁོ་ཆས་ཀྱི་དོན་ལུ་ཏེ་གཞུང་གི་ཧོངས་ལས་ཐེར་འབུམ་68་དེ་ཅིག་བཞག་སྟེ་གིས་སྦེ་འདུག་ཟེར། ད་འདི་ནང་ལུ་ག་ཅི་གནང་དེས་གོ་ཟེར་བ་ཅིན་རྒྱལ་ཡོངས་ཀྱི་འཁོར་ལམ་རྒྱ་སྐྱེད་འབད་ནི་གསརཔ་བཏོན་ནི་འདྲཝ་ཏེ་འདི་བཟུམ་སྦེ་ཟམ་རྐྱབ་ནི་ད་ཨ་ནི་འདི་ཚུ་ག་ར་རྒེད་འོག་ལྟེ་བའི་གི་ལམ་འདི་ཚུ་ཏེ་ག་དེ་སྦེ་མཛད་དགོ་ག་འདི་ནང་བཀོད་དེ་གིས་སྦེ་འདུག་ཟེར། གཉིས་པ་སོངམ་ད་ལུ་འདི་ནང་ཁག་ཆེ་ཤོས་ཆེ་ཤོས་འདི་ར་ཏེ་དཔལ་འབྱོར་ང་བཅས་ཀྱི་འདི་ནང་ལུ་དཔལ་འབྱོར་གོང་འཕེལ་སྒྲིང་སྒྲི་བཟོ་ནི་གི་དོན་ལུ་ཏེ་འདི་ཡང་བཀོད་དེ་ཡོད་པ་གིས་མ་ཚད་འདི་ཚུ་ཡང་གཞི་རྟེན་ག་ཅི་ལས་བརྟེན་ཏེ་བཟོ་ནི་མས་གོ་ཟེར་བ་ཅིན་བརྡ་དོན་འཕྲུལ་རིག་གི་རྒྱབ་སྐྱོར་ལས་བརྟེན་ཏེ་བཟོ་ནི་འབདཝ་ད་འདི་ནང་ལུ་ཡང་ཐེར་འབུམ་10་དེ་ཅིག་བཀོད་དེ་གིས་སྦེ་ཡོདཔ་ད་ལུ་འདི་ནང་གི་ལས་སྣ་འདི་ཚུ་ཡང་གྲུབ་འབྲས་ཅན་བཟོ་ནི་གི་དོན་ལུ་ཏེ་ང་བཅས་ར་ཧོངས་ལས་གྲ་སྒྲིག་འབད་དགོ་པས་ཟེར། གསུམ་པ་སོངམ་ད་ལུ་ས་གནས་གཞུང་གི་དོན་ལུ་ར་འབད་དེ་འབད་རུང་ད་ལྟོ་ཡོངས་བསྡོམས་ཀྱི་མ་དངུལ་ནང་ལས་འབད་བ་ཅིན་ཐེར་འབུམ་72་དེ་ཅིག་འདི་ནང་ལུ་བཀོ་བཞག་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། འདི་ཚུ་སྤྱི་འོག་གི་ལམ་ཞིང་ཆུ་དང་རྒྱ་སྐྱེད་བཏང་ནི་འདི་ཚུ་ཏེ་དེ་བཟུམ་སྦེ་གྲོང་གསེབ་ནང་ལས་ཕར་ལུ་སོ་ནམ་དང་སྒོ་ནོར་རྒྱ་སྐྱེད་འདི་ཚུ་ཡང་ག་དེ་སྦེ་འབད་དོ་ག་ཏེ་འདི་ཚུ་ཡང་ང་བཅས་ར་གིས་ལེགས་ཤོམ་སྦེ་ར་ཤེས་དགོ་པས་ཟེར། ཏེ་མཇུག་ར་འདི་ནང་ལུ་ག་ཅི་འདུག་གོ་ཟེར་མི་སྟོབས་གོང་འཕེལ་འདི་མས་ལགས། ད་མི་སྟོབས་ཡོད་པ་གིས་མི་བཏུབ་པས། དེ་དེ་ར་གི་རིག་རྩལ་དང་ཤེས་ཡོན་འདི་ཚུ་སྦྱོང་བརྡར་འདི་ཚུ་སྤེལ་ནི་གི་དོན་ལུ་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་འདི་ནང་ཡོད་མི་འདི་ད་ཨ་ནི་ག་ར་ཤེས་འབད་བ་ཅིན་ང་བཅས་ར་ལྟ་རྟོག་འབད་ནི་འབྲེལ་བ་འཐབ་ད་ལུ་ཏེ་ཕན་རླབས་སྦོམ་སྦེ་ར་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་འཐུས་མི་འདི་ཚུ་ས་གོ་ནང་ལས་ཕར་འགྱོ་འབདཝ་ད་ཁྲམ་ཁྲམ་ས་མར་ས་གོ་ནང་འགྱོ་ནི་མེན་པར་ཞིནམ་ད་དང་པ་འགྱོ་ཅིག་ང་བཅས་ར་རྫོང་ཁག་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་རྐྱབ། འདི་དང་རིགས་འགྲེ་བའི་གི་འགོ་དཔོན་འདི་ཚུ་དང་གཅིག་ཁར་ལུ་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི། ད་འདི་ནང་ལུ་ཕན་རླབས་ཆེ་བའི་གི་གནས་སྐབས་ལེགས་ཤོམ་ཡོད་པ་ཅིན་ང་བཅས་ར་རྫོང་ཁག་གཅིག་ནང་ལས་སྦེ་སོ་སོ་ནང་ཡང་བཀྲམ་སྤེལ་འབད་ནི་གི་འོས་འབབ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ག་ར་གྲ་སྒྲིག་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ད་རེས་ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་ང་ར་གིས་དྲི་བ་ཞུ་མི་འདི་ཚུ་ལན་གསལ་མ་བཏུབ་བཏུབ་སྦེ་གནང་མི་འབད་གནམ་མེད་ས་མེད་བཀའ་དྲིན་ཆེ་ཟེར། ལས་རིམ་གཟིགས་མི་ཚུ་གིས་རྒྱལ་ཡོངས་ཚོགས་སྡེ་ལུ་འཆར་གཞི་དང་འཆར་དངུལ་གྱི་དབང་ཚད་ཆེམ་ཅིག་མིན་འདུག་ཟེར་མི་འདི་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨིན་རུང་འཆར་གཞི་གི་དམིགས་ཡུལ་དང་དམིགས་གཏད་ལས་སྣ་འདི་ཚུ་བལྟ་ས་བཀལ་ནི་གི་དོན་ལུ་ར་ཚོགས་སྡེ་གི་ཁ་ཐུག་ལས་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་པའི་གི་ལོ་རྒྱུས་ནང་མི་རྗེ་ཁྲི་འཛིན་གྱིས་གསུངས་གནང་ཡི་ཟེར། དེ་དང་རིགས་འགྲེ་སྟེ་གིས་སྦེ་ར་ནཱ་ལས་ཕར་དེ་སྦེ་ར་མཛད་ག་མ་མཛད་ག་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ལུ་དྲི་ལན་གྱི་གོ་སྐབས་རེ་ཞུ་སྟེ་གིས་སྦེ་མི་སེར་ལུ་དུས་མཐུན་གྱི་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱེད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་ནང་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱེད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་ འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་གློག་རྡུལ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་ཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་འབྲུག་གླ་རྒྱུན་གློག་མེ་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་སྡེ་ཚན་གྱི་གནས་ཚད་ཁག་གི་རྩེད་འགྲན་ཚུ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་ཞུ་གེ། ཏེ་ད་ལྟོ་ཞུ་མི་གི་ཏེ་གནས་ཚུལ་འདི་འབད་བ་ཅིན་གཞེས་ཧིང་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་འབྲུག་གླ་རྒྱུན་གློག་མེ་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་གཞུང་གིས་གློག་མེ་ལས་འགུལ་ཆུང་བ་ཚུ་ཡང་རྒྱལ་ཁབ་ནང་འཁོད་ལུ་རང་བཞིན་རྐྱེན་ངན་ཚུ་བྱུངམ་ད་གློག་མེ་རྒྱུན་མ་ཆད་པར་བཀྲམ་ནི་དང་ནད་ཡམས་ཐོན་པའི་གི་ཤུལ་རྒྱལ་ཁབ་ཀྱི་དཔལ་འབྱོར་མགྱོགས་སུ་སྦེ་ཡར་དྲག་གཏང་ནི་གི་དོན་ལུ་རྐྱབ་ནི་འགོ་བཙུགས་ནུག། ད་རེས་རྒྱལ་ཁབ་ནང་གཡོག་བཀོལ་བའི་བསྒང་ཡོད་མི་གློག་མེ་ལས་འགུལ་ཆུང་བ་17ཡོདཔ་ད་ད་རུང་ལོ་ལྔའི་འཆར་གཞི་13པའི་ནང་ཁྲི་ཁང་ཧེང་སྐལ་ར་རྐྱབ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ལགས། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ལགས། ཏེ་ད་ཆུ་འདི་བར་སྟོང་བཏང་མ་བཏུབ་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན། དེ་དང་གཅིག་ཁར་ད་རེས་སུ་ཆུ་དང་བུར་སྒང་ཆུ་ཡུང་གི་ཆུ་དང་འབྲུག་བིན་དུ་དང་པ་དང་གཉིས་པ་དེ་ལས་སྒམ་རི་དང་བེ་ག་ན་དེ་བཟུམ་སྦེ་ཇོ་མོ་རི་གློག་མེ་ལས་འགུལ་ཆུང་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། གནམ་བྱཱར་ཆར་ཆུ་འབེལ་བའི་དུས་ལུ་གློག་མེ་ལས་འགུལ་སྦོམ་ཚུ་གིས་འོང་འབབ་དངུལ་ཀྲམ་ཐེར་འབུམ་ལྔ་མ་ལངམ་རེ་བཟོ་དོ་ཡོདཔ་ཨིན་མས། ཨིན་རུང་དགུན་ཆར་ཆུ་དཀོན་པའི་སྐབས་འོང་འབབ་མར་ཕབ་འགྱོ་སྟེ་དངུལ་ཀྲམ་ས་ཡ་500དེ་ཅིག་ལས་བཟོ་མི་ཚུགས་དོ་ཡོདཔ་མས། དེ་གི་སྐབས་ལུ་གློག་མེ་ཚུ་རྒྱ་གར་ལས་གོང་མཐོ་སུ་སྦེ་ནང་འདྲེན་འབད་དགོཔ་ཐོནམ་ཨིན་མས། དེ་འབདཝ་ལས་གློག་མེ་ལས་འགུལ་ཆུང་བ་དེ་གིས་ཆར་ཆུ་དཀོན་པའི་སྐབས་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ཚུགསཔ་སྦེ་འབད་ནིའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་ནག་གི་ས་མཚམས་ཀྱི་གནད་དོན་གུ་ལུ་མཁས་མཆོག་སྡེ་ཚན་གྱི་ཞལ་འཛོམས་ཐེངས་14པ་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ད་རེས་མཇུག་བསྡུ་མི་ཉིན་གྲངས་གསུམ་གྱི་ཞལ་འཛོམས་ཀྱི་སྐབས་ཕྱོགས་གཉིས་ཆ་ར་གི་ཧོངས་ལས་ཧེ་མ་གི་ལོ་ཚུ་ནང་ལུ་ས་མཚམས་ཀྱི་གསུང་གྲོས་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཚུ་ཏེ་བསྐྱར་ཞིབ་འབད་ནུག། རྒྱལ་ཁབ་གཉིས་ཀྱི་ཧོངས་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལམ་སྟོན་གོ་རིམ་གསུམ་གྱི་ལག་ལེན་དང་ཕྱོགས་གཉིས་ཆ་ར་ལུ་ཕན་ཐོགས་པའི་གི་ཏེ་གནད་དོན་གཞན་ཚུ་གུ་ལུ་གསུང་གྲོས་ཕན་ཐོགས་ཡོདཔ་སྦེ་གནང་ཡི་ཟེར་བཤད་ཅི། ཏེ་ད་རུང་མཁས་མཆོག་སྡེ་ཚན་གྱི་ཞལ་འཛོམས་ཚོགས་མི་དང་གཅིག་ཁར་ལུ་འབྲུག་དང་རྒྱ་ནག་གི་ས་མཚམས་ཀྱི་ཏེ་བཅད་མཚམས་དང་བཅད་མཚམས་བཟོ་ནི་གི་མཉམ་འབྲེལ་འཕྲུལ་རིག་སྡེ་ཚན་གྱི་ཞལ་འཛོམས་ཐེངས་གཉིས་པ་འདི་ཡང་ཚོགས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་ས་མཚམས་ཀྱི་གསུང་གྲོས་འདི་རྒྱལ་ཁབ་གཉིས་ཀྱི་མཉམ་འབྲེལ་དང་མཐུན་ལམ་གུ་ལུ་གཞི་བཞག་སྟེ་སྦེ་དགའ་ཏོག་ཏོ་དང་མཐུན་ཏོག་ཏོ་སྦེ་ཚོགས་ཅི་ཟེར་ཨིན་མས། སྤ་རོ་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་ འདྲཝ་མ་འདྲཝ་སྦེ་འགོ་འདྲེན་འཐབ་དོ་ཡོད་མི་དང་བསྟུན་རབ་སྡེ་གི་ཁ་ཐུག་ལས་དགེ་སློང་དང་བླམ་ཆོསཔ་ཚུ་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་རབ་སྡེ་དང་འཁྲིལཝ་ད་ལུ་ཁྱིམ་ནང་དང་ཏེ་ཆོས་ཕྱོགས་ལྟེ་བ་ཚུ་ནང་ལས་ཕར་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་གི་སྐབས་མང་ཤོས་ཅིག་གིས་ར་ཆོ་ག་ཕྱག་ལེན་གྱི་རིམ་པ་ལུ་མི་གནས་པས་ཟེར་ཨིན་མས། ཉིནམ་གསུམ་གྱི་སྦྱོང་བརྡར་དེ་ནང་སྤ་རོ་གི་བླམ་གནས་བརྟན་དང་མགར་ས་གི་བླམ་གནས་བརྟན་བགྲེསཔ་གིས་གཙོས་ཏེ་དགེ་སློང་ཞལ་གྲངས་80གི་གྲལ་ཁར་གཏོགས་ནུག། ཏེ་བླམ་ཚུ་གིས་གསོལ་ཁ་དང་རིམ་གྲོ་ཚུ་ཁག་ཆེ་བའི་སྐོར་ལས་དང་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་ཚུ་གི་སྐོར་ལས་བཤད་བྱིན་ཡོདཔ་ཨིན་མས། དེ་བཟུམ་སྦེ་ཆོས་ཆས་ཚུ་སྤྲོ་ཐངས་དང་ཆོ་ག་ཕྱག་ལེན་གྱི་རིམ་པ་དེ་ལས་ཁ་ཐུན་བཏང་ཐངས་ཚུ་བརྩིས་ཏེ་ཆོས་ཕྱོགས་དང་འབྲེལ་བའི་གནད་དོན་ཚུ་ཡང་སྟོན་བྱིན་ནུག། ད་རེས་ཚུན་ཚོད་ང་ར་སྤ་རོ་གི་ལུང་ཕྱོགས་ཆ་མཉམ་ར་ཡོངས་སུ་རྫོགས་སྦེ་ང་གིས་ད་ལོ་ལྔ་དེ་ཅིག་གི་ནང་ན་ཆ་མཉམ་ར་བསྐོར་བལྟ་སྟེ་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་80དེ་ཅིག་ག་ར་ཕྱི་འགྱུར་མས་ལགས། ཅ་ལ་འབད་རུང་ཕྱི་འགྱུར། ཆོ་ག་བཏང་ནི་ག་ཅི་འབད་སོ་ཅི་རུང་ཐ་ན་ལུ་ཏེ་ང་བཅས་ར་མར་མཆོད་བཤམ་འགྱོ་ནི་ཅིག་ལས་འགོ་བཟུང་ག་ར་ཕྱི་འགྱུར་སྦེ་འབད་དགོ་ཨིན་པས། ཏེ་ང་གིས་མི་རེ་རེ་ལུ་རེ་རེ་བསྟུན་ཏེ་སླབ་མི་ཁེགས་པས་སྨོ་ལགས། ཨ་ནི་འབད་ཞིནམ་ལས་ད་རེས་ལཱ་ཁག་སྦེ་ཨ་ནཱ་གཅིག་ཁར་འཛོམས་ཏེ་སྦེ་འབད་བ་ཅིན་ཏེ་སྟབས་གཅིག་སྦེ་ཞུན་དག་འགྱོ་བཏུབ་པས་མནོ་སྟེ། དེ་ལས་ནཱ་འཛོམས་ཤེས་མི་ཚུ་གིས་ལོག་གཡུས་ཁ་ལས་ཕར་ཁ་བཀྲམ་སྟེ་འགྱོ་ཡི་ང་ལས་ག་ར་ལུ་དཔེ་ཚུགས་པས་ཟེར་མནོ་ཡི་གི་མནོ་བསམ་བཏང་སྟེ། ང་བཅས་ཀྱིས་ཧེ་མ་ལས་ཨ་ནི་ད་མཐོང་བརྒྱུད་པའི་ལག་ལེན་སྦེ་ང་བཅས་ཀྱིས་གཅིག་གིས་གཅིག་ལུ་སླབ་སྟེ་སྦེ་ཡར་གོངམ་ལས་མར་ཨ་ནི་རྒན་ཤོས་ཚུ་གིས་བཤད་དེ་འོངམ་མ་གཏོགས་ཅིག་གིས་ང་བཅས་ལྷབ་ནི་སློབ་སྟོན་འདི་མེདཔ་ལས་བརྟེན་ཏེ་སྦེ་ཁ་ཐུག་ལས་ནཱ་ལྷ་ཚོགས་ལས་འགོ་བཙུགས་ཏེ་ཏེ་མན་ངག་ལས་འགོ་བཙུགས་ཏེ་པ་ར་ནཱ་བླ་མ་གིས་གནང་ནི་གི་དོན་ལུ་ཕན་ཁེ་ཕན་འདི་སྦོམ་འདུག་ལགས། ང་བཅས་ཀྱིས་མ་ཤེས་མ་མཐོང་མི་གི་ལག་ལེན་འདི་པ་ར་ནཱ་ལས་ཞུ་ཚུགས་པས་ལགས། ཨིན་རུང་སྤ་རོ་གི་བླམ་གནས་བརྟན་དང་འཁྲིལཝ་ད་ལས་རིམ་འདི་ནང་སྒོམ་ཆེན་མང་ཤོས་ཅིག་གིས་ར་འོང་མ་བཏུབ་ཟེར་བཤད་ཅི། ཡར་ལས་ཕར་གྱི་ཅ་ལ་འཛོལ། ནཱ་ལས་ལུ་ཚིག་འཛོལ། དམིགས་པ་བསྐྱེད་མ་ཤེས། དེ་ལས་གྱལ་ཁ་གི་མཆོད་རྫས་ཆ་ཁྱབ་སྤྲོད་ཐངས་འདི་ཚུ་ལག་ལེན་འཐབ་ཚུལ་ཚུ་ག་ར་འཛོལ་ཏེ་སྦེ་འགྱོ་ཡི་ག་ལས། ཏེ་ཕན་ནི་ག་ཅི་རུང་གནོད་པ་གནམ་མེད་ས་མེད་སྦོམ་འོང་ནི་མས། རང་ལུ་ཡང་སྡིག་པ་འཁྲི་ནི་ཨིན་མས་ཁ་ལུ། ཡར་ལས་ཕར་ལྷ་དང་སྲུང་མ་ཡང་ཐུགས་མི་དགྱེས་ནི་མས། ཏེ་ཨིན་རུང་ཏེ་དེ་ནང་ལུ་ང་གིས་མནོ་དོ་བཟུམ་ཅིག་ག་ར་གིས་བཅའ་མར་གཏོགས་མ་བཏུབ། ཏེ་བཅའ་མར་མ་གཏོགས་པའི་གི་མཐའ་མ་ལུ་དོ་རུང་ང་གཡུས་ཁ་ལས་ཕར་འོང་། ཏེ་ཚུལ་དང་མ་མཐུནམ་འབད་ས་མཐོང་སྦེ་འབད་བ་ཅིན་ཏེ་ལགས་ཏེ་རྩིས་དང་བཏང་ནི་གི་དབང་ཚད་འདི་ཧྲིལ་བུ་ཏེ་ང་རའི་ལག་པར་ར་ཡོད་ཟེར་ཞུ་ནི། ཏེ་རིན་སྤུངས་རབ་སྡེ་གིས་ཆོས་ཕྱོགས་ཀྱི་ལས་རིམ་ཚུ་གཅིག་མཚུངས་སྦེ་འགོ་འདྲེན་འཐབ་བཅུག་ནི་གི་དོན་ལུ་ད་རུང་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་ཁ་གི་འཆི་མེད་ཀྱི་ཇོ་བདག་ཚུ་ལུ་ཁྲོམ་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་དོན་ལས་ཁོང་ར་གི་སྒྲིང་ཁྱིམ་དང་དེ་གི་མཐའ་འཁོར་ལུ་ཧིང་སངས་ས་བཞག་དགོ་པའི་གི་གསལ་བསྒྲགས་ཅིག་ཐོབ་ཡོདཔ་ལས་ད་རེས་ཁྲོམ་གྱི་ས་གོ་ཐེམ་ཐད་ཁར་ལུ་ལཱ་ཚུ་འབད་དོ་ཡོདཔ་ཨིན་མས། གསལ་བསྒྲགས་ནང་ལུ་ཏེ་ཁོང་ར་གི་ཁྱིམ་གྱི་མཐའ་འཁོར་ལུ་ཡོད་པའི་གི་མི་འགྱོ་ས་གི་ལམ་ཚུ་བཅོ་ཁ་རྐྱབ་དགོཔ་མ་ཚད་བྱ་ཚུ་ཚང་བཅའ་མར་བཅུག་ནི་གི་དོན་ལས་ཁྱིམ་སྐྱོན་ཕོག་སྟེ་ཡོད་མི་དང་ཏེ་གནམ་སྤང་མེདཔ་ཐལ་ཐལཝ་ཚུ་གསོ་དགོཔ་སྦེ་བཀོད་ནུག། དགེ་ལེགས་ཕུག་ཁྲོམ་ཁའི་ཁྱིམ་གྱི་ཇོ་བདག་མང་ཤོས་ཅིག་གིས་ཁོང་རའི་སྒྲིང་ཁྱིམ་གུ་སྐྱོན་ཕོག་ཡོད་མི་དང་མི་ལམ་ཉམས་བཅོས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། ཏེ་ཁ་ཙ་ཁ་ཉིནམ་ཅིག་ཁར་མི་མང་ཞལ་འཛོམས་ཅིག་ཚོགས་པའི་སྐབས་དགེ་ལེགས་ཕུག་ཁྲོམ་དཔོན་གྱིས་ཉམས་བཅོས་ཀྱི་ལཱ་འགོ་མ་བཙུགས་པར་ཡོད་མི་ཁྱིམ་གྱི་ཇོ་བདག་གཞན་མི་ཚུ་གིས་ཡང་མགྱོགས་པ་ར་འབད་དགོཔ་སྦེ་བཤད་ནུག། ད་རུང་ཁྲོམ་ཁར་སྡོད་མི་ཚུ་ལུ་ཁོང་ར་སྡོད་སའི་ཁྱིམ་གྱི་མཐའ་འཁོར་ལས་ཕར་ས་གོ་ཚུ་རྒྱ་ཆེ་ཆེ་བཟོ་དགོཔ་སྦེ་སླབ་ནུག། ང་བཅས་སྦྱིན་བདག་ཆ་ཁྱབ་ཀྱིས་ཏེ་ལ་ལུ་ཅིག་ཕྱི་ཁ་ལས་ཕར་བཞུགས་ཏེ་ཁྱིམ་འདི་ཏེ་བདག་འཛིན་ར་མ་འབད་བར་ཨ་ནེམ་ཅིག་སྦེ་བཞག་ནུག་པ་ལགས། ཚོང་རྐྱབ་མི་ཆ་ཁྱབ་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ནུག་ལགས། ཏེ་ཚོང་རྐྱབ་མི་ཆ་ཁྱབ་འདི་ཏེ་རོགས་རེནཊ་འདི་ཀྲིག་ཀྲི་སྟེར་དགོ་དགོ་ཤིག་ལགས། དེ་འབདཝ་ད་ཁྱིམ་འདི་ཏེ་བདག་འཛིན་ར་མ་འབད་བས་ལགས། རང་གི་གདོང་ཁ་གི་ཏེ་ཨ་ནི་སི་ཊེཔ་ཚུ་སླབ་མས་པ་ལགས། སི་ཊེཔ་ཚུ་ཡང་ཏེ་གནམ་མེད་ས་མེད་ཏེ་ལེགས་ཤོམ་ག་ར་ཁྱོད་ཡར་སོང་ནུག་ལགས། ལྟཝ་ད་མ་བྱ་སི་སི་སྦེ་སྨོ་ཤིག་ལགས། ནཱ་བུ་གིས་ལེགས་ཤོམ་སྦེ་གཟིགས་གཟིགས་འོང་། ད་ནངས་པ་འདི་ང་བཅས་ཀྱིས་གསོལཝ་བཏབ་སྦེ་ཏེ་སྦྱིན་བདག་ལ་ལུ་ཅིག་འགོ་བཙུགས་ནུག་ལགས། ཏེ་ཉམས་གསོ་གདོང་ཁ་རང་གི་ཁྱིམ་གྱི་གདོང་ཁ་འདི་ཏེ་ལེགས་ཤོམ་སྦེ་བཟོ་ནི་འགོ་བཙུགས་ནུག་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་མས། འགོ་མ་བཙུགས་མི་ཆ་ཁྱབ་ཀྱིས་ད་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་མས། དགེ་ལེགས་ཕུག་ཁྲོམ་སྡེ་གི་ཁྲོམ་གྱི་ས་གོ་ངོ་མའི་ནང་སྒྲིང་ཁྱིམ་162དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམས་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། ད་རེས་ལས་འགུལ་གྱི་ལག་རྩལ་སྟོན་ནི་གི་ཕོ་ཚོད་ལས་བརྒྱ་ཆ་341གི་རྒྱབ་ཁར་ལུས་ཏེ་ཡོདཔ་ད་ཏེ་ལས་འགུལ་མཇུག་བསྡུ་ནི་གི་ཞག་དུས་འདི་ཡང་ཨ་མོ་ཆུ་ལུ་གནས་སྐབས་ཀྱི་སྒར་ཡོད་མི་ཚུ་ས་གནས་གཞན་ཁར་སྤོ་ནི་ལུ་རག་ལས་ནི་ཨིན་མས། ལས་འགུལ་གྱི་ས་ཆ་ཨེ་ཀར་17དེ་ཅིག་ནང་ལུ་གནས་སྐབས་ཀྱི་སྒར་ཚུ་བཅགས་ཏེ་ཡོདཔ་ཨིན་མས། ད་རེས་ལས་འགུལ་འདི་ས་གོ་ཀ་བ་ཛོན་ཨེ་ནང་ཁྲོམ་གྱི་མཐུན་རྐྱེན་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་དེ་ནང་ལུ་ས་ཆ་ཨེ་ཀར་160ཚུདཔ་ཨིན་མས། ལཱ་ཚུ་ཡང་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་བཙུགས་ནི་བཙོག་ཆུ་ལེགས་བཅོས་འཕྲུལ་ཁང་བཙུགས་ནི་དང་མི་འགྱོ་སའི་ཟམ་རྐྱབ་ནི་དེ་ལས་མི་དང་བརྒྱུད་འཕྲིན་གྱི་རྒྱུན་ལམ་བཙུགས་ནི་ཚུ་ཨིན་མས། ཏེ་ད་རེས་ས་གོ་ཀ་བ་ནང་ལུ་ལཱ་བརྒྱ་ཆ་43འབད་ཚར་ཏེ་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་མི་དེ་གིས་ལཱ་ཆོད་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཨ་མ་ཆུ་ལས་ཆུ་རུད་ཐོན་ནི་གི་ཉེན་ཁ་ཡོད་མི་དེ་སྟབས་མ་བདེཝ་སྦོམ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ཆུ་རུད་ཐོན་པའི་སྐབས་ལས་འགུལ་གྱི་ས་གོ་ནང་ཡོད་པའི་གཡུར་བ་དྲུག་ནང་ལས་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་འགྲོ་སོང་བཏང་དགོཔ་ཐོན་ནུག། འགོ་དཔོན་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ཐབས་ལམ་ཚུ་མ་བཏོན་པ་ཅིན་ལོ་ལྟར་བཞིན་དུ་འགྲོ་སོང་སྦོམ་སྦེ་བཏངམ་བཏང་ས་སྡོད་དགོ་ནི་མས་ཟེར་བཤད་ཅི། ཏེ་དེ་གུ་ནད་ཡམས་ཐོན་པའི་སྒང་ཨ་མ་ཆུ་ལུ་གནས་སྐབས་ཀྱི་སྒར་བཅགས་ཏེ་ཡོད་མི་ཚུ་ལས་འགུལ་གྱི་ས་གོ་ནང་ར་བཞག་ད་པ་ཅིན་དེ་གིས་ལས་འགུལ་དེ་དུས་ཚོད་ཁར་ག་དེ་སྦེ་མཇུག་བསྡུ་ཚུགས་ག་སླབ་མི་ཤེས་ཟེར་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གནས་སྐབས་ཀྱི་སྒར་ཚུ་དེ་སྦེ་ར་བཞག་པ་ཅིན་ཨེ་ཤི་ཡ་གོང་འཕེལ་དངུལ་ཁང་ལས་ལས་འགུལ་གྱི་དོན་ལུ་སྐྱེད་ཕབ་ཆ་གི་སྐྱིན་འགྲུལ་ཐོབ་ཡོད་མི་དེ་གཡོག་བཀོལ་མ་ཚུགས་པར་ལུས་ནི་ཨིནམ་མ་ཚད་ཤུལ་ལས་ས་གོ་གོང་འཕེལ་གྱི་ཐད་ཁར་མ་དངུལ་ཚུ་ཡང་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་ཟེར་བཤད་ཅི། ཏེ་བཟོ་སྐྲུན་གོང་འཕེལ་ལས་འཛིན་ནང་ལས་ལས་འགུལ་མདོ་ཆེན་ཀ་མལ་དཱ་ཀལ་གྱིས་སླབ་མིའི་ནང་ལས་འགུལ་གྱི་ས་ཆ་བརྒྱ་ཆ་11དེ་ཅིག་ནང་གནས་སྐབས་ཀྱི་སྒར་ཚུ་ཡོདཔ་ལས་ས་གནས་དེ་ཚུ་ནང་ལམ་སེལ་ནི་དང་ཆུ་བཀལ་ནི་མཐུན་རྐྱེན་གོང་འཕེལ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཆུ་རུད་ཀྱི་ཉེན་ཁ་མར་ཕབ་འབད་དེ་ཁྲོམ་རྒྱ་སྐྱེད་ཀྱི་དོན་ལས་ས་གོ་བཟོ་ནི་དེ་ཨིན་ཟེར་བཤད་ཅི། ཏེ་ལས་འགུལ་གྱི་ལཱ་གོ་རིམ་དང་པ་དེ་ལེགས་ཤོམ་སྦེ་མཇུག་བསྡུ་ཡོདཔ་ད་ཁྲོམ་གྱི་འཆར་གཞི་ནང་ལུ་ས་གོ་དབྱེ་ཁག་བཞི་བཟོ་སྟེ་ཡོད་ས་ལས་ས་གོ་ཀ་བ་ཛོན་ཨེ་གི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། མོང་སྒར་གཙང་མང་རྒེད་འོག་གི་མི་སེར་ཚུ་གིས་ཁོང་ཆ་ཁྱབ་ལྷུན་རྩེ་དང་མོང་སྒར་གྱི་གཞུང་ལམ་དང་མཐུད་ནི་གི་དོན་ལུ་ཀུ་རི་ཆུ་མགོ་ལས་ཟམ་ཅིག་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་ཀུ་རི་ཆུ་མགོ་ལས་ཟམ་མེད་ནི་དེ་གིས་མི་ཚུ་མོང་སྒར་ལས་རྒེད་འོག་ལྟེ་བ་ཚུན་གླིང་མི་ཐང་དང་ཏེ་ཡོངས་ཁ་ལ་བརྒྱུད་དེ་སྦེ་ཀི་ལོ་མི་ཊར་73དེ་ཅིག་འགྱོ་དགོ་དོ་ཡོདཔ་ད་མི་ལ་ལུ་ཅིག་གིས་རྡོ་རྗེ་ལུང་མགོ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་བདའ་སྟེ་སྦེ་རྐང་སྟོང་སྦེ་འགྱོ་དོ་ཡོདཔ་ཨིན་མས། བན་ཇར་དང་ཐིན་མོ་ཏོག་དཀར་རི་སྤྱི་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོ་ནི་གི་དོན་ལས་རྡོ་རྗེ་ལུང་མགོ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་ལུ་ར་བརྟེན་དོ་ཡོདཔ་ཨིན་མས། ཏེ་རྒེད་འོག་ལྟེ་བ་ལས་སྤྱི་འོག་དེ་ཚུ་ནང་སོ་ནམ་ཞིང་ལམ་སེལ་ཏེ་ཡོད་རུང་མི་མང་ཤོས་ཅིག་གིས་ར་ལམ་ཐག་ཐུང་མི་ལུ་བརྟེན་སྤྲིན་ཟམ་མགོ་ལས་ར་འགྱོ་དོ་ཟེར་ཨིན་མས། དེ་ཡང་ཁོང་གི་གཡུས་ཁ་ལས་མོང་སྒར་ཚུན་སོ་ནམ་ཞིང་ལམ་བདའ་སྟེ་འགྱོ་བ་ཅིན་དུས་ཡུན་ཆུ་ཚོད་2དེ་ཅིག་འགོར་ཏེ་ཡོད་རུང་རྡོ་རྗེ་ལུང་སྤྲིན་ཟམ་མགོ་ལས་འགྱོ་བ་ཅིན་དུས་ཡུན་ཆུ་ཚོད་1དེ་ཅིག་ལས་བརྒལ་མི་འགོར་ཟེར་བཤད་ཅི། དེ་བཟུམ་སྦེ་མོང་སྒར་ལས་གཙང་མང་རྒེད་འོག་ཚུན་ཚོད་ཡང་མི་ཚུ་ཡོངས་ཁ་ལ་བརྒྱུད་དེ་ཀི་ལོ་མི་ཊར་73དེ་ཅིག་འགྱོ་དོ་ཡོད་རུང་ག་དེམ་ཅིག་སྦེ་ཀུ་རི་ཆུ་མགོ་ལས་ཟམ་གསརཔ་ཅིག་རྐྱབ་ད་པ་ཅིན་དེ་གིས་ལམ་ཀི་ལོ་མི་ཊར་35དེ་ཅིག་ཐུང་སུ་འགྱོ་འོང་ཟེར་ཨིན་མས། ཆུ་མཐའ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་འདི་གིས་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འབད་ནི་འདི་གིས་ད་མཁར་རྩ་འབད་རུང་ལོག་ཐབས་ལས་འགྱོ་མི་ཕར་ཐེབས་འགྱོ་མི་ཕར་ང་བཅས་སྐོར་ར་རྐྱབ་བཏང་ད། ད་ཚོད་བསྲེ་ཅིག་ར་འབད་རུང་འདྲ་ག་ཅི་ར་ཨིན་རུང་ག་ཅི་གི་ཐད་ལས་འབད་རུང་ནཱ་ལས་ཕར་འབག་སྦེ་འབདཝ་ད་ལུ་གནམ་མེད་ས་མེད་ཁ་ཙ་ཐེབས་སྦེ་འགྱོ་ནི་འདི་གིས་ཏེ་ནཱ་ལས་ང་བཅས་ཀྱིས་ག་རི་ཊིབ་ཅིག་འབག་པ་ཅིན་ཨ་ནི་གི་གླ་ཆ་ཅིག་ལོགས་ཀ་མེན་ལོགས་ཀ་ཁེབ་ས་འདི་མིན་ནུག་མ་འདི་ལགས། རྒྱུས་ཙམ་ཅིག་ར་ཨིན། ཏེ་ཨ་ཙི་མར་ལས་འབད་བ་ཅིན་ཨ་ཙི་རེ་ཁེབ་ས་རེ་ཕོག་ནི་གི་རེ་བ་སྦོམ་སྦེ་སྐྱེཝ་མས་ཟེར་ཞུ། གངས་ལ་སྤོང་ལས་ནཱ་ཚུན་ཚོད་གངས་ལ་བན་ཇར་ཚུན་ཚོད་མ་པ་ལས་ར་ང་བཅས་ར་རྒེད་འོག་ནང་འབད་ནི་འདི་གིས་ནཱ་ར་འོང་དགོ་པས། དེ་ལས་ལཱ་འབད་འོང་རུང་རྒེད་འོག་གི་ལཱ་འབད་འོང་རུང་ཡིག་ཚང་ནང་ལཱ་འཐོན་ཏེ་འོང་རུང་ནཱ་གི་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི། ཕར་ལས་སྐོར་ཏེ་འབད་བ་ཅིན་ཀི་ལོ་མི་ཊར་141དེ་ཅིག་ནཱ་འོང་དགོ་པས། ཨ་ནི་འབདཝ་ད་མར་ཁུ་གནམ་མེད་ས་མེད་བཟོ་མས་ཟེར་ཞུ་ནི་ལགས། རྒེད་འོག་ནང་གི་འོང་དགོ་པས། ད་མར་ལས་ག་རི་མང་ཤོས་སྦེ་འོང་དགོ་པས་ལགས། ཕར་ལས་སྐོར་ཏེ་འོང་བ་ཅིན་མར་ཁུ་1000དེ་ཅིག་ཐེབས་ཟེར་མས་ལགས། ད་ཨ་ནི་གིས་མི་ལང་མ་ལཱ་ཁག་ར་བཏང་མས་ཟེར་ཞུ་ནི་ལགས། ཏེ་གཙང་མང་རྒཔོ་གིས་སླབ་མིའི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་དག་པ་ཅིག་གི་རྒྱབ་ལས་ཟམ་རྐྱབ་ནི་གི་ཅ་ཆས་ཚུ་ལྷོད་ཅི་ཟེར་ཨིན་མས། ཨིན་རུང་ཟམ་རྐྱབ་ནི་གི་ཅ་ཆས་འདི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་འཕྲུལ་ཆས་སྦོམ་ཚུ་འབག་མི་ཚུགས་ནི་ཨིནམ་ལས་ཧེ་མའི་འཆར་གཞི་འདི་ཆ་མེད་བཏང་དགོཔ་ཐོན་ཡི་ཟེར་བཤད་ཅི། ལས་འགུལ་གྱི་དེ་འབད་རུང་ད་མེ་ཤིན་འདི་ཚུ་ད་ག་ཅི་ར་ཡོད་རུང་ཅ་ཆས་སྦོམ་འདི་ཚུ་འབག་འོང་འདི་གིས་དེ་ཙམ་གྱིས་ཁོང་ལུ་ལཱ་ཕན་མི་ཐོགས་ནི་མས། ད་ཟད་འགྲོ་ཐེབས་འགྱོ་ནི་མས་ཟེར། ད་ང་བཅས་གཞུང་དང་རོགས་ཕར་གྱི་ལས་འགུལ་གྱི་གསུང་གྲོས་དེ་སྦེ་མཛད་ཞིནམ་ལས་རོགས་ད་གཞུང་གིས་དེ་བཞག་སྦེ་དེ་ལས་ང་བཅས་ལས་འགུལ་གྱིས་རྐྱབ་ནི་སྦེ་དེ་སྦེ་བཞག་སྟེ་ཡོད་ལགས། ད་ཟམ་ཏན་ཏན་ནམ་འགོ་བཙུགས་ན་དེ་ང་བཅས་ད་ལྟོ་ཡིག་ཐོག་གི་དེ་མ་བཀོད། མ་པ་ད་གསུང་གྲོས་དེ་བྱུང་ཡི་ལགས། ད་ག་དེ་མགྱོགས་མགྱོགས་ད་2025ནང་ལས་དེ་ལོ་འགོ་བཙུགསཔ་ཅིག་དེ་ལཱ་ཡང་འགོ་བཙུགས་ནི་སྦེ་དེ་སྦེ་རེད་ལགས། ཏེ་ག་དེམ་ཅིག་སྦེ་ཀུ་རི་ཆུ་མགོ་ལས་ཟམ་ཅིག་རྐྱབ་ད་པ་ཅིན་དེ་གིས་གཙང་མང་རྒེད་འོག་གི་སྤྱི་འོག་གཉིས་ཀྱི་ཁྱིམ་གུང་པ་160དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གཞན་མི་རྒེད་འོག་དང་རྫོང་ཁག་གི་མི་ཚུ་ཐིམ་ཕུག་དང་བུམ་ཐང་ཁ་ཐུག་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་མ་ཚ་ལ་རྒེད་འོག་སྐྱེལ་ཐང་མཚོ་གླིང་ཁབ་སྤྱི་འོག་གི་མི་སེར་ཚུ་ལུ་གླངམོ་ཆེ་དང་འབྲེལ་བའི་གི་སྟབས་མ་བདེཝ་མང་སུ་མང་སུ་ཐོན་དོ་ཡོདཔ་ད་གླངམོ་ཆེ་ཚུ་གིས་དགེ་རྩ་གི་ཞིང་ཏེ་ཨེ་ཀར་7ལྷགཔ་ཅིག་མེདཔ་བཏང་ཚར་ཏེ་ཡོདཔ་ཨིན་མས། གཡུས་ཁ་གི་མི་ཚུ་གིས་སླབ་མི་ནང་དུས་ཅི་ལས་གླངམོ་ཆེ་ཚུ་མི་སྡོད་ས་ལས་ཕར་འོང་ནི་འགོ་བཙུགས་ཅི་ཟེར་ཨིན་མས། གནམ་སྲོ་བའི་སྒང་ལས་སྐྱེལ་ཐང་མཚོ་གླིང་ཁ་སྤྱི་འོག་ལས་ང་ལྡན་གྱི་ཐག་རིང་ས་ཅིག་ལས་སྐད་རྐྱབ་སྟེ་གླངམོ་ཆེ་ཚུ་བདའ་བཏང་དོ་ཡོད་རུང་ལཱ་མི་ཁེལ་དོ་ཡོདཔ་ཨིན་མས། དེ་གི་ནངས་པ་དྲོ་པ་བལྟ་བའི་སྒང་ལས་གླངམོ་ཆེ་ཚུ་གིས་མོ་གི་དགེ་རྩ་ཤིང་ཚུ་བལྟ་ར་མ་བཏུབ་སྦེ་མེདཔ་བཏང་ཚརཝ་ཨིན་མས། ཏེ་མོ་ར་ཡང་འབད་ཐབས་གཞན་མེད་པར་ཧམ་ཐལ་ཐལ་སྦེ་གླངམོ་ཆེ་ཚུ་གིས་མེདཔ་བཏང་ཡོད་མི་དགེ་རྩ་ཤིང་ཚུ་བལྟ་སྡོད་ནུག། ང་ལྡན་གྱིས་སླབ་མི་ནང་མི་སེར་ཚུ་གིས་དགེ་རྩ་འདི་ཁོང་ར་ཟ་ནི་རྐྱངམ་ཅིག་མེན་པར་ནོར་གྱི་ཆག་སྦེ་ཡང་ལག་ལེན་འཐབ་དོ་ཟེར་ཨིན་མས། Kinda nani bo uma sakin ga oinda bo nutpa ma chin darik dak pa kam ni, ni asham ga da zire nutpa ni, ni aitin songu ga bo wak ni bo da su kalu la. གླངམོ་ཆེ་ཚུ་གིས་དུས་ཅི་བཟུམ་མའི་གནོདཔ་མ་བཀལ། སེམས་ཅན་འདི་ཚུ་གིས་དགེ་རྩའི་ཞིང་ཚུ་མེདཔ་བཏངམ་མ་ཚད་མིའི་ཚེ་སྲོག་ལུ་ཡང་ཉེན་ཁ་འདུག། བདའ་བཏང་སྟེ་འབད་རུང་འགྱོ་མི་བཏུབ་པས། ནོར་ཚུ་བཀག་ནིའི་དོན་ལས་ཨ་ནི་རཝ་དགོ་ཡོད་རུང་གླངམོ་ཆེ་ཚུ་གིས་རཝ་དང་དགེ་རྩའི་ཞིང་ཆ་མཉམ་མེདཔ་བཏངམ་མས། པེར་ཟེ་ནི་ཁ་ཕི་ནི་ལ་ནི་རོ་ཀེ་ཧིན་ད་སུ་གོག་ནི་ཨ་ནི་འོ་ཐ་ད་སུ་ཅ་ནི་ཨ་ནི་ཅོ་ནི་རོ་ཀེ་ཧིན་ད་བོ་ཤེ་བ་ལ་ནི་གོ་མ་ནི་ཤེ་ལོ་མན་ཆ་ད་རི་ད་བོ་འོན་ད་བོ་ཀེ་བ་ལ་ནི་ཤོ་ལེ་ལ་ས། ཨིན་བ་ཇོན་མ་ཙ་ཇོན་མ་མ་ཡི་འོ་ཐ་ཕའི་ག་ཤོ་མ་ནུ་ཅི་འོ་ཐ་ཕའི་ར་ཁོང་ཤོ་ཨ་ཐ་ག་ཁོང་ཤོ་ཆོ་ཀ་ཨུ་ཉེ་ཝག་པ་རོག་ཏི་བ། ཧེ་མ་གླངམོ་ཆེ་ཚུ་འོང་ནི་ཡོདཔ་ཨིན་རུང་ཚལ་མ་ནང་སྡོདཔ་མ་གཏོགས་མི་སྡོད་སའི་སྦོ་ལོགས་ཁར་འོང་ནི་མེད། དུས་ཅི་ལས་མི་སྡོད་ས་ཡང་འོང་སྟེ་ཐོག་ཚུ་མེདཔ་བཏངམ་མས། སྐད་རྐྱབ་སྟེ་བདའ་བཏང་རུང་ཉེན་ཁ་འདུག། ཕའི་ནང་ཀ་འོང་བ་ད་མ་ཤོན་ཅི་ཤོ་ལེ་མར་ཤི། བོ་ད་ག་ཅོན་ཆོ་ལ་ཅན་མོ་རང་ད་དག་པ་ཧིང་པེ་ཡ་འོ་ད་ག་ཨ་ཤམ་ལོ་ཐོག་པ་ཀ་ཅོན་ཆོ་དག་པ། གླངམོ་ཆེ་ཚུ་གིས་ང་བཅས་ཀྱི་ལོ་ཐོག་ལུ་གནོདཔ་བཀལ་ཏེ་ལོ་གསུམ་ཡང་ཡར་སོ་ཡི། ཡང་ཐེན་ཙོང་ཐེན་གྱི་དོང་ད་ཤོ་ཧོན་ད་བུ་དུ་འོང་བུ་དུ་རོ་ད་ཅོན་མ་ཨ་ཞུ་ལུ་གི་ལ་ལ། གླངམོ་ཆེ་ཚུ་གིས་དགེ་རྩ་མེདཔ་བཏང་མི་གིས་མ་དོ་བར་ཁ་ཙ་ཁ་ཉིནམ་ཅིག་ཁར་སྤྱི་འོག་དེ་ནང་སྣུམ་འཁོར་ཅིག་ཡང་མེདཔ་བཏང་ཡོདཔ་མ་ཚད་ཁྱིམ་གཅིག་གུ་ཡང་གནོདཔ་བཀལ་ནུག། དེ་འབདཝ་ལས་གཡུས་ཁའི་མི་ཚུ་གིས་ས་གནས་ཀྱི་དབང་འཛིན་ཚུ་ལུ་ཉིན་དྲོད་ཀྱི་གློག་མེའི་ར་བ་དགོ་གནང་ཟེར་ཞུ་བ་འབདཝ་ཨིན་མས། པ་ཚས་པོ་ད་ཚས་པོ་ལ་ལའོ་ཉན་ད་བ་ཆོན་དང་དེ་ཉིད་ད་ཉིད་ཐོབ་དང་ཆོན་ཉིད་ད་ཉིད་ཡ་ཡི་ག་ད་ག་མི་སེར་དང་བ་ད་བ་ཁ་ཕན་ཐོགས་དེ་ལས་ལ། གནང་ཚུགསཔ་ཅིག་ཡོད་པ་ཅིན་ཉིན་དྲོད་གློག་མེའི་རོགས་ཡང་དགོ་པས། དེ་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ད་རེས་སྤྱི་འོག་ནང་ཕར་ཚུར་འགྱོ་ནི་འདི་ཡང་ཉེན་ཁ་འདུག། ཨའི་ཐ་ག་ལ་ས་ཟུར་ཀ་ཡ་ཅམ་ཀའི་ཁག་ཆེ་བ་ག་ག་དོང་ནི་དང་མ་ཀམ་ནི་བ་ད་ག་ཉེན་ཁ་ལ་ཞུ་ལི་གི་ལ་ལ། ཉིན་དྲོད་གློག་མེའི་རཝ་ཅིག་དགོཔ་ཁག་ཆེཝ་སྦེ་ཐོན་ཡི། ལཱ་རྩ་འགེངས་ཏེ་འབད་བའི་ཤུལ་ཐོག་ཚུ་སེམས་ཅན་གྱིས་མེདཔ་བཏངམ་ད་སེམས་ཤིཝ་མ་ཚད་གི་ཐག་བཅུག་མས། ཉིན་དྲོད་གློག་མེའི་རཝ་ཅིག་གནང་ཚུགས་པ་ཅིན་ཕན་ཐོགས་ནི་མས། ད་ཏོག་པེ་ལ་མི་ལ་ས་ཏོག་པོ་ད་ལ། ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལས་འགོ་དཔོན་ཅིག་གིས་འབད་བ་ཅིན་གཡུས་ཁའི་མི་ཚུ་གིས་ཁོང་ལུ་སྙན་ཞུ་འབདཝ་ད་ར་གླངམོ་ཆེ་ཚུ་བདའ་བཏང་ནི་ནང་ཆ་རོགས་འབད་དོ་ཟེར་ཨིན་མས། མ་ཚ་ལ་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཧོངས་ལས་སྐྱེལ་ཐང་མཚོ་གླིང་ཁ་སྤྱི་འོག་ནང་དེ་འཕྲོ་ལས་ཉིན་དྲོད་གློག་མེའི་ར་བ་དགོ་ནིའི་འཆར་གཞི་མེད་ཟེར་ཨིནམ་མ་ཚད་སྤྱི་འོག་ནང་ཁྱིམ་ཚུ་ག་ར་ཁ་གཏོར་ཏེ་ཡོད་ནི་དེ་གིས་ལཱ་ཁག་འོང་ནི་མས་ཟེར་བཤད་ཅི། ཨིན་རུང་རྒེད་འོག་སོ་ནམ་ཡིག་ཚང་དང་མ་ཚ་ལ་རྒེད་འོག་བདག་སྐྱོང་གིས་ཤུལ་མའི་རྩིས་ལོ་ནང་ཉིན་དྲོད་གློག་མེའི་ར་བ་དགོ་ནིའི་དོན་ལུ་ཐབས་ཤེས་ཚུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་རྐང་རྩེད་ཚོགས་པ་AFCགི་ཅེ་ལེནཇ་ལིག་ནང་ལུ་སྤ་རོ་FCའདི་སྡེ་ཚན་ཀ་པའི་ནང་ལུ་ཚུད་ཡོདཔ་ད་ཏེ་འདི་ནང་ལུ་རྒྱ་གར་གྱི་ཨིསཊ་བེང་གཱལ་FCདང་ལེ་བྷ་ནོན་གྱི་ནེཇ་མི་SCདེ་ལས་བང་ལ་དེཤ་གི་བ་ཤུན་དྷ་ར་ཀིངསི་ཟེར་མི་སྡེ་ཚན་ཚུ་ཡོདཔ་ཨིན་མས། སྡེ་ཚན་གྱི་གནས་ཚད་ཁར་ལུ་རྩེད་འགྲན་ཚུ་ཡང་སྤ་རོ་FCགིས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ཡོདཔ་ད་དེ་ཡང་སྤྱི་ཟླ་10པའི་གི་སྤྱི་ཚེས་26ལས་སྤྱི་ཟླ་11པའི་གི་སྤྱི་ཚེས་2ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསFCདང་རྩི་རང་FCགི་བར་ན་ལུ་རྩེད་ཡོད་རུང་ཆརཔ་ཤུགས་སྦེ་རྐྱབ་ཡོདཔ་ལས་རྩེད་འགྲན་འདི་ཕྱེད་ཀ་སྦེ་བཞག་དགོཔ་ཐོན་ནུག། དེ་སྒང་རྩི་རང་FCགིས་གོལ་གསུམ་བཙུགས་ཡོདཔ་ད་ཕུན་ཚོགས་གླིང་ཧི་རོFCགིས་གོལ་གཅིག་བཙུགས་ཡོདཔ་ཨིན་མས། ཏེ་དེ་ལས་ད་ས་དྲོ་པ་འཕྲོ་མཐུད་དེ་སྦེ་རྩེདཔ་ད་ལུ་རྩི་རང་FCགིས་གོལ་གསུམ་བཙུགས་ཡོདཔ་ད་ཏེ་ཡོངས་བསྡོམས་ལུ་རྩི་རང་FCགིས་གོལ་དྲུག་དང་ཕུན་ཚོགས་གླིང་ཧི་རོFCགིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ནངས་པ་བསམ་རྩེ་གི་རྩེད་ཐང་ནང་སྦེ་བསམ་རྩེFCདང་སྤ་རོFCགི་བར་ན་རྩེད་ནི་གི་ལས་རིམ་འདུག། སྤྱི་ལོ་2024གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་དཀྲོག་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་གྲལ་ཁར་གཏོགས་ནི་ཨིན་མས། ཏེ་ད་རིས་མོ་ར་རྒྱ་གར་ལྡི་ལི་ལུ་སྦེ་སྦྱང་བ་ཚུ་འབད་དོ་ཡོདཔ་ད་མོ་དང་ཏེ་མོ་གི་སློབ་སྟོན་པ་ཟླ་བ་ལྷམོ་འདི་ཉིནམ་དག་པ་ཅིག་གི་ཧེ་མ་རྒྱལ་ཁབ་ནང་ལས་སོང་ཡོདཔ་ཨིན། ཏེ་སློབ་སྟོན་པ་གིས་བཤད་མི་ནང་ལུ་ཀུན་ལེགས་ལུ་རྒྱལ་སྤྱི་གི་གནས་ཚད་དང་ལྡན་པའི་གི་དཀྲོག་མདའ་རྐྱབ་ས་གི་ཐང་གི་གོམས་འདྲིས་ཚུད་ནི་གི་དོན་ལུ་སྦྱང་བ་འདི་གནམ་མེད་ས་མེད་ཁག་ཆེ་ཟེར་བཤད་ཅི། པེ་རིས་ལུ་པེ་ར་ལིམ་པིགསི་གི་རྩེད་རིགས་ལས་རིམ་ནང་འབྲུག་གི་ཁ་ཐུག་ལས་གྲལ་ཁར་གཏོགས་མི་འདི་གཡུས་དབང་འདུས་ཕོ་བྲང་ལས་སྐྱེས་ལོ་29ལང་མི་ཀུན་ལེགས་སྒྲོལམ་རྐྱངམ་ཅིག་འོང་ནི་མས། མ་གཞི་པེ་ར་ལིམ་པིགསི་ནང་གོ་སྐབས་ཐོབ་སྟེ་ཡོད་རུང་དེ་སྦེ་ཐོབ་ཚུགས་ཚུགས་ལཱ་ཁག་ར་རྐྱབ་ནུག། དེ་ཡང་གོ་སྐབས་འདི་ཐད་ཀར་དུ་ཐོབ་མ་ཚུགསཔ་ལས་དང་ཞག་སྤྱི་ཟླ་3པའི་ནང་རྒྱ་གར་ནིའུ་ལྡི་ལི་ལུ་སྦེ་གོ་སྐབས་ཀྱི་སྐོར་ཐེངས་ནང་རྒྱལ་སྤྱིའི་དཀྲོག་མདའ་རྐྱབ་མི་21དང་གཅིག་དོ་འགྲན་འབད་དགོཔ་ཐོན་ནུག། དེ་སྒང་མོ་གིས་སྐུགས་612ལྷགཔ་ཅིག་ཐོབ་སྟེ་ཨང་13པ་ཐོན་ཡོདཔ་ཨིན་མས། དེ་ལས་ཀོ་རི་ཡ་ལུ་སྦེ་གོ་སྐབས་ཀྱི་སྐོར་ཐེངས་གཉིས་པའི་ནང་དཀྲོག་མདའ་རྐྱབ་མི་16དང་གཅིག་དོ་འགྲན་འབད་ཞིནམ་ལས་སྐུགས་619མ་ལངམ་ཅིག་ཐོབ་ནུག། སྐོར་ཐེངས་འདི་ནང་ལས་གསེར་གྱི་རྟགས་མ་ཐོབ་མི་རྐྱངམ་ཅིག་ལུ་པེ་ར་ལིམ་པིགསི་ནང་གོ་སྐབས་ཡོདཔ་ལས་ཀུན་ལེགས་ཀྱིས་ཐད་ཀར་གྱི་གོ་སྐབས་ཐོབ་མ་ཚུགས་པས། ཨིན་རུང་བའི་པར་ཊའིཊ་ཟེར་མི་གོ་སྐབས་ཀྱི་དོན་ལུ་ཐོ་བཀོད་འབད་ཞིནམ་ལས་པེ་ར་ལིམ་པིགསི་ནང་གོ་སྐབས་ཐོབ་ནུག། དེ་ནང་རྩེད་འགྲན་ཁག་གཉིས་ཆ་རའི་ནང་སྐུགས་ཉུང་ཤོས་595ཐོབ་དགོཔ་སྦེ་ཡོདཔ་ལས་ཀུན་ལེགས་ཀྱི་སྐུགས་ཚུ་དེ་བ་ལྷགཔ་སྦེ་ཐོན་ནུག། ཏེ་ཀུན་ལེགས་འདི་ད་རེས་རྒྱ་གར་ནིའུ་ལྡི་ལི་གི་ཌོག་ཊར་ཀར་ནི་སིང་དཀྲོག་མདའ་རྐྱབ་སའི་ཐང་ནང་སྦེ་པེ་ར་ལུས་རྩལཔ་གཞན་ཚུ་དང་གཅིག་སྦྱང་བ་འབད་དོ་ཡོདཔ་ཨིན་མས། མོ་གིས་སྤྱི་ཟླ་འདི་གི་སྤྱི་ཚེས་30གི་ཚེ་མི་ཊར་10གྱི་ས་ཁར་ལས་དཀྲོག་མདའ་རྐྱབ་ནིའི་དབྱེ་ཁག་ནང་ལུས་རྩལཔ་17དང་གཅིག་དོ་འགྲན་འབད་དགོ་ནི་ཨིན་མས། པེ་ར་གི་དོན་ལུ་དང་ཕུལ་ཡི་ཟེར་ཞུ་ད་ལགས། ད་གཞན་མི་འདི་ཚུ་འདི་ད་ར་16སྦེ་ཡོད་མི་སྨོ་ལགས། ད་སྔོན་མ་ལས་པེ་ར་ལིམ་པིག་ནང་ལུ་ང་བཅས་མ་གཏོགས་མེ་ཌལ་ཐོབ་མི་ཙང་ཙང་ར་འབདཝ་ད་ལུ་ད་ཚ་གྱང་ལང་མས་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ལུ་ད་ང་ར་གི་ཏེ་སེམས་ཁ་ལས་འདི་ད་ད་རུང་གཞན་མི་ཚུ་ལུ་ད་མེ་ཌལ་ཐོབ་ས་འདི་ཞུ་ནི་ཅིག་སྨོ་ལགས། ཏེ་རང་གི་ད་ཉིནམ་གཅིག་གི་དབང་ཐང་ལུ་ཐོན་ཡང་འགྱོ་མས་ལགས། ཏེ་ད་ང་རའི་སྐྱེ་བ་འདི་ད་ག་དེམ་ཅིག་འབད་ཚུགས་ཚུགས་ཅིག་ཚ་གྱང་འབད་ནི་ཟེར་བའི་ཁས་བླངས་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མོ་གཟའ་ཟླཝ་གི་ཚེ་ནིའུ་ལྡི་ལི་ལས་པེ་རིས་ལུ་འགྱོ་ནི་ཨིན་མས། ཀུན་ལེགས་ཀྱིས་དཀྲོག་མདའ་རྐྱབ་ནི་འདི་སྤྱི་ལོ་2018ལས་འགོ་བཙུགས་ཡོདཔ་ད་ད་རེས་པེ་རིས་པེ་ར་ལིམ་པིགསི་ནང་གྲལ་ཁར་གཏོགས་མི་འདི་རྩིཝ་ད་འབྲུག་གི་ཁ་ཐུག་ལས་རྒྱལ་སྤྱིའི་རྩེད་འགྲན་ཁག་དྲུག་ནང་གྲལ་ཁར་གཏོགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། གཞེས་ཧིང་སྤྱི་ཟླ་6པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་ཚུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཕུན་ཚོགས་གླིང་ལུ་ཁྲོམ་གོང་འཕེལ་གྱི་ལས་འགུལ་གྱི་ས་གོ་ཀ་བ་ཛོན་ཨེ་འདི་ལཱ་འགོ་བརྩམ་དོ་བཟུམ་སྦེ་ར་ཏེ་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་ཨིན་མས། སྤ་རོ་ཨེཕ་སི་གིས་ཨེ་ཨེཕ་སི་ཅེ་ལེནཇ་ལིག་ནང་ལུ་སྡེ་ཚན་གྱི་གནས་ཚད་ཁག་གི་ཏེ་རྩེད་འགྲན་ཚུ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་ནི་གི་གོ་སྐབས་ཐོབ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་གཟིགས་མི་དང་གསན་མི་ཚུ་གིས་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོ་འཕེལ་ལས་ཁུངས་ཀྱི་ཨེ་ཌུ་ཀེར་སི་ཀིལ་གྱི་གློག་ཀླད་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཌུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་གློག་ཀླད་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD་དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་གེ་ལེག་སི་ཛི་ཕོལཌ་6དང་གེ་ལེག་སི་ཛི་ཕི་ལིབ་6གསར་བཏོན་འབདཝ་བཞིན་དུ་ད་ལས་ཕར་ཚོང་མགྲོན་པ་ཚུ་གིས་འགྲུལ་འཕྲིན་ཚུ་གོང་ཚད་མར་ཕབ་ཀྱི་ཐོག་ལས་བཞེས་ཚུགས་ཟེར་ཨིན་མས། གོང་ཚད་མར་ཕབ་ཀྱི་ཞབས་ཏོག་ཚུ་ཡང་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་ཚད་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་བཀྲ་ཤིས་ཨི་ལེག་ཊོ་ནིཀསི་གི་ཚོང་འབྲེལ་པ་ཚུ་ལས་ཐོབ་ཚུགས་ཟེར་ཨིན་མས། ཁྱོད་ཀྱིས་གེ་ལེག་སི་ཛི་ཕོལཌ་6ལུ་གོང་ཚད་ངོ་མ་1,028,900ཨིན་རུང་དངུལ་ཀྲམ་7,000མར་ཕབ་འབདཝ་ད་དངུལ་ཀྲམ་1,021,900སྦེ་ཐོབ་ཚུགས་ནི་ཨིན་མས། དེ་དང་འདྲཝ་སྦེ་གེ་ལེག་སི་ཛི་ཕི་ལིབ་6 ལུ་གོང་ཚད་དངུལ་ཀྲམ་859,000་ཨིན་རུང་དངུལ་ཀྲམ་3000་མར་ཕབ་འབདཝ་ད་དངུལ་ཀྲམ་82,900་སྦེ་ཐོབ་ཟེར་ཨིན་མས། ཞབས་ཏོག་དེ་ཡང་སྤྱི་ཟླ་8པའི་སྤྱི་ཚེས་16་ལས་སྤྱི་ཚེས་31་ཚུན་རྐྱངམ་ཅིག་ཨིན་ཟེར་ཨིན་མས། ཁྱོད་ར་གསརཔ་ཐོན་ཡོད་མི་སེམ་སང་འཕྲུལ་ཆས་དང་གཅིག་ཁར་AI་ཕི་ཅར་ཚུ་ཡོད་མི་འགྲུལ་འཕྲིན་ལག་ལེན་འཐབ་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་མི་སྡེ་བརྡ་བརྒྱུད་ནང་ལུ་དང་ཡང་ན་7781290000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་གློག་མེ་འཕྲུལ་ཁང་དང་འབྲེལ་བའི་གི་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གློག་མེ་འཕྲུལ་ཁང་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13པའི་གི་ཏེ་ལས་རིམ་ནང་ལུ་ཅིག་ད་ང་བཅས་ར་གི་ཏེ་མ་དངུལ་གྱི་ཐད་ལས་འབད་བ་ཅིན་ཐེར་འབུམ་ཏེ་587་ད་འདི་ནང་ལུ་ཏེ་འཆར་གཞི་ནང་མ་བཙུགས་པར་སྦེ་ལོགས་སུ་སྦེ་ད་ང་བཅས་ར་གློག་མེ་འཕྲུལ་ཁང་གི་དོན་ལས་ཏེ་འདི་ཚུ་དེ་སྦེ་གཞི་བཙུགས་འབད་དེ་གིས་སྦེ་ཏེ་དེ་སྦེ་བཞག་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་ར་གློག་མེ་དང་འབྲེལ་བའི་གི་འཕྲུལ་ཁང་ཨམ་འདི་ཚུ་འདི་ནང་ལུ་གསརཔ་གཞི་བཙུགས་འབད་དེ་གིས་སྦེ་ཏེ་མཛད་ནི་གི་ད་འདི་ནང་ལུ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་གུ་འདི་ནང་ལུ་ཏེ་འཕྲོ་མཐུད་ཀྱི་ཕྱག་ལཱ་འདི་ཚུ་མཛད་ནི་གི་ཏེ་འདི་ཚུ་ག་དེ་སྦེ་ར་མཛད་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་མཛད་གནང་མི་འདི་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཏེ་མི་རྗེ་བློན་པོ་ཏེ་རྒྱལམོ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་བྱོན་གནང་མི་འདི་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་གནས་ཚུལ་ནང་ལས་ཕར་འབད་དེ་འབད་ཟེར་ཞུ་རུང་ད་འཕྲལ་ཁམས་ཅིག་ཁར་ལུ་ད་ང་བཅས་ར་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་འདི་ད་འདི་ནང་ལུ་ཏེ་ང་བཅས་ར་གི་འཕྲུལ་ཆས་ཨམ་ད་གཉིས་ད་ཡུ་ནིཊ་གཉིས་ཟེར་སླབ་ཨིན་མས་ལགས། ད་དྲུག་ཡོད་ས་ནང་ལས་གཉིས་ད་རིས་ད་འདི་ནང་ལུ་ད་ལཱ་འདི་ཚུ་བཀོད་ནི་འགོ་བཙུགས་ཡི་ཟེར་འདི་ནང་ལུ་ད་ང་བཅས་ར་གིས་འདི་ཚུ་མཛད་དེ་གིས་སྦེ་འབདཝ་ད་ལུ་ད་དུས་མཐུན་གྱི་སྙན་ཞུ་ཅིག་ད་རིས་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་གནམ་མེད་ས་མེད་ར་སྐུ་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལུ་ཏེ་ང་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཞུ་ནི་དང་གཅིག་ཁར་ད་ཐད་ཀར་དུ་ནཱ་གིས་གསུང་དོ་བཟུམ་སྦེ་ཏེ་མ་པ་འཕྲུལ་ཁང་ལེ་ཤ་ཡོད་པའི་གི་ནང་དེ་ཉིད་ལས་ད་ད་རིས་སྤུ་ན་གཙང་ཆུ་འཕྲུལ་ཁང་གཉིས་པ་འདི་ཏེ་ག་དེ་སྦེ་གདམ་ཁ་རྐྱབ་རྐྱབ་སྨོ་ཟེར་བ་ཅིན་ཏེ་ད་རང་གི་ཁ་ཐུག་ལས་འབད་དེ་འབད་རུང་འགན་ཁུར་འདི་ལེན་ཏེ་གཞུང་གི་ཕྱག་ལཱ་འདི་ཏེ་འགོ་བཙུགས་པའི་ནམ་དུས་ལས་ར་ད་ང་བཅས་འབྲུག་རྒྱལ་ཁབ་ཀྱི་ཕྱག་དངུལ་མང་ཤོས་ཅིག་ཏེ་གློག་མེ་དང་པ་གཉིས་པ་སྤུ་ན་གཙང་ཆུ་དང་པ་གཉིས་པ་ཏེ་འཕྲུལ་ཁང་སྦོམ་རྐྱབ་སྟེ་ནཱ་ལུ་རྒྱལ་ཁབ་ནང་ལུ་ཏེ་ད་གཅིག་གི་ལམ་ལུགས་དང་འདྲཝ་ཁ་གནམ་བཏགས་ནེ་སྦེ་ར་བཞག་དགོ་པས་མནོ་སྟེ་ཏེ་ང་ར་འཛུལ་ནམ་དུས་ལས་ར་ཏེ་ཅི་ལྕོགས་གང་ལྕོགས་ཏེ་དེ་ནང་ལུ་སྤྲོ་བ་ལེན། དེ་ནང་དེ་ཉིད་ལས་རུང་དེ་ནང་ལུ་ལས་འགུལ་དང་ཏེ་དེ་ལས་ང་བཅས་ར་འཛིན་སྐྱོང་ཏེ་ཆ་ཁྱབ་ཀྱིས་མ་ཐུབ་ཐུབ་སྦེ་ཕྱག་ལཱ་གནང་སྟེ་ཏེ་ཡོདཔ་ཅིག་ང་བཅས་ཁྱོད་ཀྱིས་གསུང་དོ་བཟུམ་སྦེ་ར་ནང་ན་གི་ད་ཆུའི་ཨམ་ཏེ་དྲུག་འབད་ས་ལས་ཏེ་གཉིས་འདི་ཏེ་ཡོདཔ་ཅིག་གྲ་སྒྲིག་འགྱོཝ་ད་ཏེ་ད་ད་རིས་ཁ་ཙ་ཁ་ཉིནམ་དབྱིན་ཟླ་8པའི་གི་ཏ་རིག་15་ལུ་ང་བཅས་ཀྱིས་གཞི་བཙུགས་འབད་མི་འདི་ད་ཨ་ནི་གཉིས་ནང་ལུ་ང་བཅས་ཀྱིས་ཆུ་རྟ་གི་བུམ་པ་བཟུམ་སྦེ་ལགས། ལགས། ཏེ་མ་པ་དེ་ནང་ལུ་དགོཔ་འདི་ཏེ་ཆུ་འདི་མས། ཏེ་ཆུ་འདི་ཡར་ལས་མར་བཏང་ཏེ་དེ་ལས་མར་བུམ་པ་འདི་གིས་འདི་ད་ཨ་ནི་འབདཝ་ད་མེ་ཤིན་འདི་ང་བཅས་གློག་མེ་མ་བྱིན་མི་ནམ་དུས་ལས་ཏེ་ཌའི་ར་ནིང་ཏེ་དེ་ཁག་ཆེ་ཏོག་ཏོ་ཨིན་ལགས། ལགས། ལགས། ཏེ་དེ་ནང་དེ་ཉིད་ལས་མར་ལས་ཡར་ལུ་ད་ཡོདཔ་ཅིག་འཕྲུལ་ཆས་འདི་གིས་ཏེ་དེ་ལས་གིས་འདི་ཡར་ཁོ་རའི་གི་ཚད་གཞི་གུ་ལྷོད་ལྷོད་ལུ་ཏེ་དེ་ལས་ཉིན་གྲངས་དག་པ་ཅིག་དགོ་ཡི་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་ལྟོ་གི་འདི་འཕྲུལ་ཨམ་གཉིས་ང་བཅས་ཀྱིས་ཨ་ནི་སྦེ་སྒྲིག་བཞག་ཡི་ལགས། ལགས། ཏེ་ད་དེ་ཡོདཔ་ཅིག་ནཱ་ལས་ཕར་ད་ཚུར་ཏེ་རྒྱང་རིང་པ་ཅིག་ཉིན་ཁལ་གཅིག་དེ་ཅིག་དེ་མེན་པ་ཅིན་ཉིནམ་15་དེམ་ཅིག་གི་ནང་འཁོད་ལུ་ཏེ་ད་ཀྲིག་ཀྲི་ཡར་སོང་པ་ཅིན་ ཏེ་དེ་ལས་ང་བཅས་ཀྱིས་གློག་མེ་བྱིན་ནི་འགོ་བཙུགས་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལགས། ད་འགོ་བཙུགསཔ་ད་ལུ་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་35ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་འདི་ནང་ལུ་གྲུབ་ཚར་ཚར་གྱི་བར་ན་ལུ་ད་མ་དངུལ་ཐེར་འབུམ་94དེ་ཅིག་གནས་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཐེར་འབུམ་59དེ་ཅིག་ཏེ་ང་བཅས་འདི་ནང་ལུ་ཏེ་ང་བཅས་ར་གི་མ་དངུལ་གྱི་ཚད་གཞི་འདི་ཡར་སེང་འགྱོ་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཟེར་མི་ཅིག་ལགས། ལགས་སོ། ད་ཧེ་མ་རུ་རྩིས་ཁྲ་སྟོན་མི་ནམ་དུས་ལུ་འབད་དེ་འབད་བ་ཅིན་ཏེ་ང་བཅས་ར་དམ་ཡར་ལས་ཆུ་གི་ཏེ་མཛོད་རྐྱབ་དགོ་པས། དེ་ལས་ཏེ་ད་ནང་ན་གི་འཕྲུལ་ཆས་ཏེ་དེ་ལས་ནང་ན་ང་བཅས་ར་གི་ཆུ་དུང་འདི་ཚུ་ཏེ་ལམ་ལུགས་ཏེ་བཟོ་འབདཝ་ད་34ཟེར་སླབ་མི་འདི་དེ་ཁར་དང་པ་གི་རྩིས་ཁྲ་ནང་ཨིན་པས་ལགས། ད་དེ་འབདཝ་ད་ད་ད་ལྟོ་གི་འབད་དེ་འབདཝ་ད་ཏེ་དེ་ཁྱོད་གསུང་དོ་བཟུམ་སྦེ་ད་ཡོདཔ་ཅིག་54དེ་ཅིག་ཐེབས་ཡར་སོ་ནུག་ཟེརཝ་ད་ཏེ་དེ་ཉུང་ཏིག་ཨིན་ལགས། ཨིན་མི་འདི་ག་ཅི་སྨོ་ཟེར་བ་ཅིན་རང་བཞིན་གནས་སྟངས་ལས་བརྟེནམ་ད་ཏེ་དེ་ནང་ལུ་འདྲཝ་མ་འདྲཝ་རྐྱེན་ངན་འདྲཝ་མ་འདྲཝ་ལེ་ཤ་ཐོན། དམ་ཅིག་ལུ་ཡར་ལས་མར་ལུ་ད་ང་བཅས་ཌེམ་འདི་བཟོ་བའི་ནམ་དུས་ལུ་ཆུ་རུད་ཚར་ཐོན་ནུག་ལགས། གཉིས་པ་ལུ་སོངམ་ད་ཏེ་ང་བཅས་པ་ཝར་ཧའུསི་འདི་གི་ནང་ན་ལུ་ཏེ་ནང་ན་ཡར་ལས་མར་ལུ་ས་རྡིབ་འོང་། ཏེ་ཨ་ནི་འབདཝ་ད་འབདཝ་ད་ཏེ་རང་བཞིན་གྱིས་ར་འགྲོ་སོང་འདི་ཏེ་ལོ་ལྟབ་གསུམ་ལྟབ་ཡར་འཛེགས་འགྱོཝ་མས་ཞུ་ནི། ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གྲུབ་ཚར་བའི་སྒང་ལས་ལགས། ད་འདི་ནང་ལུ་ད་རིས་འབད་བའི་སྒང་ལས་ད་ང་བཅས་ར་གི་འདི་ནང་ལུ་ད་འཕྲུལ་ཆས་ཨམ་འབད་བ་ཅིན་ད་དྲུག་འདུག་ལགས། ཡུ་ནིཊ་6ད་ཡུ་ནིཊ་6འདི་ཨིན་མས་ལགས། ད་ཨ་ནི་འབདཝ་ད་འདི་ཚུ་ག་ར་ཏེ་ལཱ་བཀོལ་ནི་འགོ་བཙུགས་པའི་སྒང་ལས་དེ་གིས་ད་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་བ་ཅིན་ཏེ་ལོ་ལྟར་བཞིན་དུ་ག་དེམ་ཅིག་དེ་ཅིག་ཐོབ་ཚུགས་ག་བཟོ་ཚུགས་ག་ལགས། དེ་ལས་ཅིག་ད་ང་བཅས་ར་གི་ཕྱིར་ཚོང་གི་སྐབས་ལུ་ཏེ་འདི་ཚུ་ཡང་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ལགས་སོ། ད་དང་པ་ད་ང་བཅས་ཚོང་མ་རྐྱབ་ལས་རྩིས་རྐྱབ་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་ར་ཡུ་ནིཊ་འདི་ད་དེ་ནང་ལུ་ཡུ་ནིཊ་དྲུག་ག་ར་ད་ང་བཅས་ཀྱིས་གྲུབ། ཏེ་དེ་ལས་ང་བཅས་ཇེ་ནེ་རེ་ཤཱན་འགོ་བཙུགས་ཏེ་འབད་དེ་འབད་བ་ཅིན་ཏེ་ལོ་གཅིག་ལུ་གི་རྩིས་རྐྱབ་སྟེ་འབད་དེ་འབད་བ་ཅིན་ད་སྤུ་ན་གཙང་ཆུ་གཉིས་པ་འདི་ད་དཔྱེ་མ་ཤེས་པ་ཅིན་སང་ཕོད་ང་བཅས་ཀྱིས་ད་དབྱིན་ཟླ་དུས་ཅི་གི་དབྱིན་ཟླ་12པའི་ནང་ལུ་མཇུག་བསྡུ་ད་པ་ཅིན་སང་ཕོད་ཚུན་ཚོད་ལུ་ལོ་གཅིག་གི་ནང་འཁོད་ལུ་ཐེར་འབུམ་20དེ་ཅིག་བཟོ་ཚུགས་ཞུ་ནི་ལགས། ལགས་ལགས། ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱིར་ཚོང་གི་ཐད་ཁར་ལུ་ད་ང་བཅས་ར་གི་ད་རིས་ཏེ་གློག་མེ་འདི་ཏེ་ནུས་ཤུགས་འདི་ཚུ་ཏེ་ལོག་ང་བཅས་ཀྱིས་ཕྱི་ཁར་ལུ་བཙོང་དགོ་པ་ཅིན་འདི་ཚུ་ཡང་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ཏེ་གོང་ཚད་ཀྱི་ཐད་ཁར་ཡང་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་སྔོན་མ་ག་ཨིན་མི་གི་གོང་ཚད་འདི་ར་ཨིན་ན་ཡང་ད་རིས་ཏེ་ང་བཅས་ར་གི་གློག་མེ་ད་འདི་ནང་འཕྲུལ་ཁང་འདི་གསརཔ་ཨིན་མས། ཨ་ནི་འབདཝ་ད་ལུ་གོང་ཚད་ཀྱི་ཐད་ལས་འབད་རུང་ཁྱད་པར་རེ་ཡོད་ག་ཟེར་མི་ཅིག་ལགས། ལགས་སོ། ད་གོང་ཚད་ཀྱི་ཐད་དུ་སོངམ་ད་འདི་ཏེ་ད་ག་དེ་ར་འབད་དེ་འབད་རུང་ར་ད་འགྲོ་སོང་ག་དེམ་ཅིག་ཡར་སོ་ནུག་ག་ཨ་ནི་ར་རྩིས་བཏོན་ཏེ་རྒྱ་གར་དང་ང་བཅས་རྩིས་རྐྱབ་སོངམ་ད་ལྷག་པའི་གོང་ཚད་འདི་དེ་སྦེ་ཕིགསི་འབད་མི་ལགས། ལགས་ལགས། ད་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ང་བཅས་ར་གི་ཐད་དུ་སོང་སྟེ་འབད་དེ་འབད་བ་ཅིན་ཏེ་ད་ཁོང་དང་མཉམ་གཅིག་ཁ་སླབ་ནི་འགོ་བཙུགས། ད་ཨ་ནི་སྦེ་འབད་དེ་འབདཝ་ད་ཉུང་ཤོས་ལུ་ཏེ་ད་དངུལ་ཀྲམ་5དེ་ཅིག་ཐོབ་པའི་རེ་བ་དེ་སྦེ་བསྐྱེད་དོ་ཞུ་ནི། ལགས་སོ་ལགས་སོ། ཏེ་ད་དེ་ང་བཅས་ཀྱིས་ད་མེ་ག་ཝཊ་1020ཏེ་གྲུབ་ཚར་ཞིནམ་ལས་ད་ང་བཅས་ནང་ཐོབ་དགོཔ་འདི་མེད་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཁོང་དང་ང་བཅས་ཀྱི་ལམ་ལུགས་ནང་ར་ཕྱིར་ཚོང་འདི་ཨིན་ཅི་མིན་ཅི་ཁ་བ་རི་བ་ཁོང་ལུ་བཙོང་དགོཔ་ཟེར་དེ་སྦེ་མེད་ལགས། ད་དེ་ནང་ལུ་ང་བཅས་ཀྱིས་ང་བཅས་ར་དགོ་མི་འདི་ང་བཅས་ཀྱིས་ཏེ་བཅོལ་ཚརཝ་ད་མ་དགོ་མི་འདི་ཕར་ལུ་བཀྲམ་ནི་སྦེ་དེ་སྦེ་ཡོད་པས། ཨིན་རུང་ཏེ་ད་ལྟོ་གི་ཐད་དུ་སོངམ་ད་འདི་ད་ཁྱོད་ར་ཁྱབ་པ་གི་གནས་ཚུལ་ནང་ཡང་མཇལ་མཇལ་འོང་། ང་བཅས་རྒྱལ་ཁབ་ནང་ཏེ་ཡར་རྒྱས་གོང་འཕེལ་གནམ་མེད་ས་མེད་འགྱོ་བ་ལུ་བརྟེན་ཏེ་དམ་ཏེ་ད་ནང་ན་ལུ་ཌོ་མེསི་ཊིཀ་གི་ཏེ་ད་དེ་གནམ་མེད་ས་མེད་ཀྱི་ཡར་སེང་སྟེ་ཡར་སོ་ལགས། ཏེ་ད་དེ་ལས་ཏེ་ང་བཅས་ར་ད་འཕྲུལ་ཁང་འདི་ཚུ་ད་ཕུན་ཚོགས་གླིང་དགེ་ལེགས་ཕུག་དེ་ལས་ཕར་བསམ་རྩེ་དང་དེ་ལས་ཏེ་ཕར་མོ་ཏང་ཁ་བསམ་རྫོང་ཁ་ལུ་ཨ་ནི་འབད་དེ་འབདཝ་ད་འཕྲུལ་ཁང་མང་རབས་ཅིག་རྐྱབ། ཨ་ནི་འབད་དེ་འབདཝ་ད་ཏེ་དེ་གིས་གནམ་མེད་ས་མེད་ཀྱི་ཏེ་ད་གློག་མེ་སྤྱོད་དགོ་པའི་གི་གདོང་ཁ་འབད་དེ་འབདཝ་ད་ད་ཕྱིར་ཚོང་འཐབ་ནི་ལུ་གནམ་མེད་ས་མེད་ཀྱི་ཏེ་ང་བཅས་ཀྱིས་ཏེ་ནང་དོག་དགོཔ་མིན་འདུག་ཞུ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མི་རྗེ་གི་ཁ་ཐུག་ལས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་མ་བཏུབ་བཏུབ་སྦེ་ར་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཀྱི་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ཅིག་ཏེ་མ་འདྲཝ་ཅིག་འཆར་གཞི་ཅིག་ག་ཅི་ཐོན་ཡི་ཟེར་བ་ཅིན་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527ལགས། ད་ཨ་ནེམ་ཅིག་ད་རིས་ང་བཅས་ར་གློག་མེ་འཕྲུལ་ཁང་ནང་ལུ་ཏེ་ད་རིས་གློག་མེ་ཏེ་འཕྲུལ་ཁང་འདི་ཚུ་ཡང་ཏེ་ཆེ་བ་སྦེ་ར་འདི་ཚུ་ཏེ་གཞི་བཙུགས་འབད་ནི་གི་ཆེད་ལས་ཏེ་ལས་རིམ་འདི་ཚུ་ལེ་ཤ་ཅིག་ར་འདུག། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ལགས་སོ། ད་གློག་མེ་འདི་ཏེ་ཁག་ཆེ་ཏོག་ཏོ་ཨིན་པས་ལགས། ད་ཁྱོད་ཏེ་ནཱ་ཆ་ཁྱབ་ཀྱི་ད་ཐུགས་ཁ་ལུ་ཡོད་པ་ཅིན་ན་ཧིང་2023གི་དབྱིན་ཟླ་12པའི་གི་ཏ་རིག་17ལུ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལུ་ཏེ་གསུང་བཤད་ནང་ག་དེ་སྦེ་གསུངས་ཡི་ག་ཟེར་བ་ཅིན་ རྒྱལ་ཁབ་ཀྱི་ཏེ་རྒྱུ་དངོས་ངོ་མ་འདི་ར་གློག་མེ་འདི་ཨིན་པས། དེ་བར་སྟོང་བཏང་ས་མིན་འདུག། དང་པ་ར་ང་བཅས་ཆ་ཁྱབ་ཀྱིས་ཨ་ནི་གི་བཟོ་སྐྲུན་འདི་ལེགས་ཤོམ་སྦེ་འབད་དགོཔ་ཁག་ཆེ་ཟེར་སླབ་ད། ཏེ་ད་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ནང་ལུ་ར་ད་ཡོདཔ་ཅིག་མེ་ག་ཝཊ་ད་དེ་ནང་ད་ང་བཅས་ཆ་ཁྱབ་ད་ལྟོ་བཟོ་སྐྲུན་འབད་བ་གིས་མེ་ག་ཝཊ་2500་དེ་ཅིག་འདུག་ལགས། 2400་ཙག་ཙག་ཅིག་ཨིན་པས། དེ་འབདཝ་ད་500་སྦེ་ར་ད་ནཱ་ལས་ཕར་ད་ཚུར་སྤུ་ན་དང་པ་གཉིས་པ་དེ་ལས་ཁོ་ལོང་ཆུ་འདི་ང་བཅས་ཀྱིས་འགོ་བཙུགས་ནི་སྦེ་འབད་དེ་ཏེ་མེ་ག་ཝཊ་3000་དེ་ཅིག་འདི་ནང་ཐོབ། ཏེ་ཡར་མར་སོངམ་ད་ཏེ་ང་བཅས་2028་དེ་ཅིག་གི་ནང་འཁོད་ལུ་ཏེ་གློག་མེ་5000་ལྷགཔ་ཅིག་བཟོ་ཚུགས་པའི་གི་ཏེ་མནོ་བསམ་དེ་སྦེ་ར་བཏང་དོ་ཞུ་ནི། ལགས། ད་དེ་དང་གཅིག་ཁར་ལུ་ཏེ་སྦོམ་སྦོམ་གྱི་འདི་ཏེ་ད་ཁྱོད་ཀྱིས་ད་གསུང་དོ་བཟུམ་སྦེ་ང་བཅས་འཆར་གཞི་ནང་འབད་དེ་འབད་བ་ཅིན་དང་གློག་མེ་དང་པ་གཉིས་པ་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་སྤུ་ན་གཙང་ཆུ་དང་པ་གཉིས་པ་དེ་ལས་ཁོ་ལོང་ཆུ་དེ་ལས་དེ་དང་གཅིག་སྦེ་ཕར་རྡོ་རྗེ་ལུང་གི་འདི་སྦོམ་ར་ཨིན་ལགས། ལགས། རྡོ་རྗེ་ལུང་དེ་ལས་མར་ལྕམ་མཁར་གྱི་ལགས། ཏེ་དེ་ལས་ང་བཅས་ར་མར་ཝང་ཆུ་དང་སྤུ་ན་ཁ་ཏེ་ཨ་ནི་སྦེ་འབདཝ་ད་གློག་མེ་ཏེ་དེ་ཅིག་སྦོམ་སྦོམ་ར་དེ་སྦེ་ཡོད་ཞུ་ནི། ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527་ཟེར་སྦེ་འབདཝ་ད་ལུ་ཏེ་མ་དངུལ་འདི་ག་དེ་སྦེ་ཡང་ང་བཅས་ར་ད་ད་ལྟོ་མ་དངུལ་འདི་ཚུ་ཨིན་པས་ན་ཡང་ད་ཕྱི་མ་རྩ་གཞི་བཙུགས་ཀྱི་ཐོག་ལས་ད་ང་བཅས་ར་FDI་ཨིན་མས་ལགས། འདི་ཚུ་གི་ཐོག་ལས་སྦེ་གཞི་བཙུགས་འབད་ནི་ན་འདི་ཚུ་ག་དེ་སྦེ་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ལགས་སོ། ད་མ་པ་ང་བཅས་ར་གི་ཏེ་ད་འབྲུག་པའི་གཏམ་ལས་སླབ་སྲོལ་ཡོད་ལགས། ཏེ་ཕྱི་ཡོད་པ་རྒྱུ་མ་འཇམ་ཨིན་ཟེར་སྨོ་ལགས། ལགས། ཏེ་ད་རྒྱུ་མ་འཇམ་ད་ལུ་ཏེ་མེ་ག་ཝཊ་སྟོང་ཕྲག་སྟོང་ཕྲག་སྦེ་བཟོ་དགོ་ཏེ་འབད་དེ་འབད་བ་ཅིན་དང་པ་ང་བཅས་ར་ཏེ་ད་བཟོ་སྐྲུན་ངོ་མ་འདི་ང་བཅས་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཟོ་དོ་ལགས། ལགས་སོ། ཏེ་ད་འཆར་གཞི་དང་དེམ་འདི་ཚུ་འབདཝ་ད་ནུས་ཤུགས་ལྷན་ཁག་གིས་ཏེ་ད་ང་བཅས་རང་བཞིན་གནས་སྟངས་དང་ཏེ་ནུས་ཤུགས་ལས་ཁུངས་ཀྱིས་ཏེ་ང་བཅས་ཁ་ཐུག་ལས་དེ་སྦེ་འགྱོ་དགོ་པས། ཏེ་ཨ་ནི་འབད་དེ་འབད་རུང་ར་ད་འཕྲུལ་ཁང་རེ་རེ་དང་ཕུ་འབད་བ་ཅིན་དང་ཕུ་ཟེར་ར་ཏེ་ཧེ་མ་ད་ལྟོ་སྤུ་ན་དང་པ་གཉིས་པ་གི་ཐད་དུ་སོངམ་ད་རྒྱ་གར་དང་ང་བཅས་རུ་མཐུན་ལམ་གྱི་ཐོག་ལས་སྦེ་ཏེ་ཡོདཔ་ཅིག་ཁོང་ཆ་ཁྱབ་ཀྱིས་ད་ཧེ་མ་ཧེ་མ་འདི་ཏེ་བརྒྱ་ཆ་40་60་སྦེ་འབད་ནུག། དེ་ལས་60་40་སྦེ་དེ་ལས་ཏེ་ད་ད་རིས་ཀྱི་འདི་70་30། ལགས། བརྒྱ་ཆ་70་འདི་བུ་ལོན། ཏེ་དེ་ལས་བརྒྱ་ཆ་30་འདི་ཁོང་གི་ཁ་ཐུག་ལས་གྲོགས་རམ། ད་ཨ་ནི་ཅོག་ར་འཐདཔ་སྦེ་ཏེ་ང་བཅས་ར་གི་དམིགས་ཡུལ་འདི་ག་ཏེ་བསྐྱེད་དོ་ཟེར་བ་ཅིན་ད་ཁོ་ལོང་ཆུ་བཟུམ་དེ་ལས་རྡོ་རྗེ་ལུང་ཨ་ནི་བཟུམ་ཏེ་ད་ང་བཅས་ཀྱི་ཝརལཌ་བེངཀ་ལོ་དེ་ལས་ADB་ལོ་རྒྱ་གར་གྱི་ལོ་ཟེར་སླབ་འབདཝ་ད་ཏེ་མ་དངུལ་འདི་དེ་སྦེ་ར་འཚོལ་དགོ་པས་ཞུ་ལགས། ལགས་ལགས། ད་ཨ་ནི་ཞུ་དགོ་པས་ལགས། ཅིག་ད་རིས་ཨ་ནི་བཟུམ་མའི་གི་ང་བཅས་ར་ཏེ་གློག་མེ་ཆེ་བ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ཟེརཝ་ད་ལུ་ད་འདི་ནང་ལུ་ང་བཅས་ར་གི་ཅིག་ཁག་ཆེ་ཤོས་ཅིག་ཏེ་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་གི་DPR་ལགས། ཌི་ཊེལ་པྲོ་ཇེཀཊ་རི་པོརཊ། ད་འདི་ང་བཅས་ར་ད་ལས་འགུལ་ཁ་གསལ་གྱི་སྙན་ཞུ་འདི་ཨིན་མས་ལགས། འདི་གནམ་མེད་ས་མེད་ཁག་ཆེ་ཤོས་སྦེ་མཐོང་ཡི་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་ད་ལས་འགུལ་གྱི་ཁ་གསལ་སྙན་ཞུ་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ད་རིས་བཟུམ་སྦེ་གི་ང་བཅས་ར་ཏེ་དཀའ་ངལ་ཐོན་མི་འདི་ཏེ་ཌེམ་མི་བཏུབ་པས་ལོ། ཨ་ནི་བཟུམ་སྦེ་གི་གནས་སྟངས་ཐོན་དགོ་མི་འདི་རྒྱུ་མཚན་ཅིག་འདི་དེ་ལས་བརྟེན་ཏེ་མེན་ན་ཟེར་བའི་གི་མནོ་བསམ་ཅིག་ཡང་བཏང་དོ་ལགས། ད་ཨ་ནི་འབདཝ་ད་ལུ་ད་རིས་གློག་མེ་ཆེ་བ་འདི་ཚུ་ཏེ་ཁྲི་ཁང་ཨམ་དང་10་དེ་ཅིག་དེ་སྦེ་མཛད་ནི་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་ལས་འགུལ་ཁ་གསལ་གྱི་སྙན་ཞུ་ཁ་ཐད་ཁར་ལུ་ལྷོདཔ་འབད་བ་ཅིན་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ། ད་ཡར་ལས་མར་ལུ་ང་བཅས་ཀྱི་གོ་རིམ་སྦེ་འགྱོ་སྟེ་འབད་བ་ཅིན་ད་ཕར་ལུ་ནེ་ར་ཨ་མ་རི་ལོ་ཁོ་ལོང་ཆུ་དེ་ལས་རྡོ་རྗེ་ལུང་སྤུ་ན་ཁ་ཝང་ཆུ་དེ་ལས་ཁོ་མ་ཆུ་དར་དཀར་ཆུ་དེ་ལས་ལྕམ་མཁར་དང་ཏེ་དེ་ལས་སོང་ཁོ་དང་ཀུ་རི་ཀོང་རི། ལགས། ད་འདི་ཚུ་གི་ཐད་སོ་སོངམ་ད་ཏེ་DPR་ཤོག་ཚད་ཅིག་འདི་མ་བཏུབ་བཏུབ་སྦེ་བཟོ་ཚརཝ་མས་ལགས། ལགས། ད་ལས་འགུལ་འགོ་བཙུགས་ནི་གི་དོན་དག་ལུ་ཏེ་ཁོང་གིས་རུང་ད་རུང་ཞིབ་དཔྱད་ཚར་ཅིག་འབད་དགོཔ་འདུག་པ་ལགས། ལགས། ཏེ་ཨ་ནི་འདི་ཚུ་གི་ཐད་སོ་སོངམ་ད་ད་ཁྱད་ཆོས་མ་འདྲཝ་མ་འདྲཝ་བཙུགས་ཏེ་སྦེ་DPR་འདི་ཚུ་དེ་སྦེ་ར་ཏེ་ད་ལྟོ་ད་ཁྱོད་ཀྱིས་ད་ཅི་གསུངམ་ད་ལུ་འཕྲོ་མཐུད་དེ་ཏེ་ང་དེ་ནང་ཞུ་སྟེ་འབད་བ་ཅིན་ད་DPR་ལེགས་ཤོམ་སྦེ་མ་འབད་བ་ལས་བརྟེན་ཏེ་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཐོན་འོང་ག་ཟེར་བ་ཅིན་ཏེ་དེ་མི་བདེན་ཞུ་ནི། ལགས། ད་DPR་འདི་མ་བཏུབ་བཏུབ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་ཐོན་མི་འདི་ད་རང་བཞིན་གནས་སྟངས་ཀྱི་ཐོག་ལས་ཨིན་པས་ལགས། ཏེ་ཨ་ནི་འབད་དེ་འབདཝ་ད་རང་བཞིན་གནས་སྟངས་ཀྱི་ད་སྟབས་བདེཝ་མ་བདེཝ་དེ་སྦེ་ཐོན་ཡར་སོང་སྟེ་འབད་དེ་འབད་བ་ཅིན་ག་གིས་བཀག་མི་ཚུགས། ད་འདི་ནང་ལུ་ལགས་ད་ཨ་ནི་DPR་གི་ནང་ལུ་ད་ལས་འགུལ་ཁ་གསལ་སྙན་ཞུ་ནང་ལུ་ག་ཅི་ག་ཅི་འདྲཝ་ར་མཛདཔ་འོང་ལགས་ཏེ། ད་DPR་ནང་ལུ་འདི་ཏེ་ད་ཁག་ཆེ་ཏོག་ཏོ་ག་ཅི་འདུག་ཟེར་བ་ཅིན་དང་པ་ཁག་ཆེ་ཏོག་ཏོ་འདི་ས་གཏེར་བཟོ་སྟེ་ས་འདི་བརྟན་ཏོག་ཏོ་འདུག་ག་མིན་འདུག། ལགས། ཏེ་ད་དེ་ལས་དེ་ནང་ལས་ཕར་ལུ་ཇི་ཨོ་ལོ་ཇི་གི་ཏེ་དེ་ལས་ཧའི་ཌྲོ་གི་ལགས། ཏེ་ཨ་ནི་འདི་ཚུ་དང་ཁག་ཆེ་ཏོག་ཏོ་ཆུ་འདི་གི་འོས་འབབ་འདུག་ག་མིན་འདུག་དེ་བལྟ་དགོཔ་ཁག་ཆེ་ལགས། དེ་ལས་ཌེམ་འདི་རྐྱབ་སའི་གི་ས་གོ་འདི་ལགས། ད་ ད་དེ་ནང་ལུ་མར་གཏིང་ག་དེམ་ཅིག་འགྱོ་དགོ་ག་ག་དེ་སྦེ་རྐྱབ་པ་ཅིན་དྲག་ག་ཟེར། ད་དེ་དང་བཅསཔ་སྦེ་ནང་ན་གི་འདི་ད་ང་བཅས་ཀྱི་སའི་དོང་ནང་ལུ་ཟེར་ཊ་ནལ་ལིང་སྦེ་ཨ་ནི་འབད་དེ་འབདཝ་ད་ད་དེ་གི་ས་འདི་བརྟན་ཏོག་ཏོ་འདུག་ག་མིན་འདུག་ག་ལགས། ཏེ་ཧའི་ཌྲོ་ལོ་ཇི་ལོ་ཇི་ཨོ་ལོ་ཇི་ལོ་ཨ་ནི་འདི་ཚུ་ག་ར་མ་འཐུས་འཐུསཔ་སྦེ་དེ་ནང་རྩིས་རྐྱབ་པའི་ཁར་ལུ་ད་ཏེ་དེ་ལས་ཏེ་ལཱ་འདི་འབདཝ་ད་འཇམ་ཧིང་ག་དེ་སྦེ་འདུག་ག་ཏེ་དེ་ཚུ་བལྟ་དགོཔ་ཁག་ཆེ་ཟེར་ཞུ་ནི། ལགས། ད་ཨ་ནི་ཞུ་དགོ་པས་ལགས། ད་སྤུངས་ཐང་གཙང་ཆུ་དང་པ་གི་སྐོར་ལས་ཅིག་ཏེ་ཞུ་དགོ་པས། ད་ལྟོ་གི་གནས་སྟངས་ད་གནས་ཚད་ཅིག་ག་དེ་ག་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས་སོ། ད་མ་པ་ནད་གཞི་འབད་བ་ཅིན་ཏེ་ད་ཀེན་སར་ཤས་ཆེཝ་བཟུམ་སྦེ། ལགས། ད་འབྲུག་པའི་མི་ངོ་མ་ག་ར་གིས་ར་ཏེ་ད་ཚ་གྱང་སྡུག་བསྔལ་འདི་སྤུངས་ཐང་གཙང་ཆུ་དང་པ་འདི་ར་ཨིན་ལགས། ཏེ་ད་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ད་སྤུངས་ཐང་གཙང་ཆུ་དང་པ་འདི་མ་གཞི་ད་ནང་ན་ལུ་བལྟ་སྟེ་འབད་དེ་འབད་བ་ཅིན་ད་དཔེར་ན་ལུ་པ་ཝར་ཧའུསི་ནང་ན་ག་ར་གྲུབ་གྲ་སྒྲིག་ད་ནངས་པ་ཆུ་སྤར་རུང་གཡོག་བཀོལ་ཆོགཔ་དེ་སྦེ་ཡོད་ལགས། ལགས། ཏེ་ཨིན་རུང་ཏེ་དེ་ནང་ལུ་ཆུ་གི་མཛོད་ཁང་འདི་གི་སྒོ་ཟུར་ས་གོ་ནང་ལུ་ཧེ་མ་སྟབས་མ་བདེཝ་ལས་བརྟེན་ཏེ་སྦེ་ད་ད་ལྟོ་གི་འདི་ཏེ་ཞིབ་དཔྱད་འབད་ག་ར་འབདཝ་ད་ཧེ་མ་ལ་ལུ་གིས་བེ་རེཀ་ལོ་ཌེམ་ལོ་ཟེར་སླབ་འབདཝ་ད། ལགས། ད་བེ་རེཀ་འདི་མི་དགོཔ་ཌེམ་འདི་གུ་ར་ཐག་ཆོད་ཟེར་ཞུ་དོ། ལགས། ད་ཌེམ་འདི་རྐྱབ་སྟེ་འབདཝ་ད་ཁག་ཆེ་ཏོག་ཏོ་འདི་ར་ད་ང་བཅས་ར་ནཱ་ལས་མར་ཐིམ་ཕུག་ལས་འགྱོ་སྟེ་འབད་བ་ཅིན་གཡས་ཁ་ཐུག་མས་སྨོ་ལགས། ལགས། ཏེ་ཌེམ་གྱི་གཡས་ཁ་ཐུག་ལུ་ནང་བཞིན་ཏེ་ད་ས་འདི་ཆད། ཏེ་ཨ་ནཱ་ལས་མར་ཆད་ཡར་སོངམ་ལས་བརྟེན་ཏེ་ད་མར་ལུ་ཁོང་གིས་ལཱ་འགོ་བཙུགསཔ་ད་ར་ཡར་ལས་མར་ཆད་སྡོད་མ་བཏུབ་པར་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་འབདཝ་ད་ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་འདི་ཞིབ་འཚོལ་འབད་ད་འདི་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། ལགས། ཏེ་ཐག་ཆོད་དེ་འབདཝ་ད་ད་ད་རིས་དུམ་གྲ་ཅིག་ད་ག་དེ་སྦེ་འབད་ན་ཟེར་ད་ཌེམ་འདི་ཏེ་མ་པ་དེ་གུ་ལས་ད་ཨ་ནི་འཕྲོ་མཐུད་དེ་ཞུ་གེ་ལགས་མི་རྗེ་ལུ། ཏེ་ད་ལྟོ་ནཱ་མི་རྗེ་གིས་སླབ་མི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་འདི་ད་མཛོད་ཁང་སྦེ་བཟོ་ནི་གི་ཏེ་ཐག་བཅད་པའི་གི་ལོ་རྒྱུས་ཨིན་མས་ལགས། ད་སྔོན་མ་སྐབས་ཅིག་ད་བར་ན་ཁམས་ཅིག་ཁར་ལུ་འདི་ནང་ལུ་ཞིབ་འཚོལ་འདི་ཚུ་འབད་གྲོས་བསྟུན་འདི་ཚུ་འབད་དེ་གིས་སྦེ་ད་ང་བཅས་ར་འཇར་མ་ནི་དང་དེ་ལས་ཨོསི་ཊྲེ་ལི་ཡ་གི་རྒྱལ་ཁབ་ནང་ལས་ཕར་ཁོང་མཁས་མཆོག་ཚུ་དང་གཅིག་ཁར་ལུ་གྲོས་བསྟུན་འབད་བའི་གི་ལོ་རྒྱུས་འདི་ཚུ་ཡང་འདུག་ལགས། དེའི་སྐབས་ལུ་ཁོང་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ཌེམ་འདི་ཏེ་བཟོ་ནི་གི་འོས་འབབ་ཅིག་མིན་འདུག་ཟེར་མི་ཅིག་ཏེ་ཁོང་གི་ཁ་ཐུག་ལས་དེ་སྦེ་ཅིག་ཡང་ཏེ་སྙན་ཞུ་ཅིག་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཨིན་ན་ཟེར་མི་ཅིག་ལགས། ད་མང་ཤོས་ཅིག་གློག་མེ་ལས་ད་ང་བཅས་ར་ཨ་ནི་བཟུམ་མའི་གི་འཕྲུལ་ཁང་སྦོམ་ནང་ལུ་མང་ཤོས་ཅིག་ཌེམ་འདི་ད་མཛོད་ཁང་འདི་ར་བཟོ་བའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་ཚུ་འབདཝ་ད་ལུ་ག་དེ་སྦེ་ཨིན་ན་ཅིག་ལགས། ཐུགས་བདེན་མས། ད་ཌེམ་འདི་མ་པ་ལས་ར་དེ་ནང་ལུ་འོས་འབབ་མིན་འདུག་ཟེར་ཏེ་ཏེ་ཕྱོགས་ག་ཏེ་གི་ཁ་ཐུག་ལས་འབད་རུང་ཏེ་གསུངས་གསུངསམ་མིན་འདུག་ལགས། ལགས། ད་དེ་འབདཝ་ད་ད་མགྱོགས་པ་རྐྱབ་དགོ་པས་ག་དེ་སྦེ་འབད་བ་ཅིན་དྲག་ག་ཟེར་སླབ་སྟེ་འབདཝ་ད་ཏེ་བེ་རེཀ་ཅིག་ཟེར་ཏེ་ཁོང་ཆ་ཁྱབ་ཀྱིས་ཏེ་ད་བེ་རེཀ་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུངས་ཐང་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་དེ་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ་དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་ཚུགསཔ་སྦེ་ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི་ཞུ་ལགས། ལགས་ལགས། ད་འདི་ད་རེས་ད་གསུང་གྲོས་འདི་ད་ང་བཅས་ར་ད་བེ་རེཀ་དང་ད་ཌེམ་གུ་ར་ཨིན་པས་འབདཝ་ད་ལུ་ཏེ་ག་དེ་སྦེ་གཞུང་གི་ཁ་ཐུག་ལས་འབད་རུང་ད་ཐག་ཅིག་བཅད་དེ་གིས་སྦེ་ད་ཐད་རི་བ་རི་སྦེ་ར་འདི་ད་རེས་གཞུང་གི་གནས་ནང་ར་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ག་དེ་སྦེ་ཅིག་ཨིན་ལགས། ལགས་སོ། ད་ནཱ་བུ་གིས་ཐུགས་རྗེ་གནང་མི་འདི་དུས་ཡུན་སྦོམ་སུ་ཅིག་མས་ལགས། ད་ང་རའི་གི་ཁ་ཐུག་ལས་འབད་བ་ཅིན་ད་དེ་ནང་ལུ་དང་པ་ཅིག་ལུ་བཅའ་མར་གཏོགས་གཉིས་པ་ལུ་ལཱ་འབད་མི་ཅིག་འབད་དེ་འབདཝ་ད་ད་ཡར་ལས་མར་ལུ་ལཱ་འདི་ཏེ་ད་དང་པ་ཌེམ་རྐྱབ་ནི་འདི་ངོས་ཐིག་གཉིས་པ་ལུ་ཚུར་ཁ་ཐུག་གི་འདི་ད་ང་བཅས་སི་ཊེ་བི་ལའི་ཟེ་ཤཱན་ལགས་སྨོ་ལགས། ལགས། དེ་ཚུ་འབད་དགོཔ་འདི་ཁག་ཆེ། ད་སྨན་བཅོས་འདི་འབད་དགོ་པས་ལགས། ལགས། ད་ཨ་ནི་འབད་བ་ཅིན་ག་དེ་སྦེ་འབད་ན་ཟེར་ཀྲག་ཀྲག་ཅིག་གུ་ལྷོད་པ་མ་གཏོགས་ཅིག་དུས་ཡུན་རིངམོ་སྦེ་འགོར་མི་དགོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་ཁོ་ལོང་ཆུ་པྲོ་ཇེཀཊ་ད་ཁོ་ལོང་ཆུ་ད་ང་བཅས་ར་གློག་མེ་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རེས་མིང་འདི་ཚུ་ཡང་ཏེ་དེ་ནང་ལུ་སོར་ཏེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ལོང་ཆུ་གི་ད་ང་བཅས་ར་ཏེ་ད་ལྟོ་གི་དུས་མཐུན་གྱི་སྙན་ཞུ་ཅིག་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ཡང་ལགས། ལགས་སོ། ད་དང་པ་ཅིག་འདི་ཁྱོད་ཀྱིས་མིང་འདི་སྐོར་ལས་གསུངས་ཏེ་ཏེ་ད་ང་བཅས་ར་ཁོ་ལོང་ཆུ་ཟེརཝ་ད་ང་བཅས་ཀྱི་ཏེ་ཤར་ཕྱོགས་ཁ་ཐུག་ལས་འབད་དེ་འབད་བ་ཅིན་ཏེ་ལྟ་བུ་ནོར་བུ་ར་ཁོ་ལོང་ཕིང་ཆ་ཟེར་སླབ་ག་ལས་ཏེ་ཐེངས་གཉིས་རྐྱབ་སྡོད་མི་འདི་མས་སྨོ་ལགས། འཐབ་འཛིང་འབད་དོ་བཟུམ་ཅིག་སྦེ་ལགས། ཏེ་ཨ་ནི་འབད་དེ་འབདཝ་ད་ད་དེ་རུང་ཏེ་ད་འཁོར་ལོ་ཆུ་ཟེར། ལགས། ཏེ་མ་པ་འོས་འབབ་དང་ལྡན་ཏོག་ཏོ་གི་མཚན་ཨིན་པས་ལགས། ལགས། ཏེ་འཁོར་ལོ་ཆུ་གི་འདི་ད་ཧེ་མ་འབདཝ་ད་རུང་ད་ཅིག་ཏེ་ད་ཁག་འབག་ཏེ་ད་ལཱ་འབད་མི་དང་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་འགྲིག་མ་འགྲིག་གི་དུམ་གྲ་ཅིག་ཏེ་དོགས་སེལ་གྱི་ཁ་ཐུག་ལས་ཏེ་ཁོང་གིས་ ཏེ་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་ད་ཏེ་དེ་ཆ་མེད་ཚར་བཏང་། ལགས། ད་དེ་ལས་ད་ད་རིས་འབདཝ་ད་ཏེ་ད་ང་བཅས་ཆ་ཁྱབ་ཀྱིས་ལས་འགུལ་འདི་ལོག་འགོ་བཙུགས་ནི་སྦེ་འབདཝ་ད་ད་ཊ་ཊ་དང་མཉམ་གཅིག་ཁ་ནང་ཁ་སླབ། ད་དུས་ཡུན་འདི་ཏེ་ད་ནངས་པ་གནངས་ཚེ་དབྱིན་ཟླ་9་པ་དེམ་ཅིག་གི་ནང་འཁོད་ལུ་ར་ཁོང་དང་ང་བཅས་གན་ཡིག་བཟོ་སྦེ་ལཱ་འགོ་བཙུགས་ཚུགསཔ་ཨིན་ནོ་ཟེར་དེ་སྦེ་བཏང་དོ་ཞུ། ལགས། ད་ཅི་ད་རིས་ད་ང་བཅས་ར་ལས་འགུལ་ནང་ལུ་ད་གློག་མེ་ལས་འགུལ་ཆུང་བ་འདི་ཚུ་ཡང་ད་གཞི་བཙུགས་འབད་ནི་གི་འདི་ཚུ་ཡང་འཆར་གཞི་འདི་ཚུ་འདུག། ད་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན་ལགས། ལགས་སོ། ད་ཆུང་ཀུ་ཆུང་ཀུ་ཟེར་སླབ་སྟེ་འབད་རུང་ཏེ་ད་ཨིན་ན་ང་བཅས་ཀྱིས་ད་ད་ལྟོ་འགོ་བཙུགས་མི་ནང་ལུ་ཅིག་ཕར་ཧཱ་སོང་པའི་ཁ་ཐུག་ལུ་མར་སུ་ཆུ་ཟེར་ལགས། མེ་ག་ཝཊ་33ཨིན་པས་ལགས། ལགས། དེ་ལས་ཏེ་ང་བཅས་ད་ལྟོ་ཕར་བུ་རམ་སྒང་ཆུ་ཟེར་གཞལམ་སྒང་ལུ་ཅིག་ཡོད་ལགས། ལགས། 54འབད་མི་ཅིག། ལགས། དེ་ལས་ཏེ་ཡར་ད་ལྷུན་རྩེ་གི་ཁ་ཐུག་ལུ་ཅིག་འབད་འབདཝ་ད་ལགས། ཏེ་ཆུང་ཀུ་ད་ལྟོ་དེ་ལྟ་བུ་འགོ་བཙུགས་བཙུགསཔ་ཨ་ནེམ་ཅིག་འདུག་ལགས། ལགས། ཏེ་ད་རུང་དེ་ནང་ཕར་ལུ་ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་པས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ལགས། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ལགས། ཏེ་ད་ཆུ་འདི་བར་སྟོང་བཏང་མ་བཏང་བ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན་རྒྱལ་ཁབ་ཀྱི་དོན་ལུ་དེ་ཁར་ཏེ་ང་བཅས་ཅིག་གཞོནམ་ཙམ་ཅིག་སྦེ་སྡོདཔ་ད་ཏེ་ང་བཅས་རུང་མཁས་མཆོག་འདི་ཚུ་གིས་སླབ་ནི་ཡོད་ལགས། ལགས། ཆུ་འདི་ཝའིཊ་གོལཌ་ཟེར། ལགས། ཏེ་ཆུ་འདི་གསེར་ངོ་མ་ཨིན་པས། ཏེ་ཨ་ནི་འབད་དེ་འབདཝ་ད་ད་ལྟོ་ར་འབད་དེ་འབད་རུང་རང་དེ་ནང་ལུ་ལཱ་འབད་མི་མི་ཅིག་འབདཝ་ད་ཏེ་ཆུ་འདི་སྦོམ་སྦེ་ཡོད། ཕར་ལུ་བཟོ་སའི་ས་གོ་ཅིག་མེདཔ་ད་གནམ་མེད་ས་མེད་བློ་འགྱོད་པ་སྐྱེ་བས་ལགས། ལགས། ད་ང་རྐྱངམ་ཅིག་མེན། ང་བཅས་གློག་མེ་དང་འབྲེལ་བ་ཡོད་པའི་ལཱ་འབད་མི་ག་ར་དེ་སྦེ་ར་ཨིན་ཞུ་ལགས། ལགས་སོ། ད་ཅིག་ཨ་ནི་ཞུ་དགོ་པས། ད་རེས་གཞུང་གི་ཁ་ཐུག་ལས་འབད་རུང་དམིགས་པ་ཅིག་ད་ང་བཅས་ར་རྒྱལ་ཁབ་ནང་ལུ་ད་གློག་མེ་ལས་བརྟེན་ཏེ་གིས་སྦེ་ད་ནུས་ཤུགས་ཀྱི་ཚད་གཞི་འབད་བ་ཅིན་ཏེ་ང་བཅས་ར་ཏེ་མེ་ག་ཝཊ་10000དེ་ཅིག་ཏེ་བཟོ་ཚུགས་པའི་གི་དམིགས་པ་དེ་ཚུ་བསྐྱེད་པའི་མས་ལགས། ད་ཨ་ནི་འབདཝ་ད་ད་རེས་ད་ང་བཅས་ར་གི་གློག་མེ་ཆེ་བ་10དེ་ཅིག་གཞི་བཙུགས་སྦེ་ཏེ་གློག་མེ་ཆུང་བ་དེ་ཚུ་གཞི་བཙུགས་སྦེ་ད་ལྟོ་ཡོད་པའི་གི་གློག་མེ་དེ་ཚུ་ཏེ་བཟོ་སྐྲུན་འབད་ཚར་ཏེ་གིས་སྦེ་འབད་བའི་སྒང་ལས་དེ་ཚུ་དམིགས་པ་ཅིག་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ལགས། ད་ང་བཅས་ཀྱི་གློག་མེ་གི་ལམ་ལུགས་ནང་ལུ་ད་ང་བཅས་ཀྱི་རོཌ་མེཔ་ཟེར། ལགས། ད་ནཱ་ལས་ཕར་ལུ་ད་ང་བཅས་འཆར་གཞི་ཨམ་འདི་ཏེ་ད་ང་བཅས་ཀྱི་ཉིས་སྟོང་ད་མནོ་བསམ་བཏང་མི་ནམ་དུས་ལས་ར་2030གི་མི་བཏུབ་པས་ལགས། ལགས། 2034གི་ནང་འཁོད་ལུ་ཏེ་མེ་ག་ཝཊ་10000དེ་ཅིག། ལགས། དེ་ལས་མེ་ག་ཝཊ་ཏེ་ཕར་2040གི་ནང་འཁོད་ལུ་མེ་ག་ཝཊ་20000དེ་ཅིག། ལགས། ད་ནཱ་ལུ་ཅིག་ད་ང་ཁ་གསལ་ཞུ་དགོ་པས་ལགས། ད་ང་བཅས་གློག་མེ་ཧའི་ཌྲོ་གི་རྐྱངམ་ཅིག་ད་ལྟོ་ཚུན་ཚོད་ལུ་ད་ནཱ་བུ་གིས་མཁྱེན་ས་ཨིན་པས། ད་གོ་ལོ་བཱལ་ཝར་མིང་ལོ་དེ་ལས་ཀ་ལའི་མེཊ་ཅེནཇ་སླབ་ག་ལས་ཏེ་ད་ང་བཅས་ཀྱི་ཧའི་ཌྲོ་གི་དེ་གནམ་མེད་ས་མེད་གནོད་པ་བྱུངམ་མས་པ། དེ་འབདཝ་ལས་བརྟེན་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་ཞིབ་འཚོལ་ཅིག་འབད་དེ་འབདཝ་ད་ང་བཅས་ར་ཉིན་དྲོད་དང་བསྟུན་ཏེ་སྦེ་གི་གློག་མེ་ཏེ་བཟོ་སྐྲུན་འབད་ཚུགས་པའི་གི་ས་གོ། ལགས། ཏེ་མེ་ག་ཝཊ་12000དེ་ཅིག་བཟོ་བཏུབ་པས། ལགས། དེ་ལས་རླུང་གི་རྩིས་རྐྱབ་ད་ཏེ་རླུང་འཁོར་གྱི་དེ་མེ་ག་ཝཊ་ཏེ་ད་ལྟོ་ག་དེ་སྦེ་བསྟན་པའི་མེ་ག་ཝཊ་12དེ་ཅིག་ལས་ཡར་མིན་འདུག་ལགས། ལགས། ད་ཨ་ནི་འབད་དེ་འབདཝ་ད་ད་ཨ་ནི་ཚུ་ག་ར་བསྡོམས་ཏེ་ང་བཅས་2040གི་ནང་འཁོད་ལུ་འབྲུག་རྒྱལ་ཁབ་ནང་ལུ་ཏེ་གློག་མེ་གི་མེ་ག་ཝཊ་20000དེ་ཅིག་ཏེ་བཟོ་བཏུབ་པའི་དེ་སྦེ་ཞུ་ཡི། ལགས་ལགས་སོ། དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་ཞུ་གེ་ལགས། མི་རྗེ་ལུ་ཏེ་ད་རིས་ང་བཅས་ར་ཏེ་གློག་མེ་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་Public Debt Situation Report ཟེར་ལགས། ད་ང་བཅས་ར་དངུལ་རྩིས་ལྷན་ཁག་ནང་ལས་ཏེ་བཏོན་མི་གི་ད་མི་མང་བུ་ལོན་གྱི་སྙན་ཞུ་གུ་ད་འདི་ནང་ལུ་ད་རིས་ང་བཅས་ར་གི་གློག་མེ་ལས་བཏོན་མི་གི་བུ་ལོན་ག་དེམ་ཅིག་འདུག་ཟེར་བ་ཅིན་ད་ཐེར་འབུམ་167ཏེ་ད་རིས་ཚུན་ཚོད་ཀྱི་བར་ན་ལུ་ད་ཨ་ནེམ་ཅིག་འདུག་ཟེར་ཞུ་ནི་ལགས། མ་པ་གསུང་གྲོས་གནངམ་ད་ལུ་ད་ག་ར་གིས་ང་བཅས་ར་གློག་མེ་གི་ད་བུ་ལོན་འདི་གློག་མེ་ལས་བརྟེན་ཏེ་གིས་སྦེ་འདི་ནང་ལུ་བཏབ་ཚུགས་དེ་སྦེ་སླབ་ཨིན་མས་ལགས། ཨིན་རུང་འདི་ཚུ་ད་རིས་གནས་སྟངས་ཅིག་ད་འབད་བའི་སྒང་ལས་ད་མ་དངུལ་འདི་ཏེ་འཇའ་ཆུང་ཀུ་ཅིག་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན། དེ་ལས་བུ་ལོན་ལོག་སྟེ་ང་བཅས་ར་གི་བཏབ་ཐངས་ཀྱི་རིམ་པ་འདི་ཚུ་ཡང་ལམ་ལུགས་འདི་ཚུ་ཡང་ཏེ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་སྤྱིར་བཏང་མི་སེར་འདི་ཚུ་གིས་ཧ་གོ་དགོཔ་ཡང་ཁག་ཆེ་ཟེར། ལགས་སོ། ད་བུ་ལོན་གྱི་ཐད་དུ་བསམ་ད་འདི་ཏེ་ང་ད་ལྟ་བུ་ན་བུ་ར་ཆ་རོགས་ཚུ་ལུ་འབད་དེ་འབད་རུང་ག་ཏེ་འབད་དེ་འབད་རུང་སླབ་དོ་ལགས། ལགས། གློག་མེ་ལས་བརྟེན་ཏེ་བུ་ལོན་ཚུད་ཚུདཔ་འདི་ནང་དོག་དགོཔ་མེད། ཏེ་གློག་མེ་ཁོ་ར་གིས་ར་ང་བཅས་རྒྱལ་ཁབ་ནང་རྒྱུ་དངོས་བཙོང་སྟེ་སྦེ་བཏབ་དགོཔ་རྩ་ལས་ར་མེད། ཏེ་ཁོ་ཁོ་ར་ཏེ་གློག་མེ་བཟོ་སྟེ་ར་ཏེ་བུ་ལོན་བཏབ་ཚུགསཔ་ཟེར། ལགས། བཏབ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་ མིག་གིས་མཐོང་ས་ཨིན་ལགས། ཆུ་ཁ་གི་གཅིག་སྟག་ལ་གི་གཉིས་ཀུ་རི་ཆུ་གི་གསུམ་ཏེ་དེ་ལས་བ་སོ་ཆུ་ཏེ་ཨ་ནི་འདི་ཚུ་ག་ར་ད་ལྟོ་ཚུན་ཚོད་ལུ་བུ་ལོན་འཚོལ་ཏེ་སྦེ་བཟོ་སྐྲུན་འབད་འབདཝ་ཨ་ནི་འདི་ཚུ་ག་ར་བུ་ལོན་བཏབ་ཚར་ཡི་ལགས། ལགས། བུ་ལོན་བཏབ་ཚར་ཞིནམ་ལས་ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་འོང་འབབ་ཏེ་ཤི་ཀི་ཅིག་སྦེ་མ་བཟོ་སྟེ་འབད་རུང་རྒྱལ་ཁབ་ཀྱི་འོང་འབབ་མ་གཏོགས་ཅིག་བུ་ལོན་བཏབ་དགོཔ་རྩ་ལས་ར་མེད་ཞུ་དོ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་འཆར་གཞི་14པའི་གི་ལས་རིམ་ནང་ལུ་ད་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་587། ད་འདི་ནང་ལུ་ང་བཅས་ར་ཏེ་གློག་མེ་འཕྲུལ་ཁང་འདི་ཚུ་ཏེ་གཞི་བཙུགས་འབད་ནི་གི་དོན་ལས་ཏེ་དེ་སྦེ་སོ་སོ་སྦེ་ར་མ་དངུལ་འདི་ཚུ་བཞག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ཏེ་བཟོ་སྐྲུན་འབད་དེ་གིས་སྦེ་འབད་འཕྲོ་ཡོད་པའི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་འབད་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་ཡི་མེན་ན། You're under arrest. Please come with us. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་ཚུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 322-600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པྲའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་སེམ་སུང་ A55 5G འབད་མི་གཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་ 777 གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་ 99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། 2025 གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་ 27 དེ་ལས་ཧོ་ཊེལ་ 89 གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པི་ལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SolCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དེ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི་ཨིན། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆའི་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, I'm Chunuzuk Selden with the news in English in the headlines. The country's mini hydropower plants generate 50 million ngultrum in revenue between July 2022 and June this year. Works on Phuentsholing Township Development Project's Zone A expected to complete on scheduled dates despite hurdles. And Paro FC to host group stage matches of AFC Challenge League. The country's mini hydropower plants generated over 50 million ngultrum in revenue since they were taken over by Druk Green Power Corporation in July 2022. The government initiated the construction of small hydropower projects across the country to meet domestic energy demands when power supply from the main grid is disrupted during times of disasters and to accelerate post-pandemic economic recovery. Bhutan currently has 17 operational mini hydropower plants, with plans initiated to construct more in the 13th Five-Year Plan. ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ We will be starting to construct new mini hydropower projects such as Gamri, Dagachhu, Yungchu, and Parochu. Water is underutilized here, and putting it to good use will help our economy. རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་ཚུགས་ཏེ་འབད་བ་ཅིན། The construction of mini hydropower plants such as the Suchu, Burgangchu, Yunggichu, Drukbindu 1 and Drukbindu 2, Gamri, Begana, and Jomuri has already been initiated. Being one of the main drivers of the country's economy, the mega hydropower plants generate revenue of nearly 5 billion ngultrum during the monsoon season. However, the power generation capacity plummet during the dry season, with revenue decreasing to as low as 500 million ngultrum. As a result, the country has to import electricity from India at a higher tariff. Power generated from the mini hydropower plants is expected to meet the domestic demands during the dry seasons. With camera person Kinga Jurmi, this is Deki Lhazom for BBS News. The 14th expert group meeting on the Bhutan-China boundary issues was held in Thimphu. During the three-day meeting, which ended today, the two sides reviewed the positive progress made in the Bhutan-China boundary negotiations in recent years. According to a joint news release, the two sides also had friendly and constructive discussions to take forward the implementation of the three-step roadmap and other issues of mutual interest. The second meeting of the Joint Technical Team on Delimitation and Demarcation of the Bhutan-China boundary was also held on the sidelines of the expert group meeting to discuss implementation of the cooperation agreement. According to the news release, the discussions were held in a warm and friendly atmosphere in keeping with the ties of friendship and cooperation between Bhutan and China. Observing inconsistencies in the way rituals are performed across Paro, the Rinpung Dratshang conducted a training program for monks and lay monks. According to the Dratshang, there are varying practices when performing rituals at homes and religious centers, with many not adhering to proper procedures. Led by the Paro Lamnete and a retired Gasa Lamnete, 80 participants took part in the three-day program. The Lams talked about the importance of offerings and rituals and how to perform them. They taught about the handling of religious instruments to reciting prayers, among others. In my 5 years serving as Paro Neten, I got the opportunity to visit all parts of Paro and perform rituals. I noticed that almost 80% of the rituals performed are either inappropriate or performed wrong. There is no way I can go at an individual level and correct it. But we hope that those who attend will go back to their community and share it with others. This will help in performing rituals uniformly. ཡུལ་ཁ་ལུ་ཕར་ཁ་བཀྲམ་སྟེ་འགྱོ་ཡི་ང་ལས་ག་ར་ལུ་དཔེ་ཚུགས་པས་ཟེར་མནོ་ཡི་གི་མནོ་བསམ་བཏང་སྟེ། ང་བཅས་ཀྱིས་ཧེ་མ་ལས་ཨ་ནི་ད་མཐོང་བརྒྱུད་པའི་ལག་ལེན། We have learned it from our seniors. We did not receive any training. Today, when Lams taught us, we have learned a lot. It will benefit us. འོ་དེ་དེ་པ་ར་ནཱ་བླ་མ་གིས་གནང་ནི་གི་དོན་ལུ་ཕན་ཁེ་ཕན་ནི་སྦོམ་འདུག་ལགས། However, Paro Lamnete said that many lay monks did not turn up for the program. ཡར་ལས་ཕར་གྱི་ཅ་ལ་འཛོལ། Making mistakes, inappropriate preparations, and reciting wrong or incomplete verse, among others, will not only bring negative consequences, but it is a sin for oneself. Many did not turn up for the program. Now, when I go around and perform rituals in the villages, it is my responsibility to hold accountability. The Rinpung Dratshang plans to continue providing similar sessions to further ensure that rituals are performed uniformly. For Namgay Wangchuk in Paro, this is Deki Lhazom for BBS News. The core town area of Gelephu Thromde is undergoing a transformation. Following a notification from the Thromde, building owners have been directed to repair their deteriorating pavements and replace worn-out structures, including ceilings, to prevent birds from nesting. This effort is part of a broader initiative to revitalize the town, making it more attractive to visitors of Gelephu Mindfulness City. While some building owners in Gelephu Thromde's core town have yet to begin, most have begun repairing the pavements in front of their buildings and other dilapidated structures. During a recent public meeting, Gelephu Thrompon urged building owners who have not yet completed the necessary repairs to do so promptly. In addition, the people have been encouraged to beautify the spaces around their buildings to enhance the aesthetic appeal of Gelephu's core town. Some of our building owners residing in other part of the country have neglected the maintenance of their properties, causing inconvenience for the businesses operating there. While shopkeepers are expected to pay rent on time, the properties are not being properly maintained. The severely worn-out pavements in front of these buildings look bad. However, after our request, some building owners have started fixing and repairing their buildings, and we expect those who haven't begun to do so soon. Gelephu Thromde's core town area has around 162 buildings. For Karma Wangdi in Sarpang, this is Singye Dema for BBS News. The Phuentsholing Township Development Project is expected to complete its Zone A next year as planned. The project is 3 to 4% behind schedule currently, and its completion also depends on the relocation of Amochu temporary shelter, which currently occupies 17 acres of the project site. The project is in its second stage of developing urban infrastructure in Zone A, which spans 160 acres. The works in the current phase include installation of water treatment plant and distribution network, sewage treatment plant, construction of pedestrian bridges, and supply power and telecommunication network, among others. Today, 43% of the works are complete in Zone A. The project is facing challenges due to the rainy weather and is behind schedule by a few percent. According to the project officials, risks of flooding from Amochu is a major challenge. They said the flood in June last year cost the project 3.5 million ngultrum to clear the debris in six drains inside the project area. Officials added that such disasters with huge costs are set to continue every year if the government does not intervene and stabilize the hillside and protect downstream developments. In addition, the project's completion remains uncertain if the Amochu temporary shelter, constructed during the COVID-19 pandemic, remains within the project area. According to the project officials, this would mean concessionary loans received from the Asian Development Bank for the project will remain unutilized and development of the area in the future and the source of funding remains uncertain. So Amochu temporary shelter still occupies around 11% of the total project area. So that area, unfortunately, we could not develop. The infrastructures like road and water supply and other infrastructure cannot be developed in that area occupied by Amochu temporary shelter. So, which means the overall project completion will not be completed if Amochu temporary shelter is not removed. He added that the main motive of the project is to mitigate flood risk and also create space for town expansion. The first phase, which focused on river training and embankment, has been successfully completed. Phuentsholing Township Development Project is basically planned to protect Phuentsholing city from the flood, Amochu river flood. So it is the main threat to Phuentsholing. Before the project, the area along the riverside and Phuentsholing city as such was under huge threat. While doing this river training works, we reclaimed around 160 acres of land as well, on which the infrastructure developments are going on. The planned township has four zones, A, B, C and D. Works on Zone A is scheduled to be complete in May next year. For Kelidem in Phuentsholing, this is Kinzang Lhaden, BBS News. Residents of Tsamang Gewog in Mongar are requesting a motorable bridge over the Kurichu to connect with the Lhuentse-Mongar Secondary National Highway. Without a motorable bridge, people have to take a longer route through Lingmethang and Yongkhola, traveling about 73 kilometers to reach the Gewog center from Mongar. Some choose to walk across the old Dorjilung suspension bridge to save time. Residents of Banjar and Thinmong Tokari Chiwogs in Tsamang rely on the Dorjilung suspension bridge to reach their villages. Although the Chiwogs are connected by a farm road from the Gewog center, many prefer the suspension bridge because it offers a shorter route. People say it takes them about 2 hours to drive from their village to Mongar using the farm road. However, by crossing the Dorjilung suspension bridge, the journey takes only 1 hour. Without a motorable bridge over the Kurichu, people have to travel about 73 kilometers, passing through Yongkhola to reach Tsamang Gewog from Mongar. If a new bridge is built, the distance would be reduced by about 35 kilometers, easing travel for the people. ཆུ་ཐ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་འདི་གིས་ We can reach till the riverside. However, without bridge, we are stuck. The longer route doubles our travel cost, and selling vegetables and other produce becomes a struggle. We have to transport them by a vehicle, and the high transportation charges use up our earnings. Forget about profits, what we make barely covers the cost. If we had a bridge, we could see some profits. Since the Gewog Center is in Banjar village, we have to travel from Ganglapong village for services and other needs. The journey is challenging. We have to travel about 141 kilometers to reach the Gewog Center, which consumes a lot of fuel. To save costs, we park our vehicles by the roadside and continue on foot. Driving the entire way would cost us an additional 1,000 ngultrum, making it very difficult for us. The Tsamang Gup said that a farm road was constructed and bridge materials arrived a few years ago. However, the earlier bridge plan was cancelled because it was not strong enough to support the heavy machinery needed for the Dorjilung hydropower project. ལས་འགུལ་གྱི་དེ་སྦེ་རོགས་ད་མེ་ཤིན་འདི་ཚུ། The Dorjilung project requires a bridge to transport machinery and equipment, but the previous bridge design was found inadequate and would have led to unnecessary cost. After discussions, the government and the project team decided that the project will construct the bridge. However, there is no written confirmation on its start date. We had discussions to start as soon as possible, with plans to start by early 2025. ལོ་འགོ་བཙུགསཔ་ཅིག་ཏེ་ལཱ་ཡང་འགོ་བཙུགས་ཏེ་སྦེ་དེ་སྦེ་རེ་ད། Once constructed, the new bridge will benefit about 160 households in two gewogs of Tsamang Gewog. It will also help other gewogs and districts by improving travel to Thimphu and Bumthang. For Sonam Dargay in Mongar, this is Sonam Yuden for BBS News. Villagers of Keptang Tsolingkhar of Samdrup Jongkhar's Marsala Gewog are facing a growing threat from elephants. The tuskers have already destroyed more than 7 acres of maize fields. Villagers say from this year, the elephants have started encroaching human settlement as well. As the night falls, Ngaden from Keptang Tsolingkhar Chiwog attempts to chase the elephants away by shouting from a safe distance, but her efforts prove futile. The next morning, she discovers that her maize plants have already been severely damaged by the elephants. All she can do is stare helplessly at the maize fields damaged by the tuskers. Ngaden says villagers here grow maize not only for consumption but as fodder for livestock, which is one of their primary sources of income. In the past, elephants have not caused damages like this year. They are now destroying maize fields and causing risks to human life. They wouldn't leave even if we chase them away. I installed this fencing for cattle, but elephants cross it and destroy my maize field. We used to have elephants coming around in the past, but not near settlements. They just stayed in the forest. However, from this year, they are frequenting settlements and damaging our crops. It is risky even if we chase them away by shouting. The elephants come and damage our crops. It has been 3 years now. Apart from damaging maize, the tuskers also damaged a vehicle in the Chiwog recently and caused minor damages to a house. The villagers are urging local authorities to install solar fencing. We need solar fencing. If it can be provided, it will benefit us. Currently, it is risky while traveling in and out of the Chiwog. If possible, it is vital to have solar fencing here. We feel disappointed when animals destroy our hard-earned crops. If we get solar fencing, that will benefit us. According to an official from the Jomotshangkha Wildlife Sanctuary, they provide support to villagers to chase away the elephant whenever villagers approach them. Martha Lagap says the Gewog administration does not have immediate plans to install solar fencing in Keptang Tsolingkar Chiwog, adding that it will be difficult as all the settlements are scattered. Nonetheless, both the Gewog Agriculture Office and Martsala Gewog administration say they are exploring ways to install solar electric fencing in the next financial year. For Kinley Wangchuk in Samdrup Jongkhar, Devika Pradhan for BBS News. In sports, Paro FC are drawn in Group A of the AFC Challenge League group stage. They will host India's East Bengal FC, Lebanon's Nejmeh SC and Bangladesh's Bashundhara Kings. The AFC Challenge League group stage draw was held today at the AFC House in Kuala Lumpur, Malaysia. Paro FC also got the chance to host the group stage matches at the Changlimithang Stadium as the centralized venue, with matches scheduled to take place from October 26th to November 2nd, 2024. The group stage will be played in a single round-robin format. Eight teams will progress to the quarterfinals, which take place between March 5th and 13th next year. Tsirang FC are no longer at the rock bottom of the BOB Bhutan Premier League after securing their first win of the season in a 6-1 victory against Phuentsholing Heroes played over 2 days. The match had to be abandoned in the 51st minute yesterday due to heavy rain at Phuentsholing, with the visitors leading 3-1. As the match resumed this morning, Tsirang FC picked up from where they left off, adding three more goals to take all 3 points. The win means Tsirang are now on 5 points, occupying the ninth place ahead of bottom side Taga United, who are on 4 points. Tomorrow, defending champions Paro FC will travel south to face Samtse FC. Bhutan's lone female parachuter, Kinley Dem, is set to represent the country at the Paris 2024 Paralympic Games. This is Kinley's first appearance in the Paralympic Games. Currently, she is honing her skills in India. Kinley and her coach, Dawa Lhamo, departed Bhutan a few days ago and will spend the next 5 days training at a world-class facility in Delhi. According to the coach, this training stint is crucial for Kinley to gain experience and adapt to the high standards of international shooting ranges. 29-year-old Kinley Dem from Wangdue Phodrang will be the only athlete to represent Bhutan at the Summer Paralympics in Paris. Although she had secured a place in the Paralympics, it was not an easy task. She could not directly qualify for the Paralympic Games. In her first qualification round in New Delhi in the 2024 World Shooting Para Sports World Cup, she competed against 21 international para-athletes. She came in the 13th place after securing 612.1 points in March this year. Similarly, in her second qualification round in the Changwon 2024 World Shooting Para Sports World Cup in Korea, she competed against 16 athletes and secured 618.8 points. But with only 206.5 points, she stood fourth out of the remaining eight athletes in April. This meant she came short of the direct qualification, as only the gold medalist was given the spot. However, by applying for bipartite places, she got the chance to participate in the Paralympic Games. To apply for these places, the athletes need a minimum score of 595 points in the two World Cups, which Kinley easily scored. Kinley is currently training at the prestigious Dr. Karni Singh Shooting Range in New Delhi and will practice with a few other para-athletes till Saturday. Kinley will compete against 17 athletes in women's 10-meter air rifle on the 30th of this month. I am participating for the first time in the Paralympics, and this is also Bhutan's first appearance in the Paralympics in shooting. I am worried as other athletes are more capable and have more experience than me. All of them have been participating in the Paralympics before. I can't say I will get medals like others, as it will depend on our luck. However, I will put in my best effort and try to do well in the tournament. She will leave for Paris from New Delhi on Sunday. Having started her career in 2018, this will be her sixth appearance in an international para-shooting event representing Bhutan. The world's best shooting para-athletes representing 51 nations will be at the Châteauroux Shooting Center in France. They will compete in 13 medal events from 30th August to 5th September at the Paris 2024 Paralympic Games. Shooting has been a part of the Paralympic Games since the 1976 Paralympic Games in Canada. For Karma Wangdi, Karma Samten Wangda, BBS News. A reminder of the headlines now. The country's mini hydropower plants generate 50 million ngultrum in revenue between July 2022 and June this year. Works on Phuentsholing Township Development Project Zone A expected to complete on scheduled dates despite hurdles. And Paro FC to host group stage matches of AFC Challenge League. In the weather updates from the National Center for Hydrology and Meteorology, the next three days will remain mostly cloudy and light rain, with light rain expected over the country and moderate rainfall likely at isolated places over southern parts of the country. Thunderstorms with gusty winds are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tingti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 PM. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཨ། བདའ་ཟ་ཁྱེད་ཚེ་ཕྱག་ནི་ལུ་ག། བདའ་ཟ་ཁྱེད་ཚེ་ཕྱག་ནི་ལུ་ག། ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དྲུང་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and for Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. but this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་local. This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ। रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tinti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 PM. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་ད་དེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ད་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། ད་ཟ། ཧ། ད་ཟ་ཁྱེད་ཚེ་ཕྱག་ནི་ལུ་ག། ད་ཟ་ཁྱེད་ཚེ་ཕྱག་ནི་ལུ་ག། པ་ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་ད་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo, I'm Chunuzuk Selden with the news in English in the headlines. The country's mini hydropower plants generate 50 million ngultrum in revenue between July 2022 and June this year. Works on Phuentsholing Township Development Project's Zone A expected to complete on scheduled dates despite hurdles. And Paro FC to host group stage matches of AFC Challenge League. The country's mini hydropower plants generated over 50 million ngultrum in revenue since they were taken over by Druk Green Power Corporation in July 2022. The government initiated the construction of small hydropower projects across the country to meet domestic energy demands when power supply from the main grid is disrupted during times of disasters and to accelerate post-pandemic economic recovery. Bhutan currently has 17 operational mini hydropower plants, with plans initiated to construct more in the 13th five-year plan. ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ We will be starting to construct new mini hydropower projects such as Gamri, Dagachhu, Yungchu, and Parochu. Water is underutilized here, and putting it to good use will help our economy. རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་ཚུགས་ཏེ་འབད་བ་ཅིན། The construction of mini hydropower plants such as the Suchu, Burgangchu, Yunggichu, Drukbindu 1 and Drukbindu 2, Gamri, Begana, and Jomuri has already been initiated. Being one of the main drivers of the country's economy, the mega hydropower plants generate revenue of nearly 5 billion ngultrum during the monsoon season. However, the power generation capacity plummet during the dry season, with revenue decreasing to as low as 500 million ngultrum. As a result, the country has to import electricity from India at a higher tariff. Power generated from the mini hydropower plants is expected to meet the domestic demands during the dry seasons. With camera person Kinga Jurmi, this is Deki Lhazom for BBS News. The 14th expert group meeting on the Bhutan-China boundary issues was held in Thimphu. During the three-day meeting, which ended today, the two sides reviewed the positive progress made in the Bhutan-China boundary negotiations in recent years. According to a joint news release, the two sides also had friendly and constructive discussions to take forward the implementation of the three-step roadmap and other issues of mutual interest. The second meeting of the Joint Technical Team on Delimitation and Demarcation of the Bhutan-China boundary was also held on the sidelines of the expert group meeting to discuss implementation of the cooperation agreement. According to the news release, the discussions were held in a warm and friendly atmosphere in keeping with the ties of friendship and cooperation between Bhutan and China. Observing inconsistencies in the way rituals are performed across Paro, the Rinpung Dratsa conducted a training program for monks and lay monks. According to the Dratsa, there are varying practices when performing rituals at homes and religious centers, with many not adhering to proper procedures. Led by the Paro Lamnete and a retired Gasa Lamnete, 80 participants took part in the three-day program. The Lams talked about the importance of offerings and rituals and how to perform them. They taught about the handling of religious instruments to reciting prayers, among others. In my 5 years serving as Paro Neten, I got the opportunity to visit all parts of Paro and perform rituals. I noticed that almost 80% of the rituals performed are either inappropriate or performed wrong. There is no way I can go at an individual level and correct it. But we hope that those who attend will go back to their community and share it with others. This will help in performing rituals uniformly. ཤེས་མི་ཚུ་གིས་ལོ་གཡུས་ཁ་ལུ་ཕར་ཁ་བཀྲམ་སྟེ་འགྱོ་ཡི་ང་ལས་ག་ར་ལུ་དཔེ་ཚུད་པས་ཟེར་མནོ་ཡི་གི་མནོ་བསམ་བཏང་སྟེ། ང་བཅས་ཀྱིས་ཧེ་མ་ལས་ཨ་ནི་ད་མཐོང་བརྒྱུད་པའི་ལག་ལེན། We have learned it from our seniors. We did not receive any training. Today, when Lams taught us, we have learned a lot. It will benefit us. འོ་དེ་དེ་པ་ར་ནཱ་བླ་མ་གིས་གནང་ནི་གི་དོན་ལུ་ཕན་ཁེ་ཕན་ནི་སྦོམ་འདུག་ལགས། However, Paro Lamnete said that many lay monks did not turn up for the program. Making mistakes, inappropriate preparations, and reciting wrong or incomplete verse, among others, will not only bring negative consequences, but it is a sin for oneself. Many did not turn up for the program. Now, when I go around and perform rituals in the villages, it is my responsibility to hold accountability. The Rinpung Dratshang plans to continue providing similar sessions to further ensure that rituals are performed uniformly. For Namgay Wangchuk in Paro, this is Deki Lhazom for BBS News. The core town area of Gelephu Thromde is undergoing a transformation. Following a notification from the Thromde, building owners have been directed to repair their deteriorating pavements and replace worn-out structures, including ceilings, to prevent birds from nesting. This effort is part of a broader initiative to revitalize the town, making it more attractive to visitors of Gelephu Mindfulness City. While some building owners in Gelephu Thromde's core town have yet to begin, Most have begun repairing the pavements in front of their buildings and other dilapidated structures. During a recent public meeting, Gyalphu Thrompon urged building owners who have not yet completed the necessary repairs to do so promptly. In addition, the people have been encouraged to beautify the spaces around their buildings to enhance the aesthetic appeal of Gelephu's core town. Some of our building owners residing in other part of the country have neglected the maintenance of their properties, causing inconvenience for the businesses operating there. While shopkeepers are expected to pay rent on time, the properties are not being properly maintained. The severely worn-out pavements in front of these buildings look bad. However, after our request, some building owners have started fixing and repairing their buildings, and we expect those who haven't begun to do so soon. འགོ་མ་བཙུགས་མི་ཆ་ཁྱབ་ཀྱིས་ད་འགོ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Gelephu Thromde's core town area has around 162 buildings. For Karma Wangdi in Sarpang, this is Singye Dema for BBS News. The Phuentsholing Township Development Project is expected to complete its Zone A next year as planned. The project is 3 to 4% behind schedule currently, and its completion also depends on the relocation of Amochu temporary shelter, which currently occupies 17 acres of the project site. The project is in its second stage of developing urban infrastructure in Zone A, which spans 160 acres. The works in the current phase include installation of water treatment plant and distribution network, sewage treatment plant, construction of pedestrian bridges, and supply power and telecommunication network, among others. Today, 43% of the works are complete in Zone A. The project is facing challenges due to the rainy weather and is behind schedule by a few percent. According to the project officials, risks of flooding from Amochu is a major challenge. They said the flood in June last year cost the project 3.5 million ngultrum to clear the debris in six drains inside the project area. Officials added that such disasters with huge costs are set to continue every year if the government does not intervene and stabilize the hillside and protect downstream developments. In addition, the project's completion remains uncertain if the Amochu temporary shelter, constructed during the COVID-19 pandemic, remains within the project area. According to the project officials, this would mean concessionary loans received from the Asian Development Bank for the project will remain unutilized and development of the area in the future and the source of funding remains uncertain. So Amochu temporary shelter still occupies around 11% of the total project area. So that area, unfortunately, we cannot develop. The infrastructures like road and water supply and other infrastructure cannot be developed in that area occupied by Amochu temporary shelter. So, which means the overall project completion will not be completed if Amochu temporary shelter is not removed. He added that the main motive of the project is to mitigate flood risk and also create space for town expansion. The first phase, which focused on river training and embankment, has been successfully completed. Phuentsholing Township Development Project is basically planned to protect Phuentsholing city from the flood, Amochu river flood. So it is the main threat to Phuentsholing. Before the project, there was the area along the riverside and Phuentsholing city as such was under huge threat. While doing this river training works, we reclaimed around 160 acres of land as well, on which the infrastructure developments are going on. The planned township has four zones, A, B, C, and D. Works on Zone A is scheduled to be complete in May next year. For Kinley Dem in Phuentsholing, this is Kinzang Lhaden, BBS News. Residents of Tsamang Gewog in Mongar are requesting a motorable bridge over the Kurichu to connect with the Lhuentse-Mongar Secondary National Highway. Without a motorable bridge, people have to take a longer route through Lingmethang and Yongkhola, traveling about 73 kilometers to reach the Gewog center from Mongar. Some choose to walk across the old Dorjilung suspension bridge to save time. Residents of Banjar and Thinmong Tokari Chiwogs in Tsamang rely on the Dorjilung suspension bridge to reach their villages. Although the Chiwogs are connected by a farm road from the Gewog center, many prefer the suspension bridge because it offers a shorter route. People say it takes them about 2 hours to drive from their village to Mongar using the farm road. However, by crossing the Dorjilung suspension bridge, the journey takes only 1 hour. Without a motorable bridge over the Kurichu, people have to travel about 73 kilometers, passing through Yongkula to reach Tsamang Gewog from Mongar. If a new bridge is built, the distance would be reduced by about 35 kilometers, easing travel for the people. ཆུ་མཐའ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་འདི་གིས་གནམ་མེད་ས་མེད་དཀའ་ངལ། We can reach till the riverside. However, without bridge, we are stuck. The longer route doubles our travel cost, and selling vegetables and other produce becomes a struggle. We have to transport them by a vehicle, and the high transportation charges use up our earnings. Forget about profits, what we make barely covers the cost. If we had a bridge, we could see some profits. འབད་བ་ཅིན་ཨ་ཙི་རེ་ཁེ་སང་རེ་ཕོག་ནི་གི་རེ་བ་སྦོམ་སྦེ་སྐྱེཝ་མས་ཟེར། Since the Gewog Center is in Banjar village, we have to travel from Ganglapong village for services and other needs. The journey is challenging. We have to travel about 141 kilometers to reach the Gewog Center, which consumes a lot of fuel. To save costs, we park our vehicles by the roadside and continue on foot. Driving the entire way would cost us an additional 1,000 ngultrum, making it very difficult for us. The Tsamang Gup said that a farm road was constructed and bridge materials arrived a few years ago. However, the earlier bridge plan was cancelled because it was not strong enough to support the heavy machinery needed for the Dorjilung hydropower project. ལས་འགུལ་གྱི་དེ་འབད་རུང་ད་མེ་ཤིན་འདི་ཚུ། The Dorjilung project requires a bridge to transport machinery and equipment, but the previous bridge design was found inadequate and would have led to unnecessary cost. After discussions, the government and the project team decided that the project will construct the bridge. However, there is no written confirmation on its start date. We had discussions to start as soon as possible, with plans to start by early 2025. ལོ་འགོ་བཙུགསཔ་ཅིག་ཏེ་ལཱ་ཡང་འགོ་བཙུགས་ཏེ་འབད་དེ་འབད་ར། Once constructed, the new bridge will benefit about 160 households in two Chiwogs of Tsamang Gewog. It will also help other Gewogs and districts by improving travel to Thimphu and Bumthang. For Sonam Dargay in Mongar, this is Sonam Yuden for BBS News. Villagers of Gyeptang Tsolingkhar of Samdrup Jongkhar's Martsala Gewog are facing a growing threat from elephants. The tuskers have already destroyed more than 7 acres of maize fields. Villagers say from this year, the elephants have started encroaching human settlement as well. As the night falls, Ngaden from Gyeptang Tsolingkhar Chiwog attempts to chase the elephants away by shouting from a safe distance, but her efforts prove futile. The next morning, she discovers that her maize plants have already been severely damaged by the elephants. All she can do is stare helplessly at the maize fields damaged by the tuskers. Ngaden says villagers here grow maize not only for consumption but as fodder for livestock, which is one of their primary sources of income. In the past, elephants have not caused damages like this year. They are now destroying maize fields and causing risks to human life. They wouldn't leave even if we chase them away. I installed this fencing for cattle, but elephants cross it and destroy my maize field. We used to have elephants coming around in the past, but not near settlements. They just stayed in the forest. However, from this year, they are frequenting settlements and damaging our crops. It is risky even if we chase them away by shouting. The elephants come and damage our crops. It has been 3 years now. Apart from damaging maize, the tuskers also damaged a vehicle in the Chiwog recently and caused minor damages to a house. The villagers are urging local authorities to install solar fencing. We need solar fencing. If it can be provided, it will benefit us. Currently, it is risky while traveling in and out of the Chiwog. If possible, it is vital to have solar fencing here. We feel disappointed when animals destroy our hard-earned crops. If we get solar fencing, that will benefit us. According to an official from the Jomotsangkha Wildlife Sanctuary, they provide support to villagers to chase away the elephant whenever villagers approach them. Martsala Gup says the Gewog administration does not have immediate plans to install solar fencing in Keptang Tsolingker Chiwog, adding that it will be difficult as all the settlements are scattered. Nonetheless, both the Gewog Agriculture Office and Martsala Gewog administration say they are exploring ways to install solar electric fencing in the next financial year. For Kinley Wangchuk in Samdrup Jongkhar, Devika Pradhan for BBS News. In sports, Paro FC are drawn in Group A of the AFC Challenge League group stage. They will host India's East Bengal FC, Lebanon's Nejmeh SC and Bangladesh's Bashundhara Kings. The AFC Challenge League group stage draw was held today at the AFC House in Kuala Lumpur, Malaysia. Paro FC also got the chance to host the group stage matches at the Changlimithang Stadium as the centralized venue, with matches scheduled to take place from October 26th to November 2nd, 2024. The group stage will be played in a single round-robin format. Eight teams will progress to the quarterfinals, which take place between March 5th and 13th next year. Tsirang FC are no longer at the rock bottom of the BOB Bhutan Premier League after securing their first win of the season in a 6-1 victory against Phuentsholing Heroes played over 2 days. The match had to be abandoned in the 51st minute yesterday due to heavy rain at Phuentsholing, with the visitors leading 3-1. As the match resumed this morning, Tsirang FC picked up from where they left off, adding three more goals to take all 3 points. The win means Tsirang are now on 5 points, occupying the ninth place ahead of bottom side Taga United, who are on 4 points. Tomorrow, defending champions Paro FC will travel south to face Samtse FC. Bhutan's lone female parachuter, Kinley Dem, is set to represent the country at the Paris 2024 Paralympic Games. This is Kinley's first appearance in the Paralympic Games. Currently, she is honing her skills in India. Kinley and her coach, Dawa Lhamo, departed Bhutan a few days ago and will spend the next 5 days training at a world-class facility in Delhi. According to the coach, this training stint is crucial for Kinley to gain experience and adapt to the high standards of international shooting ranges. 29-year-old Kinley Dem from Wangdue Phodrang will be the only athlete to represent Bhutan at the Summer Paralympics in Paris. Although she had secured a place in the Paralympics, it was not an easy task. She could not directly qualify for the Paralympic Games. In her first qualification round in New Delhi in the 2024 World Shooting Para Sports World Cup, she competed against 21 international para-athletes. She came in the 13th place after securing 612.1 points in March this year. Similarly, in her second qualification round in the Changwon 2024 World Shooting Para Sports World Cup in Korea, she competed against 16 athletes and secured 618.8 points. But with only 206.5 points, she stood fourth out of the remaining eight athletes in April. This meant she came short of the direct qualification, as only the gold medalist was given the spot. However, by applying for bipartite places, she got the chance to participate in the Paralympic Games. To apply for these places, the athletes need a minimum score of 595 points in the two World Cups, which Kinley easily scored. Kinley is currently training at the prestigious Dr. Karni Singh Shooting Range in New Delhi and will practice with a few other para-athletes till Saturday. Kinley will compete against 17 athletes in women's 10-meter air rifle on the 30th of this month. I am participating for the first time in the Paralympics, and this is also Bhutan's first appearance in the Paralympics in shooting. I am worried as other athletes are more capable and have more experience than me. All of them have been participating in the Paralympics before. I can't say I will get medals like others, as it will depend on our luck. However, I will put in my best effort and try to do well in the tournament. She will leave for Paris from New Delhi on Sunday. Having started her career in 2018, this will be her sixth appearance in an international para-shooting event representing Bhutan. The world's best shooting para-athletes representing 51 nations will be at the Châteauroux Shooting Center in France. They will compete in 13 medal events from 30th August to 5th September at the Paris 2024 Paralympic Games. Shooting has been a part of the Paralympic Games since the 1976 Paralympic Games in Canada. For Karma Wangdi, Karma Samten Wangda, BBS News. A reminder of the headlines now. The country's mini hydropower plants generate 50 million ngultrum in revenue between July 2022 and June this year. Works on Phuentsholing Township Development Project Zone A expected to complete on scheduled dates despite hurdles. And Paro FC to host group stage matches of AFC Challenge League. In the weather updates from the National Center for Hydrology and Meteorology, the next three days will remain mostly cloudy and light rain, with light rain expected over the country and moderate rainfall likely at isolated places over southern parts of the country. Thunderstorms with gusty winds are likely over isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tingti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. It has come to our attention that individuals are using BBS News and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནཱི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕྱག་ནི་ལུ་ག། དག་ས་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. 브루드 박스 ནང་དེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱངས་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gyem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gyem Thinley. Whenever the group faces some problems, Gyem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid season. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tinti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 PM. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་བཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་བཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། བརྡ་བཟའ། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་བརྡ་བཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and for Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. ཅན་གྱི་མི་ཚེ་ང་བཅས་ཡང་དྭགས་པོ་ཆོས་ཀྱི་འབངས་ལུ་སྐྱེ་བཅུག་ཅིག། དྭགས་པོ་ཆོས་ཀྱི་འབངས་ལུ་སྐྱེ་བཅུག་ཅིག། ཁ་དོག་དཀར་པོའི་དར་དང་ལྡན་པའི་ཁར། གསུང་སྐད་སྙན་པའི་དུང་དཀར་གཡས་འཁྱིལ་གསུམ། གསུམ་དང་དཀར་བའི་མི་དབང་ཞལ་ལས། སྙན་པའི་གསུང་བཤད་འབྲུག་མི་ཡོངས་ལུ་གནང་། ཡོངས་ལུ་གནང་། ནམ་མཁའི་ལྷ་ལས་བབས་པའི་རྒྱལ་མཚན་ནི། དམ་ཚིག་དག་གིས་བསྡུས་པའི་ཞེ་ས་ནི། དད་པ་ཅན་གྱི་མི་སེར་ང་བཅས་ཚུ། སེམས་ཀྱི་གཏིང་ལས་དགའ་བའི་གླུ་དབྱངས་ལེན། ལུང་བསྟན་ལྷ་ལས་བབས་པའི་བཙུན་མོ་གིས། མི་དབང་རྒྱལ་པོའི་ཕྱག་ཕྱི་ཞབས་ཏོག་ཚུ། གང་དྲག་ཞུ་བའི་བློ་གཏད་ཡིད་ཆེས་ཚུ། ང་བཅས་འབྲུག་པའི་མི་སེར་ཡོངས་ལུ། མི་དབང་འབྲུག་རྒྱལ་ལྔ་པའི་གསེར་ཁྲི་གུ། བྱོན་པའི་ཉིནམ་ལུ་བཞེས་པའི་ཁས་བླངས་འདི། འབྲུག་མི་ཡོངས་ལུ་དགྱེས་པའི་ཚུལ་མེན་པར། མི་སེར་ཡོངས་ཀྱི་བུ་དང་ནུ་གཅུང་བཟུམ། ཕྱག་ཕྱི་ཞུ་ནི་ཁས་བླངས་བཞེས་མི་འདི། ད་རེས་དངོས་སུ་མཇལ་བ་ཡ་མཚན་ཆེ། དབང་ཕྱུག་བརྒྱུད་འཛིན་རྒྱལ་བརྒྱུད་སྤེལ་ཐབས་ལུ། མཁའ་འགྲོའི་མཚན་རྟགས་ལྡན་པའི་རྗེ་བཙུན་མ། མཁའ་འགྲོའི་མཚན་རྟགས་ལྡན་པའི་རྗེ་བཙུན་མ། བཙུན་པའི་བཞེས་པའི་དགའ་བའི་ཉི་མ་ལུ། འབྲུག་མི་ཡོངས་ལས་བཀྲ་ཤིས་ལེགས་སྨོན་ཞུ། ནམ་མཁའི་ལྷ་ལས་བབས་པའི་རྒྱལ་མཚན་ནི། དམ་ཚིག་དག་གིས་བསྡུས་པའི་ཞེ་ས་ནི། དད་པ་ཅན་གྱི་མི་སེར་ང་བཅས་ཚུ། སེམས་ཀྱི་གཏིང་ལས་དགའ་བའི་གླུ་དབྱངས་ལེན། ལུང་བསྟན་ལྷ་ལས་བབས་པའི་བཙུན་མོ་གིས། མི་དབང་རྒྱལ་པོའི་ཕྱག་ཕྱི་ཞབས་ཏོག་ཚུ། གང་དྲག་ཞུ་བའི་བློ་གཏད་ཡིད་ཆེས་ཚུ། ང་བཅས་འབྲུག་པའི་མི་སེར་ཡོངས་ལུ། ད་ད་ལྟོ་གླུ་གཞས་འདི་ཚུ་གི་གྲས་ཁ་ལས་གངས་དང་ཁ་བ་འདྲེས་ས་མེད་པའི་གཡུས་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་གླུ་གཞས་འདི་ད་ཅི་ག་རྒྱང་བསྒྲགས་ཁང་འདི་ནང་ལུ་ཉི་མ་གི་ཆུ་ཚོད་1་དང་སྐར་མ་59་ལྷགཔ་ཅིག་འདུག་དེ་སྦེ་འདུག། ཏེ་ད་རིས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་2་ཀྱི་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ང་བཅས་ཀྱི་བཅའ་ཁྲིམས་དང་རྩ་ཁྲིམས་ཀྱི་ལས་རིམ་འདི་སྦེ་རྒྱང་བསྒྲགས་ཞུ་དགོ་པའི་གི་དམིགས་ཡུལ་མདོར་བསྡུས་སུ་ཅིག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ར་དང་ཕུ་ཕམ་འདི་ཚུ་གིས་སླབ་ནི་འདུག་ལགས། དགའ་སྐྱིད་ཀྱི་རྩ་བ་ཞི་བདེ། ཞི་བདེ་གི་རྩ་བ་ཁྲིམས་ཟེར། ཏེ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འདི་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ཁྲིམས་ཅིག་དགོཔ་འདི་གལ་ཆེ་ལགས། ད་ཁྲིམས་འདི་བཟོ་བཞགཔ་ཙམ་ཅིག་གིས་དགའ་སྐྱིད་དང་ཞི་བདེ་ཐོན་འོང་ག་ཟེར་བ་ཅིན་དེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཁྲིམས་བརྩམས་ཡོད་མི་འདི་མི་སེར་རེ་རེ་བཞིན་དུ་གིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན་པས། ད་ཨ་ནི་འབད་ནི་འདི་གིས་ འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་འབྲུག་པའི་གི་མི་སེར་རེ་རེ་བཞིན་གྱིས་དཔལ་ལྡན་འབྲུག་པའི་གི་རྩ་ཁྲིམས་དང་བཅའ་ཁྲིམས་འདི་ཚུ་ག་དེ་སྦེ་ཡོད་ག་མཁྱེན་ནི་གི་དོན་ལས་ཏེ་ལས་རིམ་ཐུང་སུ་ཅིག་སྦེ་བཟོ་སྟེ་གི་སྦེ་ཕུལ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ལུ་བརྟེན་ཏེ་ཨིན་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོའི་གི་རྩ་ཚན་16པ་ལས་21གི་ནང་དོན་འདི་ཚུ་ག་དེ་སྦེ་ར་ཚུད་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་ཉན་གསན་གནང་ཤིག་ལགས། ཏེ་ལས་རིམ་འདི་དང་གཅིག་ཁར་ད་ཅི་ཆུ་ཚོད་10ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ལས་རིམ་འདི་ཚུ་རིམ་པ་བཞིན་དུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ཚེ་དབང་ང་རའི་གི་བཀོད་རྒྱ་ཡང་དེ་ཅིག་སྦེ་ཏེ་བམ་ལེནམ་ཨིན་ཟེར་ཞུ་ནི་ལགས། ད་རུང་ད་མ་ཆུ་ཚོད་6ལས་འགོ་བཙུགས་ཏེ་གི་སྦེ་ཆུ་ཚོད་9རྫོང་ཁ་མངོན་གསལ་གྱི་ལས་རིམ་མཇུག་མ་བསྡུ་ཚུན་གྱི་ནང་འཁོད་ལས་རིམ་ཕུལཝ་ད་གཅིག་ཁར་སྐུ་ཁམས་བཟང་སྦེ་བྱོན་ཟེར་ཞུ་ནི། བཀའ་དྲིན་ཆེ། རྩ་ཚན་16པ། མི་མང་བཀོད་སྒྲ་གསལ་སྒྲོན། དང་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་རྒྱལ་ཡོངས་ཚོགས་སྡེ་འདེམས་ངོ་ཚུ་བཙག་འཐུའི་སྐབས་ཚོགས་པ་འདི་ཚུ་གིས་འདེམས་ངོ་ཚུ་ལུ་མ་དངུལ་བྱིན་ནིའི་དོན་ལུ་འོས་འཚམས་ལྡན་པའི་འབོར་ཚད་ཀྱི་ལྟ་ཞིབ་དང་བསྟུན་ཏེ་ལོ་ལྟར་བཞིན་དུ་བཙུགས་པའི་མི་མང་བཙག་འཐུའི་མ་དངུལ་ཅིག་སྤྱི་ཚོགས་ཀྱིས་ཁྲིམས་ཐོག་གཞི་བཙུགས་འབད་དགོ། གཉིས་པ། བཙག་འཐུ་ལྷན་ཚོགས་ཀྱིས་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཚུ་དང་འདེམས་ངོ་ཚུ་ལུ་མི་མང་བཙག་འཐུའི་མ་དངུལ་ཐོག་ལས་སྤྲོད་བྱ་དེ་ཕྱོགས་རིས་མེད་པའི་རྣམ་གཞག་གི་ཐོག་ལས་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཚུ་དང་འཁྲིལ་ཏེ་སྤྲོད་དགོ། གསུམ་པ། བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གཏོགས་མི་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་སྤྱོད་ཆོག་པའི་ཟད་གྲོན་ཡོངས་བསྡོམས་ཀྱི་མཐོ་ཚད་ཅིག་གཏན་འཁེལ་བཟོ་དགོ། བཞི་པ། བཙག་འཐུ་ལྷན་ཚོགས་ཀྱིས་སྲིད་དོན་ཚོགས་པ་ཅིག་ནང་ཐོ་བཀོད་གྲུབ་པའི་འཐུས་མི་ཚུ་གིས་དང་བླངས་ཐོག་ལས་སྤྲོད་པའི་ཞལ་འདེབས་ལུ་བཙག་འཐུའི་མ་དངུལ་བཅའ་ཁྲིམས་ཀྱི་དགོངས་དོན་ཚུ་ལས་མ་འགལ་བར་མཐོ་ཚད་གཏན་འཁེལ་བཟོ་དགོ། ལྔ་པ། སྤྱི་ཚོགས་ཀྱིས་བརྩམས་པའི་ཁྲིམས་ཡང་ན་ཁྱབ་དབང་ཡོད་པའི་ཁྲིམས་དང་འཁྲིལ་ཏེ་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་མ་དངུལ་ཐོབ་མི་ཚུ་བཙག་འཐུ་ལྷན་ཚོགས་ཀྱི་བསྐུལ་མ་དང་བསྟུན་རྩིས་ཞིབ་དང་བརྟག་ཞིབ་འབད་དགོ། རྩ་ཚན་17པ། གཞུང་གཞི་བཙུགས། དང་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུའི་ནང་འདེམས་ཁྲི་མང་ཤོས་ཐོབ་མི་ཚོགས་པའི་འགོ་ཁྲིདཔ་ཡང་ན་དེའི་བདག་ངོ་དེ་ལུ་བློན་ཆེན་སྦེ་བདག་རྐྱེན་གནང་ནི། གཉིས་པ། མི་གཅིག་གིས་བློན་ཆེན་གྱི་གོ་གནས་དེ་གནས་ཡུན་ཐེངས་གཉིས་ལས་ལྷག་སྟེ་བཟུང་ནི་མེད། གསུམ་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མིའི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི། ཡང་ན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ནི། བཞི་པ། བློན་ཆེན་དང་བློན་པོའི་གོ་གནས་ཀྱི་དོན་ལུ་འདེམས་ངོ་དེ་བཙག་འཐུ་གྲུབ་པའི་རྒྱལ་ཡོངས་ཚོགས་འདུའི་འཐུས་མི་ཅིག་ཨིན་དགོ་པའི་ཁར་རང་བཞིན་གྱི་སྐྱེས་ལུང་ལས་བརྟེན་པའི་འབྲུག་པའི་མི་སེར་ཨིན་མི་ཅིག་དགོ། ལྔ་པ། རྫོང་ཁག་གཅིག་པའི་བཙག་འཐུའི་འདེམས་ཁོངས་ཚུ་ལས་བཙག་འཐུ་གྲུབ་པའི་འཐུས་མི་གཉིས་ལས་ལྷག་སྟེ་བློན་པོ་བསྐོ་བཞག་གི་ཐོབ་རིམ་མེད། དྲུག་པ། གཞུང་སྐྱོང་ལུ་ཡིད་ཆེས་མེད་པའི་གྲོས་དོན་ཅིག་རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཅིག་ལས་མ་ཉུངམ་ཅིག་གིས་བསྐོ་ཆོག། བདུན་པ། གལ་སྲིད་རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གཞུང་སྐྱོང་གི་རྒྱབ་འགལ་ལུ་ཡིད་ཆེས་མེད་པའི་ཚོགས་རྒྱན་བཙུགས་ཚེ་འབྲུག་རྒྱལ་པོ་མཆོག་གིས་གཞུང་དེ་རྩ་སྒྲིལ་གནང་ནི། རྩ་ཚན་18པ། ལྡོག་ཕྱོགས་ཚོགས་པ། དང་པ། ལྡོག་ཕྱོགས་ཚོགས་པ་གིས་ཕན་ཐོགས་ཅན་གྱི་འགན་ཁུར་དང་ལེན་གྱི་ཐོག་ལས་གཞུང་དང་གཞུང་འཛིན་ཚོགས་པ་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་དང་འཁྲིལ་ཏེ་གཞུང་སྐྱོང་ལེགས་ལྡན་འཐབ་ནི་དང་རྒྱལ་ཡོངས་ཀྱི་མཐའ་དོན་ཡར་དྲག་གི་དོན་གཉེར་བསྐྱེད་དེ་མི་སེར་གྱི་རེ་འདོད་བསྐང་ནིའི་བྱ་སྒོ་སྒྲུབ་ནི་ཡོདཔ་ངེས་གཏན་བཟོ་དགོ། གཉིས་པ། ལྡོག་ཕྱོགས་ཚོགས་པ་གིས་རྒྱལ་ཡོངས་གཅིག་སྒྲིལ་དང་མི་སྡེའི་སྡེ་ཚན་ཆ་མཉམ་གྱི་བར་ན་གཅིག་མཐུན་མཐུན་སྒྲིལ་དང་མཉམ་འབྲེལ་ཡར་དྲག་གཏང་དགོ། གསུམ་པ། ལྡོག་ཕྱོགས་ཚོགས་པ་གིས་སྤྱི་ཚོགས་ནང་གཞུང་ལུ་ལེགས་སྒྱུར་དང་ཆེ་མཐོང་ལྡན་པའི་ལྡོག་ཕྱོགས་འབད་བའི་སྐབས་ཕན་ཐོགས་དང་ཁག་འགན་ཅན་གྱི་རྩོད་བསྡུར་ཐོག་ལས་བཏོག་ནི་དང་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དགོ། བཞི་པ། ལྡོག་ཕྱོགས་ཚོགས་པ་གིས་རྒྱལ་ཡོངས་ཀྱི་མཐའ་དོན་ལས་ལྷག་སྟེ་ཚོགས་པའི་མཐའ་དོན་འདི་ཁྱབ་ཆེཝ་བཟོ་ནི་མེད། དེའི་དམིགས་ཡུལ་འདི་ཡང་ཁག་འགན་དང་འཁྲི་འགན་དྭངས་གསལ་ཅན་གྱི་གཞུང་བཟོ་དགོཔ་ཨིན། ལྔ་པ། ལྡོག་ཕྱོགས་ཚོགས་པ་གིས་བཙག་འཐུ་གྲུབ་པའི་གཞུང་འདི་ལུ་ལྡོག་ཕྱོགས་འབད་ནི་དང་སྲིད་བྱུས་ཀྱི་ཐབས་གཞན་གནས་ཁུངས་སེལ་ནིའི་ཁར་གཞུང་གི་སྤྱི་ལས་ཐོབ་ཐང་ལུ་དྲི་བ་བཀོད་ནི་ཚུ་གི་ཐོབ་དབང་ཡོད། དྲུག་པ། ལྡོག་ཕྱོགས་ཚོགས་པ་གིས་ཕྱིའི་འཇིགས་སྐུལ་དང་འབྱུང་ཁམས་ཀྱི་རྐྱེན་ངན་དེ་བཟུམ་རྒྱལ་ཡོངས་ཀྱི་གཉན་འཕྲང་གཞན་ལུ་བརྟེན་རྒྱལ་ཁབ་ཀྱི་བདེ་སྲུང་དང་རྒྱལ་ཡོངས་ཀྱི་མཐའ་དོན་ལུ་ཉེན་ཁ་ཐོན་པའི་སྐབས་ལུ་གཞུང་ལུ་སྤུན་གྲོགས་དང་རྒྱབ་སྐྱོར་འབད་དགོ། རྩ་ཚན་19པ། གནས་སྐབས་ཀྱི་གཞུང་། དང་པ། འབྲུག་རྒྱལ་པོ་མཆོག་གིས་ རྒྱལ་ཡོངས་ཚོགས་འདུ་ནམ་ཞིག་རྩ་འགྲོ་སོང་བའི་སྐབས་ལུ་བཙག་འཐུ་ལྷན་ཚོགས་ཀྱིས་རང་མོས་རྣམ་དག་གིས་བཙག་འཐུ་འབད་ཚུགས་པའི་དོན་ལུ་ཉིན་གྲངས་90ལས་མ་འདས་པའི་དུས་ཡུན་ཅིག་ནང་འཛིན་སྐྱོང་འཐབ་མི་གནས་སྐབས་ཀྱི་གཞུང་ཅིག་བསྐོ་བཞག་གནང་ནི། གཉིས་པ། འབྲུག་རྒྱལ་པོ་མཆོག་གིས་གནས་སྐབས་ཀྱི་གཞུང་འདི་ནང་གྲོས་དཔོན་སྤྱི་ཁྱབ་ཅིག་དང་གྲོས་དཔོན་གཞན་ཚུ་རྒྱལ་ཡོངས་ཚོགས་འདུ་རྩ་འགྲོ་སོང་སྟེ་ཉིན་གྲངས་15འི་ནང་འཁོད་བསྐོ་བཞག་གནང་ནི། འབྲུག་གི་ཁྲིམས་སྤྱི་བློན་པོ་འདི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ནི། གསུམ་པ། གནས་སྐབས་ཀྱི་གཞུང་བསྐོས་པའི་སྒང་ལས་རྒྱལ་ཡོངས་ཚོགས་འདུ་རྩ་འགྲོ་མ་སོངམ་ཅིག་གི་ཧེ་མ་གོ་གནས་འཆང་སྟེ་ཡོད་པའི་བློན་ཆེན་དང་བློན་པོ་ཚུ་རང་སོའི་གོ་གནས་ལས་དགོངས་ཞུ་འབད་དགོ། བཞི་པ། གནས་སྐབས་ཀྱི་གཞུང་འདི་གིས་གཞུང་གི་དུས་རྒྱུན་གྱི་བྱ་སྒོ་ཚུ་སྒྲུབ་ནི་མ་གཏོགས་སྲིད་བྱུས་གཅིག་གི་གྲོས་ཆོད་ཡང་ན་ཕྱི་གཞུང་གི་ལས་ཚོགས་ཚུ་དང་གཅིག་ཁར་གན་རྒྱ་བཅས་གང་ཡང་བཟོ་ནི་ཐོབ་རིམ་མེད། ལྔ་པ། གཞུང་འདི་རྒྱལ་ཡོངས་ཚོགས་འདུ་རྩ་འགྲོ་སོང་བའི་ཚེས་གྲངས་ལས་ཉིན་གྲངས་90ནང་འཁོད་གཞི་བཙུགས་འབད་དགོ། དྲུག་པ། རྒྱལ་ཡོངས་ཚོགས་འདུ་གསར་བཙུགས་གྲུབ་སྟེ་བློན་ཆེན་གསརཔ་གིས་ཡིག་ཚང་གི་ལཱ་འགན་འགོ་བཙུགས་པའི་ཚེས་གྲངས་ལས་གནས་སྐབས་གཞུང་གི་གནས་འཕྲོ་ཆདཔ་ཨིན། རྩ་ཚན་81པ། འཛིན་སྐྱོང་ལྷན་སྡེ། དང་པ། གཞུང་གིས་རྒྱལ་ཁབ་རང་བཙན་གྱི་ཉེན་སྐྱོབ་དང་མཐའ་བཙན་གཞུང་སྐྱོང་ལེགས་ལྡན་མི་སེར་གྱི་ཞི་བདེ་དང་བདེ་སྲུང་བདེ་སྐྱིད་དགའ་སྐྱིད་ཡོདཔ་ངེས་གཏན་བཟོ་དགོ། གཉིས་པ། འཛིན་སྐྱོང་གི་དབང་ཚད་འདི་བློན་ཆེན་གྱི་འགོ་ཁྲིད་ཐོག་བློན་པོ་ཚུ་ཚུད་པའི་ལྷན་རྒྱས་གཞུང་ཚོགས་ལུ་ཡོདཔ་ཨིན། བློན་པོ་ཞལ་གྲངས་གཏན་འཁེལ་འདི་འཇོན་ཚད་ལྡན་པའི་གཞུང་སྐྱོང་ལེགས་ལྡན་སྐྱོང་ཐབས་ལུ་མཁོ་བའི་ལྷན་ཁག་གི་གྲངས་ཚད་དང་འཁྲིལ་དགོ། ལྷན་ཁག་ཁ་སྐོང་གསར་བཙུགས་ཡང་ན་ལྷན་ཁག་གང་ཞིག་ཕབ་ནི་ཐད་སྤྱི་ཚོགས་ཀྱི་གནང་བ་སྤྲོད་དགོ། བློན་པོ་བསྐོ་བཞག་ཁོ་ནའི་དོན་ལུ་ལྷན་ཁག་གསར་བཙུགས་འབད་ནི་མེད། གསུམ་པ། རྩ་ཚན་2པའི་དོན་ཚན་16པ་དང་19པ་ལས་མ་འགལ་བར་འབྲུག་རྒྱལ་པོ་མཆོག་གིས་རྒྱལ་སྤྱིའི་འབྲེལ་དོན་རྩིས་པའི་སྐུ་གནས་ཀྱི་མཛད་སྒོ་སྐྱོང་བའི་སྐབས་ལྷན་རྒྱས་གཞུང་ཚོགས་འདི་གིས་འབྲུག་རྒྱལ་པོ་མཆོག་ལུ་དཔུང་གྲོགས་དང་གྲོས་འབུལ་ཕུལ་དགོཔ་ཨིན། དེ་ཡང་དེ་ལུགས་ཀྱི་གྲོས་འབུལ་འདི་སྤྱིར་བཏང་ཡང་ན་དེ་མེན་རུང་ལྷན་རྒྱས་གཞུང་ཚོགས་ཀྱིས་སླར་ལོག་ལྟ་ཞིབ་འབད་དགོ་པའི་བཀའ་ཁྱབ་གནང་ཆོག། བཞི་པ། བློན་ཆེན་གྱིས་རྒྱལ་སྤྱིའི་འབྲེལ་དོན་ཚུ་བརྩིས་ཏེ་རྒྱལ་ཁམས་ཀྱི་འབྲེལ་དོན་ཚུ་གི་སྐོར་དུས་དང་དུས་ཚོད་ལུ་འབྲུག་རྒྱལ་པོ་མཆོག་ལུ་སྙན་གསོལ་ཞུ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་གནང་བའི་བཀའ་བཀོད་དང་བསྟུན་དེ་ལུགས་ཀྱི་སྙན་གསོལ་དང་ཡིག་ཆ་ཚུ་ཡང་ཕུལ་དགོ། ལྔ་པ། ལྷན་རྒྱས་གཞུང་ཚོགས་ཀྱིས་ཀ་རྒྱལ་ཁམས་དང་མི་སྡེ་ལས་ཐོན་པའི་འགྱུར་བ་དང་ཕྱི་ནང་གི་སྐབས་དོན་ཚུ་ལས་བྱུང་བའི་འབྲེལ་དོན་གྱི་གནས་སྟངས་ཚུ་དབྱེ་ཞིབ་འབད་ནི་དང་ཁ་རྒྱལ་ཁམས་ཀྱི་མཛད་འཕྲིན་གྱི་དམིགས་དོན་ཚུ་བཀོད་ནི་དང་དེ་ཚུ་སྒྲུབ་ཐབས་ལུ་མཁོ་བའི་ཐོན་ཁུངས་ཚུ་གཏན་འཁེལ་བཟོ་ནི། ག་གཞུང་གི་སྲིད་བྱུས་བརྩམ་ནི་དང་འགོ་འདྲེན་འཐབ་ནི་ཁར་དེ་ཚུ་གི་ལག་ལེན་ངེས་གཏན་བཟོ་ནི། ང་ཕྱི་ནང་གཉིས་ལུ་རྒྱལ་ཁབ་ཀྱི་སྐུ་ཚབ་འབད་ནི། དྲུག་པ། ལྷན་རྒྱས་གཞུང་ཚོགས་ཀྱིས་དམངས་གཙོའི་ཁྱད་ཆོས་དང་རྩ་ཁྲིམས་ཆེན་མོ་འདི་ནང་བཀོད་པའི་གཞི་རྩ་ཚུ་ལུ་གཞི་བཞག་པའི་འཇོན་ཐང་ཅན་གྱི་ཞི་བའི་བདག་སྐྱོང་ཅིག་ཡར་དྲག་གཏང་དགོ། བདུན་པ། ལྷན་རྒྱས་གཞུང་ཚོགས་འདི་འབྲུག་རྒྱལ་པོ་མཆོག་དང་སྤྱི་ཚོགས་ལུ་སྤྱི་མཐུན་གྱི་ཁག་འགན་འཁྲིཝ་ཨིན། བརྒྱད་པ། འཛིན་སྐྱོང་ལྷན་སྡེ་གིས་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཡང་ན་ཁྱབ་ཁོངས་ཡོད་པའི་ཁྲིམས་གང་རུང་ཅིག་གི་དགོངས་དོན་དང་མ་མཐུན་པ་ཡང་ན་དེ་ཚུ་བསྒྱུར་བཅོས་སམ་ཁྱད་པར་འགྱུར་སྲིད་པ་ཡང་ན་ཆ་མེད་འགྱུར་སྲིད་པའི་འཛིན་སྐྱོང་བཀའ་རྒྱ་ཁྱབ་བསྒྲགས་སམ་བཅའ་ཡིག་བརྡ་སྐུལ་ཚུ་གང་ཡང་གནང་ནི་མེད། རྩ་ཚན་21པ། དྲང་ཁྲིམས་ལྷན་སྡེ། དང་པ། དྲང་ཁྲིམས་ལྷན་སྡེ་གིས་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་བློ་གཏད་དང་ཡིད་ཆེས་ཀྱི་སྐུལ་མ་དང་དྲང་ཁྲིམས་སྨིན་ཐབས་འཕེལ་རྒྱས་གཏང་ནི་ལུ་འཇིགས་སྣང་ཡང་ན་མཐུན་འགྱུར་ཡོད་མེད་ནར་འགྱངས་མེད་པར་དྲང་སྙོམས་དང་རང་དབང་གི་བདག་སྐྱོང་ཐོག་ལས་དྲང་ཁྲིམས་ཀྱི་ཉེན་སྲུང་དང་བརྩི་བཀུར་ཞུ་དགོ། གཉིས་པ། འབྲུག་གི་ཁྲིམས་སྡེ་དབང་འཛིན་འདི་མངོན་མཐོ་དང་ཆེ་མཐོ་རྫོང་ཁག་དྲུང་ཁག་ཁྲིམས་དོན་ཚུ་དང་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་དུས་དང་དུས་ཚོད་ལུ་གཞི་བཙུགས་གནང་བའི་ཁྲིམས་ཞིབ་ཚོགས་སྡེ་དང་ཁྲིམས་དོན་གཞན་ཚུ་ཡང་ཚུད་པའི་རྒྱལ་གཞུང་ཁྲིམས་ཀྱི་འདུན་ས་ཡོདཔ་ཨིན། གསུམ་པ། མངོན་མཐོ་ཁྲིམས་དོན་འདི་བཤེར་ཁྲིའི་ཁྲིམས་དོན་ཅིག་ཨིན། བཞི་པ། འབྲུག་གི་ཁྲིམས་སྤྱི་བློན་པོ་འདི་འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་མངོན་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། ལྔ་པ། མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། དྲུག་པ། གོ་གནས་ཀྱི་གནས་ཡུན་འདི་ཡང་ཀ་འབྲུག་གི་ཁྲིམས་སྤྱི་བློན་པོ་འདི་ལོ་ངོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ཧ་མི་འདི་ལུ་གནས་ནི་དང་། ཁ་མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ་ལོ་ངོ་10ཞུ་ ཡང་ན་སྐྱེས་ལོ་65ལས་མི་གཉིས་ལས་ག་ཧ་མི་འདི་ལུ་གནས་དགོ། བདུན་པ། འབྲུག་གི་མངོན་མཐོ་ཁྲིམས་སྡེ་འདི་ནང་འབྲུག་གི་ཁྲིམས་སྤྱི་བློན་པོ་དང་དྲང་དཔོན་བཞི་ཡོད་མི་དེ་ཆེ་མཐོ་ཁྲིམས་སྡེ་གི་འཁྲུན་ཆོད་ཡང་ན་བཀའ་རྒྱ་གྲོས་ཆོད་ཚུ་ལས་བརྟེན་པའི་གནད་དོན་ཆ་མཉམ་གྱི་སྐོར་ལས་མཐོ་གཏུགས་འབད་སའི་དབང་འཛིན་མཐོ་ཤོས་ཅིག་ཨིན་པའི་ཁར་མངོན་མཐོ་ཁྲིམས་སྡེ་འདི་གི་འཁྲུན་ཆོད་དང་བཀའ་རྒྱ་ཚུ་བསྐྱར་ཞིབ་འབད་ནི་གི་དབང་ཚད་ཡོདཔ་ཨིན། བརྒྱད་པ། ཁྲིམས་ཡང་ན་བདེན་ཁུངས་ཀྱི་དོགས་གཞི་གཅིག་གི་གནས་ལུགས་དང་དེ་བཟུམ་གྱི་གལ་ཆེ་བའི་སྐོར་མངོན་མཐོ་ཁྲིམས་སྡེ་ལས་ཕན་རླབས་ཆེ་བའི་བསམ་འཆར་བཞེས་དགོཔ་ཐོན་ཚེ་འབྲུག་རྒྱལ་པོ་མཆོག་གིས་དེ་ལུགས་ཀྱི་དོགས་གཞི་གཟིགས་ཞིབ་དོན་ལུ་མངོན་མཐོ་ཁྲིམས་སྡེ་ལུ་གནང་ཆོགཔ་དང་ཁྲིམས་སྡེ་དེ་གི་བཀའ་ལུང་དེ་སྙན་གསན་གྲུབ་ཞིནམ་ལས་འབྲུག་རྒྱལ་པོ་མཆོག་ལུ་བསམ་འཆར་ཕུལ་དགོ། དགུ་པ། རྩ་ཁྲིམས་ཆེན་མོ་དེའི་དོན་འགྲེལ་དང་འབྲེལ་སྤྱིར་བཏང་གནད་འགག་ཆེ་བའི་ཁྲིམས་ཀྱི་དོགས་གཞི་ཅིག་ལས་བརྟེན་པའི་རྩོད་གཞི་གང་རུང་ཅིག་ཆེ་མཐོ་ཁྲིམས་སྡེ་ལུ་ནར་འགྱངས་ལུས་ཡོད་ཚེ་མངོན་མཐོ་ཁྲིམས་སྡེ་རང་གི་གྲོས་དོན་ཐོག་ལས་ཡང་ན་རྩོད་དཔོན་ཡོངས་ཁྱབ་དང་རྩོད་གཞི་རྩ་ཕན་ཅིག་ལས་ཞུ་ཡིག་ཕུལ་ཏེ་ཕྱིར་འཐེན་ཡང་ན་མཇུག་སྒྲིལ་བཏང་ཆོག། བཅུ་པ། མངོན་མཐོ་དང་ཆེ་མཐོ་ཁྲིམས་སྡེ་གི་འབྲེལ་གནས་གཅིག་གི་སྐབས་དོན་ལུ་འོས་འཚམ་ལྡན་པའི་གསལ་བསྒྲགས་ཡང་ན་བཀའ་རྒྱ་བཀོད་ཁྱབ་བཀའ་ཡིག་ཚུ་གནང་ཆོག། 11པ། ཆེ་མཐོ་ཁྲིམས་སྡེ་གི་ཁྲིམས་སྤྱི་དེ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་སྡེ་གི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་ཁྱད་ཆོས་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 12པ། ཆེ་མཐོ་ཁྲིམས་སྡེ་གི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་རྫོང་ཁག་ཁྲིམས་སྡེ་གི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་ཁྱད་ཆོས་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 13པ། ཆེ་མཐོ་ཁྲིམས་སྡེ་གི་ཁྲིམས་སྤྱི་དང་དྲང་དཔོན་ཚུ་གི་གོ་གནས་ཀྱི་གནས་ཡུན་ལོ་ངོ་10ཡང་ན་སྐྱེས་ལོ་60ལས་མི་གཉིས་ལས་ག་ཧ་མི་དེ་ལུ་གནས་དགོ། 14པ། འབྲུག་གི་ཆེ་མཐོ་ཁྲིམས་སྡེ་འདི་ནང་ཁྲིམས་སྤྱི་གཅིག་དང་དྲང་དཔོན་བརྒྱད་ཡོད་མི་དེ་རྫོང་ཁག་ཁྲིམས་སྡེ་དང་ཁྲིམས་ཞིབ་ཚོགས་སྡེ་ལས་གནད་དོན་ཆ་མཉམ་སྐོར་མཐོ་གཏུགས་ཀྱི་ཁྲིམས་སྡེ་ཨིན་པའི་ཁར་རྫོང་ཁག་ཁྲིམས་སྡེ་དང་ཁྲིམས་ཞིབ་ཚོགས་སྡེ་ནང་འཁོད་ལུ་མ་འདུ་བའི་གནད་དོན་གྱི་དབང་ཆ་ཚུ་ཆེ་མཐོ་ཁྲིམས་སྡེ་གི་ཐོག་མའི་དབང་ཆ་སྤྱོད་དགོ། 15པ། མངོན་མཐོ་དང་ཆེ་མཐོ་ཁྲིམས་སྡེ་གི་དྲང་དཔོན་ཚུ་གི་རང་དབང་འདི་ཁས་ལེན་གྲུབ་སྟེ་ཡོད། དེ་ཡང་སྤྱོད་ངན་གྱི་དོན་ཁུངས་ཐོན་པའི་དྲང་དཔོན་ཅིག་ལུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་བསམ་ཚུལ་ལུ་གནས་དབྱུང་གི་འོས་འབབ་མེདཔ་སྦེ་འཆར་ཚེ་ལྷན་ཚོགས་དེའི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་དྲང་དཔོན་དེ་ལུ་བཀའ་རྒྱའི་ཐོག་ལས་བཀའ་བཀྱོན་ཡང་ན་དགོངས་ཕོག་གི་བཀའ་རྒྱ་གནང་ཆོག། 16པ། སྤྱི་ཚོགས་ཀྱི་ཕྱོགས་རིས་མེད་པའི་རང་དབང་ཅན་གྱི་བདག་སྐྱོང་གི་ཁྲིམས་ཞིབ་ཚོགས་སྡེ་དང་གདམ་ཁ་ཅན་གྱི་འཁོན་འདུམ་ལྟེ་བ་ཚུ་ཁྲིམས་ཐོག་གཞི་བཙུགས་འབད་ཆོག། 17པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་འཐུས་མི་བསྐོ་བཞག་གནང་ནི། རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲངས་སུ་ཚུད་དགོཔ་དེ་ཡང་། ཀ། ཁྲི་འཛིན་འབྲུག་གི་ཁྲིམས་སྤྱི་བློན་པོ་དང་། ཁ། མངོན་མཐོ་ཁྲིམས་སྡེ་གི་རྒན་རིམ་མཐོ་ཤོས་ཀྱི་དྲང་དཔོན། ག། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་གི་ཁྲི་འཛིན། ང་། རྩོད་དཔོན་ཡོངས་ཁྱབ། 18པ། མི་ངོ་ཆ་མཉམ་ལུ་རྩ་ཚན་བདུན་པའི་དོན་ཚན་23པ་ལས་མ་འགལ་བར་རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་སོ་སོ་ལས་ཐོན་པའི་གནད་དོན་ཚུ་གི་སྐོར་ལས་ཁྲིམས་དོན་ལུ་བསྐྱར་གཏུག་གི་ཐོབ་དབང་ཡོད། ལགས་སོ་ལགས། ད་ལྟོ་ཆུ་ཚོད་2ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་རྩ་ཚན་16པ་ལས་འབད་དེ་21ཚུན་ཚོད་དེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་14བརྡུང་སྟེ་གི་སྦེ་ལྷོད་ཡི་ལགས། ཆུ་ཚོད་2དང་སྐར་མ་30ལུ་འབད་བ་ཅིན་ཨ་རྟག་བཟུམ་སྦེ་ར་ཏེ་གླུ་གཞས་འཐེན་ནི་གི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ལགས། དེ་མ་རན་ཚུན་ཚོད་ཀྱི་ནང་འཁོད་ལུ་ཏེ་རྒྱང་བསྒྲགས་གསན་མི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ད་ཅི་གླུ་གཞས་གདམ་ཁ་ནང་ལུ་ཏེ་གདམ་ཁ་གནང་སྟེ་ཡོད་པའི་གླུ་གཞས་ཚུ་རིམ་པ་བཞིན་དུ་སྦེ་ཕུལ་གེ་ལགས། དང་པ་ར་གླུ་གཞས་ཚུ་གི་གྲས་ལས་ངེའི་མི་དབང་སྐུ་འོ་བརྒྱལ་དོ་ཟེར་མི་འདི་ཕུལ་དོ་གསན་གནང་། ཨ་ནི་འདི་ བཀྲ་ཤིས་ལགས། ད་ད་ལྟོ་སྨིན་རྫོང་ལྷ་མོ་དང་བསོད་ནམས་སྟོབས་རྒྱས་ཀྱིས་འཐེན་ཏེ་ཡོད་པའི་གླུ་གཞས་ག་གིས་སླབ་སྨོ་ཟེར་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་23བརྡུང་སྟེ་གི་སྦེ་ལྷོད་ཡི་ལགས། ཆུ་ཚོད་2དང་སྐར་མ་30ལུ་འབད་བ་ཅིན་གླུ་གཞས་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་ཏེ་འདི་མ་རན་ཚུན་ཚོད་ཀྱི་ནང་འཁོད་ལུ་ད་རུང་ར་གཞན་མི་གླུ་གཞས་ཚུ་འཕྲོ་མཐུད་དེ་ར་ཕུལ་གེ་ལགས། གླུ་གཞས་ཚུ་གི་གྲས་ལས་ནམ་མཁའ་ལྷམོ་གིས་འཐེན་ཏེ་ཡོད་མི་གེ་སར་ལྗང་ལུ་བྱོན་པའི་སྒང་ཟེར་མི་འདི་ཕུལ་དོ་གསན་གནང་། ལགས་སོ་ལགས། ད་ད་ལྟོ་ནམ་མཁའ་ལྷམོ་གིས་འཐེན་ཏེ་ཡོད་པའི་གླུ་གཞས་གེ་སར་བྱང་ལུ་བྱོན་པའི་སྒང་ཟེར་མི་འདི་དེ་ཅིག་སྦེ་གསན་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་30བརྡུང་སྟེ་གི་སྦེ་ལྷོད་ཡི་ཟེར་ཞུ་ནི་ལགས། དེ་འབདཝ་ལས་ད་རིས་ཀྱི་ལས་རིམ་ཚུ་གི་གྲས་ལས་ཆུ་ཚོད་2དང་སྐར་མ་30གི་གླུ་གཞས་འཐེན་ནི་གི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལས་རིམ་ནང་ལུ་བཅའ་མར་གཏོགས་མི་ཡོདཔ་ལས་ཏེ་བཅའ་མར་གཏོགས་མི་ཚུ་ལུ་གོ་སྐབས་རིམ་པ་བཞིན་དུ་སྦེ་ཕུལ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་འདུག་ལགས། ང་བཀྲ་ཤིས་གཡང་རྩེ་ཁམས་དྭངས་ལས་རྣམ་རྒྱལ་འཇིགས་ཞུ་དོ་ལགས། ལགས་སོ། རྣམ་རྒྱལ་འཇིགས་ལེགས་ཤོམ་སྦེ་བཞུགས་ཡི་ག་ལགས། ཡོད་ལགས། སྐབས་ཅིག་ནང་ཚུ་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ལགས་སེམས་དགའ་ཡི་ལགས། ཏེ་དེ་དང་གཅིག་ཁར་ད་རིས་ཀྱི་གླུ་གཞས་འདི་ག་ཅི་འཐེན་ནི་འབད་དོ་ལགས། གླུ་གཞས་འདི་ནང་སེམས་ཆགས་པ་ལ་ཡི་ས་མོ་ཆགས་ཟེར་མི་འདི་འཐེན་དགོ་པས་ལགས། ལགས་གོ་སྐབས་ཕུལ་དོ་ལགས། ལགས་སོ་ལགས། སེམས་ཆགས་པ་ལ་ཡི་མོ་ཨེ་ས་མོ་ཆགས། སེམས་ཆགས་པའི་ས་མོ་འདི་ཨེ་ལ་ལོ་ཨེ། ལོ་ཏེ་བ་གང་གི་ཨེ་མོ་ཨེ་ཁ་བ་འདི། ལོ་ཏེ་བའི་ཁ་བ་འདི་ཨེ་ཞུ་དོ་ད། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ཧན་ཏོང་ཏོ་སྦེ་འཐེན་གནང་ཡི། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་འདུག་ལགས། ང་ཐིམ་ཕུག་ཆུ་ཁ་ཁ་ལས་འབུམ་སྐྱིད་ཚེ་རིང་དབང་མོ་ལུ་ཞུ་དོ་ལགས། ལགས་སོ། འབུམ་སྐྱིད་ཚེ་རིང་དབང་མོ་བདེ་ཏོག་ཏོ་སྦེ་བཞུགས་ཡི་ག་ལགས། ཡོད་ལགས། ཅིག་ལེགས་ཤོམ་སྦེ་ཡར་ཞིནམ་ག་དེ་སྦེ་ཡོད་གོ་ལགས། ཡོད་ལགས། ང་ཡང་བདེ་ཏོག་ཏོ་སྦེ་ར་ཡོད་ལགས། ཏེ་དེ་དང་གཅིག་ཁར་ད་རིས་ག་ཅི་འཐེན་ནི་འབད་དོ་ལགས། ད་འབད་ད་ཅི་འཐེན་ནི་ཨིན་ལགས། ཞིནམ་འདི་ང་གིས་དགའ་ཤོས་ཅིག་ཨིན་ལགས། ལས་རིམ་འགོ་འདྲེན་པ་གིས་དེ་ལས། ལགས་སོ། དེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། དེ་དང་གཅིག་ཁར་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ལགས། ལགས་སོ་ལགས། ཅིག་བཟོ་ཐབས་མེད་ནང་དུ་ཟེར་མི་ཐུང་ཀུ་ཅིག་འཐེན་གེ་མས་ལགས། ལགས། ཞིནམ། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ཧན་ཏོང་ཏོ་སྦེ་འཐེན་གནང་ཡི་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་འདུག་ལགས། ང་མོང་སྒར་ཀེང་ཁ་ལས་བསོད་ནམས་དབྱངས་སྐྱིད་ཞུ་དོ་ལགས། ལགས་སོ། བསོད་ནམས་དབྱངས་སྐྱིད་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ལགས། ག་ཅི་གི་ལས་རིམ་ནང་ཡུན་འདྲ་བི་འདྲ་ག་ར་བཏུབ་ཡོད་ལགས། བཏུབ་ལགས། ག་ཐེངས་ཅིག་བཏུབ་ལགས། ལགས་སོ་ལགས། ཐུང་ཀུ་ཅིག་འཐེན་གེ་ལགས། ལགས། ཚེས་གཅིག་12ཟླ་བ་ཤར་རི་རྩེ་ནས་ཤར་སོང་། ཤར་རི་རྩེ་ནས་ཤར་སོང་། ཤར་རི་རྩེ་ནས་ཤར་ན་འགྲོ་བ་མིན་པ་ཟེར་སོང་། འགྲོ་བ་མིན་པ་ཟེར་སོང་། འགྲོ་བ་མིན་པ་ཟེར་ན་ག་ རྒྱས་མེ་ཏོག་ཤར་ན་ཕེ་ས་བླ་མའི་ཕྱག་ལོ། ཕེ་ས་བླ་མའི་ཕྱག་ལོ། བླ་མའི་ཕྱག་ལོ་ཕེ་ནི་མཆོག་གི་དངོས་གྲུབ་བཞུགས་སོང་། མཆོག་གི་དངོས་གྲུབ་བཞུགས་སོང་། ལགས་སོ་ལགས། ཨ་ནི་ཅིག་བཞག་གེ་ལགས། ལགས། བཀའ་དྲིན་ཆེ་ལགས་བསོད་ནམས། ལགས་སོ་ལགས། གོ་སྐབས་གནང་མི་བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལགས། ཨམ་ཤེས་རབ་སྨོ་ལགས། ངེའི་བུམོ་འཇའ་རིསམོ་འདི་གིས་ངེའི་ཤེས་འདུག་སྟེ། ལགས། ཏེ་ཏོག་ཏོ་སྦེ་ཞུ་ཡི་ག་ལགས་ཨམ་ཤེས་རབ། ཨོ་ཡ་ཨམ་ཤེས་རབ་བཟུམ་ཅིག་ག་ཏེ་མེདཔ་སྦེ་མེན་ན་སྨོ་ཀྱེ། ཨམ་ཤེས་རབ་ཀྱི་སྐད་དང་འབྲེལ་བ་འཐབ་ཅི་འཐབ་ཅི་སྦེ་ཡོད་ད་ད་འབདན་སེམས་ཁར་ར་སྡོད་མི་སྨོ་ཤིག་ལགས། ག་ར་ཆ་ར་མ་འདྲཝ་ཅིག་འབདཝ། ལགས། ཨམ་ཤེས་རབ་ཀྱི་སྐད་འདི་ག་ར་ཆ་ར་མ་འདྲཝ་ཅིག་འབདཝ་ས། ལགས། ད་མ་འདྲཝ་ཟེར་རུང་ད་རང་རང་སོ་སོ་གི་སྐད་འབདཝ་ད་ཏེ་ད་ག་དེ་སྦེ་ཨིན་ན་མ་ཤེས། ད་ཨམ་ཤེས་རབ་ཀྱི་སྐད་འདི་འབད་བ་ཅིན་སེམས་ཁར་ཁྲ་ལམ་ལམ་སྦེ་ར་སྡོད་མི་མས་ལགས། ཨ་ནི་འདི་རུ་རྒྱང་བསྒྲགས་ལུ་བཅའ་མར་གཏོགས་པས་ན་མ་གཏོགས་པས་ན་རྟགས་མཚན་ཅིག་འོང་ནི་མས་སྨོ་ཤིག། ཨིན་པས་ལགས། ཅིག་འདི་ཨིན་པས་ལགས། ཅིག་འདི་ཨ་ནི་གི་ཨིན་པས། ལགས་ལགས་སོ། ལགས། བུམོ་འཇའ་རིསམོ་ཡིད་ཤོང་མི་སྨོ། ཡིད་ཤོང་མེན་པར་པདྨ་གསལ་སྒྲོན་ཞུ་དོ་ལགས་ད་རེས། ད་ཁྱོད་ཀྱི་ཏེ་ཅིག་ཁ་ཙ་འབདན་པདྨ་གསལ་སྒྲོན་ལུ་ཡིད་ཤོང་སྨོ་ཟེར་སླབ་ཅི། ངེ་ལགས། ད་ཡིད་ཤོང་མོ་ལུ་པདྨ་གསལ་སྒྲོན་ཟེར་སླབ་ཅི་ཁ་ཙ། ལགས། ཁྱེད་ར་མེན་ལགས། ཏེ་ད་རེས་ག་ཅི་བཅའ་སྒྲིག་རྐྱབ་སྟེ་ཡོད་གོ་ལགས་ཞབས་ཁྲ། ལགས་སོ་ལགས། གོམ་འགྱུར་ཀྲིག་ཀྲི་ཨིན་མས། ང་འབདན་ཞབས་ཁྲ་གོམ་འགྱུར་སྦེ་ཐོན་འོང་ག་མ་ཤེས་ལགས། ལགས། ང་བཅས་ཆ་རོགས་དང་སྤུན་ཆ་ཆ་ཁྱབ་ཕམ་སྤུན་ཆ་ཆ་རོགས་ཡོངས་ལུ་ང་གིས་ཞབས་ཁྲ་ཅིག་བརྩམས་སྦེ་བཞག་ཡི་པ། ལགས། དེ་ཁོང་ཆ་ཁྱབ་ཀྱིས་ང་ལུ་གནམ་མེད་ས་མེད་ཀྱི་ཁ་འཐེན་གནམ་མེད་ས་མེད་ཀྱི་བཏང་གནང་སྟེ་གནམ་མེད་ས་མེད་དགའ་ཚོར་གྱི་ཞབས་ཁྲ་ཅིག་འཐེན་ཕུལ་གེ་ཟེར་ཞུ་དོ་མས། ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ག་ར་ཉན་གསན་གནང་ལུས་ཅིག་ཞུ་གནང་ཟེར་ཞུ་དགོ་པས་མས། ལགས། ང་བཅས་འབྲུག་གི་རྒྱལ་ཁབ་ནང་མི་དབང་མངའ་བདག་རྒྱལ་པོ་བཞུགས། མི་སེར་དཀའ་ངལ་དེ་དང་རྒྱལ་པོ་མཆོག་གིས་གཟིགས་ཡོད། མི་སེར་དཀའ་ངལ་དེ་དང་རྒྱལ་པོ་མཆོག་གིས་གནང་ཡོད། མི་དབང་མངའ་བདག་རྒྱལ་པོ་མཆོག་ལ་སྐུ་དགྱེས་དོ། མི་དབང་མངའ་བདག་རྒྱལ་པོ་མཆོག་ལ་བཀའ་དྲིན་ཆེ། ཨ་ནེམ་ཅིག་སྦེ་བཞག་གེ་མས་ལགས། ལགས། བཀའ་དྲིན་ཆེ་ལགས་ཨམ་ཤེས་རབ། ལེགས་ཤོམ་ཅིག་འགྱོ་མ་བཏུབ་གཟུགས་སྲེག་འདི་ག་ཅི་ཨིན་ན་མ་ཤེས། ལགས། ཧན་ཏོང་ཏོ་སྦེ་གོ་ཡི། བཀའ་དྲིན་ཆེ་ལགས། ལགས་སོ། ལེགས་ཤོམ་སྦེ་བཞུགས་གནང་མས། མཇལ་ལམ་མཇལ་ལམ་ཆེ་གེ་མས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ནི། ལགས། ག་གསུང་དོ་ལགས། སྐུ་གཟུགས་བཟང་ལགས། བསོད་ནམས་ཞུ་དོ་ལགས། ལགས། བསོད་ནམས་བདེ་ཏོག་ཏོ་སྦེ་བཞུགས་ཡི་ག་ལགས། ཡོད་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ནུ་མོ་ལེགས་ཤོམ་སྦེ་ར་བཞུགས་ནུག་སྨོ་ལགས། ཡོད་ལགས། ང་ཡང་བདེ་ཏོག་ཏོ་སྦེ་ར་ཡོད་ལགས། ཏེ་འདི་དང་གཅིག་ཁར་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ལགས། ལགས་ཐུང་ཀུ་ཅིག་འཐེན་གེ་ལགས། ལགས། སོང་ཡ་སོང་ཡ་ཧོ་སོང་ཡ་ཧོ། སོང་ད་ལས་མོ་བདེན་བྱུང་། སོང་ཡ་ཨོ་མ་མ་ནི། སོང་ད་ལས་མོ་བདེན་བྱུང་། གནམ་ལས་ཤར་བའི་སྐར་མ་ཧོ། ལགས་སོ་ལགས་ནུ། ལགས་བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ངོ་སྤྲོད་ཅིག་གསུང་གནང་ཤིག་ལགས། ང་གཞལམ་སྒང་གོང་པ་ལས་བཀྲ་ཤིས་དབང་མོ་ཞུ་དོ་ལགས། བཀྲ་ཤིས་དབང་མོ་ལགས། ཨོ་ལགས། ལགས་བཀྲ་ཤིས་བདེ་ཏོག་ཏོ་སྦེ་བཞུགས་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ནཱ་ཨ་ཞེ་མ་ལེགས་ཤོམ་སྦེ་བཞུགས་ནི་སྨོ་ལགས། ཡོད་ལགས། ང་ཡང་བདེ་ཏོག་ཏོ་སྦེ་ར་ཡོད་ལགས། ཏེ་འདི་ད་ཅི་ཁར་བཀྲ་ཤིས་ལུ་ཏེ་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ལགས། ལགས་ལགས། ཞབས་ཁྲ་ག་ཅི་འཐེན་རུང་བཏུབ་པས། བཏུབ་ལགས། ག་ཅི་འཐེནམ་ཅིག་བཏུབ་ལགས། ལགས་ལགས། འཇིག་རྟེན་ལ་དགའ་བའི་ནུ་འདི། སྔོན་གྱི་ལས་འཕྲོ་ཅིག་དང་ཡིད་ཆེས་མོ་ང་། སྔོན་གྱི་ལས་འཕྲོ་ཅིག་དང་། དམ་ཚིག་ལ་དགའ་གི་མ་ཐོབ། ང་ལས་བུ་ཞིག་སུ་དེ། ཨེ་མོ་ང་། བར་ལས་བུ་ཞིག་སུ་དེ། བུ་ཞིག་ལ་གང་དང་མ་འདྲ། འཁོར་བའི་འདམ་ན་ལུས་སེ། ཨེ་མོ་ང་། འཁོར་བའི་འདམ་ན་ལུས་དོ། ལགས་ལགས། ལགས་སོ། ཏོག་ཏོ་སྦེ་འཐེན་གནང་ཡི། ག་ཅི་དེ་བཀའ་དྲིན་ཆེ་ལགས། ལགས་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ལགས་པདྨ་གསལ་སྒྲོན་ང་ཁ་ནོར་བུ་ཞུ་དོ་ལགས། ལགས། བདེ་ཏོག་ཏོ་སྦེ་བཞུགས་ཡི་ག་ལགས། ཡོད་ལགས། ཏེ་ད་རིས་ག་ཅི་ཟེར་མི་འདི་འཐེན་ནི་འབད་དོ་ལགས་གླུ་གཞས། ལགས་ལེགས་པས་མ། ཏེ་ལེགས་པས་ལགས་ཞུ་དགོ་པས་མནོ་སྦེ་སྦེ་ཏེ་ཡང་སའི་སའི་ཞུ་དོ་མས་ལགས། ལགས་ད་ཨའུ་ལྷ་དབང་ནོར་བུ་གི་གསུང་སྐད་འཐེན་ས་འདི་ཚར་གཅིག་ར་མ་གོ། ད་ད་རིས་ཚར་གཅིག་ཉན་གེ་མེན་ན་སྨོ་ཤིག་ལགས། ཉན་གེ་ལོག་སྟེ་ཉན་ཁུ་ཐོབ་ད་ང་ར་འདྲོག་ནི་ཟེར་ལགས། ལགས་ཁྱོད་ར་མེན་ལགས། ཏེ་ད་གླུ་གཞས་ལུ་སྤྲོ་བ་ཡོད་མི་ཅིག་འབདཝ་ད་ཏེ་ཚིག་ལུ། ཨ་ནི་འབདཝ་ད་ལེགས་པས་པདྨ་གསལ་སྒྲོན། ཏེ་ཡང་ལྷ་མོ་དབྱངས་ཅན། དེ་སྦེ་ཞུ་ད་བསྟོད་པ་སྦེ་ཡང་མྱོང་། དེ་སྦེ་ཐུགས་བསམ་མ་བཞེས་ཟེར་ག་ར་འབད་རུང་། ཏེ་གཉིས་སུ་ཆེན་པོའི་བྱོན་བྱོན་བཟུམ་ཅིག་ཡོད་མནོ་སྟེ། ག་ར་དགའ་སྤྲོ་ཞིག་གི་ཐོག་ལས་ཐུགས་མཉེས་ཏེ་འོང་མནོ་སྟེ་ལེགས་པས་ལོ། གསོལ་འདེབས་ཅིག་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ད་ད་རིས་འདི་ད་ནཱ་ལས་ཉན་གེ་མེན་ན་སྨོ་ཤིག་ལགས་ཚར་གཅིག། ལེགས་པས་ལགས་ར་ཞུ་གེ་ལགས། ཤུལ་ལས་འབདན་ང་ནཱ་ལས་ཕུལ་གེ་ལགས། ད་ག་དེ་སྦེ་ཡོད་རུང་ཏེ་ཕར་ད་ཅི་ནི་མཉམ་རོགས་སྐུ་སྟོད་ཤམ་གྱི་བསོད་ནམས་མས། ཏེ་འཁྲུལ་སྣང་ལ་སོགས་ཅིག་ཨིན་པས། ཏེ་ལེགས་པས་པདྨ་གསལ་སྒྲོན་གྱིས་ཏེ་ཨ་ནི་དཀའ་ངལ་འདི་སེལ་ཚུགསཔ་ཅིག་སྦེ་འཐེན་གནང་འོང་ཟེར་མནོ་བའི་རེ་བ་ཡོད་ལགས། ལགས་ད་གླུ་གཞས་ཅིག་ར་མིན་འདུག་ལགས། ཏེ་གཏའ་མ་ཕུལ་བ་ཅིན་མི་བཏུབ་ག་སྨོ་ལགས། གཏའ་མ་ཕུལ་གེ་སྨོ་ལགས། ད་ལས་འདི་བྱ་ཉོ་ལེ་སྦེ། རྫུ་འཕྲུལ་གཅིག་དང་འབྲེལ་བ་འཐབ་གཉིས་དང་འཐབ་ང་ལས་ཏེ་མི་འཐེན་མི་བྱ་ཟེར་ནི་མེད། ཏེ་དུས་ཚོད་ཡོད་པའི་བྱིན་ཉོ་ད་ལྟོ་ར་བཀའ་དྲིན་བསྐྱང་གནང་ལགས། ལགས་ད་ག་ཅི་འཐེན་ན་སྨོ་ལགས་ད་འབདན། གདམ་ཁ་མེད་ལེགས་པས་མ་ཡིན། ག་ཅི་ར་གནང་རུང་བཏུབ་ལགས། ལགས་དེ་འབད་བ་ཅིན་ད་ད་འབདན་ད་ཧང་སྟོང་མ་འབད་ནི་འདི་གིས་ད་ཞབས་ཁྲ་ཅིག་སེམས་ཁར་འོང་མ་བཏུབ་ལགས། ད་བཀའ་དྲིན་བསྐྱང་གནང་དགོ་ལགས་ད། ལགས་ཐུང་ཀུ་ཅིག་འབད་གེ་སྨོ་ལགས་ཏེ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཀུན་བཟང་མི་ཆགས། ཀུན་བཟང་མི་ཆགས། ཀུན་བཟང་ཆགས་པ་ལ་གི་ཡོ་ཡོ། ཀུན་བཟང་ད་ལོ། ཀུན་བཟང་ཆགས་པ་ལ་གི་ཡོ་ཡོ། ལགས་སོ་ཆགས་ཀྱི་སྨོ་ལགས། བཀའ་དྲིན་ཆེ་ལགས་མ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བསྟན་ཅིག་ར་གནང་ཡི། བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ཚེ་རིང་ཞུ་དོ་ལགས། ལགས་ཚེ་རིང་ག་ཏེ་ལས་གསུང་དོ་ལགས། ལགས་སྐུ་མ་འཁྲུལ་ལགས། བྱིན་རླབས་ཀྱི་སྟབས་མ་བདེཝ་ཅིག་ཐོན་ཐོན་འོང་ནི་མས། ལོག་སྟེ་ར་བཅའ་མར་གཏོགས་འོང་ནི་རེ་བ་ཡོད་ལགས། སྐུ་གཟུགས་བཟང་པོ་ལགས། བཟང་པོ། ཨ་ཞེ་འབུམ་སྐྱིད་ཚེ་རིང་ཞུ་དོ་ལགས། ལགས། ཡ་ཆ་ད་འབུམ་སྐྱིད་ཚེ་རིང་ཞུ་དོ། ལགས་འབུམ་སྐྱིད་ཚེ་རིང་དང་བཅས་ཧན་ཏོང་ཏོ་སྦེ་འཐེན་གནང་ཡི། གོ་སྐབས་ཕུལ་དོ་ལགས། ཨ་ཞེ་རྒྱལ་སྲས་ཧན་ཏོང་ཏོ་འཐེན་ཏེ་ངེའི་བེ་རེ་ཅིག་འཐེན་ཏེ་ལགས། ལགས་བཀའ་དྲིན་ཆེ། འགོ་བཙུགས་པར་ཤོག་ལགས། ལགས་བཀའ་དྲིན་ཆེ་ལགས། ཡང་ཅིག་ཡ་གི་གོ་སྐབས་ལ་མི་འདུག་ལགས། ལགས་བཀའ་དྲིན་ཆེ་ལགས་ཚེ་རིང་། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། དབྱངས་ཅན་བསོད་ནམས་དབྱངས་སྐྱིད་ཞུ་དོ་ལགས། ལགས་མོང་སྒར་ལས་སྨོ་ལགས། ཨོང་ལགས། ལགས་གོ་སྐབས་ཕུལ་དོ་ལགས་བསོད་ནམས། ལགས་སོ་ལགས། བསམ་ཁ་ལུ་ཆ་རོགས་ཁྲིད་ནི་རྡོ་རྗེ་དང་ཆ་རོགས་རྒྱལ་རང་ཉན་ནི་གི་དོན་ཨིན་ལགས། ལགས། སྐུ་ངོ་བསམ་མཐོན་པོ་འཇའ་ཡི་ཡ་ལ་ཅེ་ནི། ཁྱེད་ལ་ཁྱེད་གདོང་ཉི་མའི་ས་མཐའ་ཡ་ལ་རིང་མེ། རིང་ལ་ཁྱེད་གདོང་ཉི་མའི་ས་མཐའ་ཡ་ལ་རིང་མེ། ཁྱེད་གདོང་ས་ཐག་རིང་ཅང་ཡ་ལ་ཉིན་གེ། ལེ་ལ་གླིང་བཞི་བསྐོར་བའི་ངན་འགྲོ་ཡ་ལ་རང་ལུ་མེ་ལ། གླིང་བཞི་བསྐོར་བའི་ངན་འགྲོ་ཡ་ལ་རང་ལུ་མེ། ཨམ་ཅིག་བཞག་གེ་ལགས། ལགས་ཧན་ཏོང་ཏོ་སྦེ་འཐེན་གནང་ཡི། བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་གནང་མི་བཀའ་དྲིན་ཆེ་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ཚེ་རིང་ཞུ་དོ་ལགས། ལགས། ཚེ་རིང་ག་ཏེ་ལས་གསུང་དོ་ལགས། བཀྲ་ཤིས་སྒང་ཏེ་ལས་ཨིན་ལགས། ལགས་ད་ཅི་བཅའ་མར་གཏོགས་ཡི་སྨོ་ལགས། གཏོགས་ཡི་ལགས། ལགས། བརྒྱུད་ལམ་འདི་ག་ཅི་སྟབས་མ་བདེཝ་ཅིག་ཡོད། ལགས་ཨིན་པས་ལགས། ད་ལྟོ་གོ་སྐབས་ཕུལ་དོ་ལགས་ཚེ་རིང་། ལགས་ལགས། ད་ལྟོ་འདི་བེ་ཏ་གཞུང་དང་ག་ཅི་ཐེ་རུ་བཏུབ་སྨོ་ལགས། བཏུབ་ལགས། ག་ཅི་ཐེམ་ཅིག་བཏུབ་ལགས། ལགས། རྨི་ལམ་འདྲ་བའི་ངེད་ཀྱི་མི་ཚེ་འདི། རྨི་ལམ་འདྲ་བའི་ངེད་ཀྱི་མི་ཚེ་འདི། སྨན་ཆུང་ཁྱོད་ཀྱི་སེམས་ལས་ཐལ་འདུག་ནམ་མཁའི་མེ་ཏོག་བུ་མོ་ཁྱོད་དང་དགའ་སྤྲོ་བསྟེན་ཏེ་འདི་དེ་འདི་མ་བྱུང་། དགའ་སྤྲོ་བསྟེན་ཏེ་འདི་དེ་འདི་མ་བྱུང་། ལགས་ཧན་ཏོང་ཏོ་སྦེ་འཐེན་གནང་ཡི། ག་ར་སྤྲོ་བ་བྱུང་བྱུངམ་སྨོ་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ལགས་ཨམ་ཤེས་རབ་ལོག་སྟེ་ར་ཐོན་ཡི་སྨོ་ཤིག་ལགས། རོགས་གཞས་མི་སོ་སོ་འདི་འཐེན་ནི་མིན་འདུག། ང་བཅས་ར་ད་རིས་ཞབས་ཁྲ་འཐེན་མི་ཙང་ཙང་ར་ལོག་ཅི་ར་འཐེན་ཏེ་དེ་ལས་ང་ཡང་ལོག་ཅི་མ་གཏོགས་པས་མེན་ཟེར། ལགས། ཆ་ཅིག་ཙམ་ཅིག་འདྲ་ཟེར་ནི་ཨིན་ལགས། ལགས་ཨིན་པས་སྨོ་ཤིག་ལགས། ད་གླུ་གཞས་འཐེན་ནི་གི་ནང་ལུ་གོ་སྐབས་ཚར་གཉིས་འབདཝ་ད་ཚར་གཉིས་འདི་འཐེན་ར་འཐེན་དགོ་པས་སྨོ་ཤིག་ལགས་རོགས། ལགས་སོ་ལགས། དེ་ལས་ང་ཡང་ཅང་མ་གཏོགས་གོ་འཐེན་སི་ཚར་ལགས། གཉིས་ཟེར་ཞུ་དོ་མས། ལགས་གོ་སྐབས་ཕུལ་དོ་ལགས་ཨམ་ཤེས་རབ། ལགས་སོ། དེ་ལས་ཏེ་ནུམོ་གིས་གནམ་མེད་ས་མེད་སྐད་ཧིང་ཏོང་ཏོ་འདུག་མས། ཨ་ནི་དྲིན་ཅན་ཕ་མའི་གསུང་གི་ནང་ཅང་མ་གཏོགས་གནང་ཟེར་ཞུ་དོ་མས། ལགས་ལགས། ཏེ་ད་ཨའུ་ལྷ་དབང་ནོར་བུ་གིས་ཉན་ར་མ་བཏུབ་པར་དེ་སྦེ་ཐུང་ཀུ་ཅིག་ཕུལ་ད་ཡི་ལགས། ད་སྐད་མེད་རུང་། ལགས་སོ། རོགས་ཆ་རོགས་ཆ་རོགས་ཟེར་འབད་རུང་ངེའི་བུ་ཨ་པ་ཨིན་ས་ལགས། ངོ་མི་ཤེས་ད་རུང་བུ་ཨ་པ་ཟེར་འབདཝ་ད། ལགས། དེ་ལས་ངེའི་བུ་ཨ་པ་འདི་གིས་ཁྱོད་ལུ་བྲོ་ཧ་ལམ་ཅིག་འབད་ཨ་ནི་འདི་གནམ་མེད་ས་མེད་ང་བཅས་ཉན་ནི་གི་གོ་སྐབས་ཐོབ་ཅི་ཟེར་ཞུ་དོ་མས་ལགས། ལགས་བཀའ་དྲིན་ཆེ་ལགས་ཨམ་ཤེས་རབ། ལགས་སོ་སེམས་དགའ། དེ་ལས་ད་ལྟོ་ང་གིས་ཧེ་མ་ལས་ཨ་ནི་བུཚ་ཅིག་འཐེན་ཏེ་མས། བུཚ་ཅིག་ལོག་ལོག་སྦེ་ཅིག། ཨིན་པས་ལགས། ཨ་ནི་ཡང་གནམ་མེད་ས་མེད་སྐད་ཧིང་མེད་རུང་རྐུབ་ཀྱི་ཕུར་པ་གི་གསུང་གི་བཟུམ་སྦེ་མས་ཟེར་དྲིན་ཅན་ཨ་པའི་གསུང་གི་ནང་ཅང་མ་གཏོགས་གནང་ཟེར་ཞུ་ནི་མས། ལགས། སྨོ་ཤིག་ལགས། ཨིན་པས་ལགས། ཧིང་ཏོང་ཏོ་འདུག་ལགས། གནམ་མེད་ས་མེད་སྐད་ཧིང་མེད་ཟེར་ཞུ་དོ། དེ་ལས་ཏེ་ང་བཅས་སྐད་མེད་མི་འདི་ཡང་འཐེན་དགོ་པས་སྨོ་ཤིག་ད་རུང་། ཨམ་ཤེས་རབ་སྐད་ཡོད་ལགས། འགོ་བཙུགས་པར་ཤོག་ལགས། ཁྱོད་ཀྱིས་ཙམ་ཅིག་མེན་མེན་ང་ཅིག་གམ་ཅིག་མ་ཚུད་པས་ཁྱོད་ལུ། ལགས། ལགས་སོ། དེ་ལས་ང་འཛམ་བུ་གླིང་གི་ནང་ལུ་མི་སེར་འདི་ཚུ་ག་དེམ་ཅིག་དཀའཝ་སྤྱད་ཡི་ག། དེ་ལས་དགུང་གི་ཁྲི་གདུགས་ཉི་མ་གིས་ཨ་ཙི་རྒྱབ་མཛད་གནང་ཟེར་གྱི་ཞབས་ཁྲ་ཅིག་ཕུལ་གེ་མས། ལགས། ང་གིས་བརྩམས་སྦེ་ཡོད་པ། ལགས། འཛམ་བུ་གླིང་གི་ནང་མི་སེར་ཡོངས་ལུ་སེམས་ལ་དགའ་བ་ལ་མིན་འདུག། དགུང་གི་ཁྲི་གདུགས་ཉི་མ་ལ་ཡོད་སྟེང་ཤར་ནང་བཞུགས། འཛམ་བུ་གླིང་འདི་ནང་ལ་མི་སེར་སེམས་ལ་དགའ་བ་ལ་མིན་འདུག། ཁྲི་གདུགས་ཉི་མ་ལ་ཡོད་སྟེང་ཤར་ནང་བཞུགས། ཟེར་ཨ་ནི་ཅིག་བཞག་གེ་མས། ཐུང་ཀུ་ཅིག་སྦེ། ལགས་བཀའ་དྲིན་ཆེ་ལགས་ཨམ་ཤེས་རབ། ལགས་སོ། ལེགས་ཤོམ་ར་སྙན་གསན་གནང་འོང་ཟེར་རེ་བ་ཡོད་ཟེར་ཞུ་དོ་མས། ལགས། ལགས་སོ། ཚར་གཉིས་གོ་སྐབས་གནང་མི་ལུ་བཀའ་དྲིན་ཆེ། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་ག་གསུང་དོ་ལགས། ལགས། གསུང་སྐད་ཨ་ཙི་ཅིག་ཡར་སེང་སྟེ་གསུང་ཚུགས་པ་ཅིན་ལགས། ཀེང་ཁ་ལས་སངས་རྒྱས་ཞུ་དོ་ལགས། ལགས་སངས་རྒྱས་བདེ་ཏོག་ཏོ་སྦེ་བཞུགས་ཡི་ག་ལགས། ཡོད་ལགས་ཡོད། ལགས་དེ་དང་གཅིག་ཁར་གླུ་གཞས་འཐེན་ནི་གི་གོ་སྐབས་ཕུལ་དོ་ལགས། ད་གླུ་གཞས་འཐེན་ནི་ཟེར་ནི་ང་གིས་འདི་འཐེན་མི་ཤེས་ལགས། ནཱ་ཨ་ཞིམ་ལས་ཅིག་གསོལ་བཏབ་ནི་སྦེ་བཅའ་མར་གཏོགས་ད་ཡི་ལགས་ང་། ལགས་ད་ད་ཅི་ཅིག་ཕུལ་ཡི་ལགས། ད་ད་རུང་འཐེན་པ་ཅིན་ད་རྒྱང་བསྒྲགས་གསན་མི་ཚུ་ཉན་སུན་དོ་ལགས། ཨ་ནི་འབདཝ་ད་ཏེ་ད་གོ་སྐབས་འདི་ནཱ་ལུ་ཕུལ་གེ་སྨོ་ཤིག་ལགས། ནངས་པ་ལས་ཕུལ་གེ་ལགས་ང་གིས། ཨིན་ཟེར་ཨིན་མས་ལགས། མ་པ་གོ་སྐབས་འདི་ང་བཅས་ལུ་ཨིན་མས་སྨོ་ལགས། ང་བཅས་ཀྱིས་ནཱ་ལུ་ཕུལ་ད་འདི་ད་འབད་མི་འདི་མ་པ་ཨིན། འདི་འབདཝ་ད་ང་ར་གིས་འདི་འཐེན་ད་མི་ཤེས་ལགས། མ་པ་ལས་ར་ཡ་ཨ་ནི་འབད་ནི་འདི་གིས་ར་ཨ་ཞིམ་ལུ་འཐེན་ཕུལ་དགོ་པས་ཟེར་གོ་སྐབས་འདི་ཨ་ཞིམ་ལུ་ལོག་སྟེ་ར་ཕུལ་དོ་ལགས། ལགས་ད་ག་དེ་སྦེ་ཨིན་ན་སྨོ་ལགས། ད་གླུ་གཞས་ཞབས་ཁྲ་ཅིག་ཅིག་རེ་འོང་མ་བཏུབ་ལགས། ཐུང་ཀུ་ཅིག་བཏུབ་ལགས། ལགས་ད་འབདན་ཏེ་ད་ང་གིས་ལྟག་མ་ཨ་ཙི་ཁ་ལས་ཕུལ་གེ་བཏུབ་ག་ལགས། ད་ལྟོ་འདི་ནཱ་ལུ་ཕུལ་གེ་ལགས་གོ་སྐབས། བཏུབ་ལགས། ཨམ་ཚང་མ་ལུ་ཀྲུམ་ཐོག་ལས་ལགས། དེ་ནང་དེ་ལགས་བཏུབ་ལགས། ལགས། ཅིག་རེ་མེད་པ་ཅིན་ལགས་གོ་སྐབས་ལགས་ཨིན་པས་ལགས། ད་ཞབས་ཁྲ་ཆེ་ཆེ་རུང་མ་བཏུབ་ལགས། བཏུབ་ལགས་བཏུབ། ད་མ་དེ་འཐེན་ཨིན་ཅི་མིན་འཐེན་དགོ་མས་ལགས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཞུ་མ་ནུག་དེ་ར་ཡང་ཆར་དུ་ཞུ་དོ་ལགས། བཀྲ་ཤིས་དབྱངས་མཚོ་ལས་སྨོ་ལགས། ཨིན་ལགས། ལགས། ཚེ་རིང་དེ་ད་ཁྱེད་ཧན་ཏོང་ཏོ་སྦེ་འཐེན་གནང་ཡི། གོ་སྐབས་ཕུལ་དོ་ལགས། ད་དེ་ཁྱེད་ནུག་དེ་ད་ཅི་གོ་སྐབས་ལེན་ཅི་ར་ཚུར་གནང་མི་དེ་ལུ་ཡར་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། མི་ཚེ་འདི་རླུང་གི་བར་དུ་ཁྱེད་ཀྱི་ལོང་ལ་མེད། ད་བར་ཆད་མེད་པ་ངེ་གི་སེམས་འདི་ཁྱེད་ཀྱི་དོན་དུ་ཨེ། ཁྱེད་ཀྱི་ཝའི་ལེན་ན་མེད་ངེ་སེམས་ཁྱེད་ལུ་དགའ། སེམས་དང་སེམས་གཉིས་མཐུན་པ་ཅིན། མི་གཞན་དང་གཞན་གྱི་གྲོགས་ས་མེད། ཚེ་སྔ་མའི་ལས་འཕྲོ་ཡི་ལས་རྟེན། ཨ་ནི་ཅིག་ཤོག་གོ་པས་ལགས། ཇོ་བོ་ཇོ་བོ་ལགས། ལགས་ཧན་ཏོང་ཏོ་སྦེ་འཐེན་གནང་ཡི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། གོ་སྐབས་གནང་། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་ཆེ་དེ་བསོད་ནམས་དབྱངས་སྐྱིད་ཞུ་དོ་ལགས། ལགས་བསོད་ནམས་དབྱངས་སྐྱིད་གོ་སྐབས་ཕུལ་དོ་ལགས། ལགས་སོ་ལགས། ཐུང་ཀུ་ཅིག་འཐེན་གེ་ལགས། ལགས། ཨེ་བཟང་པོའི་སྐྱེ་རི་ལ། གསེར་གྱི་མཚོ་མོ་ཁྱེད། ཡ་ལ་གསེར་གྱི་མཚོ་མོ་ཁྱེད། གསེར་གྱི་མཚོ་མོའི་ནང་ལས། གསེར་གྱི་བུམ་པ་འཁྲུངས་ཡི། ཡ་ལ་གསེར་གྱི་བུམ་པ་འཁྲུངས། གསེར་གྱི་བུམ་པའི་ནང་ལས། གསེར་གྱི་མེ་ཏོག་ཤར་ཡི། ཡ་ལ་གསེར་གྱི་མེ་ཏོག་ཤར། མེ་ཏོག་བུམ་པ་ཆགས་ཏེ། ཕེ་ས་ཆེ་ཤོས་འདྲ་མོ། ཡ་ལ་ཕེ་ས་ཆེ་ཤོས་འདྲ། ལགས་སོ་ལགས། ལགས་བཀའ་དྲིན་ཆེ་ལགས། ལགས་སོ་ལགས། ལགས་ལགས། ད་འདི་དང་གཅིག་ཁར་ཏེ་ད་རིས་ཀྱི་གླུ་གཞས་འཐེན་ནི་གི་ལས་རིམ་འདི་ཏེ་དེ་ཅིག་སྦེ་ཚངམ་ཨིན་མས་ཟེར་ཞུ་ནི་ལགས། ཏེ་བྱོན་པ་ཐོབ་གནང་མི་དང་ཏེ་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ལགས། འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་3་བརྡུང་སྟེ་གི་སྦེ་ལྷོད་ཡི་ལགས། དེ་འབདཝ་ལས་ཆུ་ཚོད་3་གྱི་ལྷ་སྒྲུབ་ཀྱི་ལས་རིམ་འདི་གསན་ཚུགས་ལགས། ད་རིས་ཀྱི་ལྷ་སྒྲུབ་ཀྱི་ལས་རིམ་ནང་ལུ་འབད་བ་ཅིན་རྗེ་མཁན་ཁྲི་རབས་47པ་རྗེ་མཁན་ཤེས་རབ་ལྷུན་གྲུབ་ཀྱི་ཏེ་མཛད་རྣམ་གྱི་སྐོར་ལས་ཕུལ་དོ། གསན་གནང་། མཁན་ཆེན་ཁྲི་རབས་47པ་ཤེས་རབ་ལྷུན་གྲུབ་འདི་རབ་བྱུང་14པའི་རང་ལུགས་གནམ་ལོ་ཆུ་རྟ་སྤྱི་ལོ་1842ལོ་ འཁྲུངས་ཡུལ་ཐིམ་ཕུག་ཆའོ་ལྕང་དགེ་བསྙེན་ལུ་སྐུ་འཁྲུངས་ནུག། རྗེ་རིན་པོ་ཆེ་སྐུ་ན་ཆུང་ཀུའི་སྒང་ལས་ར་གཞུང་དགེ་འདུན་གྲྭ་ཚང་གི་སྡེ་ནང་བྱོན་ཏེ་མཁན་ཆེན་ཁྲི་རབས་31པ་ཡོན་ཏན་རྒྱལ་མཚན་གྱི་ཞབས་ལས་དགེ་ཚུལ་དང་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ཏེ་རིམ་པ་བཞིན་དུ་དགེ་འདུན་གྲྭ་ཚང་ནང་གི་སྒྲིག་ལམ་ཆོས་གསུམ་དང་དེ་ལས་དཀྱིལ་ཆོག་གི་རིམ་པ་ལས་འགོ་བཙུགས་ཏེ་གཞུང་རིག་གནས་དང་དབང་ལུང་མན་ངག་བཅས་པའི་ཐོས་བསམ་སྨིན་གྲོལ་གྱི་བསྙེན་སྒྲུབ་གནང་སྟེ་བཞུགས། རྗེ་རིན་པོ་ཆེ་རྡོ་རྗེ་ཕུར་པའི་གི་རྣལ་འབྱོར་པ་ལུ་གྱུར་ཏེ་མཐུ་སྟོབས་ལུ་རང་དབང་གི་ནུས་ཤུགས་རྙེད་དེ་བཞུགས་བཞུགས་པ་ར་དགུང་ལོ་58བཞེས་པའི་གནམ་ལོ་ས་ཕག་སྤྱི་ལོ་1899ལུ་རྗེ་མཁན་ཁྲི་རབས་47པའི་ཁྲི་གུ་བཀྲ་ཤིས་མངའ་གསོལ་ཞུ་ནུག། རྗེ་རིན་པོ་ཆེ་གིས་ལོ་ངོ་གཉིས་ཀྱི་རིང་མཁན་ཁྲི་གུ་ཆོས་སྲིད་གཉིས་ཀྱི་བསྟན་པ་བསྐྱངས་ཏེ་བཞུགས་རུང་རྗེ་རིན་པོ་ཆེ་དགུང་ལོ་60གནམ་ལོ་ལྕགས་གླང་སྤྱི་ལོ་1901ལུ་མཁན་ཁྲི་ལས་དགོངས་ཞུ་མཛད་དེ་གོང་མའི་གདན་ས་ཐིམ་ཕུག་རིའི་རྩེ་མོ་ཐར་གྲོལ་དགོན་པ་ལུ་བྱོན་ཏེ་དགུང་ལོ་61བཞེས་པའི་གནམ་ལོ་ཆུ་སྟག་སྤྱི་ལོ་1902ལུ་དགོངས་པ་ཆོས་ཀྱི་དབྱིངས་ལུ་ཐིམ་སོང་ནུག། བཞི་བཀའ་ཐང་མ་དྲང་། ངན་པའི་ལས་ཀྱི་འབྲས་བུ། དངོས་སུ་འཁོར་ཏེ་འོངམ་ད། དམ་པའི་ལྷ་ཆོས་དྲན་མེད། ཝའི་དབང་ཕྱུག། ང་བལྟ་བ་ཅིན་ནཱ་ལས་བརྒལ་ཏེ་སྣུམ་འཁོར་མི་ཐལ་དོ་འོང་ནི་མས་མེན་ན། ད་ལམ་ག་ར་ཧ་ཀ་ཧུ་ཀ་གིས་གང་ཚར་ནུག་སྟེ། ལྟ་མ་སྣུམ་འཁོར་ཡང་མེདཔ་ཐལ་ནི་མས་མས། དེ་བ་འདི་རྐང་ཐང་སྦེ་འགྱོ་ན་དྲག་ནི་འདྲས་མེན་ན། ཁྱད་མེད་ཟེར། ཏེ་གཞུང་འཁོར་འབད་དོ་བ་ཏེ། སྒེར་དང་པ་ནང་བཙུགས་འཁོར་ལོ་བཞི་པམ་ནང་བཙུགས་སྦེ་སྦེ་ཏེ་ཡོདཔ་ད་ཆ་བ་ཏེ་ལམ་ལེགས་ཤོམ་མེད་རུང་ཏེ་ད་འགྱོ་ནི་མས་ཏེ། ཏེ་མེདཔ་ཐལ་རུང་ཡང་ཏེ་རོགས་ག་རི་འདི་གཞུང་གིས་བཟོ་ད། ཏེ་ང་བཅས་གཉིས་དངུལ་ཁང་ནང་ལས་བཏོན་མི་དགོ། ཁྱད་མེད་མེན་ན་ཏེ་ཝའི། ཝའི་དབང་ཕྱུག། ཁྱོད་མ་པ་ལས་གདོང་འདི་གནག་པས་ཟེར་མནོ་བསམ་བཏང་ཐངས་འདི་ཡང་ཏེ་གདོང་དང་འདྲ་བས་ཏེ། སྣུམ་འཁོར་ཨ་ཙི་སྒུག་ཤིག་ཁོ་རེ། ཨ་ནཱ་ལས་མི་ཅིག་འོང་སྟེ་ལམ་ག་དེ་སྦེ་ཡོད་ག་ཁོ་ལུ་ཚར་ཅིག་དྲི་བལྟ་གེ་མེན་ན། སྐུ་གཟུགས་བཟང་པོ་ལགས་ཨ་ཞང་། སྐུ་གཟུགས་བཟང་པོ། ནཱ་ལས་ཡར་ལམ་གྱི་གནས་སྟངས་ཅིག་ག་དེ་སྦེ་ཡོད་ག་སྨོ་ཨ་ཞང་། སྣུམ་འཁོར་ཐལ་ག་ལགས། ད་ལམ་འདི་ལེགས་ཤོམ་མེད་མས་ལགས། ག་ར་ཧ་ཀ་ཧུ་ཀ་ཙམ་ཅིག་ཡོད། དེ་འབདཝ་ད་སྣུམ་འཁོར་གྱི་ཨང་སེརཔོ་ཡོད་མི་འདི་ཚུ་འབད་བ་ཅིན་ཐོགས་ཆགས་མེད་པར་འགྱོཝ་མས། གཞན་མི་ཨང་དཀརཔོ་ཡོད་མི་འདི་ཚུ་མི་ཐལ་ཟེར་སླབ་མས། ཝའི་བཀྲ་ཤིས། ཨ་ནི་ཨཔ་འདི་གིས་ག་ཅི་སླབ་ཚུགས་ན་སྨོ། སེརཔོ་དང་དཀརཔོ་ཟེར་ལེ་ཤ་ར་སླབ་ནི་འདུག་པ་ཏེ་ཝའི། སེམས་ཧ་རུ་རུ་ཙམ་ཅིག་ར་ཨིན་མེན་ན་ཁོ། ཝའི། མི་ག་ར་མནོ་བསམ་བཏང་ཐངས་དེ་ཅིག་ར་ཨིན་ན་སྨོ། ཨང་གྲངས་དཀརཔོ་དང་སེརཔོ་གི་ལོ་རྒྱུས་མེན་པར་གཞུང་འཁོར་དང་སྒེར་འཁོར་གྱི་ལོ་རྒྱུས་ཨིན་མས་ཏེ། སྣུམ་འཁོར་མེན་ཚད་ཅ་ལ་ག་ཅི་ཨིན་རུང་ཡང་རང་གི་དངུལ་ཁུག་ནང་ལས་ཏི་རུ་སྤྲོད་སྤྲོདཔ་ཨིན་པ་ཅིན་ཕངས་སེམས་བསྐྱེད་དེ་གིས་སྦེ་གནམ་མེད་ས་མེད་བདག་འཛིན་འབད། ཏེ་གཞུང་གི་ཨིན་པ་ཅིན་ཕངས་སེམས་ག་ནི་ཡང་མ་བསྐྱེད་པར་ཏེ་སྣང་མེད་སྦེ་སྤྱོདཔ་མས་ཏེ་ལྟ་ཤིག། མ་པ་གཞུང་གི་ཟེར་རུང་ཡང་ཏེ་རང་གི་ར་ཨིན་ཏེ། བདག་འཛིན་འདི་ཅོག་འཐདཔ་སྦེ་འབད་དགོཔ་ཁག་ཆེ་མེན་ན། ཝའི་ཨིན་མས་སྨོ། ད་ལྟོ་ཚུན་ཚོད་ང་འདི་སྐོར་ལས་མནོ་བསམ་ར་མ་བཏང་མས་ཏེ། ད་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ཏེ་དེ་འབད་བ་ཅིན་ག་ལས་ད་ང་བཅས་གཉིས་ཀྱིས་སྣུམ་འཁོར་འདི་ནཱ་བཞག་སྦེ་སྦེ་ཏེ་ཨ་ནཱ་ཟུར་ཁ་ལས་ཡར་ད་རྐང་ཐང་སྦེ་ཡར་འགྱོ་གེ་མེན་ན། ཏེ་ཚར་ཅིག་སྨོ། ཏེ་གཞུང་གི་སྣུམ་འཁོར་འདི་དེ་ཚུན་ཚོད་མེདཔ་བཏང་སྦེ་སྦེ་ཏེ་གཞུང་གི་ཏི་རུ་ལེ་ཤ་སླབ་འོང་སྟེ་ཏེ་ང་བཅས་ར་གཉིས་རྐངམ་ཚར་ཅིག་ལཱ་བསྐུལ་ད་གེ། དྲག་དྲག་ལྟོ་ཚང་། གཞས་འདི་ཕར་ཨ་ནི་སྦེ་རྐང་ཐང་འཕུ་ནི་བཟུམ་མ་སྡོད་པར་བྱོན་ཤིག་བྱོན་ཤིག། ང་འདི་ཁྱོད་ཁ་ལས་ཨ་ནི་བཟུམ་ཅིག་ནམ་ཐོན་འོང་ག་ཟེར་མནོ་སྒུག་སྡོད་ཡི་ཏེ། ད་རིས་མེན་བུ། མནོ་བསམ་དེ་སྦེ་ར་བཏང་དགོ། དྲག་དྲག་ཝའི། ད་འབདན་ལོ་རྒྱུས་གནམ་མེད་ས་མེད་མ་དགོ། མི་ཁོ་ར་རྒྱན་ལེ་ཤ་གཟིགས་དགོ། ཐོན་ཤིག་ཐོན་ཤིག། ཡ་ཡ་དེ་ཏེ། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཨེཕ་ཨེམ་མེ་གྷ་ཧརཊསི་ 90.98 98 ཀྱི་ཐོག་ལས་སྦེ་རྫོང་ཁ་སྙན་སེང་གི་ལས་རིམ་སྙན་གསན་ཞུ་མི་འདི་ཚུ་གིས་ག་ནི་བ་ཐུགས་དགྱེས་པའི་གི་སྒོ་ལས་སྙན་གསན་སྦེ་ཏེ་བཞུགས་བཞུགསཔ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ང་བཅས་ཀྱིས་ནཱ་ལས་ལས་རིམ་འདི་ཚུ་ཡང་གཅིག་བ་གཅིག་ཁག་ཆེ་ཏོག་ཏོ་དང་གཅིག་བ་གཅིག་བྲོ་བ་ཆེ་ཏོག་ཏོ་གླུ་གཞས་འདི་ཚུ་ཡང་གཞུང་སྒྲ་བོད་སྒྲ་རིག་གསར་སྦེ་སྤེལ་སྤེལ་ར་རྒྱང་བསྒྲགས་ཞུ་གེ། ད་ཆུ་ཚོད་ 7 གྱི་གནས་ཚུལ་དང་མི་མང་གསལ་བསྒྲགས་འདི་རིམ་པ་ལུ་ཏེ་སྐར་མ་ 1 དེ་ཅིག་གིས་རྩིས་འདུག་ལགས། དེ་འབད་ནི་འདི་གིས་ཏེ་སྙན་གསན་མི་འདི་ཚུ་གིས་ལས་རིམ་འདི་ཚུ་འཕྲོ་མཐུད་སྦེ་ར་སྙན་གསན་གནང་ལགས། ཝའི་ཆ་རོགས་ཚུ། ཏམ་ཁུ་འཐུང་ནི་འདི་མ་པ་ང་བཅས་ལུ་ཕན་ཐོགས་ཅིག་འདི་འདུག་མེན་སྨོ། ད་མེན་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ལོ་ན་གཞོནམ་སྦེ་སྡོད་པའི་སྐབས་ལུ་ཏམ་ཁུ་འདི་འཐུངམ་ཙམ་ཅིག་གིས་རང་གི་སེམས་ཁ་ལུ་ཡོད་པའི་ཚ་གྱང་དང་སྡུག་བསྔལ་ཚུ་ག་ར་བརྗེདཔ་མ་ཚད་མི་གཞན་གྱིས་བལྟ་རུང་ག་དེམ་ཅིག་དཔའ་ཁེ་ཁེ་སྦེ་སྲང་ལམ་ལུ་ག་དེ་སྦེ་མཐོངམ་མས་སྨོ་ཤིག། ཝའི་ཀུན་ལེགས། ཁྱོད་སླབ་ད་ག་དེ་སྦེ་ལོ། ཁྱོད་མ་གོ་བའི་རྣམ་ཅོ་སྤུ་སི་སི་ཟེར་མི་འདི་ཨིན་པས་པ་ཡ་ཏེ། ཏམ་ཁུ་གིས་རང་ལུ་གནོད་པ་མ་གཏོགས་ཕན་པ་རྩ་ལས་ར་མེད་ཟེར་མི་འདི་མ་གོ། ཏེ་དེའི་ནང་དོན་གྱི་ལས་ཡང་དམ་པའི་ཆོས་ནང་ལས་ཏམ་ཁུ་ལག་ལེན་འཐབ་མི་འདི་གིས་ལྷ་ཀླུ་མི་གསུམ་ཁྲོས་ཏེ་རང་གི་རྒྱལ་ཁབ་ནང་ལུ་འབད་རུང་ཡང་ནད་ཡམས་མུ་གེ་དང་འཁྲུག་རྩོད་འབྱུང་ནི་གི་ཉེན་ཁ་སྦོམ་ཡོདཔ་མ་ཚད་ཚེ་ཕྱི་མ་འབད་རུང་དམྱལ་བའི་སྡུག་བསྔལ་བཟོད་མ་ཚུགསཔ་ཅིག་མྱོང་དགོ་པས་གསུངས་ནི་འདུག་མེན་ན་ཏེ། ཝའི་ཨིན་ན། ཨིན་ཝའི། དེམ་ཅིག་གིས་འདི་ཏེ་ཏམ་ཁུ་གིས་གནོད་པ་ག་ཏེ་བཟོ་ནི་ས། ཚན་རིག་གི་ཐོག་ལས་འབད་རུང་ཏེ་ཏམ་ཁུ་འཐུང་ནི་འདི་རང་གི་གཟུགས་ཁ་ལུ་ནད་གཞི་ཀེན་སར་དང་ཊི་བི་བཟུམ་མའི་ཏེ་བཅོ་ཐབས་མེད་པའི་ནད་གཞི་ཚུ་ཏེ་ཐོབ་ནི་ཨིན་པའི་ཞིབ་འཚོལ་ནང་ལུ་ཡང་འཁོད་དེ་འདུག་མེན་ན་ཏེ། པ་ཝའི་ངེའི་ཆ་རོགས་དཔེ་ཆ་སླབ་མི་ཚུ་ར་དྲག་ས་མ་པ་ཏེ། ཏེ་ཁྱོད་ངེ་གི་མ་སླབ་པ་ཅིན་ང་གིས་ཏེ་ད་ལྟོ་ཚུན་ང་ར་གིས་སོ་སོ་སྦེ་ར་མནོ་སྡོད་ཡི་ཏེ་སྨོ་ཤིག། ད་ད་རེས་ལས་འབདན་ཁྱོད་ངེ་གི་འབདཝ་ད་ལུ་ང་གི་གཏམ་ཁུ་འདི་གིས་རང་གི་གཟུགས་ཁམས་ལུ་མ་ཚད་གཞན་མི་ལུ་ཡང་ཏེ་གནོད་པ་ག་དེ་སྦེ་ར་ཡོདཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི་མས་ཝའི། ད་འབདན་ད་ལས་ཕར་འབདན་གཏམ་ཁུ་འདི་ང་ར་འཐུང་ནི་འདི་ཕར་བཞག། སོ་སོ་སོ་འཐུང་ས་འཐུང་རུང་ང་གིས་ཁོང་ལུ་ལེགས་ཤོམ་སྦེ་སླབ་སྦེ་བཤད་བྱིན་གེ་སྨ་རེ། དེ་འབདཝ་ལས་གཏམ་ཁུ་འདི་རྒྱལ་བ་རྫོགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་ར་འབད་རུང་དམ་པའི་ཆོས་ནང་ལུ་ཡང་རྫས་ངན་དུག་འདྲ་ཅིག་སྦེ་བརྩིཝ་མ་ཚད་ཚན་རིག་གི་ཁ་ཐུག་ལས་འབད་རུང་གཏམ་ཁུ་འཐུང་པ་ཅིན་གཟུགས་ཁ་ལུ་གནོད་འོང་ཟེར་བཀོད་དེ་ཡོདཔ་ལས་གཏམ་ཁུ་འཐུང་མི་ཚུ་གིས་གཏམ་ཁུ་གི་ཉེས་དམིགས་འདི་སེམས་ཁར་དྲན་ཞིནམ་ལས་སྤང་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ལྷོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་ 7 གི་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། སྤྱི་ལོ་ 2022 ཀྱི་སྤྱི་ཟླ་ 6 པ་ལས་རྒྱལ་ཁབ་ནང་གི་སློབ་མའི་ལས་འགུལ་ཆུང་བ་འདི་ཚུ་གིས་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་ 50 ལྷགཔ་ཅིག་བཟོ་ཡོདཔ་ཨིན་མས། དུས་ཅི་གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུ་ལི་སྒྲོལམ་གྱིས་སྦེ་སྤྲོ་བརྡ་རྐྱབ་ནི་གི་དབྱེ་ཁག་ནང་ལུ་གྲལ་ཁར་གཏོགས་ནི་ཨིན་མས། ཕུན་ཚོགས་གླིང་ཨོ་མོ་ཆུ་ས་གོ་བཀག་པའི་གི་ནང་གི་ཁྲོམ་གོང་འཕེལ་ལས་འགུལ་གྱི་ལཱ་འདི་ཚུ་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་ 2022 ཀྱི་སྤྱི་ཟླ་ 6 པ་ལས་རྒྱལ་ཁབ་ནང་གི་སློབ་མའི་ལས་འགུལ་ཆུང་བ་འདི་ཚུ་འབྲུག་བླ་རྒྱུད་སློབ་མའི་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ལུ་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་ 50 ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་གཞུང་གི་སློབ་མའི་ལས་འགུལ་ཆུང་བ་འདི་ཚུ་ཡང་རྒྱལ་ཁབ་ནང་འཁོད་ལུ་རང་བཞིན་གྱི་རྐྱེན་ངན་འདི་ཚུ་བྱུངམ་ད་གློག་མེ་རྒྱུན་མ་ཆད་པར་བཀྲམ་ནི་དང་དེ་བཟུམ་སྦེ་ནད་ཡམས་ཐོན་པའི་གི་ཤུལ་ལུ་རྒྱལ་ཁབ་ཀྱི་དཔལ་འབྱོར་མགྱོགས་སུ་སྦེ་ཡར་དྲག་བཏང་ནི་གི་དོན་ལུ་རྐྱབ་ནི་འགོ་བཙུགས་ནུག། ཏེ་དེ་གི་སྐོར་ལས་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་འབད་མི་ནང་། ད་རེས་རྒྱལ་ཁབ་ནང་གཡོག་བཀོལ་བའི་སྒང་ཡོད་མི་གློག་མེ་ལས་འགུལ་ཆུང་བ་ 17 ཡོདཔ་ད་ད་རུང་ལོ་ལྔའི་འཆར་གཞི་ 13 པའི་ནང་ཁྲི་ཁང་ཧེང་སྐལ་ར་རྐྱབ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ཏེ་ད་ཆུ་འདི་བར་སྟོང་བཏང་མ་ད་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན། དེ་དང་གཅིག་ཁར་ད་རེས་སུ་ཆུ་དང་བུར་སྒང་ཆུ་ཡུང་གི་ཆུ་དང་འབྲུག་བིན་དུ་དང་པ་དང་གཉིས་པ་དེ་ལས་སྒམ་རི་དང་སྦས་སྒང་ནང་དེ་བཟུམ་སྦེ་ཇོ་མོ་རི་གློག་མེ་ལས་འགུལ་ཆུང་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། འབྲུག་དང་རྒྱ་ནག་གི་ས་མཚམས་ཀྱི་གནད་དོན་གུ་ལུ་མཁས་མཆོག་སྡེ་ཚན་གྱིས་སྦེ་ཞལ་འཛོམས་ཐེངས་ 14 པ་དེ་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན། ཏེ་ད་རེས་མཇུག་བསྡུ་མི་གི་ཉིན་གྲངས་གསུམ་གྱི་ཞལ་འཛོམས་ཀྱི་སྐབས་ལུ་ཕྱོགས་གཉིས་ཆ་ར་གི་ཁ་ཐུག་ལས་ཧེ་མའི་གི་ལོ་རྒྱུས་དེ་ཚུ་ནང་ལུ་ས་མཚམས་ཀྱི་གསུང་གྲོས་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་མི་དེ་ཚུ་བསྐྱར་ཞིབ་འབད་ནུག། ཏེ་རྒྱལ་ཁབ་གཉིས་ཀྱི་ཧོངས་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལམ་སྟོན་གོ་རིམ་གསུམ་གྱི་ལག་ལེན་དང་དེ་བཟུམ་སྦེ་ཕྱོགས་གཉིས་ཆ་ར་ལུ་ཕན་ཐོགས་པའི་གི་གནད་དོན་གཞན་དེ་ཚུ་གུ་ཡང་གསུང་གྲོས་ཕན་ཐོགས་སྦེ་ར་གནང་ཡི་ཟེར་ཨིན་མས། ཏེ་ད་རུང་མཁས་མཆོག་སྡེ་ཚན་དེ་གིས་ཞལ་འཛོམས་ཚོགས་མི་དང་གཅིག་ཁར་འབྲུག་དང་རྒྱ་ནག་རྒྱལ་ཁབ་ཀྱི་ས་མཚམས་ཀྱི་བཅད་མཚམས་དང་བཅད་མཚམས་བཟོ་ནི་གི་མཉམ་འབྲེལ་འཕྲུལ་རིག་སྡེ་ཚན་གྱི་ཞལ་འཛོམས་ཐེངས་གཉིས་པ་དེ་ཚོགས་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་ས་མཚམས་ཀྱི་གསུང་གྲོས་དེ་རྒྱལ་ཁབ་གཉིས་ཀྱི་མཉམ་འབྲེལ་དང་མཐུན་ལམ་གུ་ལུ་གཞི་བཞག་སྟེ་སྦེ་དགའ་ཏོག་ཏོ་དང་མཐུན་ཏོག་ཏོ་སྦེ་ཚོགས་ཡི་ཟེར་ཨིན་མས། ཕུན་ཚོགས་གླིང་ཨོ་མོ་ཆུ་ཁྲོམ་གོང་འཕེལ་ལས་འགུལ་དེ་ད་རེས་བརྒྱ་ཆ་ 3 དང་ 4 དེ་ཅིག་རྒྱབ་ཁར་ལུས་ཏེ་ར་ཡོདཔ་ཨིན་རུང་ལས་འགུལ་ས་གོ་བཀག་པ་ནང་གི་ལཱ་དེ་ཚུ་ལཱ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ལས་འགུལ་མཇུག་བསྡུ་ནི་གི་ཞག་དུས་དེ་ཨོ་མོ་ཆུ་ལས་འགུལ་གྱི་ས་ཆ་ཨེ་ཀར་ 17 དེ་ཅིག་ནང་ལུ་གནས་སྐབས་ཀྱི་སྒར་བཅག་སྡོད་མི་དེ་ཚུ་ས་གནས་གཞན་ཁར་སྤོ་ནི་ལུ་ཡང་རག་ལས་ནི་ཨིན་མས། དེ་གི་སྐོར་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་གནས་ཚུལ་དེ་ཡེ་ཤེས་རྡོ་རྗེ་གིས་བསྡུ་སྒྲིག་འབད་མི་ནང་། ད་རེས་ལས་འགུལ་འདི་ས་གོ་བཀག་པ་ཛོན་ཨེ་ནང་ཁྲོམ་གྱི་མཐུན་རྐྱེན་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་དེ་ནང་ལུ་ས་ཆ་ཨེ་ཀར་ 160 ཚུདཔ་ཨིན་མས། ལཱ་ཚུ་ཡང་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་བཙུགས་ནི་བཙོག་ཆུ་ལེགས་བཅོས་འཕྲུལ་ཁང་བཙུགས་ནི་དང་མི་འགྱོ་སའི་ཟམ་རྐྱབ་ནི་དེ་ལས་མི་དང་བརྒྱུད་འཕྲིན་གྱི་རྒྱུན་ལམ་བཙུགས་ནི་ཚུ་ཨིན་མས། ཏེ་ད་རེས་ས་གོ་བཀག་པ་ནང་ལུ་ལཱ་བརྒྱ་ཆ་ 43 འབད་ཚར་ཏེ་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་མི་དེ་གིས་ལཱ་ཆོད་སྟོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཨ་མོ་ཆུ་ལས་ཆུ་རུད་ཐོན་ནི་གི་ཉེན་ཁ་ཡོད་མི་འདི་སྟབས་མ་བདེཝ་སྦོམ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ཆུ་རུད་ཐོན་པའི་སྐབས་ལས་འགུལ་གྱི་ས་གོ་ནང་ཡོད་པའི་གཡུར་བ་དྲུག་ནང་ལས་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་འགྲོ་སོང་བཏང་དགོཔ་ཐོན་ནུག། འགོ་དཔོན་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ཐབས་ལམ་ཚུ་མ་བཏོན་པ་ཅིན་ལོ་ལྟར་བཞིན་དུ་འགྲོ་སོང་སྦོམ་སྦེ་བཏངམ་བཏང་ས་སྡོད་དགོ་ནི་མས་ཟེར་བཤད་ཅི། ཏེ་དེ་གུ་ནད་ཡམས་ཐོན་པའི་སྒང་ཨ་མོ་ཆུ་ལུ་གནས་སྐབས་ཀྱི་སྒར་བཅགས་ཏེ་ཡོད་མི་ཚུ་ལས་འགུལ་གྱི་ས་གོ་ནང་ར་བཞག་ད་པ་ཅིན་དེ་གིས་ལས་འགུལ་དེ་དུས་ཚོད་ཁར་ག་དེ་སྦེ་མཇུག་བསྡུ་ཚུགས་ག་སླབ་མི་ཤེས་ཟེར་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གནས་སྐབས་ཀྱི་སྒར་ཚུ་དེ་སྦེ་ར་བཞག་པ་ཅིན་ཨེ་ཤི་ཡ་གོང་འཕེལ་དངུལ་ཁང་ལས་ལས་འགུལ་གྱི་དོན་ལུ་སྐྱེད་ཕབ་ཆག་གི་སྐྱིན་འགྲུལ་ཐོབ་ཡོད་མི་དེ་གཡོག་བཀོལ་མ་ཚུགས་པར་ལུས་ནི་ཨིནམ་མ་ཚད་ཤུལ་ལས་ས་གོ་གོང་འཕེལ་གྱི་ཐད་ཁར་མ་དངུལ་ཚུ་ཡང་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་ཟེར་བཤད་ཅི། ཏེ་བཟོ་སྐྲུན་གོང་འཕེལ་ལས་འཛིན་ནང་ལས་ལས་འགུལ་མདོ་ཆེན་ཀ་མལ་དཱ་ཀལ་གྱིས་སླབ་མིའི་ནང་ལས་འགུལ་གྱི་ས་ཆ་བརྒྱ་ཆ་11་དེ་ཅིག་ནང་གནས་སྐབས་ཀྱི་སྒར་ཚུ་ཡོདཔ་ལས་ས་གནས་དེ་ཚུ་ནང་ལམ་སེལ་ནི་དང་ཆུ་བཀལ་ནི་མཐུན་རྐྱེན་གོང་འཕེལ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཆུ་རུད་ཀྱི་ཉེན་ཁ་མར་ཕབ་འབད་དེ་ཁྲོམ་རྒྱ་སྐྱེད་ཀྱི་དོན་ལས་ས་གོ་བཟོ་ནི་འདི་ཨིན་ཟེར་བཤད་ཅི། ཏེ་ལས་འགུལ་གྱི་ལཱ་གོ་རིམ་དང་པ་འདི་ལེགས་ཤོམ་སྦེ་མཇུག་བསྡུ་ཡོདཔ་ད་ཁྲོམ་གྱི་འཆར་གཞི་ནང་ལུ་ས་གོ་ཨེ་ཀར་བཞི་བཟོ་སྟེ་ཡོད་ས་ལས་ས་གོ་ཀ་བ་ཛོན་ཨེ་གི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་སྦེ་ཁྲོམ་ཁར་སྡོད་མི་གི་ཁྱིམ་གྱི་ཇོ་བདག་དེ་ཚུ་ཁྲོམ་སྡེ་མཛེས་ཆ་དང་ལྡནམ་སྦེ་བཞག་ནི་གི་དོན་ལས་ཁོང་རའི་གི་བྲན་ཁྱིམ་དང་དེ་གི་མཐའ་འཁོར་དེ་ཚུ་ཧིང་སངས་ས་སྦེ་བཟོ་དགོ་པའི་གསལ་བསྒྲགས་ཅིག་འབད་ནུག། ཏེ་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཁོང་རའི་གི་ཁྱིམ་གྱི་མཐའ་འཁོར་ལུ་མི་འགྱོ་ས་གི་ལམ་དེ་ཚུ་བཅོ་ཁ་རྐྱབ་དགོཔ་མ་ཚད་ཁྱིམ་དེ་ཚུ་ནང་ལུ་བྱ་ཡི་ཚང་བཅའ་མ་བཅུག་པར་བཞག་ནི་གི་དོན་ལས་ཁྱིམ་སྐྱོན་ཕོག་ཡོད་མི་དང་རྣམ་པ་མེདཔ་ཐལ་ཐལཝ་དེ་ཚུ་གསོ་དགོཔ་སྦེ་བཀོད་ཡོདཔ་ཨིན་མས། ཏེ་དེ་དང་འཁྲིལ་ཏེ་སྦེ་ད་རེས་དགེ་ལེགས་ཕུག་ཁྲོམ་གྱི་ཁྱིམ་གྱི་ཇོ་བདག་མང་ཤོས་ཅིག་གིས་ར་ཁོང་རའི་གི་བྲན་ཁྱིམ་གུ་ལུ་སྐྱོན་ཕོག་སྟེ་ཡོད་མི་དང་རྨི་ལམ་ཉམས་བཅོས་ཀྱི་ལཱ་དེ་ཚུ་འབད་བསྒང་ར་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་མི་མང་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་གིས་སྦེ་ཏེ་ཉམས་བཅོས་ཀྱི་ལཱ་འགོ་མ་བཙུགས་པར་ཡོད་མི་དེ་ཚུ་གིས་ཚུར་མགྱོགས་སུ་ཅིག་སྦེ་ར་འབད་དགོཔ་སྦེ་སླབ་ནུག། ཏེ་ད་རུང་ཁྲོམ་ཁར་སྡོད་མི་དེ་ཚུ་ལུ་ཁོང་ར་སྡོད་ས་གི་ཁྱིམ་གྱི་མཐའ་འཁོར་ལས་ཕར་ས་གོ་དེ་ཚུ་རྒྱ་ཆེ་ཆེ་སྦེ་བཟོ་དགོཔ་སྦེ་སླབ་ནུག། ཏེ་ད་རེས་དགེ་ལེགས་ཕུག་ཁྲོམ་སྡེ་གི་ས་གོ་ནང་ལུ་བྲན་ཁྱིམ་162་དེ་ཅིག་གི་རྩིས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་མར་ཚ་ལ་རྒེད་འོག་ཀེ་བ་ཐང་མཚོ་གླིང་མཁར་སྤྱི་འོག་གི་མི་སེར་དེ་ཚུ་གླངམོ་ཆེ་དང་འབྲེལ་བའི་གི་སྟབས་མ་བདེཝ་མང་སུ་མང་སུ་སྦེ་ཐོན་དོ་ཡོདཔ་ཨིནམ་ད་དེ་ས་གནས་དེ་ཚུ་ནང་ལུ་གླངམོ་ཆེ་དེ་ཚུ་གིས་དགེ་རྩ་གི་ཞིང་ཨེ་ཀར་7་ལྷགཔ་ཅིག་མེདཔ་བཏང་ཚར་ཏེ་འབད་དོ། ཏེ་གཡུས་ཁ་གི་མི་དེ་ཚུ་གིས་སླབ་མི་ནང་ལུ་དུས་ཅི་ལས་གླངམོ་ཆེ་དེ་ཚུ་མི་སྡོད་ས་ལས་ཕར་འོང་ནི་འགོ་བཙུགས་ཏེ་ཡོདཔ་ལས་མི་གི་ཚེ་སྲོག་ལུ་ཉེན་ཁ་སྦོམ་སྦེ་ར་འདུག་ཟེར་ཨིན་མས། ཏེ་ད་རུང་མི་དེ་ཚུ་གིས་སླབ་མི་ནང་ལུ་གླངམོ་ཆེ་དེ་ཚུ་བདའ་བཏང་ནི་གི་རྩིས་རྐྱབ་སྟེ་ར་ཡོད་རུང་ལཱ་ཁག་མ་ཚུགས་པར་དགེ་རྩ་གི་ཞིང་དེ་ཚུ་ལེ་ཤ་ཅིག་ར་མེདཔ་བཏང་ཚར་ཡི་ཟེར་ཨིན་མས། ཏེ་གླངམོ་ཆེ་དེ་ཚུ་གིས་དགེ་རྩ་མེདཔ་བཏང་ནི་གིས་མ་དོ་བར་ཁ་ཙ་ཁ་ཉིནམ་ཅིག་ཁར་སྤྱི་འོག་དེ་ནང་གི་སྣུམ་འཁོར་ཅིག་དང་ཏེ་ཁྱིམ་གུ་ལུ་གནོདཔ་བཀལ་ཡོདཔ་ཨིན་མས། དེ་འབདཝ་ལས་གཡུས་ཁ་གི་མི་དེ་ཚུ་གིས་ས་གནས་ཀྱི་དབང་འཛིན་དེ་ཚུ་ལུ་ཉིན་རེ་གི་གློག་མེ་གི་ར་བ་བགོ་དགོ་པའི་གི་གནང་བ་ཅིག་ཞུ་ནུག། ཏེ་དེ་ལུ་མར་ཚ་ལ་རྒཔོ་གིས་སླབ་མི་ནང་ལུ་རྒེད་འོག་བདག་སྐྱོང་གི་ཧོངས་ལས་སྤྱི་འོག་དེ་ནང་ལུ་དེའི་འཕྲོ་ལས་ཉིན་རེ་གི་གློག་མེ་ར་བ་བགོ་ནི་གི་ཏེ་ཁྱིམ་དེ་ཚུ་ག་ར་ཁ་གཏོར་ཏེ་ཡོད་ནི་དེ་གིས་ལཱ་ཁག་བཏང་ནི་མས་ཟེར་བཤད་ཅི། ཨིན་རུང་རྒེད་འོག་སོ་ནམ་ཡིག་ཚང་དང་དེ་བཟུམ་སྦེ་མར་ཚ་ལ་རྒེད་འོག་བདག་སྐྱོང་གི་ཤུལ་མའི་གི་རྩིས་ལོ་ནང་ལུ་ཉིན་རེ་གི་གློག་མེ་གི་ར་བ་བགོ་ནི་གི་ཐབས་ལམ་དེ་ཚུ་བལྟ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་གིས་ཁོང་གིས་གླངམོ་ཆེ་དེ་ཚུ་བདའ་བཏང་ནི་ནང་ལུ་ཆ་རོགས་འབད་དོ་ཟེར་ཨིན་མས། ཏེ་མི་སེར་དེ་ཚུ་གིས་དགེ་རྩ་དེ་ཁོང་ར་ཟ་ནི་རྐྱངམ་ཅིག་མེན་པར་ནོར་གྱི་ཕྱག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། མོང་སྒར་རྩ་མང་རྒེད་འོག་གི་མི་སེར་དེ་ཚུ་གིས་ཁོང་ཆ་ཁྱབ་ལྷུན་རྩེ་དང་མོང་སྒར་གྱི་གཞུང་ལམ་དང་མཐུད་ནི་གི་དོན་ལས་ཀུ་རི་ཆུ་གུ་ལས་ཟམ་ཅིག་རྐྱབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་ཀུ་རི་ཆུ་གུ་ལས་ཟམ་མེད་མི་དེ་གིས་མི་དེ་ཚུ་མོང་སྒར་ལས་རྒེད་འོག་ལྟེ་བ་ཚུན་ཚོད་ལུ་གླིང་མི་ཐང་དང་ཡོངས་ཀ་ལ་བརྒྱུད་དེ་གི་སྦེ་ཀི་ལོ་མི་ཊར་73་དེ་ཅིག་འགྱོ་དགོཔ་ཡོདཔ་ད་མི་ལ་ལུ་ཅིག་གིས་རྡོ་རྗེ་ལུང་གུ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་བདའ་སྟེ་སྦེ་རྐང་སྟོང་སྦེ་འགྱོ་དོ་ཡོདཔ་ཨིན་མས། ཏེ་དེ་གི་སྐོར་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབད་མི་ཨིན། བན་ཇ་དང་ཐིན་མོ་ཏོག་ཀ་རི་སྤྱི་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོ་ནི་གི་དོན་ལས་རྡོ་རྗེ་ལུང་གུ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་ལུ་ར་བརྟེན་དོ་ཡོདཔ་ཨིན་མས། ཏེ་རྒེད་འོག་ལྟེ་བ་ལས་སྤྱི་འོག་དེ་ཚུ་ནང་སོ་ནམ་ཞིང་ལམ་སེལ་ཏེ་ཡོད་རུང་མི་མང་ཤོས་ཅིག་གིས་ར་ལམ་ཐག་ཐུང་མི་ལུ་བརྟེན་སྤྲིན་ཟམ་གུ་ལས་ར་འགྱོ་དོ་ཟེར་ཨིན་མས། དེ་ཡང་ཁོང་གི་གཡུས་ཁ་ལས་མོང་སྒར་ཚུན་སོ་ནམ་ཞིང་ལམ་བདའ་སྟེ་འགྱོ་བ་ཅིན་དུས་ཡུན་ཆུ་ཚོད་2་དེ་ཅིག་འགོར་ཏེ་ཡོད་རུང་རྡོ་རྗེ་ལུང་སྤྲིན་ཟམ་གུ་ལས་འགྱོ་བ་ཅིན་དུས་ཡུན་ཆུ་ཚོད་1་དེ་ཅིག་ལས་བརྒལ་མི་འགོར་ཟེར་བཤད་ཅི། དེ་བཟུམ་སྦེ་མོང་སྒར་ལས་རྩ་མང་རྒེད་འོག་ཚུན་ཚོད་ཡང་མི་ཚུ་ཡོངས་ཁ་ལས་བརྒྱུད་དེ་ཀི་ལོ་མི་ཊར་73དེ་ཅིག་འགྱོ་དོ་ཡོད་རུང་ག་དེམ་ཅིག་སྦེ་ཀུ་རི་ཆུ་གུ་ལས་ཟམ་གསརཔ་ཅིག་རྐྱབ་ད་པ་ཅིན་དེ་གིས་ལམ་ཀི་ལོ་མི་ཊར་35དེ་ཅིག་ཐུང་སུ་འགྱོ་འོང་ཟེར་ཨིན་མས། ཆུ་མཐའ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འབད་ནི་དེ་གིས་ད་ཁ་ཙ་འབད་རུང་ལོག་ལྟབ་ལས་འགྱོ་མི་ཕར་ཐེབས་འགྱོ་མི་ཕར་ང་བཅས་སྐོར་ར་རྐྱབ་བཏངམ་ད། ད་ཚོད་བསྲེ་ཅིག་ར་འབད་རུང་འདྲ་ག་ཅི་ར་ཨིན་རུང་ག་ཅི་གི་ཐད་ལས་འབད་རུང་ནཱ་ལས་ཕར་འབག་སྦེ་འབདཝ་ད་ལུ་གནམ་མེད་ས་མེད་ཁ་ཙ་ཐེབས་སྦེ་འགྱོ་ནི་དེ་གིས་ང་བཅས་ཀྱིས་ག་རི་ཊིབ་ཅིག་འབག་པ་ཅིན་ཨ་ནི་གི་གླ་ཆ་ཅིག་ལོགས་ཀ་མེན་ལོགས་ཀ་ཁེབ་ས་འདི་མིན་ནུག་པ། འདི་ལགས་རྒྱུས་ཙམ་ཅིག་ར་ཨིན། ཨ་ཙི་མར་ལས་འབད་བ་ཅིན་ཨ་ཙི་རེ་ཁེབ་ས་རེ་ཕོག་ནི་གི་རེ་བ་སྦོམ་སྦེ་བསྐྱེདཔ། གང་ལ་སྤོང་ལས་བན་ཇར་ཚུན་ཚོད་མ་པ་ལས་ར་ང་བཅས་ར་རྒེད་འོག་ནང་འབད་ནི་དེ་གིས་ནཱ་ར་འོང་དགོ་པས། དེ་ལས་རྒེད་འོག་གི་ལཱ་འབད་འོང་རུང་ཡིག་ཚང་ནང་ལཱ་འཐོན་ཏེ་འོང་རུང་ནཱ་གིས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི། ཕར་ལས་བསྐོར་ཏེ་འབད་བ་ཅིན་ཀི་ལོ་མི་ཊར་141དེ་ཅིག་ནཱ་འོང་དགོ་པས། ཨ་ནི་འབདཝ་ད་མར་ཁུ་གནམ་མེད་ས་མེད་བཟོ་མས་ཟེར་ཞུ་ནི་ལགས། རྒེད་འོག་ནང་གི་འོང་དགོ་པས། ད་མར་ལས་ག་རི་མང་ཤོས་སྦེ་འོང་དགོ་པས་ལགས། ཕར་ལས་བསྐོར་ཏེ་འོང་པ་ཅིན་མར་ཁུ་1000དེ་ཅིག་ཐེབས་ཟེར་མས་ལགས། ད་ཨ་ནི་གིས་མི་ལང་མས། ལཱ་ཁག་ར་བཏང་མས་ཟེར་ཞུ་ནི་ལགས། ཏེ་རྩ་མང་རྒཔོ་གིས་སླབ་མི་ནང་སོ་ནམ་གཞུང་ལམ་འདི་བསལ་ཏེ་ལོ་དག་པ་ཅིག་གི་རྒྱབ་ལས་ཟམ་རྐྱབ་ནི་གི་ཅ་ཆས་ཚུ་ལྷོད་ཅི་ཟེར་ཨིན་མས། ཨིན་རུང་ཟམ་རྐྱབ་ནི་གི་ཅ་ཆས་འདི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་འཕྲུལ་ཆས་སྦོམ་ཚུ་འབག་མི་ཚུགས་ནི་ཨིནམ་ལས་ཧེ་མའི་འཆར་གཞི་འདི་ཆ་མེད་བཏང་དགོཔ་ཐོན་ཡི་ཟེར་བཤད་ཅི། ལས་འགུལ་གྱི་འབད་རུང་ད་མེ་ཤིན་འདི་ཚུ་ག་ཅི་ར་ཨིན་རུང་ཅ་ཆས་སྦོམ་འདི་ཚུ་འབག་འོང་ནི་དེ་གིས་དེ་ཙམ་གྱིས་ཁོང་ལུ་ལཱ་ཕན་མེད་བཏོན་ནི་མས། ད་ཟད་འགྲོ་ཐེབས་འགྱོ་ནི་མས་ཟེར། ད་ང་བཅས་གཞུང་དང་རོགས་ཕར་གྱི་ལས་འགུལ་གྱི་གསུང་གྲོས་དེ་སྦེ་མཛད་ཞིནམ་ལས་རོགས་ད་གཞུང་གིས་དེ་བཞག་སྦེ་དེ་ལས་ང་བཅས་ལས་འགུལ་གྱི་བཅའ་མར་དེ་སྦེ་བཞག་སྟེ་ལགས། ད་ཟམ་ཏན་ཏན་ནམ་འགོ་བཙུགས་ན་དེ་ང་བཅས་ད་ལྟོ་ཡིག་ཐོག་གི་དེ་མ་བཀོད། མ་པ་ད་གསུང་གྲོས་དེ་བྱུང་ཡི་ལགས། ད་ག་དེ་མགྱོགས་མགྱོགས་ད་2025ནང་ལས་དེ་ལོ་འགོ་བཙུགསཔ་ཅིག་དེ་ལཱ་ཡང་འགོ་བཙུགས་ནི་སྦེ། ཏེ་ག་དེམ་ཅིག་སྦེ་ཀུ་རི་ཆུ་གུ་ལས་ཟམ་ཅིག་རྐྱབ་ད་པ་ཅིན་དེ་གིས་རྩ་མང་རྒེད་འོག་གི་སྤྱི་འོག་གཉིས་ཀྱི་ཁྱིམ་གུང་པ་160དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གཞན་མི་རྒེད་འོག་དང་རྫོང་ཁག་གི་མི་ཚུ་ཐིམ་ཕུག་དང་བུམ་ཐང་ཁ་ཐུག་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2024གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུན་ལེགས་སྒྲོལམ་གིས་སྦེ་དཀྲོག་མདའ་རྐྱབ་ནི་གི་དབྱེ་ཁག་ནང་ལུ་གྲལ་ཁར་གཏོགས་ནི་ཨིན་མས། ཏེ་དེ་གི་དོན་ལས་ད་རིས་མོ་གིས་བྱ་དགའ་བདེ་ལེགས་ལུ་སྦེ་སྦྱང་བ་དེ་ཚུ་འབད་བའི་བསྒང་ར་འདུག། ཏེ་དེ་མོ་གི་སློབ་སྟོན་པ་ཟླ་བ་ལྷམ་གྱིས་སླབ་མི་ནང་ལུ་ཀུན་ལེགས་ལུ་རྒྱལ་སྤྱི་གི་གནས་ཚད་དང་ལྡན་པའི་གི་དཀྲོག་མདའ་རྐྱབ་ས་གི་ཐང་ནང་ལུ་གོམས་འདྲིས་བརྩི་ནི་གི་དོན་ལུ་སྦྱང་བ་འབད་དགོཔ་འདི་ཁག་ཆེ་ཤོས་ཅིག་འབདཝ་ལས་བྱ་དགའ་ལུ་འོང་ཡི་ཟེར་བཤད་ཅི། ཏེ་ཀུན་ལེགས་ཀྱིས་པེ་ར་ལིམ་པིགསི་ནང་ལུ་གྲལ་ཁར་གཏོགས་ནི་གི་དོན་ལས་དང་ཞག་སྤྱི་ཟླ་གསུམ་པའི་གི་ནང་ལུ་རྒྱ་གར་ལུ་སྦེ་གོ་སྐབས་ཀྱི་སྐོར་ཐེངས་ནང་ལུ་ཏེ་རྒྱལ་སྤྱི་གི་དཀྲོག་མདའ་རྐྱབ་མི་21དང་ཆ་སྟེ་སྦེ་དོ་འགྲན་འབད་དགོཔ་ཐོན་ནུག། ཏེ་དེ་སྒང་མོ་གིས་སྐུ་612ལྷགཔ་ཅིག་ཐོབ་སྟེ་སྦེ་ཨང་13པ་ཐོན་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཀོ་རི་ཡ་ལུ་སྦེ་འགོ་འདྲེན་གོ་སྐབས་ཐེངས་གཉིས་པ་དང་ཏེ་གཞན་མི་གོ་སྐབས་ཀྱི་སྐོར་ཐེངས་དེ་ཚུ་ནང་ལུ་ཡང་གྲལ་ཁར་གཏོགས་པའི་གི་ཤུལ་ལུ་པེ་ར་ལིམ་པིགསི་གི་རྩེད་རིགས་ནང་ལུ་གོ་སྐབས་ཐོབ་ནུག། ཏེ་ཀུན་ལེགས་ཀྱིས་སྤྱི་ཟླ་འདི་གི་ཕྱི་ཚེས་30གི་ཚེ་མི་ཊར་10གྱི་ས་ཁར་ལས་དཀྲོག་མདའ་རྐྱབ་ནི་གི་དབྱེ་ཁག་ནང་ལུ་ལུས་རྩལཔ་17དང་ཆ་དོ་འགྲན་འབད་ནི་གི་ལས་རིམ་འདུག། ཏེ་མོ་གིས་དཀྲོག་མདའ་རྐྱབ་ནི་དེ་སྤྱི་ལོ་2018ལས་འགོ་བཙུགས་ཡོདཔ་ད་མོ་གིས་ད་ལྟོ་ཚུན་ཚོད་ལུ་རྒྱལ་སྤྱི་གི་རྩེད་རིགས་འགྲན་བསྡུར་ཁག་ལྔ་ནང་ལུ་འབྲུག་གི་ཁ་ཐུག་ལས་གྲལ་ཁར་གཏོགས་ནུག། ལྷོ་ཨེ་ཤི་ཡ་རྐང་རྩེད་ཚོགས་པ་AFCགི་ཅེ་ལེནཇ་ལིག་ནང་ལུ་སྤ་རོ་FCའདི་སྡེ་ཚན་ཀ་པའི་གི་ནང་ལུ་ཚུད་ཡོདཔ་ཨིན་མས། ཏེ་དེ་ནང་ལུ་རྒྱ་གར་གྱི་ཨིསཊ་བེང་གཱལ་FCདང་ལེ་བྷ་ནོན། དེ་ལས་ནི་མེཇ་SCདེ་ལས་བང་ལ་དེཤ་གི་བ་ཤུན་དྷ་ར་ཀིངསི་ཟེར་མི་སྡེ་ཚན་འདི་ཚུ་ཡང་ཚུད་ཡོདཔ་ཨིན་མས། ཏེ་སྤ་རོ་FCགི་སྡེ་ཚན་ཀ་པའི་གི་རྩེད་འགྲན་འདི་ཚུ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་ནི་གི་གོ་སྐབས་ཐོབ་ནི་སྦེ་ཡོདཔ་ད་དེ་ཏེ་སྤྱི་ཟླ་10པའི་གི་སྤྱི་ཚེས་26ལས་སྤྱི་ཟླ་11པའི་གི་སྤྱི་ཚེས་2ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། སྤྱི་ལོ་2022ཀྱི་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་འདི་ཚུ་གིས་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། དུས་ཅི་གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུན་ལེགས་སྒྲོལམ་གིས་སྦེ་དཀྲོག་མདའ་རྐྱབ་ནི་གི་དབྱེ་ཁག་ནང་ལུ་གྲལ་ཁར་གཏོགས་ནི་གི་ལས་རིམ་འདུག། ཕུན་ཚོགས་གླིང་ཨོ་མ་ཆུ་ས་གོ་ཀ་པའི་གི་ནང་གི་ཁྲོམ་གོང་འཕེལ་ལས་འགུལ་གྱི་ལཱ་འདི་ཚུ་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་སྙན་གསན་གནང་། ང་ལས་འགྱུར་བ་མེད་པའི་དམ་བཅའ་ཡོད། ང་ལས་འགྱུར་བ་མེད་པའི་དམ་བཅའ་ཡོད། ལགས་ལགས། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ད་རེས་ཚར་གཅིག་ནངས་པ་གནངས་ཚེ་ཞལ་ཚིག་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ལོག་སྟེ་སྦེ་བསྐྱར་དུ་ཞུ་གེ། ནངས་པ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་ཚེས་19་སྤྱི་ལོ་2024་སྤྱི་ཟླ་བརྒྱད་པའི་གི་སྤྱི་ཚེས་23་གཟའ་སྤེནམ་ཉིནམ་འཁྲུག་མས། ཉིནམ་ཆུ་སྤྲེལ་རྟེན་འབྲེལ་སྐྱེ་བ་འཕྲོད་སྦྱོར་ས་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་བཟོ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་འདི་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི་འདི་བཟུམ་སྦེ་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་མནའམ་གཏོང་ལེན་འབད་ནི་དང་གཤིན་པོའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། ཏེ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་གནངས་ཚེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་ཚེས་20་སྤྱི་ལོ་2024་སྤྱི་ཟླ་བརྒྱད་པའི་གི་སྤྱི་ཚེས་24་གཟའ་ཉིམ་སྐར་མ་གནམ་འབྲུག་ཉིམ་ཤིང་བྱ་རྟེན་འབྲེལ་དགའ་བཞི་འཕྲོད་སྦྱོར་མེ་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ལམ་འགྲུལ་འབད་ནི་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། ཏེ་ཉིནམ་འདི་ཁར་ལུ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་མཇུག་ར་ཞུ་ཚེ་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་21་སྤྱི་ལོ་2024་སྤྱི་ཟླ་བརྒྱད་པའི་གི་སྤྱི་ཚེས་25་གཟའ་ཟླཝ་སྐར་མ་ཐ་སྐར་ཉིམ་མེ་ཁྱི་རྟེན་འབྲེལ་མ་རིག་འཕྲོད་སྦྱོར་ཆུ་ཀླུང་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་བ་དན་དབུས་པ་ལ་གཏོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་རེས་རེས་གཟའ་པ་སངས་ཀྱི་ཕྱི་རུ་ཆུ་ཚོད་7་དང་སྐར་མ་20་གི་ནངས་པ་གནངས་ཚེ་ཞུ་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ཏེ་ནཱ་ལས་མར་ད་རེས་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ད་ཆུ་ཚོད་7་དང་སྐར་མ་30་གི་ལཱ་གཡོག་དང་ཚོང་འབྲེལ་གྱི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ཏེ་དེ་མ་རིང་ཚུན་གྱི་ནང་འཁོད་ད་རེས་སྙན་གསན་མི་ག་ར་ཐུགས་སྤྲོ་བྱུང་ནི་གི་དོན་ལས་གླུ་གཞས་འདི་ཚུ་གི་གྲལ་ཁ་ལས་ལེགས་སོ་ལེགས་སོ་ཟེར་ཀུན་བཟང་རྡོ་རྗེ་གིས་འཐེན་ཏེ་ཡོད་པའི་གི་གླུ་གཞས་འདི་ཕུལ་དོ་ཟེར་ཞུ་ནི། ཐུགས་དགྱེས་པའི་སྒོ་ལས་སྙན་གསན་གནང་ཤིག་ལགས། མཛད་པའི་ཆོས་ལ། དགའ་མི་ཡར་ལ་སེང་གེ་སྐོར་གསུམ། མཇལ་བའི་རྟེན་འབྲེལ་ཡར་ལ་ནི་བཀའ་དྲིན་ཤིན་ཏུ་ཆེ་སོང་། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ་ལགས། སྤང་སྟོད་ཡར་ལ་མཛད་པའི་ཆོས་ལ། སྤང་སྨད་ཡར་ལ་ཤ་བ་སྐོར་གསུམ། མཇལ་བའི་རྟེན་འབྲེལ་ཡར་ལ་ནི་བཀའ་དྲིན་ཤིན་ཏུ་ཆེ་སོང་། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ་ལགས། ཚོགས་སྟོད་ཡར་ལ་མཛད་པའི་ཆོས་ལ། ཚོགས་སྨད་ཡར་ལ་ཉ་མོ་སྐོར་གསུམ། འཛོམས་པའི་རྟེན་འབྲེལ་ཡར་ལ་ནི་བཀའ་དྲིན་ཤིན་ཏུ་ཆེ་སོང་། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ་ལགས། དབུས་སྟོད་ཡར་ལ་མཛད་པའི་ཆོས་ལ། དབུས་སྨད་ཡར་ལ་ཡབ་ཡུམ་སྐོར་གསུམ། འཛོམས་པའི་རྟེན་འབྲེལ་ཡར་ལ་ནི་བཀའ་དྲིན་ཤིན་ཏུ་ཆེ་སོང་། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ། ལེགས་སོ་ལགས་ཟེར་ན་ལེགས་སོ་ལགས་ནི་ལེགས་སོ་ལགས། ལགས་སོ་ལགས། ད་ད་ལྟོ་གླུ་གཞས་འདི་ཚུ་གི་གྲས་ཁ་ལས་ཏེ་ཀུན་བཟང་རྡོ་རྗེ་གིས་སྦེ་ཐོན་ཏེ་ཡོད་པའི་གི་ཞབས་ཁྲ་ལེགས་སོ་ལེགས་སོ་ཟེར་མི་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་ཉན་གསན་ཚརཝ་ད་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་7་དང་སྐར་མ་29་ལྷགཔ་ཅིག་འདུག་འདི་སྦེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་རེས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་7་དང་སྐར་མ་30་གི་ཏེ་ལས་རིམ་འདི་རྒྱང་བསྒྲགས་ཞུ་གེ། འདི་ནང་ལུ་དོན་ཚན་འདི་ལཱ་གཡོག་དང་ཚོང་འབྲེལ་གྱི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཚོང་ལཱ་འབད་བའི་གི་སྐབས་ལུ་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་མས་ག་དང་སྟབས་མ་བདེཝ་ཐོན་ཡོད་མི་འདི་ཚུ་ཐབས་དང་གནས་སྐབས་འདི་ཚུ་བསྟུན་ཏེ་གིས་སྦེ་ག་དེ་སྦེ་སེལ་དགོཔ་ཡོད་ག་འདི་གུ་ལུ་གཞི་བཞག་སྟེ་སྦེ་འཁྲབ་སྟོན་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་བཟོ་སྟེ་ཡོད་མི་འདི་ཕུལ་དོ། ཉན་གསན་གནང་ཤིག་ལགས། ལཱ་གཡོག་དང་ཚོང་འབྲེལ་གྱི་ལས་རིམ་གསན་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་དངོས་གྲུབ་རྡོ་རྗེ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ཀྱི་ལས་རིམ་གྱི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་བྱུང་ཁུངས་ལུ་གཞི་བཞག་སྟེ་མཐོ་རིམ་ཤེས་ཚད་མཐར་འཁྱོལ་མི་ན་གཞོན་བཀྲ་ཤིས་ཀྱིས་ཁོ་རའི་མི་ཚེ་འདི་དོན་དག་ལྡནམ་ཅིག་བཟོ་ནི་དང་དེ་གི་ནང་དོན་གཉིས་ལས་ ཚོང་ལམ་ལུ་བལྟ་སྟེ་སློབ་གྲྭའི་སློབ་ཕྲུག་ཚུ་གི་སྒྲིག་གོ་བཀྲམ་སྤེལ་དང་འབྲེལ་བའི་བཟོ་གྲྭ་ཁང་ཚན་གཞི་བཙུགས་འབད་བའི་གི་མཐའ་མ་དེ་དང་འབྲེལ་བའི་མི་སྡེའི་རྒྱབ་སྐྱོར་དང་ཚོང་ལམ་གྱི་གནས་སྟངས་བཟོ་གྲྭ་ཁང་གི་གནས་སྟངས་ག་དེམ་ཅིག་ལུ་ལྷོད་དེ་ཡོདཔ་ཨིན་ན་གི་སྐོར་ལས་འཁྲབ་སྟོན་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། ཝའི་ལྟོ་ཚང་སྐུ་གཟུགས་སྐུ་གཟུགས། ཝའི་ག་ལས་ཐོནམ། ཝའི་སྐུ་གཟུགས་བཟང་པོ་ཝའི་ལྟོ་ཚང་ཝའི་མ་ཕྱི་པ་ཧ་ལམ་ཅིག་ཡར་སོ་ཡི། ཨིན་པས། ཏེ་ཁྱོད་སླབ་དོ་བཟུམ་སྦེ་ཝའི་ད་རིས་འབདན་ཨ་ནཱ་ཀྲིག་ཀྲི་ར་མས། ང་བཅས་ནེ་ཕྱི་ས་གོ་འདི་ནཱ་མཆོད་རྟེན་སྦོ་ལོགས་ཁར་སྦེ་སྦེ་ཁྱོད་དུས་ཚོད་ཡོད་གོ་ཤིག། ཨ་ཕར་འགྱོ་མཆོད་རྟེན་སྐོར་ར་རྐྱབ་ཤེས་ཐོ་ཅིག་བཏང་སྦེ་སྡོད་གེ་མེན་ན་ཁོ་རེ། ཨིན་པས་ཁོ་རེ། མ་ཕྱི་པ་ཧ་ལམ་ཅིག་ཡར་སོ་ཡི་སྨོ། ད་ད་རིས་ཕྱད་པས་སེམས་དགའ་ཡི། ཏེ་ཨ་ཙི་ཅིག་བློ་ཅིག་སླབ་སྦེ་སྡོད་གེ་ཏེ་སྨོ་ཤིག། ཨིན་པས། འགྱོ་ཤོག་ནང་ན་འགྱོ་གེ། ཏེ་ཝའི་ལྟོ་ཚང་ད་སླབ་ཚེ་ཏེ་ལོ་ངོ་མང་རབས་ཅིག་སློབ་གྲྭ་ནང་སྡོད། ད་མཐོ་རིམ་ཤེས་ཚད་མཐར་འཁྱོལ་སྦེ་སྦེ་ད་ནཱ་ལས་ཕར་རང་གི་རྐངམ་རང་ལོང་སྡོད་དགོ་པས་སྨོ་ཤིག། མནོ་བསམ་ཅིག་ག་དེ་སྦེ་བཏང་དོ་ཁོ་རེ་མི་ཚེ་འདི་མཐར་འཁྱོལ་ནི་གི་དོན་ལུ། མ་པ་འདི་ད་མཐོ་རིམ་ཤེས་ཚད་འདི་མཐར་འཁྱོལ། ཨིན་རུང་ཡང་ད་ག་དེ་སྦེ་འོང་ག་མ་ཤེས་མས་ད། གཞུང་གཡོག་ཅིག་ནང་འཛུལ་དགོ་པས་ཟེར་གདམ་ཅིག་ཟེརཝ་ད་ལུ་སྔོན་འགྲོའི་ཆོས་རྒྱུགས་འདི་བཀལ་དགོ་པས། ད་འདི་ནང་ལས་ལེགས་ཤོམ་སྦེ་མཐར་འཁྱོལ་མ་ཚུགས་པ་ཅིན་ག་ཅི་འབདཝ་དྲག་ག་ཡང་མ་ཤེས་པར་ཡོད་ཁོ་རེ། ཏེ་ད་གནམ་མེད་ས་མེད་རང་གིས་རང་ལུ་དོགས་པ་བཙུགས་ཏེ་མེན་པར་དོན་ཆེ་ར་ཝའི་ཁྱོད་ཡོན་ཏན་བཏང་མི་འདི་ཏེ་ཆུང་ཀུ་སྒང་ལས་ར་ཕམ་གྱིས་བཟུམ་ཅིག་ར་འབད་རུང་ད་གཡོག་ཅིག་ཐོབ་པའི་གི་རེ་ཆེ་ལུ་སྦེ་ཨིན་པས། ཏེ་རང་གི་ཁ་ཐུག་ལས་རྩ་ཅིག་འགན་སྦེ་བལྟ་ནི་མེན་ན་ཁོ་རེ། ང་འབད་བ་ཅིན་འདི་ཨ་ནི་ཞི་གཡོག་གི་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་རྩ་འགེངས་རྐྱབ་འབད་ཞིནམ་ད་གཞུང་གཡོགཔ་ཅིག་སྦེ་སྡོད་ནི་གི་འཆར་གཞི་ཡོད། ཏེ་ད་ཁོ་རེ་ལཱ་གཡོག་ནང་ལུ་འཛུལ་ནི་འདི་ཨ་ནི་སྦེ་ཁྱོད་གློག་གི་འཕྲོ་འདི་ཉན་ད་ལྟཝ་ད་ལུ་ཁྱོད་གནམ་མེད་ས་མེད་ཅིག་སྤྲོ་བ་ཅིག་ཡོད་ཡོདཔ་མ་འདྲས། ག་ཅི་འབད་ནི་འཆར་གཞི་ཡོད་དེ་ཝའི་ཕྲང་སླབ་ད་པ་ཏེ། ང་གིས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་སྦེ་གྲུབ་འབྲས་ལེགས་ཤོམ་ཅིག་ཐོན་ཚུགས་པ་ལུ་ལཱ་ཁག་རྐྱབ་ནི་བཟུམ་ཅིག་འདུག། ཨ་ནི་སྦེ་འབདཝ་ད་ལུ་ཚོང་འཆམ་ཆེན་ཅིག་རྐྱབ་སྡོད་དགོ་ནི་འདྲས་ཟེར་མནོ་ཡི་པ་ཡ། ཝའི་ཨིན་ན་ལྟོ་ཚང་། ད་ཚོང་ཟེར་སླབ་ད་ལུ་མ་པ་རང་གིས་གནས་སྐབས་དང་ཐབས་ལམ་ས་གཞན་དང་མ་འདྲཝ་ཅིག་སྟོན་སྦེ་སྦེ་ཏེ་འགོ་བརྩམ་མ་ཤེས། དེ་མེན་པ་ཅིན་འདི་ད་རེས་ནངས་པ་ཚོང་གི་ལཱ་ཁག་འདུག་ལོ་མས་ཁོ་རེ། ཏེ་མ་པ་ཚོང་ཟེར་སླབ་ད་ལུ་ཁྱོད་ནཱ་གནས་སྐབས་མ་འདྲཝ་ཅིག་ཡོད་དོ་ནི་མས། སླབ་ད་ཏེ་ཝའི་ང་ལུ། ང་ཚོང་རྐྱབ་ནི་སྤྲོ་བ་མེད། ཁྱོད་གནས་སྐབས་ང་ཡང་ཨརཝ་འདི་རྐུ་མི་ཆེ། ཨིན་མ་པ་ཁྱོད་ཀྱིས་སླབ་དོ་བཟུམ་སྦེ་ར་ད་ད་རེས་ནངས་པ་ཚོང་རྐྱབ་ཟ་བ་ལུ་ཡང་ལཱ་ཁག་འདུག། ཏེ་ད་ང་ར་གི་མནོ་ས་ལས་འབད་བ་ཅིན་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་སློབ་གྲྭ་མང་རབས་ཅིག་འདུག། ཏེ་སློབ་གྲྭ་ཁག་ཚུ་ནང་ལས་ཕར་ཏེ་ལོ་ལྟར་བཞིན་དུ་སློབ་ཕྲུག་ཨ་ལུ་ཚུ་གི་དོན་ལས་ཏེ་ད་སྒྲིག་གོ་འདི་ཚུ་ཡང་མཁོ་སྒྲུབ་འབད་དགོཔ་ལེ་ཤ་ར་འདུག། ཨ་ནི་སྦེ་འབདཝ་ད་ལུ་ཨ་ནི་སྒྲིག་གོ་གི་བཟོ་གྲྭ་ཁང་ཅིག་འགོ་བཙུགས་དགོ་ནི་འདྲས་ཟེར་མནོ་ཡི་ཁོ་རེ། ཝའི་མ་པ་འདི་ལྟོ་ཚང་གནས་སྐབས་འདི་ར་འདི་ཅོ་ཅོ་ར་མེན་པས། ཁྱོད་ར་སླབ་དོ་བཟུམ་སྦེ་རྒྱལ་ཁབ་ནང་ལུ་སློབ་གྲྭ་འདི་མ་ཧིང་ཟེར་ཅིག་འདུག་སྨོ་ཤིག། ཏེ་གཞུང་ལས་ཆ་རོགས་ཅིག་འཚོལ་དེ་སྦེ་འབད་བ་ཅིན་ར་འདི་ཁྱོད་ཚོང་ལཱ་འདི་ར་འདི་བརྟན་ཏོག་ཏོ་སྦེ་སྡོད་ནི་ཅིག་བཟུམ་སྦེ་མཐོངམ་མས། ཏེ་གཞན་མི་ར་འདི་ང་སླབ་དོ་བཟུམ་སྦེ་ད་ཡུདཔ་ཅིག་གཅིག་གིས་ཨོ་ཏོག་ཏོ་སྦེ་འགྱོ་བ་ཅིན་ག་ར་དེ་གུ་ཁ་ཐུག་རྐྱབ་སྡོད་སྦེ་འབད་སྒང་ལས་ལཱ་ཁག་རྐྱབ་མས། གནས་སྐབས་གཉིསཔ་འདི་ཚུ་ར་འདི་ཁྱོད་གནས་སྐབས་འདི་མ་པ་གསརཔ་ཅིག་ཨིན་པས་མས་ཁོ་རེ། དེ་ལས་བརྟེན་ཏེ་གིས་སྦེ་ཁྱོད་ར་རྐྱངམ་ཅིག་མེན་པར་ལཱ་གཡོག་གི་གོ་སྐབས་སྦེ་ཕུལ་ས་སྦེ་བྱིན་ཚུགས་ནི་མས། དེ་མ་ཚད་ཏེ་ང་བཅས་རའི་རྒྱལ་ཁབ་ནང་བཟུམ་ཅིག་ར་འབད་དེ་འབད་ས་ཅིག་རུང་ད་མི་ལོ་ལྟར་བཞིན་དུ་ང་བཅས་ཀྱི་ཚོང་འབྲེལ་གྱི་རྩིས་ཆད་འདི་ཚུ་སྟོནམ་ད་ནང་འདྲེན་དང་ཕྱི་ཚོང་གི་བར་ན་ལུ་གནམ་མེད་ས་མེད་ཁྱད་པར་ཆགས། དེ་ཚུ་ཡང་སེལ་ཚུགས་ནི་མས། ཏེ་མ་པ་ག་ཡང་ནེ་ཅིག་གིས་སླབ་དོ་བཟུམ་མས། ཁྱོད་ར་རྐྱངམ་ཅིག་མེན་པར་སྤྱིར་བཏང་གི་ཏེ་ཁྱོད་ཀྱི་གནས་སྐབས་འདི་གིས་སྦེ་འབད་ཞིནམ་ད་ང་བཅས་རྒྱལ་ཁབ་ལུ་ར་ཕན་ཐོགས་ནི་མས། ངལ་རངས་ཨིན་ལྟོ་ཚང་། མ་ཤེས་ཏེ་དེ་འབདཝ་ད་ག་དེ་སྦེ་འགྱོ་བཏུབ་ག། ང་ར་གི་མནོ་ས་ལས་འབད་བ་ཅིན་ཨ་ནི་བཟུམ་གྱི་ཚོང་ལཱ་ཅིག་རྐྱབ་ཚུགས་པ་ཅིན་ཨ་ཙི་ཅིག་མི་དྲག་ག་ཟེར་མནོ་བཏང་ཡི། གཞན་མི་ཚོང་ལཱ་རྐྱབ་པ་ལུ་ཚོང་རྐྱབ་མི་དང་ཚོང་ཉོ་མི་ག་ར་འདྲན་འདྲ་མས། ད་ཨ་ནི་བཟུམ་གྱི་ང་གིས་ཚོང་ལཱ་ཅིག་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་ར་དང་མཉམ་པའི་གི་ལྟ་རྟོག་ས་ཆ་རོགས་འདི་ཚུ་ལུ་ཡང་གཡོག་གི་གོ་སྐབས་ཅིག་ཡང་སྤྲོད་ཚུགས་ནི་མས། དེ་ལས་ཏེ་ད་ང་བཅས་ར་གི་ནང་འདྲེན་འབད་མི་འདི་ཚུ་ཡང་མར་ཕབ་འབད་ཚུགས་ནི་གི་གོ་སྐབས་ཅིག་འདུག་ཟེར་འཆར་གཞི་འདི་ར་འདི་དེ་སྦེ་བརྩམས་ཏེ་ཡོད་ཁོ་རེ། ལྟོ་ཚང་། གཙོ་བོ་ར་ང་བཅས་ར་ལཱ་ག་ཅི་ར་འབད་དེ་འབད་ས་ཅིག་རུང་ཨ་ནི་མང་ཁེ་བོ་གི་ཐེབས་རྩ་སྒམ་འདི་གི་མནོ་བསམ་བཏང་ཐངས་འདི་ཨིན་ཟེར། དེ་གི་མནོ་བསམ་བཏང་ཐངས་འདི་ར་ལེགས་ཤོམ་ཡོད་པའི་སྒང་ལས་ཏེ་དང་ཕུ་སླབ་ནི་འདུག་སྨོ་ཤིག་རུང་རང་གི་བསམ་པ་སེམས་བསྐྱེད་འདི་ར་བཟངམ་འདྲཝ་ཅིག་འབད་བ་ཅིན་ཏེ་ལམ་འདི་ཡང་དེ་གིས་ར་བཟང་འགྱོ་འོང་ཟེར། ངེའི་ཁ་ཐུག་ལས་འདི་དོགས་པ་མེད་ཁོ་རེ། ཁྱོད་ཀྱི་ཚོང་ལཱ་འདི་ལུ་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས། ཏེ་ལེགས་ཤོམ་མས། ཏེ་ཨ་ཙི་རེ་དེ་ནང་ལས་ཕར་ཡར་དང་མར་ཆ་རོགས་རེ་འབད་དགོཔ་རེ་ཡོད་པས་འབད་བ་ཅིན་སླབ་སྟེ་བཏུབ་ཤིག། མ་པ་ངེ་གི་གནས་སྐབས་རྐྱངམ་ཅིག་ཨིན་ད་ལྟོ། ཏེ་ཨ་ནི་སྦེ་འབདཝ་ད་ལུ་དམ་ཅིག་ཟེརཝ་ད་ལུ་ད་རུང་ཚོང་བཙུགས་པ་ལུ་ཡང་རང་དང་མ་རྩ་མེད། ཏེ་ཚོང་ལཱ་ཨ་ནི་བཟུམ་ཅིག་འགོ་བཙུགས་དགོཔ་འདྲཝ་ཅིག་འབད་བ་ཅིན་མ་དངུལ་ཡང་འབོར་ཆེ་ཏོག་ཏོ་སྦེ་དགོ་ནི་མས། ཏེ་ཆ་རོགས་ཨ་ཙི་ཅིག་ཁྱོད་དྲག་པ་ཏེ་ཨ་ནི་སྦེ་འབདཝ་ད་ཁྱོད་ནང་ལུ་ཐབས་དང་གནས་སྐབས་ཅིག་མེད་ག་ཁོ་རེ། ཨའོ་ལྟོ་ཚང་། ད་ཐབས་དང་གནས་སྐབས་ཟེར་སླབ་སྟེ་ར་འབད་དེ་འབད་ས་ཅིག་རུང་ཁྱོད་གནམ་མེད་ས་མེད་ཅ་རྒྱལཝ་ཅིག་ར་འདི་ངེ་ན་མེད། ཏེ་དེ་འབདཝ་ད་ཝའི་ཁྱོད་ཨ་ཙི་མནོ་བསམ་བཏང་ནི་དགོ་དོ་བས་ཁོ་རེ། ད་ད་རེས་ནངས་པ་གཞུང་གིས་ ག་ཅི་ར་འབད་དེ་འབད་ས་ཅི་རུང་སྒེར་སྡེ་ཡར་རྒྱས་གཏང་ནི་ཡར་རྒྱས་གཏང་ནི་ཟེར། སྒེར་སྡེ་ཡར་རྒྱས་གཏང་ནི་གི་དམིགས་ཡུལ་བསྐྱེད་དེ་གིས་སྦེ་འབད་ཞིནམ་ད་ལུ་དངུལ་ཁང་ནང་ལུ་མ་གི་འཁོན་འགྲོས་བཟུམ་ཅིག་ར་འབད་རུང་ཏེ་རུང་མ་འདྲཝ་མ་འདྲཝ་སྦེ་འདུག། ཁོ་ར་རང་རང་སོ་སོ་གི་ཏེ་ད་གནས་སྐབས་དང་དེ་ལུ་རྒྱབ་སྐྱོར་འབད་ནི་གི་དོན་ལུ། ག་ཅི་ར་ཨིན་རུང་ཏེ་ད་ལྟོ་ང་ཡང་ཨ་ནི་སྦེ་ད་ཁོང་གིས་འཁོན་འགྲོས་བྱིན་པས་ཟེརཝ་ཅིག་མ་གཏོགས་ཅིག་པོ་ལུ་དེ་ནང་ལས་ཕར་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་མི་གོ། དེ་ལེགས་ཤོམ་སྦེ་ཤེས་ནི་གི་དོན་ལུ་ང་བཅས་གཉིས་ད་ད་རིས་ཨ་ཙི་ཕྱིས་སུ་ཅིག་ཡར་སོང་རུང་ཁོང་མར་ད་ཡིག་ཚང་གི་དུས་ཚོད་ཚང་སྟེ་ནངས་པ་འགྱོ་གེ། ཏེ་ཆ་རོགས་སྦེ་ང་འགྱོ་གེ་ལྟོ་ཞུ། དེ་འདི་ཆ་རོགས་ཟེར་རུང་ཧམ་ཅིག་མས་དེ་བ། ཏེ་ད་ང་གིས་ནཱ་ལུ་ཁྱོད་ལུ་བསྟུན་གྲོས་འབད་དོ་བཟུམ་སྦེ་ར་ཁྱོད་ཀྱིས་ཡང་ང་ལུ་རྒྱབ་སྐྱོར་འབད་གནང་མི་འདི་ལུ་དགའ་ཚོར་ཆེ། ཨ་ནི་སྦེ་འབདཝ་ད་ལུ་ནངས་པ་ཁྱོད་བདེ་ཁོམ་ཅིག་ཡོད་པ་ཅིན་འགྱོ་གེ་ཏེ་སྨོ། བདེ་ཁོམ་ཡོད་ནི་འདི་གིས་ར་ཁྱོད་ལུ་འགྱོ་གེ་ཟེར་སླབ་མེན་པོ་ཏེ། དེ་གི་ནང་ལས་ང་འདི་བདེ་ཁོམ་མེད་དེ་ར་འབད་རུང་ཁྱོད་གནས་སྐབས་འདི་ད་ངེ་རང་སྦེ་ཁོ་ར་ལཱ་དང་གཡོག་ཨིན་རུང་བཞག་སྟེ་གིས་སྦེ་འགྱོ་ནི་གི་ད་གདོང་ཁ་ཨིན་ས། དེ་སྐོར་ལས་འདི་ཁྱོད་དོགས་པ་ར་ཟ་མི་དགོ་ཁྱོད་ར། ཡ་ཡ་དེ་འདི་ལྟོ་ས། ད་རིས་ང་ལཱ་ཅིག་ཡོད་པས་ཞིང་ཁ་ལུ། ཨ་ནི་སྦེ་འབདཝ་ད་ལུ་ནངས་པ་མཇལ་གེ་ཏེ་སྨོ། ཡ་ཡ་བཏུབ། ཏེ་ཁོང་ར་ལྟོ་ཚང་གཉིས་བསྟུན་གྲོས་རྐྱབ་དོ་བཟུམ་སྦེ་ར་དེ་གི་ནངས་པ་དངུལ་ཁང་ནང་ལུ་འགྱོ་བའི་སྒང་། ཤོག་ཤོག་ལྟོ་ཚང་འགྱོ། ནང་ན་འགྱོ་སྦེ་སྦེ་ཏེ་ག་ལུ་དྲི་བར་འགྱོ་དྲག་ག་སྨོ། ཨ་ནཱ་ནཱ་ཚར་དྲི་ད་གེ་སྨོ་ཤིག། ཨོ་ཏེ་ལྟོ་ཚང་དེ་འབདཝ་ད་རོགས་ནཱ་ཡིག་ཆ་འདི་ཚུ་ཀྲིག་ཀྲི་སྦེ་དགོ་ཟེར་ཅིག་གོ་ཡི། ཏེ་ག་ར་ཡོད་ག་ཚང་སྦེ། དེ་ཀྲིག་ཀྲི་ཁོ་རེ། དེ་ཤོག་ཤིག་ཡར་འགྱོ་སྦེ་སྦེ། ང་ལྟ་བ་ཅིན་ཡར་ཨ་ནི་ཚོང་འགྲེམས་འགོ་དཔོན་ཅིག་དང་ཕྱད་དགོཔ་འོང་། ཡ་ཡ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་འོང་ཡི་ལགས། ཨ་ནཱ་ལགས་ངེའི་ཆ་རོགས་འདི་གིས་ནཱ་ཚོང་ལཱ་ཅིག་འགོ་བཙུགས་ནི་སྦེ། ཏེ་ཁོ་རའི་ནང་མ་རྩ་གང་མིན་འདུག་ལགས། ཨ་ནི་གི་ཁ་སྐོང་ཅིག་ནཱ་གཞུང་གི་ཁ་ཐུག་ལས་སྐྱིན་འགྲུལ་རེ་གནང་ཐབས་ཅིག་མེད་ག་ཟེར་མནོ་སྦེ་སྦེ་ཨ་ནི་གི་ལམ་ཅིག་འཚོལ་འོང་ཡི་ལགས། ཨིན་ན་དེ་ལེགས་ཤོམ་མས་ཏེ། མ་པ་ད་ཡིག་ཆ་འདི་ཚུ་ག་ར་ཚངམ་སྦེ་ཡོད་དོ་སྨོ་ལགས། ཡོད་ལགས། ཨིན་ན་དེ་འདི་ཏེ་ལེགས་ཤོམ་མས་ལགས། ཏེ་མ་པ་ད་ཚོང་འདི་ག་ཅི་བཟུམ་ཅིག་ཨིན་ན་སྨོ་ལགས། ནཱ་གི་ཚོང་གི་ཏེ་འཆར་གཞི་དང་འདི་ཚུ་ག་དེ་སྦེ་ར་ཡོད་ལགས། ད་མ་པ་ང་ར་གི་ཚོང་ལཱ་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གོ་ལ་གི་བཟོ་གྲྭ་ཁང་ཅིག་བཙུགས་ནི་སྦེ་ཨིན་ལགས། དེ་ནང་ལུ་ཏེ་མ་པ་ང་ར་གི་ཁ་ཐུག་ལས་འཆར་གཞི་འདི་ཚུ་ཡང་མ་བཏུབ་བཏུབ་སྦེ་ར་དེ་ནང་ལུ་བརྩམས་སྦེ་དེ་ནང་ཡི་གུ་ནང་ལུ་བཀོད་དེ་ཡོད་ལགས། ཨ་ནི་སྦེ་འབདཝ་ད་ལུ་ནཱ་བུ་གིས་ག་དེ་སྦེ་རྒྱབ་སྐྱོར་ཅིག་གནང་འོང་ག་ཟེར་མནོ་སྦེ་ཚ་གྱང་ལང་སྟེ་ར་སྡོད་ཡི། ཏེ་རྒྱབ་སྐྱོར་ཐོབ་འོང་ཟེར་རེ་བ་དེ་སྦེ་ར་བསྐྱེད་དོ་ལགས། མ་པ་ནཱ་གི་ཚོང་འབྲེལ་གྱི་ཏེ་འཆར་གཞི་འདི་ཚུ་དེ་སྦེ་བལྟ་འབདཝ་ད་ལུ་ང་བཅས་ར་སློབ་གྲྭ་ཁ་ལས་ཕར་ཏེ་སྒྲིག་གོ་འདི་ཚུ་བཀྲམ་སྤེལ་འབད་ནི་གི་ཨིན་མས་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་ཏེ་མ་པ་ལེགས་ཤོམ་ཅིག་ཨིན་ར་འདྲ་ཡི་ལགས། ག་དེ་འབད་རུང་ཏེ་ཚར་ཅིག་ང་བཅས་ཀྱིས་ལེགས་ཤོམ་སྦེ་བལྟ་འབད་ཞིནམ་ད་ལུ་ཚར་ཅིག་ནཱ་ལུ་བརྒྱུད་འཕྲིན་ཅིག་ཏེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་ལགས། དེ་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས་ལགས། ད་ནཱ་ངེའི་ཆ་རོགས་ཀྱི་ཁ་ཐུག་ལས་ཨ་ཙི་ཅིག་ང་ར་གིས་གསོལ་འདེབས་ཅིག་ཞུ་དགོ་པས་ལགས། མ་པ་ཨིན་ལགས། ཁོ་གི་འཆར་གཞི་འདི་ང་ར་གིས་བལྟ་སྟེ་ར་འབད་དེ་འབད་ས་ཅིག་རུང་ལེགས་ཤོམ་འདུག་ཟེར་མནོ་བཏངམ་མས་སྨོ་ལགས། ང་བཅས་ར་རྒྱལ་ཁབ་ནང་གི་གནས་སྟངས་བལྟ་འབད་རུང་མང་ཤོས་ཅིག་ར་ད་གཞན་འདི་གོ་བརྡ་ཁྱེར་ར་ཟེར་མི་འདི་ཚུ་ང་བཅས་ར་ནཱ་འབྲུག་པའི་གི་གྱོན་ཆས་རང་གི་ལམ་སྲོལ་མས་ཏེ་ལགས། དེ་ར་འབད་རུང་ད་རེས་ནངས་པ་ཕྱི་ལས་ནང་འདྲེན་འཐབ་སྟེ་སྦེ་སྡོད་དགོ་པས། ཏེ་ད་ནཱ་བུ་གིས་བཟུམ་ཅིག་ར་འབད་དེ་འབད་ས་ཅིག་རུང་ཁོ་གི་དམིགས་ཡུལ་འདི་ཏེ་ད་ལེགས་ཤོམ་ཅིག་ཡོདཔ་ཨིནམ་ཏེ་ད་ཐུགས་ལུ་བསྣམས་ཏེ་གིས་སྦེ་འབད་ཞིནམ་ད་ལུ་ག་དེ་དྲག་དྲག་རྒྱབ་སྐྱོར་ཅིག་མཛད་གནང་དགོ་པས་ལགས། ལགས་སོ་བཀའ་དྲིན་ཆེ། ཏེ་དངུལ་ཁང་གི་ཁ་ཐུག་ལས་འབད་རུང་ཁོ་གི་ཡིག་ཆ་ཚུ་བདེན་དཔྱད་འབད་བའི་གི་སྐབས་ཚོང་ལམ་ལེགས་ཤོམ་ཡོདཔ་བལྟ་སྟེ་ཁོ་ལུ་སྐྱིན་འགྲུལ་གྱི་རྒྱབ་སྐྱོར་ཚུ་བྱིན་པ་གིས་མ་ཚད་ཁོ་རའི་གི་ཁ་ཐུག་ལས་འབད་རུང་ལཱ་ཚུ་རྩ་འགེངས་ཏེ་འབདཝ་ལས་བཟོ་གྲྭ་འཕྲུལ་ཁང་འདི་གཞི་བཙུགས་འབད་ཚར་བའི་གི་ཤུལ་སླབ་སྲོལ་ལས་མནོ་ས་སྟ་རེ་མི་ཕོག་འགྲམ་ཤིང་གིས་མི་དགའ་ཟེར་བའི་གི་དཔེ་བཟུམ་སྦེ་ཚོང་ལམ་འདི་ཨོ་ཏོག་ཏོ་ཅིག་འགྱོ་མ་བཏུབ་ཨིན་མས། འཇིགས་མེད་ངེའི་ཡིག་ཚང་ནང་ལུ་ཏེ་ད་ང་ར་ལུ་ངེ་གི་ལགཔ་གཡསཔ་ཟེར་རུང་གཡོནམ་ཟེར་རུང་ཅིག་ཁྱོད་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབད་རུང་ཡང་ཁྱོད་ཀྱིས་ང་ལུ་མ་བཏུབ་བཏུབ་སྦེ་ར་རྒྱབ་སྐྱོར་འབད་དེ་ཡོད། ཏེ་ད་ལས་ཕར་འབད་རུང་ཡང་ང་བཅས་ར་གི་ཚོང་གི་ལཱ་འདི་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཅིག་ཏེ་ད་འཇིགས་མེད་ཁྱོད་ཀྱིས་གནམ་མེད་ས་མེད་རྩ་འགེངས་དགོ་པས། ཨ་ནི་སྦེ་འབདཝ་ད་ལུ་ད་ལས་ཕར་ད་འབད་རུང་ཡང་ཁྱོད་ཀྱིས་ལེགས་ཤོམ་སྦེ་ར་འབད་འབད་འོང་མནོ་བའི་གི་རེ་བ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ང་གིས་ཏེ་སློབ་གྲྭ་ཁ་ལས་ཕར་སྒྲིག་གོ་འདི་ཚུ་བཀྲམ་ནི་གི་དོན་ལས་ཁོང་སློབ་གྲྭའི་གི་སློབ་དབུ་འཛིན་འདི་ཚུ་གཅིག་ཁར་ལུ་ཡང་འབྲེལ་བ་འཐབ་སྦེ་ཏེ་ལོ་རྒྱུས་འདི་ཚུ་སླབ་སྦེ་འབད་དགོ་པས། ཨ་ནི་སྦེ་འབདཝ་ད་ལུ་ནཱ་ལུ་ཁྱོད་ཀྱི་ཁ་ཐུག་ལས་འབད་རུང་ཡང་ལཱ་འདི་ཚུ་རྩ་འགེངས་སྦེ་འབད། ཏེ་འོག་ལས་མར་ཡོད་མི་གི་ཆ་རོགས་འདི་ཚུ་ལུ་འབད་རུང་ཡང་ཁྱོད་ཀྱིས་ལེགས་ཤོམ་སྦེ་ཁ་བཀོད་དང་བསླབ་བྱ་འདི་ཚུ་བྱིན་སྦེ་འབད། ཏེ་ང་བཅས་ར་གི་ཏེ་ད་ཚོང་ལཱ་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་རྩ་འགེངས་གནང་མས། ལགས་སྦྱིན་བདག་བཏུབ་ལགས། ཏེ་ནཱ་གི་ཁ་ཐུག་ལས་འབད་རུང་ཡང་ཏེ་ང་ལུ་ཏེ་ཐུགས་སྦོམ་སྦེ་ཏེ་ནཱ་འདི་གིས་སྦེ་འགན་ཁུར་དེམ་ཅིག་རྩིས་སྤྲོད་འབདཝ་ད་ལུ་ངེའི་ཁ་ཐུག་ལས་འབད་དེ་ར་འབད་རུང་ཡང་ཏེ་འཐུས་མ་ཤོར་བར་ག་དེ་དྲག་དྲག་རྩ་འགེངས་ཏེ་སྦེ་ཏེ་ནཱ་གི་རེ་འདུན་འདི་ཏེ་འགྲུབ་ཚུགསཔ་སྦེ་ར་འབད་ནི་གི་རྩ་འགེངས་གེ་ཟེར་ཞུ་ནི་ལགས་སྦྱིན་བདག། ཏེ་ཁྱོད་ཀྱིས་འབད་རུང་ཡང་ཏེ་ད་དེ་སྦེ་འབད་ནི་ཟེར་སླབ་མི་འདི་ལུ་ང་ར་ཡང་སེམས་དགའ་ཡི། ཏེ་ཁྱོད་ཀྱིས་ཡང་ཤེས་ག་དེམ་ཅིག་ཡང་ཏེ་ང་བཅས་ར་ནཱ་ཚོང་ལཱ་འདི་ད་ལྟོ་ཚུན་ཚོད་ཏེ་ད་གཞི་བཙུགས་འབད་དེ་གིས་སྦེ་ཧ་ལམ་ཅིག་འགྱོ་ཡི། ཨིན་རུང་ཡང་འདི་ནང་ལུ་ཚོང་ལཱ་འདི་རང་གིས་མནོ་དོ་བཟུམ་ཅིག་སྦེ་འགྱོ་མ་བཏུབ་པར་ཡོད། ཨིན་རུང་ཡང་ད་ལས་ཕར་ང་བཅས་ར་ག་དེ་དྲག་དྲག་རྩ་འགེངས་སྦེ་ལཱ་འབད་གེ། ཏེ་བཏུབ་ག། ལགས་སྦྱིན་བདག་བཏུབ་ལགས། ཕྱག་ཞུ་གེ་ལགས། སྐུ་གཟུགས་བཟང་པོ་ལགས་སློབ་དཔོན། སྐུ་གཟུགས་བཟང་པོ་ལགས། ག་སོང་སྨོ་ལགས། ང་དེ་ཚེ་ནཱ་དང་གཅིག་ཁར་ལུ་ཏེ་ད་ནཱ་གི་སློབ་གྲྭ་ནང་ལུ་སྒྲིག་གོ་བཀྲམ་ནི་གི་ལོ་རྒྱུས་ཅིག་ཞུ་བའི་སྦོ་ལོགས་ཨ་ནི་འདི་ཨིན་ལགས། ཨིན། ཏེ་ཁ་ཙ་ཁ་ཉིནམ་ང་བཅས་ནི་ཕམ་དང་སློབ་དཔོན་གྱི་ཞལ་འཛོམས་ཅིག་ཚོགས་པའི་སྐབས་ལུ་ཏེ་ང་བཅས་ཀྱི་སློབ་དཔོན་འདི་ཚུ་གིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཕམ་དང་གཅིག་ཁར་ལུ་བསྟུན་གྲོས་ཅིག་འབད་ཡི་པ་ལགས། ཨ་ནི་འབདཝ་ད་ལུ་ཏེ་ད་སྒྲིག་གོ་གི་ཐད་ཁར་ལུ་འདི་ཏེ་ནཱ་གི་གོང་ཚད་འདི་ཨ་ཙི་མཐོ་ར་མཐོ་ཡི། མར་རྒྱ་གར་ལས་ལེནམ་ར་དྲག་པས་ཟེར་ཨ་ནི་སྦེ་སླབ་དེས་པ་ལགས། ད་ཨ་ནི་འབདཝ་ད་འབད་མི་ཚུགས་ནི་བཟུམ་ཅིག་འདུག་ལགས། ཏེ་ད་ནཱ་གིས་མ་ཤེས་ཏེ་ལགས་ག་དེ་སྦེ་ཨིན་ན། ཨིན་ན་སློབ་དཔོན། མ་པ་ནཱ་གིས་གསུང་མི་འདི་བདེན་སྨོ་ལགས། ཨིན་རུང་ཡང་དེ་ཅིག་ར་འདི་ཏེ་ད་མར་གྱི་སྒྲིག་གོ་དང་ཕྱདཔ་ད་ལུ་གནམ་མེད་ས་མེད་ཁྱད་པར་ཅིག་འདི་མི་འོང་ལགས། ཏེ་ད་དུམ་གྲ་ཅིག་མཐོ་དགོ་མི་འདི་ཡང་དམ་ཅིག་ཟེརཝ་ད་ལུ་ཏེ་ད་ང་བཅས་ནཱ་ལུ་ལཱ་འབད་མི་འབད་རུང་ཡང་ང་བཅས་ར་འབྲུགཔ་ཙང་ཙ་སྦེ་འདི་ནང་ལུ་སྤུས་ཚད་ར་འབད་རུང་ཡང་ཨ་ཙི་ཅིག་མར་གྱི་དང་ཕྱད་པ་ཅིན་ནཱ་གི་དྲག་ལགས། ཨ་ནི་སྦེ་འབདཝ་ད་ལུ་དུམ་གྲ་རེ་འདི་ནང་ལུ་ཟད་འགྲོ་གི་ཡར་མར་གྱི་ཏེ་ད་རྩིས་ཅིག་རྐྱབ་སྦེ་དེ་སྦེ་སླབ་མ་གཏོགས་ཨིན་ཅི་མིན་ཅི་ར་དེ་ཚེ་ཞུ་མི་གི་གོང་གུ་ར་གནང་དགོཔ་ཟེར་ཡང་མེད། ཏེ་ཨ་ནི་སྦེ་འབདཝ་ད་ལུ་དུམ་གྲ་ཅིག་མཐོ་ཐོན་མཐོ་མི་ཅིག་སྨོ་གཟིགས་སྦེ་འབད་ཞིནམ་ལས་དེ་སྦེ་འབད་ད་རུང་ཡང་མི་བཏུབ་ག་ཟེར་ལགས། མ་པ་གནས་སྐབས་འདི་ལེགས་ཤོམ་ཅིག་ཨིན་པས་ལགས། ཨིན་རུང་ཡང་ཏེ་ནཱ་གིས་གསུངས་དོ་བཟུམ་སྦེ་ར་ང་གིས་ཕམ་འདི་ཚུ་ལུ་དེ་སྦེ་ར་སླབ་ཅི་ལགས། ཏེ་ག་དེ་སྦེ་སླབ་དེས་པས་ཟེར་ཅི་རུང་ཕམ་འདི་ཚུ་གིས་ངོས་ལེན་རྩ་ལས་འབད་མ་བཏུབ། ཏེ་སློབ་དཔོན་ལུ་དགོངསམ་མ་ཁྲེལ་ཟེར་སླབ་ནི་ཨིན་ལགས། ལགས་སློབ་དཔོན། དེ་འདི་བཀའ་དྲིན་ཆེ་ལགས། ཝའི་ག་དེ་སྦེ་འབདཝ་དྲག་ག་སྨོ་ད། ངེ་གི་ཚོང་ལམ་འདི་རྩ་ལས་ར་འགྱོ་མ་བཏུབ་གོ་རེ། དེ་ཚེ་ཨ་ནི་སློབ་དཔོན་འདི་ལུ་ཞུ་ད་ལྟོ་ཨིན་ས་ཀིན། དེ་ཚེ་འདི་ཁ་མི་བཟེད་དགུ་བཟེད་བཟེད་ཞིནམ་ལས་ད་ད་རིས་འབདཝ་ད་ལུ་སྟབས་མ་བདེ་བའི་ལོ་རྒྱུས་ཨིན་པས། དེ་འདི་ད་སློབ་གྲྭའི་སློབ་དཔོན་སོ་སོ་ཅིག་ཡོད་པའི་འདི་ལུ་བརྒྱུད་འཕྲིན་ཅིག་ཕུལ་ད་དགོ་ནི་མས། སྐུ་གཟུགས་བཟང་པོ་ལགས་སློབ་དཔོན། ཨེ་སྐུ་གཟུགས་བཟང་པོ་ལགས། ག་གསུངམ་ཨིན་ན་སྨོ་ལགས། ང་ནི་སློབ་གྲྭའི་སྒྲིག་གོ་བཀྲམ་མི་གི་ལས་སྡེ་ནང་ལས་ཞུ་དོ་ལགས། ཨེ་འོང་འོང་གསུངས་ཤིག་ལགས། དེ་ཚེ་ནཱ་སློབ་དཔོན་ལུ་ཞུ་ཡི་པོ་ལགས། དུས་ཅི་གི་ནཱ་གི་སློབ་གྲྭ་གི་སྒྲིག་གོ་འདི་ང་གིས་བཀྲམ་གེ་ཟེར། ཏེ་ཨ་ནི་གི་ལོ་རྒྱུས་ཅིག་ཞུ་ད་ནི་སྦེ་ཨིན་ལགས། ཨེ་ཨིན་ཡོ། ཞུ་དེ་ཚེ་ལོ་རྒྱུས་ཅིག་སླབ་སྦེ་སྦེ། ཏེ་ང་ཡང་ཤུལ་ལུ་ལོག་སྟེ་ར་བརྒྱུད་འཕྲིན་ཅིག་ཕུལ་དགོ་པས་ཟེར་ར་མནོ་སྡོད་དེ་སྦེ། ཏེ་ཨ་ཙི་དུས་ཚོད་ཀྱིས་ཁོམ་མ་ཚུགས། ད་ཨ་ནི་གི་ཆ་ཁ་འདི་དེ་ཚེ་ང་བཅས་ནཱ་ཕམ་ཚུ་ཡང་ནཱ་འབོ་སྦེ་སྦེ་ང་བཅས་མ་པ་ཞལ་འཛོམས་ཅིག་རྐྱབ་བསྟུན་གྲོས་ཅིག་འབད་ད་ཡི་ད་ནི་འདི། ཏེ་རོགས་ག་དེ་སྦེ་སླབ་སྟེ་འབད་རུང་ད་ང་བཅས་ཧེ་མ་སློབ་གྲྭ་འདི་རོགས་ནཱ་སློབ་གྲྭ་ཆགས་པའི་གི་སྐབས་ལས་ར་ཏེ་རོགས་སྒྲིག་གོ་འདི་ཕྱི་ཁ་ལས་ར་ལེན་ཏེ་སྡོདཔ་མས། ཏེ་ད་རེས་ནངས་པ་ང་བཅས་ར་ནཱ་འབྲུག་ལས་ཨ་ནི་སྦེ་འདུག་ཨ་ནི་སྦེ་ཨིན་མས། ཏེ་ག་ར་ཤེས་ཏེ་གིས་སྦེ་སླབ་ཅི་མ་པ་སླབ་ནི་འདི། ཏེ་དེ་འབད་རུང་རོགས་ཏེ་སླབ་མི་གི་ཁ་འདི་ང་འབད་རུང་རོགས་སྟོན་མི་གི་ཏི་རུ་འདི་ཁོང་ར་གིས་འབད་ཡི་ག་ལགས། ཨ་ཙི་ཙི་ཏེ་རོགས་གོང་ཁ་ཁེ་ས་ལས་ར་ཨིན་མས། རོགས་ག་དེ་སྦེ་སླབ་ཟེར་ཞུ་རུང་ཏེ་ཕམ་འདི་ཚུ་གིས་རོགས་ག་ར་གིས་དེ་སྦེ་ར་མས། ཏེ་ད་གོང་ཁ་ཁེ་མི་འདི་ནང་ལས་ཧེ་མ་ཡང་དེ་སྦེ་ར་ཉོ་དོ། ད་ལྟོ་ཕར་ཡང་དེ་སྦེ་ར་ཉོ་ནི་ཟེར། ག་དེ་སྦེ་སླབ་ཟེར་རུང་ཏེ་ཁ་ཅིག་ཟེར་མ་བཏུབ། ཏེ་ད་ཏེ་རོགས་བློ་འདི་ཧིང་གིས་དེམ་ཅིག་བལྟ་སྟེ་འབད་རུང་རོགས་ཧེ་མ་ལེན་ས་ལས་ར་བློ་བདེ་ཟེར་སླབ་སྦེ་སྦེ། ད་ང་བཅས་ད་རེས་ཀྱི་ཏེ་ནཱ་གི་ཚོང་འདི་ལུ་གནམ་མེད་ས་མེད་ཅིག་ད་ནཱ་གི་སྒྲིག་གོ་འདི་ལུ་གནམ་མེད་ས་མེད་ཅིག་དང་ན་ཅིག་མེད་མི་ནུག། ཏེ་ག་གིས་ཁ་ཟེར་མ་བཏུབ། ད་དགོངསམ་མ་ཁྲེལ་ཏེ་མ་ལགས། ད་ངེའི་ཁ་ཐུག་ལས་འདི་ཏེ་ང་གིས་མ་པ་རོགས་ཤེས་ཏེ་གིས་སྦེ་ར་སླབ་ཅི་སླབ་ནི་འདི། ཡ་དེ་སྦེ་ར་ཨིན་མས་ག་ལགས། ལགས་སོ་དེ་འདི་ལགས། ཏེ་སློབ་གྲྭའི་སློབ་དབུ་འཛིན་དང་མི་སྡེ་གི་ཧོངས་ལས་རྒྱབ་སྐྱོར་མེདཔ་ལས་བརྟེན་བཀྲ་ཤིས་ཁོ་ར་སེམས་རེ་ཐག་ཆད་དེ་སྡོད་པའི་གི་སྐབས་སུ་ཁོའི་ལྟོ་ཚང་དཔལ་འབྱོར་གྱིས་ཡང་ཁོ་རའི་ཆ་རོགས་ཀྱི་སྐོར་ལས་ལོ་རྒྱུས་ཆམ་ཆེམ་ཅིག་གོཝ་ལས་བརྟེན་གནས་སྟངས་ག་དེ་སྦེ་ཡོདཔ་ཨིན་ན་ཟེར་བའི་དོགས་པ་ཆགས་ཏེ་བཀྲ་ཤིས་འབད་སར་སོང་ཡོདཔ་ཨིན་མས། བཀྲ་ཤིས། ཝ་སྒོ་ཕྱེ་སྟེ་ར་ཡོད། ནང་ན་ཤོག་ཝ། ཨེ་མི་དེ་ཡ་ཤི་ར་མ་འགྱོ། ཝ་ལྟོ་ཚང་ག་དེ་སྨོ། ཏེ་ད་རེས་སྐབས་ཅིག་འདི་ཁོ་ར་ཡང་བརྒྱུད་འཕྲིན་བཏང་བརྒྱུད་འཕྲིན་ནི་ཐུག་ནི་མེད། མ་ལོ་མ་ཡང་སྤྱོ་བོ་ཅིག་ར་སྟོན་མི་བཏུབ་པས། བཟོ་ལྟཝ་ད་འདི་ནཱ་ཏེ་བུང་སྒམ་ཤོར་བཟུམ་སྦེ་སྡོད་ནུག་པ་ཡ། ཨམ་སྲུ་བཀག་ཡོདཔ་འདྲས་མེན་ན། ཨའོ་བུང་སྒམ་གྱི་ལོ་རྒྱུས་མ་སླབ་ཁོ་རེ། དང་ཤ་ཁྱོད་དང་གཅིག་ཁར་ལུ་བསྟུན་གྲོས་འབད། ཏེ་ད་ཚོང་ལཱ་ཅིག་གནས་སྐབས་ཅིག་སྟོན་སྦེ་འབདཝ་ད་ལུ་ལེགས་ཤོམ་ཅིག་འགྱོ་ནི་མས་ཟེར་མནོ་སྦེ་གཞི་བཙུགས་འབད་འབདཝ་ཨིན། ད་འདི་ནཱ་ཏེ་ར་གཞི་བཙུགས་འབད་ཚར། ཏེ་ད་གོ་ལ་འདི་ཚུ་ཡང་མ་བཏུབ་བཏུབ་སྦེ་སྟོན་ཚར་བའི་སྒང་ལས་ག་ཏེ་ལས་ཕར་རྐྱབ་རུང་འགྱོ་མ་བཏུབ་ཁོ་རེ། ཝའེ་མ་པ་ང་ལོ་རྒྱུས་ནི་ཅང་ཅིང་ཅིག་འདི་གོ་ཡི་པ། ཨ་ནི་གིས་ར་ད་འོང་མི་འདི་དོན་ཆེ་བས་ར་ན། ཏེ་ག་དེ་སྦེ་ཨིན་ན་སྨོ། ལྟོ་ཚང་ང་ཧ་གོ་མ་ཚུགས་ཚུགས། ཝ་ད་ང་བཅས་ར་ནཱ་རྒྱལ་ཁབ་ནང་འཁོད་ཀྱི་བ་བཙུགས་ཏེ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་དེ་ནང་ལུ་ཐབས་ལམ་ཅིག་སྟོན་ཏེ་གིས་སྦེ་འབད་ཞིནམ་ད་ལུ་ཁྱོད་ལུ་ཆ་རོགས་འབད་དགོཔ་ཅིག་འདུག། དེ་ཚུ་གི་ལམ་ཅིག་མ་བལྟཝ་ཁྱོད་ཀྱིས། མེད་མེད་ལྟོ་ཚང་། ང་ར་གི་ཁ་ཐུག་ལས་ག་དེ་ཅིག་རྩ་འགེངས་ཚུགས་ཚུགསཔ་ཅིག་རྩ་འགེངས་ཡི་ཁོ་རེ། སློབ་གྲྭ་འདི་ཚུ་ནང་ལས་ཕར་ཡང་སློབ་དཔོན་གྱངས་ཁ་མ་ཆོདཔ་ཅིག་དང་གཅིག་ཁར་ལུ་འབྲེལ་བ་འཐབ་ད་ཡི། ཏེ་ད་ཁོང་གི་སློབ་གྲྭ་ནང་ལུ་སྒྲིག་གོ་འདི་ང་གིས་སྟོན་གེ་ཟེར། ད་ཧེ་མ་འདི་ཁ་མི་བཟེད་དགུ་བཟེད་སྦེ་ཁོང་སློབ་དཔོན་དག་པ་ཅིག་ཁ་བཟེད་ཅི། ཨིན་རུང་ནཱ་ཏེ་ར་ཚོང་འབྲེལ་འཐབ་པའི་སྒང་ལུ་མིན་འདུག་ཏེ་ཁོ་ར། ཨའོ་ལྟོ་ཚང་། ཏེ་ཨ་ནི་སྦེ་འབདཝ་ད་ར་ལཱ་ཁག་རྐྱབ་མི་ཚུ་ད་མི་ང་བཅས་རའི་གི་རྒྱལ་ཁབ་ནང་ལས་སྨོ་ཤིག་ཏེ། ཨའོ་ལྟོ་ཚང་། ང་བཅས་རྒྱལ་ཁབ་ནང་ལུ་ཨ་ནི་དཀའ་ངལ་ཅིག་འདུག་ཟེར། ཏེ་ཁ་གི་ནང་ལས་ཀྱི་ང་བཅས་ར་གི་ནང་དུ་གི་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་སྒེར་སྡེ་འདི་ཚུ་ཡར་དྲག་གཏང་ནི་གི་དོན་ལུ་རྒྱབ་སྐྱོར་མ་བཏུབ་བཏུབ་འབད་དགོ་མ་བཏུབ་བཏུབ་འབད་དགོ་ཟེར། ཏེ་ང་བལྟ་བ་ཅིན་ཏེ་ཁ་གི་རྒྱན་ཆ་རྐྱངམ་ཅིག་འདྲཝ། ག་དེ་སྦེ་ར་ཨིན་རུང་ཡ་ལྟོ་ཚང་། ད་ལྟོ་ཐིམ་ཕུག་ཅིག་ར་ཁྱོད་དེ་སྦེ་རེ་ཐག་ཆོད་མི་འོང་པས་ཏེ། དེ་ནང་ལས་ཕར་ལམ་ཅིག་འདི་ཡོད་དོ་འོང་མེན་ན། ཨའོ་མ་ཤེས་པོ་འདི་ཁོ་རེ། ཝ་སྒོ་ཅིག་བརྡུང་དེས་མེན་ན། ཨིན་མི་ག་ཨིན་ན་མ་ཤེས། བསྟན་འཛིན་དང་དབྱངས་སྐྱིད་མས་ཏེ། ཤོག་ཤོག་ནང་ན། སྦྱིན་བདག་གཞོན་ནུ་པ་འདི་སྨོ་ལགས། ཨ་ནཱ་ལྟོ་ཚང་། ངེའི་མ་འཛིན་སྐྱོང་པ་དང་རྩིས་འཛིན་པ་ཨིན་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལྟོ་ཚང་བཀའ་ཆ་རོགས་ཝའི། དོ་རུང་ང་ཕར་པདྨ་འབད་ས་ཚར་འགྱོ་དགོ་པས། མར་ཚར་ཐོན་ད་ནཱ་ལུ་ཡར་སོང་མ་ནཱ་བ་ལས་ཐོན། ཡ་ཡ་བཏུབ་བཏུབ་ལྟོ་ཚང་བཏུབ། ལགས་སོ་ནཱ་བ་ལས་མཇལ་འོང་ལགས། ལགས་སོ། ཨོ་འཇིགས་མེད་དང་དབྱངས་སྐྱིད་ཁྱོད་གཉིས་ག་དེམ་ཅིག་སྦེ་འོང་ཡི། ལགས་སོ་སྦྱིན་བདག་ད་རེས་ནཱ་རྩིས་འཛིན་པ་དབྱངས་སྐྱིད་དང་ང་བཅས་གཉིས་ནཱ་འབད་སར་བཅར་དགོ་མི་འདི་ད་ཧ་ལམ་ད་ཟླཝ་ཡར་སོ་སྟེ་གིས་སྦེ་ད་ཟླཝ་གསར་པའི་འགོ་བཙུགས་ཏེ་ཏེ་ད་ཧ་ལམ་ཕྱེད་ཀ་ཡར་སོ་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ད་ལས་སྡེ་ནང་ལུ་ལཱ་འབད་མི་འདི་ཚུ་ག་ར་རོགས་དངུལ་ཕོགས་དགོ་པའི་གི་ལོ་རྒྱུས་མས་ལགས། ད་ཨ་ནི་འབད་ནི་འདི་གིས་ད་ཅི་རོགས་ཁོང་གཉིས་གསུམ་དེ་ཅིག་ངེའི་ཡིག་ཚང་ནང་འོང་སྟེ་གིས་སྦེ་ར་ཏེ་ལོག་ཅི་ལོག་ཅི་སླབ་སྟེ་ཏེ་ཁོང་ད་ཁྱིམ་གྱི་ཁང་གླ་ར་བཏང་མ་ཚུགས་པར་ཡང་ཅིན་ད་ནཱ་ཁྱིམ་ནང་ལུ་ཏེ་ད་བཟའ་འཐུང་གི་ཏེ་དེ་ཚུ་ཡང་ཉོ་མ་ཚུགས་པར་ཡོད་ཟེར་བའི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྦྱིན་བདག་གིས་ད་ཧེ་མམ་གྱི་ཟླཝ་གི་ད་དངུལ་ཕོགས་འདི་ད་ག་དེ་འབད་རུང་ཏེ་ད་རེས་གནང་ཐབས་ཅིག་ཡོད་པ་ཅིན་ཟེར་མནོ་སྟེ་གིས་སྦེ་ཏེ་ནཱ་རྩིས་འཛིན་པ་དབྱངས་སྐྱིད་འཁྱིད་དེ་གིས་སྦེ་ནཱ་འབད་སར་བཅར་མི་འདི་འདི་ལས་བརྟེན་ཏེ་སྦེ་ཨིན་ལགས་སྦྱིན་བདག། ཨིན་ལགས། ད་ལྟོ་ནཱ་འཇིགས་མེད་ཀྱིས་སླབ་དོ་བཟུམ་སྦེ་ར་ཨིན་ལགས། ཏེ་མ་ཡིག་ཚང་ནང་ལུ་ད་དགའཝ་སྐྱིདཔ་མེད་པར་ར་སྡོད་མས་ལགས། ཁོང་གིས་ད་དངུལ་ཕོགས་དགོ་པས་ད་དགོ་པས་ཟེར་ལོག་ཅི་ལོག་ཅི་ཨེབ་ཞིནམ་ད་སླབ་ཐོན་ཡི་ལགས། དེ་མ་ཚད་དོ་རུང་དངུལ་ཁང་ནང་ལས་ཏེ་སྐྱིན་འགྲུལ་བཏབ་ནི་མིན་ནུག་ཟེར་ཡི་གུ་ཅིག་ཨ་ནི་སྦེ་ཐོན་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་གཉིས་དགའ་སྐྱོ་ར་མེད་པར་ད་རེས་ནཱ་བཅར་དགོ་མི་དོན་དག་འདི་འདི་ཨིན་ཟེར་ཞུ་ནི་ལགས། ཨིན་ད་ཨིན། ད་ངེ་གི་ཞུ་ཁ་ལས་ཁྱོད་གཉིས་ཡང་གནམ་མེད་ས་མེད་དཀའཝ་སྤྱད་དོ། ཏེ་ད་རོགས་ལཱ་འབད་མི་འདི་ཚུ་གིས་སླབ་མི་འདི་ཡང་བདེན། ཡུདཔ་ཅིག་ནཱ་ལས་མར་ཏེ་ད་ཟླཝ་བཞི་འདི་གི་ཟླཝ་ཕྱེད་དེ་ཅིག་གུ་ལུསཔ་མས། ཨིན་རུང་ང་གིས་ཉིནམ་དག་པ་ཅིག་ནང་ལུ་སྟབས་བདེ་ཧིང་ཅིག་བལྟ་སྦེ་སྦེ་ང་གིས་ཁྱོད་གཉིས་ལུ་བརྒྱུད་འཕྲིན་ཅིག་བཏང་འོང་སྨ་རེ། ཏེ་ཁྱོད་ར་གཉིས་ད་ལྟོ་འགྱོ་ནི་མས། ལགས་སོ་བཏུབ་བཏུབ་ལགས། ང་གིས་མར་ད་ཆ་རོགས་འདི་ཚུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་མར་ལུ་ཁོང་ལུ་དེ་སྦེ་ར་ཞུ་བཞག་འོང་ལགས། ཡ་ཡ་བདེན་ཏེ། ཨའོ་ཝའི། ང་ར་གི་མནོ་ས་ལས་འབད་བ་ཅིན་དང་པ་ཅིག་འདི་ད་ང་ར་གི་མི་ཚེ་སྐྱོང་ནི་དང་གཉིས་པ་ཅིག་ཟེརཝ་ད་ལུ་རྒྱལ་ཁབ་ནང་ལུ་འབད་རུང་ཕན་ཐོགས་པའི་གི་ཚོང་ལཱ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གནས་སྐབས་ཡར་བཏོན་མར་བཏོན། མ་དངུལ་ར་འབད་རུང་ཡང་རང་ལས་མེདཔ་རོགས་ལས་འཚོལ་ཏེ་གིས་སྦེ་བཟོ་གྲྭ་ཁང་ཨ་ནི་བཟུམ་ཅིག་གཞི་བཙུགས་སྦེ་སློབ་གྲྭ་ཁ་ལས་ཕར་གྲལ་གུ་ཅིག་བཀྲམ་གེ་ཟེར་མནོ་བསམ་བཏང་སྦེ་འབད་སོང་པ་གིས་རྒྱབ་སྐྱོར་འབད་མི་ཅིག་ཡང་ག་ཡང་མིན་འདུག། ད་རང་འདི་ཏེ་ད་རྒྱབ་སྐྱོར་གནང་མི་ག་ཡང་མིན་འདུག། རང་གི་ཁ་ཐུག་ལས་ལཱ་ག་དེ་ཅིག་རྩ་འགེངས་ཏེ་འབད་རུང་ཡང་གྲུབ་འབྲས་ཐོན་ནི་ཟེར་ཅིག་མིན་འདུག། ཏེ་ད་བུ་ལོན་མགུ་ཏོ་སྤུབ་སྤུབ་ས་ད་མ་རང་གི་ཚེ་སྲོག་ལུ་ཡང་ཉེན་ཁ་བྱུང་ནི་མས། བཟོ་གྲྭ་ཁང་འདི་ཡང་བསྡམས་སྦེ་དེ་ནང་ལུ་ཁོང་ར་ལཱ་འབད་མི་འདི་ཚུ་ཡང་ནཱ་ལས་ཏེ་ད་དུམ་གྲ་རེ་ཡོད་མི་ཅིག་རྩིས་རྐྱབ་སྦེ་འབད་ཞིནམ་ལས་བཟོ་གྲྭ་ཁང་ནང་ཡོད་མི་གི་འཕྲུལ་ཆས་འདི་ཚུ་ཡང་བཙོང་སྦེ་དེ་བ་འདི་ཚོང་ཁང་འདི་སྒོ་བསྡམ་དགོཔ་བཟུམ་ཅིག་འདུག། ད་ཨ་ནི་སྦེ་དྲག་ནི་བཟུམ་ཅིག་འདུག། རང་གི་ཁ་ཐུག་ལས་མནོ་བསམ་ལེགས་ཤོམ་སྦེ་བཏང་སྦེ་སྦེ་ལཱ་འདི་བཟུམ་ཅིག་བརྩམས་ཏེ་སྦེ་ད་རེས་གྲུབ་འབྲས་ཅིག་ཐོན་མ་ཚུགསཔ་འབདཝ་ད་ལུ་དབུགས་སྒམ་པའི་གཞི་ཅིག་ར་མེད། དེ་བ་འདི་འདི་བཟུམ་གྱི་ལཱ་འབད་ནི་འདི་ཡང་བཞག་དགོ་ནི་མས་ད། སྤྱི་ལོ་2021ལུ་འགོ་བཙུགས་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ལོ་34ལང་མི་ཚེ་རིང་དོན་གྲུབ་ཀྱིས་འགོ་བཙུགས་ཡོདཔ་ཨིན་མས། ཁོ་གི་འཕྲུལ་ཁང་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་ནང་འཁོད་ལུ་བཟོ་མི་སྒྲིག་གོ་ཚུ་བཀྲམ་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ཡི་ཟེར་ཨིན་མས། ཨིན་རུང་ད་རེས་འཕྲུལ་ཁང་འདི་ནང་ལས་གོ་ལ་མཁོ་འདོད་བསྐྱེད་མི་མ་ཐོན་མི་ལུ་བརྟེན་འཕྲུལ་ཁང་ནང་གི་འཕྲུལ་ཆས་ཚུ་ཡང་གཡོག་བཀོལ་མ་ཚུགས་པར་ཟླཝ་དག་པ་ཅིག་ཡར་སོ་ནུག། ཏེ་འཕྲུལ་ཁང་གཞི་བཙུགས་འབད་མི་ཚེ་རིང་གིས་སླབ་མི་ནང་ཁོང་འབད་ས་རྫོང་ཁག་གཅིག་དང་གཉིས་དེ་ཅིག་ནང་ལས་གོ་ལ་བཙུགས་དགོ་པའི་མཁོ་འདོད་བསྐྱེད་མི་དག་པ་ཅིག་ཐོན་རུང་དེ་གིས་ཁོང་གི་ཚོང་ལཱ་འདི་ཡུན་རིངམོ་སྦེ་སྡོད་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཨིན་རུང་སློབ་གྲྭ་40ལྷགཔ་ཅིག་ཡོད་མི་བསམ་རྩེ་རྫོང་ཁག་ནང་ལས་ར་གོ་ལ་དགོ་པས་སླབ་མི་མ་ཐོནམ་ཨིན་མས། གཞུང་གི་ཁ་ཐུག་ལས་ད་པ་རའི་ཝེཊ་སེཀ་ཊར་ནང་འདི་རྒྱབ་སྐྱོར་འདི་མ་བཏུབ་བཏུབ་སྦེ་བྱིན་མས་ཟེར་ཞུ་ནི་ལགས། ད་སྐྱིན་འགྲུལ་བྱིན་ནི་ལས་ཐད་ཁར་ལས་འབད་རུང་དེ་ལས་ཨིན་ཌསི་ཊི་རི་ཡལ་ལིསི་ལའིན་བྱིན་རུང་ར་དེ་ལས་ཊེ་ནིང་འདི་ཚུ་འབད་རུང་ར་ད་མ་བཏུབ་བཏུབ་སྦེ་བྱིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་གོ་སྐབས་འདུག་ཟེར་མནོ་སྦེ་རིསཀ་ཊེཀ་འབད་སྦེ་ལགས། རིསཀ་ཊེཀ་འབད་སྦེ་ད་ཡོདཔ་མེདཔ་ག་ར་འདི་ལས་འགུལ་ནང་ལུ་བཙུགས་སྨོ་ལགས། ཏེ་མཇུག་མཐའ་མཇུག་ནང་ལྷོདཔ་ད་ལུ་ཏེ་ང་བཅས་ལུ་རྒྱབ་སྐྱོར་ཅིག་མི་ཐོབ་པས་ཟེར་ཞུ་ནི་ལགས། ཏེ་ང་བཅས་ག་ར་གི་པོརོབ་ལེམ་འདི་སེམ་ར་མས་ཟེར་ཞུ་ནི་ལགས། ད་ག་ར་ཧེ་མ་གཞི་བཙུགས་འབདཝ་ད་འདི་རྒྱབ་སྐྱོར་འདི་ག་ཏེ་ལས་ཐོབ་པས། ད་མཇུག་མཐའ་མཇུག་ནང་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་འདི་མིན་ནུག་ཟེར་ཞུ་ནི་ལགས། དེ་རུང་ཚེ་རིང་གིས་ཁོ་གི་འཕྲུལ་ཁང་འདི་བཙུགས་ཏེ་ད་ལྟོ་ཚུན་ཚོད་སློབ་གྲྭ་གཅིག་གི་སྒྲིག་གོ་རྐྱངམ་ཅིག་བཀྲམ་སྟེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་འཕྲུལ་ཁང་ནང་ལུ་གོ་ལ་མཁོ་འདོན་བཀོད་མི་དེ་ཅིག་ར་མེདཔ་ལས་ཡིག་ཚང་དག་པ་ཅིག་གིས་སྒྲིག་གོ་དང་གོ་རས་ཚུ་བཙེམ་པའི་བསྒང་ར་འདུག། དེ་བཟུམ་སྦེ་འཕྲུལ་ཁང་ནང་ལཱ་འབད་མི་ཁལ་གཅིག་ཡོད་ས་ལས་ད་རེས་གསུམ་ལས་བརྒལ་མེདཔ་ལས་འཕྲུལ་ཁང་འགོ་བཙུགས་མི་དེ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ད་རི་ཊེ་ལརསི་དང་ཧོལ་སེ་ལར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ཁོང་འདི་ཚུ་ལུ་སཔ་ལའི་འབད་ནི་གི་ད་ང་བཅས་ཀྱིས་བློ་སླབ་ད་ལུ་ད་ཁོང་འདི་ཚུ་གིས་མངམ་ར་ད་མར་རྒྱ་གར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ལོ་40 50་ལྷག་ཅིག་ཡར་སོང་ནུག། ཏེ་ཨ་ནི་འབདཝ་ད་ལུ་ད་ཁོང་འདི་ཚུ་གིས་ཡང་ད་ཚར་གཅིག་ནང་ར་ཁོང་གཅིག་ཁར་འབྲེལ་བ་དཔང་རྐྱབ་སྦེ་ཏེ་ང་བཅས་གཅིག་ཁར་འབྲེལ་བ་འཐབ་ནི་གི་འདི་ཨ་ཙི་ཁོང་ཡང་གཡང་ཟ་སུ་ཅིག་མེད་པ་ལགས། ད་གཞུང་གིས་ར་ཨིན་ཊར་ཝིན་འབད་སྦེ་ད་ང་བཅས་ལུ་ས་གོ་ཅིག་ལགས། ང་བཅས་ཀྱི་སློབ་གྲྭ་གི་སྒྲིག་གོ་འདི་ཚུ་སཔ་ལའི་འབད་ནི་གི་སི་ཀུལསི་རེ་ཨའི་ཌེན་ཊི་ཕའི་འབད་རྫོང་ཁག་ལེ་ཝེལ་ནང་ཀོ་མིའུ་ནི་ཊི་ལེ་ཝེལ་ནང་འབད་ཨའི་ཌེན་ཊི་ཕའི་འབད་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་འཕྲོ་མཐུད་དེ་ར་སྦེ་འཕྲོ་མཐུད་དེ་སྦེ་ར་འབད་ཚུགས་ནི་གི་གོ་སྐབས་འདུག་པ་ལགས། ལས་འགུལ་འདི་གི་དོན་ལུ་ཚེ་རིང་གིས་དངུལ་ཀྲམ་ས་ཡ་10་ཟད་འགྲོ་བཏང་ཡོདཔ་མ་ཚད་མ་དངུལ་ཚུ་ཡང་སྐྱིན་འགྲུལ་ལེན་ཡོདཔ་ལས་ད་རེས་སྐྱིན་འགྲུལ་ལོག་བཏབ་མ་ཚུགས་པར་ལཱ་ཁག་བཏང་དོ་ཟེར་ཨིན་མས། ཏེ་ཚོང་འབྲེལ་གྱི་གནས་སྟངས་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ་པ་ཅིན་ཚེ་རིང་གིས་འཕྲུལ་ཆས་ཚུ་བཙོང་སྟེ་ཚོང་འབྲེལ་འདི་འགོ་བསྡམ་དགོཔ་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཏེ་ང་བཅས་ར་གི་རྒྱལ་ཁབ་ནང་ལས་ན་གཞོན་ཚུ་གིས་ཚོང་རྐྱབ་ནི་ལུ་སྤྲོ་བ་དང་དང་འདོད་བསྐྱེད། ཚོང་ལམ་ཨོ་ཏོག་ཏོ་ཅིག་འདུག་ཟེར་མནོ་སྟེ་གིས་སྦེ་དེ་བཟུམ་མའི་གི་འགྲོ་སོང་མང་ཉུང་ཅིག་བཏང་སྟེ་གིས་སྦེ་ལས་སྡེ་འབད་རུང་འདྲ་ཏེ་གཞན་དང་གཞན་བཟོ་གྲྭ་འཕྲུལ་ཁང་འབད་དེ་འབད་རུང་གཞི་བཙུགས་དེ་སྦེ་འབད་ཚར་བའི་གི་མཐའ་མ་ང་བཅས་ར་མི་སྡེ་གི་ཧོངས་ལས་རྒྱབ་སྐྱོར་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་དེ་སྦེ་འབད་མ་ཚུགསཔ་འདྲཝ་ཅིག་སྦེ་ཏེ་དེ་གི་ནང་དོན་ཉིད་ལས་ད་སྲིད་བྱུས་ཀྱི་ཐད་ལས་འབད་རུང་ལམ་སྟོན་གྱི་ཐད་ལས་འབད་དེ་འབད་ས་ཅིག་རུང་ཏེ་ཧིང་སངས་ས་སྦེ་ཕར་ལུ་དེ་བཟུམ་མའི་གི་རྒྱབ་སྐྱོར་ཅིག་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ད་རེས་ནངས་པ་ན་གཞོན་ཚུ་གིས་ཚོང་རྐྱབ་ནི་ལས་སེམས་ཏེ་དེ་གི་ནང་ལས་ཏེ་ཁོང་གི་མི་ཚེ་འདི་གནས་སྟངས་འདི་མཇུག་ལུ་ཐ་སྡུག་སི་སི་བོང་སྒམ་སི་སི་སེམས་ཁམས་འཕྲོད་བསྟེན་ལུ་ཡང་གནོད་པའི་གི་གནས་སྟངས་ནང་ལུ་ལྷོདཔ་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་ཁ་ནང་གི་རྨ་འདི་ལྕེ་གིས་ར་བཅོ་ཟེར་བའི་གི་དཔེ་བཟུམ་སྦེ་རྒྱལ་ཁབ་ནང་ལུ་ཡོད་པའི་གི་ཚོང་འབད་དེ་འབད་ས་ཅིག་རུང་འདྲ་ལས་སྡེ་འབད་དེ་འབད་ས་ཅིག་རུང་འདྲ་སྒེར་སྡེ་འབད་དེ་འབད་ས་ཅིག་རུང་ད་རེས་སྐྱིན་འགྲུལ་གྱི་ཐད་ཁར་འབད་དེ་འབད་རུང་གཞན་མི་མི་སྡེ་གི་རྒྱབ་སྐྱོར་གྱི་ཐད་ཁར་འབད་དེ་འབད་རུང་དཀའཝ་སྤྱད་པའི་གི་གནས་སྟངས་འདི་ལུ་གཟིགས་ཞིནམ་ལས་ང་བཅས་རའི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་དང་ཏེ་ག་དེམ་ཅིག་སྦེ་རྒྱབ་སྐྱོར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་འཁྲབ་སྟོན་དང་གནས་ཚུལ་ནང་ཐོན་མི་འདི་དཔེ་དང་པམ་ཨིན་པས། ད་ལས་ཕར་ད་འདི་དེ་བཟུམ་མའི་གི་དཔེ་ལེ་ཤ་ཅིག་ར་འབྱུངམ་ཟེར་ཟེར་ཞུ་ནི། ཏེ་དེ་དང་ཆ་སྟེ་གིས་སྦེ་ཏེ་ད་རེས་ཀྱི་ལཱ་གཡོག་དང་ཚོང་འབྲེལ་གྱི་ལས་རིམ་ས་གནས་ཁ་ལས་ཕར་FM་མེ་ག་ཧརཊསི་90་དང་92 98ཀྱི་ཐོག་ལས་སྙན་གསན་མི་ག་ར་ལུ་དགའ་ཚོར་ཡོད། ཏེ་ནཱ་བུ་གིས་ལས་རིམ་འདི་གསན་ཞིནམ་ལས་ཏེ་ད་ཐུགས་བཞེད་ཅིག་ཨོ་ཏོག་ཏོ་སྦེ་ར་གནང་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་ཆུ་ཚོད་7་དང་སྐར་མ་30་གི་ལཱ་གཡོག་དང་ཚོང་འབྲེལ་གྱི་ལས་རིམ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་ཚང་ནང་ཚོང་ལཱ་ཅིག་འབད་ས་གོ་འབད་འབདཝ་ད་ལུ་དེ་ནང་ལུ་སྟབས་མ་བདེཝ་འདི་ཚུ་ག་དེ་སྦེ་ཐོན་དོ་ཡོདཔ་ཨིན་ན། ཏེ་སྟབས་མ་བདེཝ་འདི་ཚུ་ནང་ལུ་ཆ་རོགས་འབད་མི་མ་ཐོནམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་ཏེ་མ་འོངས་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གཏང་ནི་དང་ང་བཅས་རའི་རྒྱལ་ཁབ་སྒྲིང་སྒྲིང་བཟོ་ནི་ནང་ལུ་ཡང་ཏེ་ག་དེ་སྦེ་ལཱ་ཁག་གཏང་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི། ད་ལས་རིམ་འདི་དང་གཅིག་ཁར་ལུ་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་8་ཀྱི་གནས་ཚུལ་དང་མི་མང་གསལ་བསྒྲགས་ཨིན་པས། དེ་མ་རན་ཚུན་གྱི་ནང་འཁོད་གླུ་གཞས་འདི་ཚུ་གི་གྲལ་ཁ་ལས་རས་ཆུང་འཛམ་བུ་གླིང་ལུ་སྡོད་པའི་སྒང་ཟེར་ཀུན་བཟང་རྡོ་རྗེ་གིས་འཐེན་ཏེ་ཡོད་པའི་གི་གླུ་གཞས་འདི་ཕུལ་དོ། སྙན་གསན་གནང་ཤིག་ལགས། ཡོད་པའི་སྒང་ལ་དཔལ་གྱི་ཉི་མ་དགུང་ལས་ཡར་ལ་ནི་ཤར་བ་མཐོང་། ཤར་ཕྱོགས་དཀར་པོ་དུང་གི་ཡར་ལ་རི་བོ་ལས་ལ་མེ་ཏོག་པདྨ་མདངས་དང་ཡར་ལ་ནི་ལྡེམ་ཅིག་ཤར། ལས་ངན་ཆོས་སེམས་ཅན་གྱི་ཡར་ལ་བུ་ཆུང་གི་ལ་མེ་ཏོག་འདི་ལུ་མ་བཞག་ཡར་ལ་ནི་ལྷ་ལུ་ཕུལ། མེ་ཏོག་ལྷ་ལུ་ཕུལ་བའི་ཡར་ལ་ཕན་ཡོན་གྱི་ལ་ཕྱི་མ་ཆོས་དང་མཇལ་བའི་ཡར་ལ་ནི་སྨོན་ལམ་ཞུ། ལྕང་ལོ་ཅན་གྱི་གནས་མཆོག་ཡར་ལ་དགའ་ཡང་དགའ་ལ། ལྕང་ལོ་ཅན་གྱི་གནས་མཆོག་ཡར་ལ་ནི་སྐྱིད་ཡང་སྐྱིད། ཇ་ཆང་བཞུགས་གྲལ་སྒྲིག་སྟེ་ཡར་ལ་ལམ་ལུ་ཕུལ་ལ། རང་ལུ་དགོ་པའི་ཆོས་ཅིག་ཡར་ལ་ནི་ལམ་ལས་ཞུ། ཝའི་ཆ་རོགས་ཚུ། ཏམ་ཁུ་འཐུང་ནི་འདི་མ་པ་ང་བཅས་ལུ་ཕན་ཐོགས་ཅིག་འདི་འདུག་མེན་སྨོ། ད་མེན་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ལོ་ན་གཞོནམ་སྦེ་སྡོད་པའི་སྐབས་ལུ་ཏམ་ཁུ་འདི་འཐུངམ་ཙམ་ཅིག་གིས་རང་གི་སེམས་ཁ་ལུ་ཡོད་པའི་ཚ་གྱང་དང་སྡུག་བསྔལ་ཚུ་ག་ར་བརྗེདཔ་མ་ཚད་མི་གཞན་གྱིས་བལྟ་རུང་ག་དེམ་ཅིག་དཔའ་ཁེ་ཁེ་སྦེ་སྲང་ལམ་ལ་ག་དེ་སྦེ་མཐོངམ་མས་སྨོ་ཤིག། ཝའི་ཀུན་ལེགས། ཁྱོད་སླབ་ད་ག་དེ་སྦེ་ལོ། ཆོས་མ་གོ་བའི་རྣམ་ཅོ་སྤུ་སི་སི་ཟེར་མི་འདི་ཨིན་པས་བ་ཡ་ཏེ། ཏམ་ཁུ་གིས་རང་ལུ་གནོད་པ་མ་གཏོགས་ཕན་པ་རྩ་ལས་ར་མེད་ཟེར་མི་འདི་མ་གོ། ཏེ་དེའི་ནང་དོན་གྱི་ལས་ཡང་དམ་པའི་ཆོས་ནང་ལས་ཏམ་ཁུ་ལག་ལེན་འཐབ་མི་འདི་གིས་ལྷ་ཀླུ་མི་གསུམ་ཁྲོས་ཏེ་རང་གི་རྒྱལ་ཁབ་ནང་ལུ་འབད་རུང་ཡང་ནད་ཡམས་མུ་གེ་དང་འཁྲུག་རྩོད་འབྱུང་ནི་གི་ཉེན་ཁ་སྦོམ་ཡོདཔ་མ་ཚད་ཚེ་ཕྱི་མ་འབད་རུང་དམྱལ་བའི་སྡུག་བསྔལ་བཟོད་མ་ཚུགསཔ་ཅིག་མྱོང་དགོ་པས་གསུངས་ནི་འདུག་མེན་ན་ཏེ། ཝའི་ཨིན་ན། ཨིན་ཝའི་དེམ་ཅིག་གིས་འདི་ཏེ་ཏམ་ཁུ་གིས་གནོད་པ་ག་ཏེ་བཟོ་ནི་ས། ཚན་རིག་གི་ཐོག་ལས་འབད་རུང་ཏེ་ཏམ་ཁུ་འཐུང་ནི་འདི་རང་གི་གཟུགས་ཁ་ལུ་ནད་གཞི་ཀེན་སར་དང་ཊི་བི་བཟུམ་མའི་ཏེ་བཅོ་ཐབས་མེད་པའི་ནད་གཞི་ཚུ་ཏེ་ཐོབ་ནི་ཨིན་པའི་ཞིབ་འཚོལ་ནང་ལུ་ཡང་བཀོད་དེ་འདུག་མེན་ན་ཏེ། པ་ཝའི་ངེའི་ཆ་རོགས་དཔེ་ཆ་སླབ་མི་ཚུ་ར་དྲག་ས་མ་པ་ཏེ། ཏེ་ཁྱོད་གཉིས་ཀྱིས་མ་སླབ་པ་ཅིན་ང་གིས་ཏེ་ད་ལྟོ་ཚུན་ང་ར་གིས་སོ་སོ་སྦེ་ར་མནོ་སྡོད་ཡི་ཏེ་སྨོ་ཤིག། ད་ད་རེས་ལས་འབདན་ཁྱོད་གཉིས་ཀྱིས་འབདཝ་ད་ལུ་ང་གིས་ཏམ་ཁུ་འདི་གིས་རང་གི་གཟུགས་ཁམས་ལུ་མ་ཚད་གཞན་མི་ལུ་ཡང་ཏེ་གནོད་པ་ག་དེ་སྦེ་ར་ཡོདཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི་མས་ཝའི། ད་འབདན་ད་ལས་ཕར་འབདན་ཏམ་ཁུ་འདི་ང་ར་འཐུང་ནི་འདི་ཕར་བཞག་སོ་སོ་སོ་འཐུང་ས་འཐུང་རུང་ང་གིས་ཁོང་ལུ་ལེགས་ཤོམ་སྦེ་སླབ་སྦེ་བཤད་བྱིན་གེ་སྨ་རེ། དེ་འབདཝ་ལས་ཏམ་ཁུ་འདི་རྒྱལ་བ་རྫོགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་ར་འབད་རུང་དམ་པའི་ཆོས་ནང་ལུ་ཡང་རྫས་ངན་དུག་འདྲ་ཅིག་སྦེ་བརྩིཝ་མ་ཚད་ཚན་རིག་གི་ཁ་ཐུག་ལས་འབད་རུང་ཏམ་ཁུ་འཐུང་པ་ཅིན་གཟུགས་ཁར་ལུ་གནོད་འོང་ཟེར་བཀོད་དེ་ཡོདཔ་ལས་ཏམ་ཁུ་འཐུང་མི་ཚུ་གིས་ཏམ་ཁུ་གི་ཉེས་དམིགས་འདི་སེམས་ཁར་དྲན་ཞིནམ་ལས་སྤང་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་གི་ལས་རིམ་སྙན་གསན་ཞུ་མི་ག་ར་ལུ་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2022ཀྱི་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་སློབ་དཔོན་ལས་འགུལ་ཆུང་བ་འདི་ཚུ་གིས་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། དུས་ཅི་གི་པེ་རིས་ཀྱི་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུ་ལེ་སྒྲོལམ་གྱིས་སྦེ་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་གྲལ་ཁར་གཏོགས་ནི་གི་ལས་རིམ་འདུག། ཕུན་ཚོགས་གླིང་གི་ཨོ་མ་ཆུ་ས་གོ་ཀ་བ་ནང་གི་ཏེ་ཁྲོམ་སྡེ་གོང་འཕེལ་ལས་འགུལ་གྱི་ལཱ་འདི་ཚུ་ལཱ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རེ་བ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2022ཀྱི་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་སློབ་མའི་ལས་འགུལ་ཆུང་བ་འདི་ཚུ་འབྲུག་སླར་འབྱུང་སློབ་མའི་ལས་འཛིན་ལུ་རྩིས་སྤྲོད་པའི་གི་ཤུལ་ལུ་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་གཞུང་གི་སློབ་མའི་ལས་འགུལ་ཆུང་བ་འདི་ཚུ་རྒྱལ་ཁབ་ནང་འཁོད་ལུ་རང་བཞིན་གྱི་རྐྱེན་ངན་འདི་ཚུ་བྱུངམ་ད་སློབ་མ་འདི་ཚུ་རྒྱུན་མ་ཆད་པར་བཀྲམ་ནི་དང་ནད་ཡམས་ཐོན་པའི་གི་ཤུལ་ལུ་རྒྱལ་ཁབ་ཀྱི་དཔལ་འབྱོར་འདི་ཚུ་མགྱོགས་དྲགས་སྦེ་ཡར་དྲག་བཏང་ནི་གི་དོན་ལུ་རྐྱབ་ནི་འགོ་བཙུགས་ནུག། འདི་གི་སྐོར་ལས་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་འབད་མི་ནང་། ད་རེས་རྒྱལ་ཁབ་ནང་གཡོག་བཀོལ་བའི་བསྒང་ཡོད་མི་སློབ་མའི་ལས་འགུལ་ཆུང་བ་17ཡོདཔ་ད་ད་རུང་ལོ་ལྔའི་འཆར་གཞི་13པའི་ནང་ཁྲིད་ཁང་ཧེང་སྐལ་ར་རྐྱབ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ཏེ་ད་ཆུ་འདི་བར་སྟོང་བཏང་མ་བཏུབ་པར་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན། དེ་དང་གཅིག་ཁར་ད་རེས་སུ་ཆུ་དང་བུར་སྒང་ཆུ་ཡུང་གི་ཆུ་དང་འབྲུག་བིན་དུ་དང་པ་དང་གཉིས་པ་དེ་ལས་སྒམ་རི་དང་བེ་ག་ན་དེ་བཟུམ་སྦེ་ཇོ་མོ་རི་གློག་མེ་ལས་འགུལ་ཆུང་བ་ཚུ་རྐྱབ་ནི་འགོ་བཙུགས་ཡོདཔ་ཨིན་མས། འབྲུག་དང་རྒྱ་ནག་གི་ས་མཚམས་ཀྱི་གནད་དོན་གུ་ལུ་མཁས་མཆོག་སྡེ་ཚན་གྱིས་སྦེ་ཞལ་འཛོམས་ཐེངས་14པ་དེ་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན། ཏེ་ད་རེས་མཇུག་བསྡུ་མི་གི་ཉིན་གྲངས་གསུམ་གྱི་ཞལ་འཛོམས་ཀྱི་སྐབས་ལུ་ཕྱོགས་གཉིས་ཆ་ར་གི་ཁ་ཐུག་ལས་ཧེ་མའི་ལོ་འདི་ཚུ་ནང་ལུ་ས་མཚམས་ཀྱི་གསུང་གྲོས་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡོད་མི་འདི་ཚུ་དཔྱད་ཞིབ་འབད་ནུག། ཏེ་རྒྱལ་ཁབ་གཉིས་ཀྱི་ཧོངས་ལས་ར་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལམ་སྟོན་གོ་རིམ་གསུམ་གྱི་ལག་ལེན་དང་འཁྲིལ་ཏེ་གིས་སྦེ་ཕྱོགས་གཉིས་ཆ་ར་ལུ་ཕན་ཐོགས་པའི་གི་གནད་དོན་གཞན་འདི་ཚུ་གུ་ལས་གསུང་གྲོས་ཕན་ནུས་ཅན་ཅིག་སྦེ་ར་གནང་ཡི་ཟེར་ཨིན་མས། ཏེ་ད་རེས་མཁས་མཆོག་སྡེ་ཚན་འདི་གིས་སྦེ་ཞལ་འཛོམས་ཚོགས་མི་དང་གཅིག་ཁར་ལུ་འབྲུག་དང་རྒྱ་ནག་གི་ས་མཚམས་ཀྱི་བཅད་མཚམས་དང་བཅད་མཚམས་བཟོ་ནི་གི་མཉམ་འབྲེལ་འཕྲུལ་རིག་སྡེ་ཚན་གྱི་ཞལ་འཛོམས་ཐེངས་གཉིས་པ་དེ་ཚོགས་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་ལུ་ས་མཚམས་ཀྱི་གསུང་གྲོས་དེ་རྒྱལ་ཁབ་གཉིས་ཀྱི་མཉམ་འབྲེལ་དང་མཐུན་ལམ་གུ་ལུ་གཞི་བཞག་སྟེ་སྦེ་དགའ་ཏོག་ཏོ་དང་མཐུན་ཏོག་ཏོ་སྦེ་ར་ཚོགས་ཅི་ཟེར་ཨིན་མས། ཕུན་ཚོགས་གླིང་ཨོ་མ་ཆུ་ཁྲོམ་སྡེ་གོང་འཕེལ་ལས་འགུལ་དེ་ད་རེས་ལཱ་བརྒྱ་ཆ་གསུམ་དང་བཞི་དེ་ཅིག་རྒྱབ་ཁར་ལུས་ཏེ་ར་འབད་རུང་ལས་འགུལ་ས་གོ་ཀ་པ་ནང་གི་ལཱ་འདི་ཚུ་ལཱ་འགོ་བརྩམ་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ལས་འགུལ་མཇུག་བསྡུ་ནི་གི་ཞག་དུས་དེ་ཨོ་མ་ཆུ་ལས་འགུལ་གྱིས་ས་ཆ་ཨེ་ཀར་17དེ་ཅིག་ནང་ལུ་གནས་སྐབས་ཀྱི་སྒར་བཅག་སྡོད་མི་འདི་ཚུ་ས་གནས་གཞན་ཁར་སྤོ་ནི་ལུ་ཡང་རག་ལས་ནི་ཨིན་མས། འདི་གི་སྐོར་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཡེ་ཤེས་རྡོ་རྗེ་གིས་བསྡུ་སྒྲིག་འབད་མི་ནང་། ད་རེས་ལས་འགུལ་འདི་ས་གོ་ཀ་བ་ཛོན་ཨེ་ནང་ཁྲོམ་གྱི་མཐུན་རྐྱེན་གོང་འཕེལ་བཏང་ནི་གི་ལཱ་ཚུ་འབད་དོ་ཡོདཔ་ད་དེ་ནང་ལུ་ས་ཆ་ཨེ་ཀར་160ཚུདཔ་ཨིན་མས། ལཱ་ཚུ་ཡང་ཆུ་ལེགས་བཅོས་འཕྲུལ་ཁང་དང་ཆུ་བཀྲམ་སྤེལ་གྱི་ལམ་ལུགས་བཙུགས་ནི། བཙོག་ཆུ་ལེགས་བཅོས་འཕྲུལ་ཁང་བཙུགས་ནི་དང་མི་འགྱོ་སའི་ཟམ་རྐྱབ་ནི་དེ་ལས་མི་དང་བརྒྱུད་འཕྲིན་གྱི་བརྒྱུད་ལམ་བཙུགས་ནི་ཚུ་ཨིན་མས། ཏེ་ད་རེས་ས་གོ་ཀ་བ་ནང་ལུ་ལཱ་བརྒྱ་ཆ་43འབད་ཚར་ཏེ་ཡོདཔ་ཨིན་མས། ཨིན་རུང་ཆརཔ་རྐྱབ་མི་དེ་གིས་ལཱ་ཆས་བཏོན་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཨ་མ་ཆུ་ལས་ཆུ་རུད་ཐོན་ནི་གི་ཉེན་ཁ་ཡོད་མི་དེ་སྟབས་མ་བདེཝ་སྦོམ་ཤོས་ཅིག་སྦེ་ཐོན་ཏེ་ཡོད་ཟེར་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ཆུ་རུད་ཐོན་པའི་སྐབས་ ལས་འགུལ་གྱི་ས་གོ་ནང་ཡོད་པའི་གཡུར་བ་དྲུག་ནང་ལས་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བཞི་འགྲོ་སོང་བཏང་དགོཔ་ཐོན་ནུག། འགོ་དཔོན་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ཐབས་ལམ་ཚུ་མ་བཏོན་པ་ཅིན་ལོ་ལྟར་བཞིན་དུ་འགྲོ་སོང་སྦོམ་སྦེ་བཏངམ་བཏང་ས་སྡོད་དགོ་ནི་མས་ཟེར་བཤད་ཅི། ཏེ་དེ་གུ་ནད་ཡམས་ཐོན་པའི་སྒང་ཨ་མོ་ཆུ་ལུ་གནས་སྐབས་ཀྱི་སྒར་བཅགས་ཏེ་ཡོད་མི་ཚུ་ལས་འགུལ་གྱི་ས་གོ་ནང་ར་བཞག་ད་པ་ཅིན་དེ་གིས་ལས་འགུལ་དེ་དུས་ཚོད་ཁར་ག་དེ་སྦེ་མཇུག་བསྡུ་ཚུགས་ག་སླབ་མི་ཤེས་ཟེར་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གནས་སྐབས་ཀྱི་སྒར་ཚུ་དེ་སྦེ་ར་བཞག་པ་ཅིན་ཨེ་ཤི་ཡ་གོང་འཕེལ་དངུལ་ཁང་ལས་ལས་འགུལ་གྱི་དོན་ལུ་སྐྱེད་ཕབ་ཆག་གི་སྐྱིན་འགྲུལ་ཐོབ་ཡོད་མི་དེ་གཡོག་བཀོལ་མ་ཚུགས་པར་ལུས་ནི་ཨིནམ་མ་ཚད་ཤུལ་ལས་ས་གོ་གོང་འཕེལ་གྱི་ཐད་ཁར་མ་དངུལ་ཚུ་ཡང་ག་དེ་སྦེ་ཐོབ་ཚུགས་ག་སླབ་མི་ཤེས་ཟེར་བཤད་ཅི། ཏེ་བཟོ་སྐྲུན་གོང་འཕེལ་ལས་འཛིན་ནང་ལས་ལས་འགུལ་མདོ་ཆེན་ཀ་མལ་དཱ་ཀལ་གྱིས་སླབ་མིའི་ནང་ལས་འགུལ་གྱི་ས་ཆ་བརྒྱ་ཆ་11་དེ་ཅིག་ནང་གནས་སྐབས་ཀྱི་སྒར་ཚུ་ཡོདཔ་ལས་ས་གནས་དེ་ཚུ་ནང་ལམ་སེལ་ནི་དང་ཆུ་བཀལ་ནི་མཐུན་རྐྱེན་གོང་འཕེལ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཆུ་རུད་ཀྱི་ཉེན་ཁ་མར་ཕབ་འབད་དེ་ཁྲོམ་རྒྱ་སྐྱེད་ཀྱི་དོན་ལས་ས་གོ་བཟོ་ནི་དེ་ཨིན་ཟེར་བཤད་ཅི། ཏེ་ལས་འགུལ་གྱི་ལཱ་གོ་རིམ་དང་པ་དེ་ལེགས་ཤོམ་སྦེ་མཇུག་བསྡུ་ཡོདཔ་ད་ཁྲོམ་གྱི་འཆར་གཞི་ནང་ལུ་ས་གོ་དབྱེ་ཁག་བཞི་བཟོ་སྟེ་ཡོད་ས་ལས་ས་གོ་ཀ་བ་ཛོན་ཨེ་གི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་སྦེ་ཁྲོམ་ཁར་སྡོད་མི་གི་ཁྱིམ་གྱི་ཇོ་བདག་དེ་ཚུ་ཁྲོམ་སྡེ་མཛེས་ཆ་དང་ལྡནམ་སྦེ་བཞག་ནི་གི་དོན་ལུ་ཁོང་རའི་གི་དྲིན་ཁྱིམ་དང་དེ་གི་མཐའ་འཁོར་ལུ་ཧིང་སངས་ས་སྦེ་བཟོ་དགོ་པའི་གི་གསལ་བསྒྲགས་ཅིག་འབད་ནུག། ཏེ་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཁོང་རའི་ཁྱིམ་གྱི་མཐའ་འཁོར་ལུ་མི་འགྱོ་ས་གི་ལམ་དེ་ཚུ་བཅོ་ཁ་རྐྱབ་དགོཔ་མ་ཚད་ཁྱིམ་དེ་ཚུ་ནང་ལུ་བྱ་ཡི་ཚང་བཅའ་ནི་དེ་ཚུ་ལས་བཀག་ནི་གི་དོན་ལས་ཁྱིམ་སྐྱོན་ཕོག་མི་དང་རྣམ་པ་མེདཔ་ཐལ་མི་དེ་ཚུ་གསོ་དགོཔ་སྦེ་བཀོད་ཡོདཔ་ཨིན་མས། ཏེ་དེ་དང་འཁྲིལ་ཏེ་སྦེ་ད་རེས་དགེ་ལེགས་ཕུག་ཁྲོམ་སྡེ་གི་ཁྱིམ་གྱི་ཇོ་བདག་མང་ཤོས་ཅིག་གིས་ར་ཁོང་རའི་གི་དྲིན་ཁྱིམ་གུ་ལུ་སྐྱོན་ཕོག་ཡོད་མི་དང་དེ་བཟུམ་སྦེ་རྨི་ལམ་ཉམས་བཅོས་ཀྱི་ལཱ་དེ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་མི་མང་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་གིས་ཉམས་བཅོས་ཀྱི་ལཱ་འགོ་མ་བཙུགས་པར་ཡོད་མི་དེ་ཚུ་གིས་མགྱོགས་སུ་སྦེ་ར་འགོ་འདྲེན་འཐབ་དགོ་པའི་གི་གསལ་བསྒྲགས་ཅིག་འབད་ནུག། ད་རེས་ཁྲོམ་ཁར་སྡོད་མི་དེ་ཚུ་ལུ་ཁོང་ར་སྡོད་ས་གི་ཁྱིམ་གྱི་མཐའ་འཁོར་ལས་ཕར་ས་གོ་དེ་ཚུ་རྒྱ་ཆེ་ཆེ་སྦེ་བཟོ་དགོ་པའི་སླབ་ཡོདཔ་ཨིན་མས། ད་རེས་དགེ་ལེགས་ཕུག་ཁྲོམ་སྡེ་གི་ས་གོ་ནང་ལུ་དྲིན་ཁྱིམ་162་དེ་ཅིག་གི་རྩིས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་མར་ཚ་ལ་རྒེད་འོག་ཀེ་བ་དང་མཚོ་གླིང་མཁར་སྤྱི་འོག་གི་མི་སེར་དེ་ཚུ་ལུ་རླངས་ཆུ་དང་འབྲེལ་བའི་གི་སྟབས་མ་བདེཝ་མང་སུ་སྦེ་ཐོན་དོ་ཡོདཔ་ཨིནམ་ད་དེ་ས་གནས་དེ་ཚུ་ནང་ལུ་རླངས་ཆུ་དེ་ཚུ་གིས་གེ་ཛ་གི་ཞིང་ཨེ་ཀར་7་ལྷགཔ་ཅིག་མེདཔ་བཏང་ཚར་ཏེ་འབད་དོ། ཏེ་གཡུས་ཁའི་མི་དེ་ཚུ་གིས་སླབ་མི་ནང་ལུ་དུས་ཅི་ལས་རླངས་ཆུ་དེ་ཚུ་མི་སྡོད་ས་ལས་ཕར་ཧོ་ནི་འགོ་བཙུགས་ཏེ་ཡོདཔ་ལས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན་མས། ཏེ་ད་རུང་མི་དེ་ཚུ་གིས་སླབ་མི་ནང་ལུ་རླངས་ཆུ་དེ་ཚུ་བདའ་བཏང་ནི་གི་རྩིས་རྐྱབ་དོ་ཡོདཔ་ཨིན་རུང་གླགས་མ་ཁེལཝ་ལས་ཏེ་གེ་ཛ་གི་ཞིང་དེ་ཚུ་ལྟ་ར་མ་བཏུབ་བཟོ་ཚར་ཡི་ཟེར་བཤད་ཅི། ཏེ་རླངས་ཆུ་དེ་ཚུ་གིས་གེ་ཛ་མེདཔ་བཏང་ནི་གིས་མ་དོ་བར་ཁ་ཙ་ཁ་ཉིནམ་ཅིག་ཁར་ལུ་སྤྱི་འོག་དེ་ནང་ལུ་སྣུམ་འཁོར་ཅིག་དང་ཁྱིམ་གུ་ལུ་གནོདཔ་བཀལ་ཡོདཔ་ཨིན་མས། ཏེ་དེ་ལུ་མར་ཚ་ལ་རྒཔོ་གིས་སླབ་མི་ནང་ལུ་རྒེད་འོག་བདག་སྐྱོང་གི་ཧོངས་ལས་སྤྱི་འོག་དེ་ནང་ལུ་དེའི་འཕྲོ་ལས་ར་ཉིན་རེ་གི་གློག་མེ་གི་ར་བ་དགོ་ནི་དེ་ཁྱིམ་ག་ར་ཁ་གཏོགས་ཏེ་ཡོད་ནི་དེ་གིས་ལཱ་ཁག་འོང་ནི་མས་ཟེར་བཤད་ཅི། ཨིན་རུང་ཏེ་རྒེད་འོག་སོ་ནམ་ཡིག་ཚང་དང་དེ་བཟུམ་སྦེ་མར་ཚ་ལ་རྒེད་འོག་བདག་སྐྱོང་གིས་སྦེ་ཤུལ་མའི་གི་རྩིས་ལོ་ནང་ལུ་ཉིན་རེ་གི་གློག་མེ་ར་བ་དགོ་ནི་གི་དོན་ལས་ཐབས་ཤེས་དེ་ཚུ་བལྟ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་གིས་ཁོང་གི་རླངས་ཆུ་དེ་ཚུ་བདའ་བཏང་ནི་ནང་ལུ་ཆ་རོགས་དེ་ཚུ་འབད་དོ་ཡོདཔ་ཨིན་མས། ཏེ་མི་སེར་དེ་ཚུ་གིས་གེ་ཛ་དེ་ཁོང་ར་བཟའ་ནི་རྐྱངམ་ཅིག་མེན་པར་ནོར་གྱི་ཆག་སྦེ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། མོང་སྒར་རྩ་མང་རྒེད་འོག་གི་མི་སེར་དེ་ཚུ་གིས་ཁོང་ཆ་ཁྱབ་ལྷུན་རྩེ་དང་མོང་སྒར་གྱི་གཞུང་ལམ་དང་མཐུན་ནི་གི་དོན་ལས་ཀུ་རི་ཆུ་གུ་ལས་ཟམ་ཅིག་རྐྱབ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་ད་རེས་ཀུ་རི་ཆུ་གུ་ལས་ཟམ་མེད་ནི་དེ་གིས་མི་དེ་ཚུ་མོང་སྒར་ལས་རྒེད་འོག་ལྟེ་བ་ཚུན་ཚོད་ལུ་གླིང་མི་ཐང་དང་དེ་བཟུམ་སྦེ་ཡོང་ཁ་ལ་བརྒྱུད་དེ་གིས་སྦེ་ཀི་ལོ་མི་ཊར་73་དེ་ཅིག་འགྱོ་དགོ་དོ་ཡོདཔ་ད་མི་ལ་ལུ་ཅིག་གིས་རྡོ་རྗེ་ལུང་གུ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་བདའ་སྟེ་སྦེ་རྐང་སྟོང་སྦེ་འགྱོ་དོ་ཡོདཔ་ཨིན་མས། མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབད་མི་ནང་། བན་ཇར་དང་ཐིན་མོ་ཏོག་དཀར་རི་སྤྱི་འོག་གི་མི་སེར་ཚུ་ཁོང་རའི་གཡུས་ཁར་འགྱོ་ནི་གི་དོན་ལས་རྡོ་རྗེ་ལུང་གུ་ལས་སྤྲིན་ཟམ་རྙིངམ་ཅིག་ཡོད་མི་དེ་ལུ་ར་བརྟེན་དོ་ཡོདཔ་ཨིན་མས། ཏེ་རྒེད་འོག་ལྟེ་བ་ལས་སྤྱི་འོག་དེ་ཚུ་ནང་སོ་ནམ་ཞིང་ལམ་སེལ་ཏེ་ཡོད་རུང་མི་མང་ཤོས་ཅིག་གིས་ར་ལམ་ཐག་ཐུང་མི་ལུ་བརྟེན་སྤྲིན་ཟམ་གུ་ལས་ར་འགྱོ་དོ་ཟེར་ཨིན་མས། དེ་ཡང་ཁོང་གི་གཡུས་ཁ་ལས་མོང་སྒར་ཚུན་སོ་ནམ་ཞིང་ལམ་བདའ་སྟེ་འགྱོ་བ་ཅིན་དུས་ཡུན་ཆུ་ཚོད་2་དེ་ཅིག་འགོར་ཏེ་ཡོད་རུང་རྡོ་རྗེ་ལུང་སྤྲིན་ཟམ་གུ་ལས་འགྱོ་བ་ཅིན་དུས་ཡུན་ཆུ་ཚོད་1་དེ་ཅིག་ལས་བརྒལ་མི་འགོར་ཟེར་བཤད་ཅི། དེ་བཟུམ་སྦེ་མོང་སྒར་ལས་རྩ་མང་རྒེད་འོག་ཚུན་ཚོད་ཡང་མི་ཚུ་ཡོང་ཁ་ལ་བརྒྱུད་དེ་ཀི་ལོ་མི་ཊར་73་དེ་ཅིག་འགྱོ་དོ་ཡོད་རུང་ག་དེམ་ཅིག་སྦེ་ཀུ་རི་ཆུ་གུ་ལས་ཟམ་གསརཔ་ཅིག་རྐྱབ་ད་པ་ཅིན་དེ་གིས་ལམ་ཀི་ལོ་མི་ཊར་35་དེ་ཅིག་ཐུང་སུ་འགྱོ་འོང་ཟེར་ཨིན་མས། ཆུ་མཐའ་མ་ཚུན་ཚོད་ནི་ག་རི་ཐལ་བ། དེ་འབདཝ་ད་མར་ཟམ་པ་མེད་ནི་གནམ་མེད་ས་མེད་དཀའ་ངལ་ཡོད་ལགས། ཨ་ནི་འབད་ནི་དེ་གིས་ད་ཁ་ཙ་འབད་རུང་ལོག་ཐབས་ལས་འགྱོ་མི་ཕར་ཐེབས་འགྱོ་མི་ཕར་ང་བཅས་སྐོར་ར་རྐྱབ་བཏངམ་ད། ད་ཚོད་བསྲེ་ཅིག་ར་འབད་རུང་འདྲ་ ག་ཅི་ར་ཨིན་རུང་ག་ཅི་གི་ཐད་ལས་འབད་རུང་ནཱ་ལས་ཕར་འབག་སྦེ་འབདཝ་ད་ལུ་གནམ་མེད་ས་མེད་ཁ་ཙ་ཐེབས་སྦེ་འགྱོ་ནི་འདི་གིས་ང་བཅས་ཀྱིས་ག་རི་ཊིབ་ཅིག་འབག་པ་ཅིན་ཨ་ནི་གི་གླ་ཆ་ཅིག་ལོགས་ཀ་མེན་ལོགས་ཀ་ཁེབ་ས་འདི་མིན་ནུག་པ། འདི་ལགས་རྒྱུས་ཙམ་ཅིག་ར་ཨིན། ཨ་ཙི་མར་ལས་འབད་བ་ཅིན་ཨ་ཙི་རེ་ཁེབ་ས་རེ་ཕོག་ནི་གི་རེ་བ་སྦོམ་སྦེ་བསྐྱེདཔ། གང་ལ་སྤོང་ལས་བན་ཇར་ཚུན་ཚོད་མ་པ་ལས་ར་ང་བཅས་ར་རྒེད་འོག་ནང་འབད་ནི་འདི་གིས་ནཱ་ར་འོང་དགོ་པས། དེ་ལས་རྒེད་འོག་གི་ལཱ་འབད་འོང་རུང་ཡིག་ཚང་ནང་ལཱ་འཐོན་ཏེ་འོང་རུང་ནཱ་གིས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་ནི། ཕར་ལས་བསྐོར་ཏེ་འབད་བ་ཅིན་ཀི་ལོ་མི་ཊར་141་དེ་ཅིག་ནཱ་འོང་དགོ་པས། ཨ་ནི་འབདཝ་ད་མར་ཁུ་གནམ་མེད་ས་མེད་ཅིག་འཛོམས་མས་ཟེར་ཞུ་ནི་ལགས། རྒེད་འོག་ནང་གི་འོང་དགོ་འབདཝ་ད་མར་ལས་ག་རི་མང་ཤོས་སྦེ་འོང་དགོ་པས་ལགས། ཕར་ལས་བསྐོར་ཏེ་འོང་པ་ཅིན་མར་ཁུ་1000་དེ་ཅིག་གི་ཐེབས་ཅིག་མས་ལགས། ད་ཨ་ནི་གིས་མི་ལང་མ་ལཱ་ཁག་ར་བཏངམ་མས་ཟེར་ཞུ་ནི་ལགས། ཏེ་རྩ་མང་རྒཔོ་གིས་སླབ་མི་ནང་སོ་ནམ་ཞིང་ལམ་འདི་བསལ་ཏེ་ལོ་དག་པ་ཅིག་གི་རྒྱབ་ལས་ཟམ་རྐྱབ་ནི་གི་ཅ་ཆས་ཚུ་ལྷོད་ཅི་ཟེར་ཨིན་མས། ཨིན་རུང་ཟམ་རྐྱབ་ནི་གི་ཅ་ཆས་འདི་རྡོ་རྗེ་ལུང་གློག་མེ་ལས་འགུལ་གྱི་དོན་ལུ་འཕྲུལ་ཆས་སྦོམ་ཚུ་འབག་མི་ཚུགས་ནི་ཨིནམ་ལས་ཧེ་མའི་འཆར་གཞི་འདི་ཆ་མེད་བཏང་དགོཔ་ཐོན་ཡི་ཟེར་བཤད་ཅི། ལས་འགུལ་གྱི་འབད་རུང་ད་མེ་ཤིན་འདི་ཚུ་ག་ཅི་ར་ཨིན་རུང་ཅ་ཆས་སྦོམ་འདི་ཚུ་འབག་འོང་ནི་འདི་གིས་དེ་ཙམ་གྱིས་ཁོང་ལུ་ལཱ་ཕན་མེད་བཏང་ནི་མས། ད་ཟད་འགྲོ་ཐེབས་འགྱོ་ནི་མས་ཟེར། ད་ང་བཅས་གཞུང་དང་རོགས་ཕར་གྱི་ལས་འགུལ་གྱི་གསུང་གྲོས་དེ་སྦེ་མཛད་ཞིནམ་ལས་རོགས་ད་གཞུང་གིས་དེ་བཞག་སྦེ་དེ་ལས་ང་བཅས་ལས་འགུལ་གྱི་བཅའ་འདི་དེ་སྦེ་བཞག་སྟེ་ལགས། ད་ཟམ་ཏན་ཏན་ནམ་འགོ་བཙུགས་ན་དེ་ང་བཅས་ད་ལྟོ་ཡིག་ཐོག་གི་དེ་མ་བཀོད། མ་པ་ད་གསུང་གྲོས་དེ་བྱུང་ཡི་ལགས། ད་ག་དེ་མགྱོགས་མགྱོགས་ད་2025ནང་ལས་དེ་ལོ་འགོ་བཙུགསཔ་ཅིག་དེ་ལཱ་ཡང་འགོ་བཙུགས་ནི་སྦེ། ཏེ་ག་དེམ་ཅིག་སྦེ་ཀུ་རི་ཆུ་གུ་ལས་ཟམ་ཅིག་རྐྱབ་ད་པ་ཅིན་དེ་གིས་རྩ་མང་རྒེད་འོག་གི་སྤྱི་འོག་གཉིས་ཀྱི་ཁྱིམ་གུང་པ་160་དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གཞན་མི་རྒེད་འོག་དང་རྫོང་ཁག་གི་མི་ཚུ་ཐིམ་ཕུག་དང་བུམ་ཐང་ཁ་ཐུག་འགྱོ་མི་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2024གི་པེ་རིས་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུ་ལི་འགྲེམས་ཀྱིས་སྦེ་སྤྲོ་བརྡ་རྐྱབ་ནི་གི་དབྱེ་ཁག་ནང་གྲལ་ཁར་གཏོགས་ནི་ཨིན་མས། ཏེ་དེ་གི་དོན་ལས་ད་རེས་མོ་གིས་རྒྱ་གར་གྱི་རྒྱལ་ས་ལྡི་ལི་ལུ་སྦེ་བྱ་བ་འདི་ཚུ་འབད་བའི་བསྒང་ར་འདུག། དེ་ཏེ་མོ་གི་སློབ་སྟོན་པ་ཟླ་བ་ལྷམ་གྱིས་སླབ་མི་ནང་ལུ་ཀུན་གླེང་ལུ་རྒྱལ་སྤྱི་གི་གནས་ཚད་དང་ལྡན་པའི་གི་སྤྲོ་བརྡ་རྐྱབ་ས་གི་ཐང་ནང་གོམས་འདྲིས་བཙུགས་ནི་གི་དོན་ལས་བྱ་བ་འབད་དགོཔ་འདི་ཁག་ཆེ་དྲགས་ཅིག་འབདཝ་ལས་རྒྱ་གར་ལུ་འོང་ཡི་ཟེར་བཤད་ཅི། ཏེ་ཀུན་གླེང་གིས་པེ་ར་ལིམ་པིགསི་ནང་ལུ་གྲལ་ཁར་གཏོགས་ནི་གི་དོན་ལས་དང་ཞག་སྤྱི་ཟླ་གསུམ་པའི་གི་ནང་ལུ་རྒྱ་གར་ལུ་སྦེ་གོ་སྐབས་ཀྱི་སྐོར་ཐེངས་དང་དེ་བཟུམ་སྦེ་སྐོར་ཐེངས་ནང་ལུ་རྒྱལ་སྤྱི་གི་སྤྲོ་བརྡ་རྐྱབ་མི་21དང་ཆ་དོ་འགྲན་འབད་ནུག། ཏེ་དེ་སྒང་མོ་གིས་སྐུགས་612ཐོབ་སྟེ་ཨང་13པ་ཐོན་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཀོ་རི་ཡ་ལུ་སྦེ་གོ་སྐབས་ཀྱི་སྐོར་ཐེངས་གཉིས་པ་ནང་ལུ་གཞན་མི་གོ་སྐབས་ཀྱི་སྐོར་ཐེངས་འདི་ཚུ་ནང་ལུ་ཏེ་གྲལ་ཁར་གཏོགས་པའི་གི་ཤུལ་ལུ་པེ་ར་ལིམ་པིགསི་གི་རྩེད་རིགས་ནང་ལུ་གོ་སྐབས་ཐོབ་ཡོདཔ་ཨིན་མས། ཏེ་ཀུན་ལེགས་ཀྱིས་སྤྱི་ཟླ་འདི་གི་སྤྱི་ཚེས་30གི་ཚེ་མི་ཊར་10གི་ས་ཁ་ལས་སྤྲོ་བརྡ་རྐྱབ་ནི་གི་དབྱེ་ཁག་ནང་ལུ་ལུས་རྩལཔ་17དང་ཆ་དོ་འགྲན་འབད་ནི་གི་ལས་རིམ་འདུག། ཏེ་མོ་གིས་སྤྲོ་བརྡ་རྐྱབ་ནི་དེ་སྤྱི་ལོ་2018ལས་འགོ་བཙུགས་ཡོདཔ་ད་མོ་གིས་ད་ལྟོ་ཚུན་ཚོད་ལུ་རྒྱལ་སྤྱི་གི་རྩེད་རིགས་འགྲན་བསྡུར་ཁག་ལྔ་ནང་ལུ་འབྲུག་གི་ཁ་ཐུག་ལས་དོ་འགྲན་འབད་ནུག། ཨེ་ཤེ་ཡ་གི་ཏེ་རྐང་རྩེད་ཚོགས་པ་AFCགི་ཅེ་ལེནཇ་ལིག་ནང་ལུ་སྤ་རོ་FCགི་སྡེ་ཚན་ཀ་པའི་གི་ནང་ལུ་ཚུད་ཡོདཔ་ད་འདི་ནང་ལུ་རྒྱ་གར་གྱི་ཨིསཊ་བེང་གཱལ་FCདང་དེ་བཟུམ་སྦེ་ལི་བ་ནོན་གྱི་ནེ་མིཇ་SCདེ་ལས་བང་ལ་དེཤ་གི་བི་ཤུན་དྷ་ར་ཀིངསི་སྡེ་ཚན་འདི་ཚུ་ཚུད་ཡོདཔ་ཨིན་མས། ཏེ་སྤ་རོ་FCགི་སྡེ་ཚན་ཀ་པའི་གི་རྩེད་འགྲན་འདི་ཚུ་ཡང་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་ནི་གི་གོ་སྐབས་ཐོབ་ཡོདཔ་ད་དེ་སྤྱི་ཟླ་10པའི་གི་སྤྱི་ཚེས་26ལས་སྤྱི་ཟླ་11པའི་གི་སྤྱི་ཚེས་2ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་ཕུན་ཚོགས་གླིང་གི་རྩེད་ཐང་ནང་ལུ་སྦེ་ཕུན་ཚོགས་གླིང་ཧི་རོསི་FCདང་སི་རང་FCགི་བར་ན་ལུ་རྩེད་རུང་ཆརཔ་ཤུགས་སྦེ་རྐྱབ་ཡོདཔ་ལས་རྩེད་འགྲན་འདི་ཕྱེད་ཀ་ལས་བཞག་དགོཔ་ཐོན་ནུག། ཏེ་དེ་སྒང་སི་རང་FCགིས་གོལ་གསུམ་བཙུགས་ཡོདཔ་ད་ཕུན་ཚོགས་གླིང་ཧི་རོསི་FCགིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། དེ་ལས་ད་ས་དྲོ་པ་འཕྲོ་མཐུད་དེ་གི་རྩེདཔ་ད་ལུ་ད་རུང་སི་རང་FCགིས་གོལ་གསུམ་བཙུགས་ཏེ་སྦེ་བསྡོམས་ཀྱིས་གོལ་དྲུག་དང་ཕུན་ཚོགས་གླིང་ཧི་རོསི་FCགིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་ནངས་པ་བསམ་རྩེ་གི་རྩེད་ཐང་ནང་ལུ་སྦེ་བསམ་རྩེ་FCདང་སྤ་རོ་FCགི་བར་ན་ལུ་རྩེད་ནི་གི་ལས་རིམ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། སྤྱི་ལོ་2022ཀྱི་སྤྱི་ཟླ་དྲུག་པ་ལས་རྒྱལ་ཁབ་ནང་གི་གློག་མེ་ལས་འགུལ་ཆུང་བ་འདི་ཚུ་གིས་ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་50ལྷགཔ་ཅིག་བཟོ་ཡོདཔ་ཨིན་མས། དུས་ཅི་གི་པེ་རིས་ཀྱི་པེ་ར་ལིམ་པིག་གི་རྩེད་རིགས་ལས་རིམ་ནང་ལུ་འབྲུག་གི་ཁ་ཐུག་ལས་ཀུ་ལི་འགྲེམས་ཀྱིས་སྦེ་སྤྲོ་བརྡ་རྐྱབ་ནི་གི་དབྱེ་ཁག་ནང་གྲལ་ཁར་གཏོགས་ནི་ཨིན་མས། ཕུན་ཚོགས་གླིང་ཨ་མ་ཆུ་ས་གོ་ཀ་བ་ནང་གི་ཁྲོམ་སྡེ་གོང་འཕེལ་ལས་འགུལ་གྱི་ལཱ་འདི་ཚུ་ལཱ་འགོ་བརྩམས་དོ་བཟུམ་སྦེ་ར་སང་ཕོད་མཇུག་བསྡུ་ཚུགས་པའི་གི་རྩིས་རྐྱབ་དོ་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་ལྟས་འབད་དེ་འདུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་གེ། ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་བདེ་ཆེན་དཔལམོ་གིས་སྦེ་འཐེན་ཏེ་ཡོད་པའི་གི་ཞབས་ཁྲ་ཤོ་ཤོ་ཟེར་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་ཤིག། ལགས་ལགས། ད་ད་ལྟོ་བདེ་ཆེན་དཔལམོ་གིས་འཐེན་ཏེ་ཡོད་པའི་གི་ཞབས་ཁྲ་ཤོ་ཤོ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་8དང་སྐར་མ་19ལྷགཔ་ཅིག་བཏང་སྟེ་སྦེ་འདུག་ཟེར་ཞུ་ནི། དེ་འབད་ནི་དེ་གིས་ད་རེས་རེས་གཟའ་པ་སངས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་8དང་སྐར་མ་20གི་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ད་རུང་ཚར་གཅིག་རྒྱང་བསྒྲགས་ཞུ་གེ། སྙན་གསན་མི་འདི་ཚུ་གིས་སྙན་གསན་པར་ཞུ་གནང་ཟེར་ཞུ་ནི་ལགས། ལགས་ལགས། ད་གཟའ་སྐར་བཟང་ངན་འདི་ཚུ་གི་གྲས་ལས་དང་པ་ར་ནངས་པ་རང་ལོ་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་ཚེས་19། སྤྱི་ལོ་2024། སྤྱི་ཟླ་བརྒྱད་པའི་གི་སྤྱི་ཚེས་23། གཟའ་སྤེནམ་སྐར་མ་འཁྲུགས་མེད་ཉིནམ་ཆུ་སྤྲེལ། རྟེན་འབྲེལ་དགེ་བ་འཕྲོད་སྦྱོར་ས་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི། རིག་གནས་ཡིག་རྩིས་ལྷབ་ནི་དང་སློབ་སྦྱོང་འགོ་བཙུགས་ནི། དེ་བཟུམ་སྦེ་དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི། ལེགས་པའི་རྟེན་འབྲེལ་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་ལས་སྣ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ཉིན་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ལྷོ་དང་ཡར་འཕེལ་འདི་འབད་བ་ཅིན་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་གནངས་ཚེ་རང་ལོ་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་ཚེས་20། སྤྱི་ལོ་2024། སྤྱི་ཟླ་བརྒྱད་པའི་གི་སྤྱི་ཚེས་24། གཟའ་ཉིམ་སྐར་མ་གནམ་འབྲུག་ཉིམ་ཤིང་བྱ། རྟེན་འབྲེལ་དགའ་བཞི་འཕྲོད་སྦྱོར་མེ་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིམ་ཕྱེད་ཚུན་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལམ་འགྲུལ་འབད་ནི། ལེགས་པའི་རྟེན་འབྲེལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། ཏེ་ཉིནམ་འདི་ཁར་ལུ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་མཇུག་ར་ཞུ་ཚེ་རང་ལོ་གནམ་ལོ་ཤིང་ཕོ་འབྲུག་ལོ་རང་ཟླ་བདུན་པའི་གི་21། སྤྱི་ལོ་2024། སྤྱི་ཟླ་བརྒྱད་པའི་གི་སྤྱི་ཚེས་25། གཟའ་ཟླཝ་སྐར་མ་ཐ་སྐར་ཉིམ་མེ་ཁྱི། རྟེན་འབྲེལ་མ་རིག་འཕྲོད་སྦྱོར་ཆུ་ཀླུང་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་དང་བ་དན་ཏེ་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་ཡང་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ར་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་དངོས་ཟིན་གྱི་ལས་རིམ་སྙན་གསན་ཞུ་མི་འདི་ཚུ་གིས་གཟའ་སྐར་བཟང་ངན་འདི་ཚུ་ལེགས་ཤོམ་སྦེ་སྙན་གསན་ནཱ་ལས་ཕར་ཕྱག་ལཱ་འདི་ཚུ་ག་ཅི་ར་གནང་སྟེ་འབད་རུང་དང་ཕུ་ང་བཅས་རའི་ཕམ་འདི་ཚུ་གིས་མཛད་སྲོལ་ཡོད་དོ་བཟུམ་སྦེ་གཟའ་སྐར་བཟང་ངན་འདི་ཚུ་ལེགས་ཤོམ་སྦེ་གཟིགས། ད་རྟེན་འབྲེལ་འདི་ཚུ་ལེགས་ཤོམ་སྦེ་གནང་སྦེ་ར་མཛད་གནང་འོང་ནི་རེ་བ་ཡོད་ཟེར་ཞུ་ནི། ད་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་8་དང་སྐར་མ་30་གི་གསུང་དང་གཏམ་རྒྱུད་ཀྱི་ལས་རིམ་ལྡན་པས་ཟེར་ཞུ་ནི་ལགས། ཏེ་འདི་ཕུལ་མ་རན་ཚུན་གྱི་ནང་འཁོད་ད་རུང་སྙན་གསན་མི་ག་ར་ཐུགས་སྤྲོ་བྱུང་ནི་གི་དོན་ལས་བར་ན་ལས་ཐུགས་སྤྲོའི་གླུ་གཞས་ཅིག་ཕུལ་གེ། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་ཉིམ་རྡོ་རྗེ་གིས་སྦེ་འཐེན་ཏེ་ཡོད་པའི་གི་གླུ་གཞས་ཡར་འགྲོ་ཡར་འགྲོ་གཙང་གི་རི་ལ་ཡར་འགྲོ་ཟེར་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་ཞུ་ལགས། རྫ་ཡི་སྨན་འབྲུ་ག་ཅི་ར་འབད་དོ་ཟེར་སྒོ་ཕྱེ་ནི་ར་མིན་ནུག་པ་ཡ། མི་ནཱ་སྒོ་བརྡུང་དོ་བ་སླབ་ཡང་ནཱ་ཅིག་ཁོ་རེ། ག་ཨིན་ན་མནོ་ཟེར་ཏེ་ཚང་མེད་པ་ཏེ་ཤོག་ཤོག། པའོ་ཁོ་རེ་ད་རིས་འདི་ག་དེ་སྨོ་ཁོ་རེ་འོང་དོ་ཟེར་ལོ་རྒྱུས་ར་མེད་པར་ཧང་སྟོང་མ་ནཱ་ཐོན་འདུག་ས། ཉམ་འདི་གིས་བྱ་ལྟ་བ་བཏང་བཏངམ་འདྲ་མེན་ན་ཁྱོད། ཁྱོད་ཕྱི་ཁ་འདི་ཁྲེ་ཁྲེ་ག་བ་ནི་སྦེ་འོང་དགོ་པས་པ་སག་སག་བཏང་སྟེ། པ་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 ག་ཅི་གི་ཀི་དེབ་ར་རོགས་ད་ཤོག་ཁུ་སྨོ་ཏེ། སྒོ་ཕྱེ་ནི་ར་མིན་ནུག་ས་གི་ཁྱོད་ཨ་ནི་འདི་ཚུ་འབད་དེ་སྡོདཔ་འདྲས་པ་ཏེ། འོང་སྟེ་ལྟོ་ཚ། ཨ་ནཱ་ཨ་ནི་གི་བར་ན་ལས་ཏེ་ཡང་ཤོར་མེད་པར་ཕར་ཐོན་མ་ཚུགས་པས་ཏེ། ཨ་ནཱ་ཧེ་མ་དཔེ་ཆ་ལྟ་སྡོད་པའི་སྒང་གི་ཀི་དེབ་དང་ལས་འགུལ་འབྲི་འབྲི་ཚུ་མས། ག་ཅི་འབད་ནི་དེ་ད་འདི་ཚུ་ནཱ་གོན་མི་ཆོག་པས། རང་ལུ་དགོཔ་འདི་མིན་འདུག། ར་རོ་མ་ནི་ཕྱགས་སྙིགས་ཟེར་སླབ་མས། ཕྱི་ཚེས་རྐྱབ་ཞིནམ་ལས་ཕྱགས་སྙིགས་བཀོ་བར་འབག་ནི་སྦེ་ཨིན་ཏེ། ཏེ་མ་པ་ཀྲིག་ཀྲི་ར་མས་ཁོ་རེ། ལྟོ་ཚ་ཁྱོད་ཤོག་ཤིག། ངེའི་ཆ་རོགས་སྦེ་བཀོ་བར་འགྱོ་གེ། སྨན་འབྲུ་དེ་སྦེ་མེན་པས། ཨ་ནི་ཡིག་འབྲུ་འདི་ཚུ་སངས་རྒྱས་ཀྱི་གསུང་གི་རྟེན་ངོ་མ་ཨིནམ་ཁྱོད་ད་ལྟོ་མ་ཤེས་པོ་ཏེ། ཏེ་སངས་རྒྱས་བཅོམ་ལྡན་འདས་འདི་ཧེ་མ་ལས་བྱོན་ཚར་ནི་འདི་གིས་ཁོ་གི་གསུང་འདི་ང་བཅས་ཀྱི་རྣ་བ་ལུ་ཉན་གེ་ཟེར་མནོ་རུང་འདི་ཉན་ནི་གི་ཚོར་མ་ཚུགས་པས་སྨོ་ཤིག། སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་མི་གི་ཆོས་འདི་ཚུ་ཡི་གུ་འདི་ཚུ་ལུ་བརྟེན་ཏེ་སྦེ་ད་ལྟོ་ང་བཅས་ཀྱིས་ཧ་གོ་ཚུགས་མེན་ན་ཏེ། ཨ་ནི་འབད་ནི་འདི་གིས་ཡི་གུ་འདི་ཚུ་སངས་རྒྱས་ཀྱི་གསུང་གི་རྟེན་ངོ་མ་ཨིན་ཟེར་ཤེས་དགོ་མས་ཁྱོད་ཀྱིས་སྨན་འབྲུ། ང་བཅས་ཀྱིས་ཡི་གུ་འདི་ཚུ་ག་ཐོབ་གུ་ཐོབ་སྦེ་བཀོ་ནི་མེན་པ་ཨ་ནི་སྦེ། འདི་མ་ཚད་སངས་རྒྱས་བཅོམ་ལྡན་འདས་ཀྱིས་ཁོ་ར་མ་གཤགས་པའི་གི་སྔོན་མ་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། 500་ཐ་མ་གྱུར་པ་ན། ང་ནི་ཡི་གེའི་གཟུགས་སུ་གནས་ཟེར། སྙིགས་མ་ལྔ་བདོ་གི་དུས་ལུ་སངས་རྒྱས་ཁོ་ར་ཡི་གུ་གི་གཟུགས་སྦེ་བྱོན་འོང་ཟེར་གསུངས་བཞག་སྟེ་འདུག་མེན་ན་ཏེ། ཨ་ནི་འབད་ནི་འདི་གིས་ཝའི་དུས་ནམ་ར་འབད་རུང་ཡི་གུ་འདི་ཐོབ་ཐོབ་སྦེ་བཀོ་ནི་ལོ་ཕར་ཨིན་ལོ་ཚུར་ཨིན་ལོ་ཟེར་མེན་པར་གུས་ཞབས་གནམ་མེད་ས་མེད་འབད་དགོཔ་འདི་ཁག་ཆེ་མས། ཝའི་ཨིན་ན་ཁོ་རེ་ཝའི། ང་གིས་འདི་ད་ལྟོ་ཚུན་ཚོད་འདི་བཟུམ་འདི་ད་ཧ་ར་མ་གོ་ཡི་མས། ཏེ་མ་པ་ཁྱོད་ང་ལུ་ཤོབ་རེ་རྐྱབ་མེན་ན་ཁོ་རེ། ཏེ་ར་ག་ཅི་ར་ང་ར་མནོ་རྒྱ་ཆུང་ས། ཏེ་དེ་ལས་ཤེས་བྱ་ཡང་ཆེམ་མེད་འབད་ནི་འདི་གིས་ཨིནམ་འོང་ཏེ་སྨོ། མ་པ་ག་དེ་སྦེ་ར་འབད་རུང་ད་རིས་ཁྱོད་ནཱ་མ་འོང་པ་ཅིན་འདི་ཁོ་རེ་རང་ཧེ་མ་ལས་ར་བྱ་བ་ལམ་འགྲོ་ཅིག་འགྱོ་མ་བཏུབ་པར་འདྲོག་ལ་ཕོག་སུ་ཅིག་སྦེ་ཡོད་ས། ཧེང་སྐལ་ར་དེ་གིས་བར་ཆད་རྐྱབ་ནི་མས་ཏེ། ཀྲིག་ཀྲི་ར་བཏང་ཡི་ཁོ་རེ། ཨ་ཝའི་གཞན་དང་གཞན་ག་ལུ་ཤོབ་རྐྱབ་རུང་ཁྱོད་འདི་ངེའི་ཆ་རོགས་འཆམ་ཤོས་མས། ཁྱོད་ལུ་འདི་ཤོབ་ག་ཏེ་རྐྱབ་པ། ཝའི་ད་རུང་ཨའི་འདི་སྤྱན་རས་གཟིགས་ཀྱི་སྐུ་པར་ཨིན་མས་མེན་ན་ཏེ། ཡ་བླ་མ་འདི་ཡང་ད་རུང་ཕྱགས་སྙིགས་དང་གཅིག་ཁར་མས་ཏེ། ནཱ་ཉན་ཤིག་སྨན་འབྲུ། ད་ཅི་སླབ་དོ་བཟུམ་སྦེ་ར་ཨིན། ཡི་གུ་འདི་སངས་རྒྱས་ཀྱི་གསུང་གི་རྟེན་ངོ་མ་ཨིན་དོ་བཟུམ་སྦེ་སྐུ་པར་འདི་ཚུ་ཡང་སངས་རྒྱས་ཀྱི་སྐུ་ཡི་གི་རྟེན་ངོ་མ་ཨིན། སངས་རྒྱས་ཀྱི་སྐུ་གཟུགས་ངོ་མ་སྦེ་ང་བཅས་ཀྱིས་འཇིག་རྟེན་འདི་ནང་ལུ་མཇལ་ནི་གི་རང་དབང་མིན་ནུག་སྨོ་ཤིག། ཨིན་རུང་ཏེ་སངས་རྒྱས་ཟེར་མི་འདི་ཨ་ནི་བཟུམ་ཅིག་ཡོདཔ་འོང་ནི་མས་ཟེར་སངས་རྒྱས་ཀྱི་སྐུ་པར་འདི་ཚུ་མཇལཝ་ཅིག་ང་བཅས་ཀྱི་སེམས་ཁ་ལུ་ཁྲ་ལམ་ལམ་སྦེ་ཤར་ནི་འདུག་མེན་ན་ཏེ། ཨ་ནི་འབད་ནི་འདི་གིས་ལགཔ་གིས་བྲིས་བྲིསཝ་ཅིག་ཨིན་ཏེ་འབད་སོ་ཅི་རུང་འདྲ། ས་གིས་བཞེངས་བཞེངསམ་ཅིག་ཨིན་ཏེ་འབད་སོ་ཅི་རུང་འདྲ། དེ་བཟུམ་སྦེ་ཚེམ་དྲུབ་འཐུ་འཐུཝ་ཨིན་རུང་སྐུ་པར་གྱི་རིགས་རྒྱུ་ག་ཅི་ལས་གྲུབ་གྲུབ་ཨིན་ཏེ་འབད་སོ་ཅི་རུང་སངས་རྒྱས་ཀྱི་སྐུ་ངོ་མ་ཨིན་པའི་གི་གུས་ཞབས་དང་དད་པ་བསྐྱེད་དགོཔ་འདི་ཁག་ཆེ་མས་སྨན་འབྲུ། ཏེ་ང་བཅས་ཀྱིས་ཨ་ནི་སྦེ་འབད་ཚུགས་པ་ཅིན་འདི་ལས་བརྟེན་ཏེ་སྦེ་ཕན་ཡོན་སྦོམ་རང་ལུ་བསགས་ཏེ་སྦེ་སྡོད་འོང་། ཏེ་འདི་མེན་པ་ཅིན་སྐུ་རྟེན་གསུང་རྟེན་འདི་ཚུ་ལུ་གུས་ཞབས་མ་བསྐྱེད་ག་ཐོབ་ཚུགས་པ་བཀོ་བ་ཅིན་འདི་གིས་སྡིག་པ་གནམ་མེད་ས་མེད་སྦོམ་ཡོད་པའི་གི་ལོ་རྒྱུས་འདི་ཚུ་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ཐང་མེདཔ་ཅིག་གསུངས་བཞག་ནུག་མས་ཁྱོད་ར། ཏེ་ག་དེམ་ཅིག་སྦེ་ཁྱོད་ར་མ་པ་ལས་ར་མ་དགོ་པའི་གི་སྐུ་པར་རེ་འབདཝ་འདྲཝ་ཅིག་འབད་བ་ཅིན་ས་གཙང་ཏོག་ཏོ་ཅིག་ནང་འབག་ཞིནམ་ལས་མེ་མཆོད་ཕུལ་ད་རུང་མ་བཏུབ་མི་འདི་དེ་སྦེ་ར་རོགས་སྦེ་ར་བཀོ་དགོཔ་མེན་པ་ཏེ། ཝའི་ལྟོ་ཚང་། ད་རིས་འབདན་ཏེ་རྣམ་རྟོག་མེད་པའི་རི་ལས་བསྐྱེད་རིམ་མེད་པའི་ཆརཔ་ཟེར་སླབ་དོ་བཟུམ་སྦེ་ཁྱོད་ནཱ་འོང་སྦེ་ཀྲིག་ཀྲི་ར་བཏང་ཡི་ཁོ་རེ། དེ་མེན་པ་ཅིན་འདི་ང་ཁོ་རེ་ཚེ་ད་རེས་རང་ཧེ་མ་སྐུ་ཚེ་ཧེ་མམ་འདི་གིས་ལེགས་ཤོམ་ཅིག་མ་འབད་བར་ཨོ་ཏོག་ཏོ་ཅིག་འགྱོ་མ་བཏུབ་ས། ཚེ་རྟིང་མ་གི་དོན་ལུ་ཏེ་སྡིག་པའི་གི་ཁུར་ཆ་ཅིག་སྦོམ་སྦེ་ར་འབག་འགྱོ་དགོ་ནི་མས་ཏེ། ད་ཨ་ནི་ཡོན་ཏན་འདི་ཚུ་ཝའི་མི་ཚེ་གཅིག་ནང་ལུ་ཕན་ཐོགས་ནི་མས། བཀའ་དྲིན་ཆེ་སྨ་རེ། ཏེ་ད་རིས་ལས་ང་ཁྱོད་ལས་ཡོན་ཏན་ཅིག་ཐོབ་ཅི། ད་གཞན་མི་ང་ར་བཟུམ་སྦེ་མནོ་མ་ཤེས་མི་འདི་ཚུ་ལུ་སླབ་འོང་། ཏེ་ཁྱོད་ཀྱིས་ར་འབད་རུང་འདི་ཚུ་ག་དེ་དྲག་དྲག་གོ་བརྡ་སྤེལ་དགོཔ་འདི་ཁག་ཆེ་དོ་བཟུམ་སྦེ་ཚོར་ཡི་ཁོ་རེ། ལགས་སོ་ལགས། ད་ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་8དང་སྐར་མ་30་ཀྲིག་ཀྲི་བརྡུང་སྟེ་གི་སྦེ་འདུག་ཟེར་ཞུ་ནི། དེ་འབད་ནི་འདི་གིས་ད་རེས་རེས་གཟའ་པ་སངས་ཀྱི་ལས་རིམ་གྱི་ཐོག་དང་འཁྲིལ་ཏེ་སྦེ་ཆུ་ཚོད་8དང་སྐར་མ་30་གི་གསུང་གི་ལས་རིམ་འདི་རྒྱང་བསྒྲགས་ཞུ་གེ། ད་ད་རེས་གསུང་གི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་དང་ཕུ་ལས་ར་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་གསུང་ཡོངས་གྲགས་ཡོད་མི་ཨ་ཅུ་དང་ཁ་གི་སྐོར་ལས་གསུང་ཅིག་ཡོད་མི་འདི་འཁྲབ་སྟོན་གྱི་ཐོག་ལས་སྦེ་གསུང་སྟེ་ཡོད་མི་འདི་ཕུལ་དོ་ཟེར་ཞུ་ནི། ཉན་གསན་མི་ག་ར་གིས་གསུང་འདི་ཚུ་ལེགས་ཤོམ་སྦེ་ཉན་གསན། འདི་ཚུ་ཐུགས་ཁར་བསྣམས་ཞིནམ་ལས་རང་གི་བུ་གཞི་བུམོ་འདི་ཚུ་ལུ་སྟོན་བྱིན་ཏེ་གི་སྦེ་ང་བཅས་ར་གི་གསུང་འདི་ཏེ་ནཱ་ལས་མར་མ་ཉམས་པར་བཞག་ནི་ནང་ལུ་ཆ་རོགས་འབད་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཨ་ཅུ་དང་ཁ་གི་གསུང་འདི་ཉན་གསན་བཀའ་དྲིན་བསྐྱང་གནང་ཤིག་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་གི་ལས་རིམ་སྙན་གསན་ཞུ་མི་ག་ར་ལུ་བདུན་ཕྲག་ལྟར་གསུང་གི་ལས་རིམ་ཕུལ་མི་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་འདི་ལུ་ཡང་དངོས་བཅས་དང་དངོས་མེད་ལམ་སྲོལ་ཟེར་གཉིས་ཡོད་པའི་གི་ནང་ལས་དངོས་མེད་ལམ་སྲོལ་གསུང་དང་གཏམ་གྱི་དཔྱེ་གཏམ་དང་ཁ་བཤད་བློ་གཟེར་དང་རྩ་མོ་ཟེར་མི་འདི་ཚུ་དུས་ཚོད་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ཡལ་ས་ས་གུ་ཐུག་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་ས་ཅིག། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་བདུན་ཕྲག་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ལུ་གསུང་གི་ལས་རིམ་ཕུལ་དགོ་མི་འདི་དང་ཕུ་ལས་ང་བཅས་ར་བཏང་སྲོལ་ཡོད་པའི་གི་གསུང་འདི་ཚུ་མི་ཉམས་གོང་འཕེལ་བཏང་ནི་དང་ཉམས་པ་གསོ་སྐྱོང་འབད་ནི་ནང་ལུ་དམིགས་གཏད་བསྐྱེད་དེ་སྦེ་ཕུལཝ་ཨིན། ཏེ་ད་རེས་གསུང་གི་ལས་རིམ་ནང་ལུ་དང་ཕུ་ང་བཅས་རའི་རྒྱལ་ཁབ་འདི་ཡར་རྒྱས་མ་འགྱོ་བར་སྡོད་པའི་གི་སྐབས་ལུ་རང་གི་ཕམ་རྒས་ཤོས་འདི་ཚུ་གྱལ་མགུ་ལུ་བཞུགས། རང་གི་བུ་གཞི་བུམོ་དང་ལྟ་རྟོག་ས་འདི་ཚུ་གིས་གྱལ་བསྐོར་ཏེ་གི་སྦེ་གསུང་ག་དེ་སྦེ་བཏང་སྲོལ་ཡོདཔ་ཨིན་ན་གི་སྐོར་ལས་འཁྲབ་སྟོན་ཅིག་བཟོ་སྟེ་ཡོད་མི་འདི་གསན་གནང་། ཧེ་མ་ཧེ་མ་སྟེང་དགའ་ལྡན་ལྷ་ཡི་ཕོ་བྲང་འཇིག་རྟེན་མི་ཡུལ་ལུ་ཆགས་ཆགསཔ་བཟུམ་གྱི་གཡུས་ཚན་ག་ནི་བ་དགའ་ཏོག་ཏོ་ཅིག་ཡོདཔ་ཨིན་མས། ཏེ་གཡུས་ཚན་དེ་ཕྱི་མཐོ་བ་གངས་རི་དཀརཔོ་གིས་བསྐོར་ནང་ཤིང་དང་མེ་ཏོག་སྣ་ཚོགས་ཀྱིས་བརྒྱན་ཡོད་པ་གིས་མ་ཚད། དེ་ནང་བཞུགས་མི་གི་མི་སེར་འདི་ཚུ་བྱམས་གཅིག་གི་བྱིས་ཆུང་བཟུམ་དང་ཕམ་གཅིག་གི་སྤུན་ཆ་བཟུམ་སྦེ་ག་ནི་བ་ཕུན་སུམ་ཚོགས་ཏོག་ཏོ་དང་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་དོ་ཡོདཔ་ཨིན་མས། ཏེ་གཡུས་ཚན་འདི་གཡུས་གཞན་ཁར་ལུ་དཔེ་སྟོན་བཏུབ་ཅིག་ལུ་འགྱུར་མི་དེ་གཡུས་འདི་ནང་ལུ་ཡོད་མི་གི་མི་སེར་ག་ར་གིས་རང་གི་ལམ་ལུགས་སྲོལ་འདི་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་གི་སྦེ་མི་ཉམས་གོང་འཕེལ་དང་ཉམས་པ་གསོ་སྐྱོང་འབད་ནི་ནང་ལུ་གཙོ་བོ་བཏོན་ཏེ་སྦེ་སྡོད་དོ་ཡོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་འཕྲུལ་རིག་དང་མཁས་རིག་འདི་ཚུ་མེད་དེ་ར་འབད་རུང་ཁོང་ར་དུས་ཚོད་ཐེབས་ཐོབ་པའི་གི་སྐབས་ལུ་གཞོན་སྐྱེས་འདི་ཚུ་གིས་ཕམ་རྒས་ཤོས་འདི་ཚུ་ལས་ཁོང་ར་གི་གཡུས་སྒོ་ནང་ལུ་དར་ཁྱབ་འགྱོ་སྟེ་ཡོད་པའི་གི་གསུང་དང་གཏམ་རྒྱུད་འདི་ཚུ་ལྷབ་དོ་ཡོདཔ་ཨིནམ་ད་རྒས་ཤོས་འདི་ཚུ་གིས་འབད་རུང་དུས་ཚོད་ཐེབས་བཏོན་ཏེ་གི་སྦེ་གཞོན་སྐྱེས་འདི་ཚུ་ལུ་གསུང་དང་གཏམ་རྒྱུད་འདི་ཚུ་མ་བཏུབ་བཏུབ་སྦེ་བཤད་བྱིན་དོ་ཡོདཔ་ཨིན་མས། ཇི་མི་ཇི་མི་ཇི་མི་མ་པ་ཆུ་བོ་ཏོལ་ཨིན་ནི་སྦེ། ཡ་ཡ་ཧུ་ཛི་སྦེ་སྦེ། ཚེ་ཆུ་ད་སི་ལ་པ་ཆེན་དང་ཁྲག་མ་འགྱོ། ཁྱོད་ནཱ་ག་ཅི་འབད་དེ་སྨོ། ང་ཨ་ཞང་ལས་གསུང་ཅིག་ཉན་ནི་སྦེ་ཨ་པ་ངེའི་ཆ་རོགས་ཁ་ཡ་ཁྱིད་ཐོན་ཡི། ཝེ་ཨ་ནི་ཨ་ལུ་ནཱ་སྡོད་ནི་དེ་ཁྱོད་ནཱ་མ་འགྱོ་བ། ད་མ་ཕམ་འདི་ཚུ་འཚོལ་འོང་མས། ཁོང་འདི་ཚུ་ནཱ་ཡོད་ས་ཨམ་ཕུ་བཟངམོ་ལུ་སླབ་བཏང་ཡ་བཞག། ཨ་ཞང་ང་བཅས་ལུ་གསུང་ཅིག་བཏང་གནང་མས། ཡ་ཡ་དེ་བཞག་ཤིག། ད་ཕུ་ད་ཕུ་གཡུས་སུ་དགའ་ཏོག་ཏོ་ཅིག་མས་ཏེ། ད་ཨ་ནི་ནང་ལུ་སྲིནམོ་ཅིག་འོང་སྟེ་མི་ག་ར་ཟ་ཟ་སོང་མས། ཨ་ཞང་སྲིནམོ་ཟེར་མི་ག་ཅི་ཨིན་ན། ཨ་ནི་འདྲེ་མི་ཟ་མི་འདི་ལུ་ཏེ་སྲིནམོ་ཟེར་སླབ་མས་ཏེ། དེ་ལས་བུམོ་ཕུད་རྡོག་གཅིག་གུ་ལྷག་ནི་ལུས་ལུསཔ་མས་ཏེ། བུམོ་འདི་མིང་ག་ཅི་ཨིན་ན་ཏེ། བུམོ་འདི་མིང་ཏེ་ལྷ་མོ་ཟེར་ཏེ་མོ་གསལ་དྲགས་གསལ་དྲགས་འབད་ནི་འདི་གིས་མོ་ཚེ་མ་ཟ་མ་ཚུགས་པར། སྲིནམོ་འདི་གིས་བདའ་བུམོ་འདི་བྱོག། སྲིནམོ་འདི་གིས་བདའ་བུམོ་འདི་བྱོག། ཏེ་མར་ཏེ་ཅིག་ཁར་ལྷོདཔ་ད་ལི་ཤི་ཅིག་སྡོདཔ་མས་ལོ། ལི་ཤི་འདི་གུ་ལྷོདཔ་ད་བུམོ་འདི་ལི་ཤི་འདི་གུ་འཛེགས་སྦེ་སྡོདཔ་ཅིག་ཏེ་སྲིནམོ་འདི་ཏེ་ཨང་རྒས་ཨང་རྒས་ཅིག་ལུ་སྤྲུལ་སྦེ་ཏེ་མར་ལི་ཤི་ཚུ་ལུ་སྒུག་སྡོད་དོ་མས་ཏེ། ཨང་རྒས་ག་ལས་འོངམ། ཨང་རྒས་ཨ་ཡ་ཡ་ཡུལ་ཨ་ཡ་ཚ་ཅ་ག་ཟེར་མི་ནང་ལས་འོང་མི། ང་བཅས་གཡུས་ཁར་མི་ག་ར་སྲིནམོ་འདི་གིས་ཟ་ཟེར་ཨང་རྒས་ག་ཅི་ཡང་མ་ཟ་བས་ན། ཨང་རྒས་ཟ་བ་ཨང་རྒས་ཟ་བ་ཤ་མེད་ཐུར་མ་ཁྲག་མེད་ཨང་རྒས་རོ་རྒནམ་སྦེ་ལུས་ཅི་ཡམ་ཅིག་སྦེ། ཏེ་ང་ལུ་གླུ་ཅིག་གཏོགས་གནང་ཤིག། ཨང་རྒས་ལུ་ཨང་རྒས་ཁ་སྐོམ་ལམ་འཛོལ་འུ་སྡུག། ཨང་རྒས་ཏེ་ན་ཚ་ན་ཚ་སྐྱེ་ཤིག། ཨང་རྒས་གླུ་ཅིག་གཏོགས་གནང་མས་ཨ་ལོ། ང་ལུ་གླུ་ཨིན་རུང་མེན་རུང་ཨ་ཙི་ར་ཨིན། ཨང་རྒས་ལྟོ་གིས་ར་སྐྱིད་ཆེ་བ་ཅིན་ང་ཅིག་བཀོ་གེ། ཨང་རྒས་ཁྱོད་ར་བཟུང་མས། ཡ། ཨ་ལོ། ཨང་རྒས་གླུ་ཤོར་སོ་ཡི། ཨང་རྒས་མར་འདུག་པ་སྐྱིདཔ་མནོཝ་མས། ཁྱོད་ཀྱིས་མར་འབབ་ཐུབ་གནང་མས་བུམོ། ང་ས་ཁ་འདི་འབབ་ར་མི་འབབ་ཨང་རྒས། ང་སྲིནམོ་གིས་ཟ་འོང་མནོ་སྟེ་ར་ནཱ་གནས་བཤད་གུ་འཛེགས་ཏེ་སྡོདཔ་ཨིན་ཨང་རྒས། ད་རུང་ཡང་ཅིག་བཀོ་གེ། ལེགས་ཤོམ་སྦེ་བཟུང་མས་ཨང་རྒས། དོ་རུང་ཤོར་སོ་ཡི། མར་འབབ་སྟེ་གླུ་ཅིག་འཐུ་གནང་མས། ཨང་རྒས་ལུ་དེ་ཆེ་བ་ཏེ་ཨང་རྒས་ལུ་ཁྱོད་མར་འབབ་འཐུ་གནང་ཤིག། ཁྱོད་ངེའི་བུམོ་བཟུམ་ཅིག་འབད་ད་པ་སྨ་རེ། ཨང་རྒས་ཤི་ནི་འབད་དོ་བུམོ། བཏུབ་སྟེ་ཨང་རྒས། ཨང་རྒས་ནི་ར་མ་བཏུབ་པ་ཅིན་ཨང་རྒས་ད་འདི་ཆེ། ང་ས་ཁར་འབབ་སྦེ་འཐུ་བྱིན་གེ། ཨ་ནི་སྲིནམོ་འདི་གིས་ཏེ་བུམོ་ལྷ་མོ་འདི་བཟུང་། དེ་ལས་ཏེ་མར་ལས་ཁྲོ་ནང་ལུ་ཆུ་ཟེར་གི་ལྷ་མོ་འདི་མཚེའུ་ནང་བཙུགས། ཁྲོ་འདི་གུ་ལུ་མར་བཅོམ་སྦེ་སྦེ་ཏེ་བཙོ་ཟ་ནི་འབདཝ་མས་ཏེ། དེ་ལས་ཏེ་སྲིནམོ་འདི་གིས་རྨགཔ་བསྡུས་ཏེ་ཏེ་བུམོ་ལྷ་མོ་འདི་བཏགས་བཞག་བཞགཔ་མས་ཏེ། ཨ་ཕ་ལྟ་ཤིག། དགའ་མི་དགའ། ཨི་དགའ་ཏོག་ཏོ་ཅིག་ནང་མི་ག་ར་ཇག་པ་ལངམ་མས་ཏེ། ཨ་ལུ་དམར་རྡོག་རྡོག་སྦེ་ཉམས་ཀྱིས་ཚོར། དགའ་མི་དགའ་ཝའེ། ང་བཅས་ཨི་གུ་ནང་ང་ར་རྐྱངམ་ཅིག་ཨིན། ཨ་ཕི་ཨི་འདི་ནང་མི་ལེ་ཤ་འདུག་སྟེ་ཉམས་འཇའ་སྦེ། ཁྱོད་ཤོབ་མ་རྐྱབ། ང་ག་ནི་ཡང་མི་མཐོང་མས་ཏེ། ཁྱོད་མར་ལས་མ་མཐོང་ཨ་ནཱ་ལས་མཐོང་མས་པ་ཏེ། ཨ་ཕ་ལྟ་མས། ཁྱོད་ར་ལྟ་མས་ཨ་ནཱ་ལས། ནཱ་ལས་དགའ་ཏོག་ཏོ་སྦེ་མཐོང་མས། མི་ག་ར་ཉམས་འཇའ་ཏོ་རི་རི་ཨ་ལུ་འདི་ཚུ་ག་ར་ཉམས་ཀྱིས་ཚོར་འདུག་སྟེ། ཐད་རི་བ་རི་ཨིན་ན། ཐད་རི་བ་རི་སླབ་པས་ཟེར། མར་ལས་མཐོང་མི་ཚུགས་དོ་མས་ཏེ། ནཱ་མཚེའུ་ནང་ལས་མཐོང་མས་པ་ཏེ། དེ་ཁྱོད་ར་མར་འབབ་ཤིག། ང་ཡང་རྩེ་ལྟ་གེ་མནོ། མ་དགོ། ང་ནཱ་ར་དགའ་ཡི། ནཱ་ར་སྡོད་ད་ནི། ཨ་ཕ་ལྟ་ཤིག། དགའ་མི་དགའ། ང་རྩེ་ལྟ་གེ། ཁྱོད་ར་མར་འབབ་ཤིག། བཏུབ་སྟེ། ལྟ་མ་ཁྱོད་ར་མར་འབབ་སྦེ་ལོག་ང་ར་ཡར་འཛེག་དགོ་མས། ཁྱོད་ཤོབ་རྐྱབ་མས་ས། ང་ག་ནི་ཡང་མི་མཐོང་མས་ཏེ། མི་ཇག་པ་ལས་མིན་ནུག། ནཱ་ག་ནི་ཡང་མི་མཐོང་མས་ང། ང་མར་འབབ་ཤིག། ཁྱོད་མར་འབབ་ནི་ཡ། མར་འབབ་ནི་འབད་བ་ཅིན་ཡར་ག་ཡི་ཟེར་ཟེར་སླབ་སྟེ། ད་ཅི་ཁྱོད་ནི་སླབ་ས་ང་བཙོ་ཟ་ནི་ལོ། ད་འབདན་ག་ཡི་བཙོ་ཟ་མར་ལྟ་གེ། ང་མར་འབབ་ཤིག། ཁྱོད་མར་འབབ་མི་ཚུགས། ད་ཅི་ཡང་ང་ནི་སྦེ་ཚིག་ཅིག་འབད་དེ་ཤི་མ་དགོ་ཤིག། ང་མར་འབབ་ཤིག། ཁྱོད་ར་ཨ་ནཱ་བཞུགས། ང་མར་འབབ། དེ་ལས་བདུད་འདི་མར་ཆུ་དེ་ནང་བཙུགས་བཞག་སྦེ་བུམོ་འདི་མོ་ར་བཞུགས་ཡར་སོངམ་མས་ཏེ། ཏེ་སྲིནམོ་འདི་གནམ་མེད་ས་མེད་ཙིགཔ་ཟ། དེ་ལས་ཏེ་བུམོ་ལྷ་མོ་འདི་བཏགས་འགྱོ་འགྱོཝ་མས་ཏེ། དེ་ལས་ཏེ་བུམོ་ལྷ་མོ་འདི་ལ་གཅིག་བརྒལ་ལུང་གཅིག་ཕུག་འགྱོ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 ། ལ་གཅིག་བརྒལ་ལུང་གཅིག་ཕུག་འགྱོ་འགྱོ་ཟ། ཏེ་སྲིནམོ་འདི་གནམ་མེད་ས་མེད་ཙིགཔ་ཟ། དེ་ལས་ཏེ་བུམོ་ལྷ་མོ་འདི་བཏགས་འགྱོ་འགྱོཝ་མས་ཏེ། བུམོ་ལྷ་མོ་འདི་འགྱོ་འགྱོ་ཟ། དེ་ལས་འབདཝ་ད་ཁྱིམ་ཅིག་མཐོང་མཐོངམ་མས་ཏེ། ཁྱིམ་འདི་མཐོངམ་ཅིག་ཁྱིམ་གྱི་ཨོང་ཧོ་ནང་ལས་སྦེ་བདུད་ཡོདཔ་མས་ཏེ། བུམོ་ལྷ་མོ་འདི་འགྱོ་འགྱོ་སྟེ་མར་ཨོང་ཧོ་ནང་ལས་སྦེ་འཛུལ་ཞིནམ་སྟེང་ཐོག་རྐྱབ། སྟེང་ཐོག་ལས་སྦེ་རྐྱབ་ཡར་ཤམ་ནང་འཛེགས། ཤམ་ནང་ལས་སྦེ་ཁྱིམ་ཐོག་གུ་འཛེགས། ཏེ་ཁྱིམ་ཐོག་ཁ་ལས་ལྟ་ཅི་རྡོ་ཀ་འདི་སྐད་རྐྱབ་འབོ་འབོཝ་མས་ཏེ། རྡོ་ཀ་རྡོ་ཀ་ཟེར། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། བེ་ཐ་མ་ཏ་ཅ་ཐ་ཏ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ཨ་ཅོ་རྡོ་ཀ་ང་ལུ་ཆ་རོགས་འབད་གནང་མས། ང་སྲིནམོ་གིས་ཟ་ནི་འབད་དོ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། བེ་ཐ་མ་ཏ་ཅ་ཐ་ཏ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། སྲིནམོ་འོག་ཁང་ནང་ལས་འཛུལ་སོ་ཡི། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ཨ་ཙི་སྡོད་ཤིག། ང་ཡར་ལོང་གེ་མནོ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། བེ་ཐ་མ་ཏ་ཅ་ཐ་ཏ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། སྲིནམོ་སྟེང་ཐོག་ལྷོད་ཅི་ཡི། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ཨ་ཙི་སྡོད་ཤིག། ང་ཁ་ལས་ཅིག་འཁྱུ་གེ་མནོ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། སྲིནམོ་ཤམ་ནང་ལྷོད་ཅི་ཡི། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། སྡོད་ཤིག། ང་ཇ་ཅིག་འཐུང་གེ་མནོ། སྲིནམོ་ཁྱིམ་ཐོག་གུ་ལུ་ལྷོད་ཅི། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ང་ཟ་བ་གུ་ལུ་ལྷོད་ཅི། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ང་ཡར་ལེན་གནང་ཨ་ཅོ་རྡོ་ཀ། ཨ་ཅོ་རྡོ་ཀ་ཡར་མར་ལྕགས་ཐག་བཏངམ་ཅིག་ཏེ་བུམོ་ལྷ་མོ་འདི་ལྕགས་ཐག་གུ་བཤེདཔ་ཅིག་ཏེ་ཨ་ཅོ་རྡོ་ཀ་གིས་བུམོ་ལྷ་མོ་འདི་འཐེན་ཏེ་ཡར་བདའ་བཤལ་ནུག་ཏེ། ཨ་ཅོ་རྡོ་ཀ། ཅ་ཐ་མ་ཏ་བེ་ཐ་ཏ། དེ་ལས་ཏེ་སྲིནམོ་འདི་གིས་བུམོ་ལྷ་མོ་བཟུམ་སྦེ་ཡར་ཁྱིམ་ཐོག་ཁར་འཛེགས། ཏེ་ཨ་ཅོ་རྡོ་ཀ་ལུ་འབོ་འབོཝ་མས་ཏེ། ཨ་ཅོ་རྡོ་ཀ་ཨ་ཅོ་རྡོ་ཀ། ལྕགས་ཐག་མ་བཏང་བེ་ཐག་བཏང་། ཏེ་ཁོ་ཁ་འཛོལ་ཏེ་གིས་ལྕགས་ཐག་ཟེར་སླབ་ལུས་ཏེ་ཏེ་བེ་ཐག་ཟེར་སླབ་སྡོད་ལོ་ཏེ། ཏེ་དེ་ལས་ཨ་ཅོ་རྡོ་ཀ་འདི་གིས་ཏེ་ཡར་མར་ཏེ་བེ་ཐག་འདི་བཏང་བཏངམ་མས། བེ་ཐག་འདི་བཏང་སྟེ་མར་ལས་ཏེ་དོ་རུང་ཡར་ཏེ་ཕྱི་ཁར་ལྷོདཔ་ཅིག་ཏེ་བེ་ཐག་འབད་ནི་འདི་གིས་ཡར་མར་ཆད་ཅིག་ཡར་མར་བུད་ཅིག་ཟ་རོ་ཅིག་ནང་རྐྱབ་ཅིག་ཏེ་སྲིནམོ་འདི་མེ་ནང་ལུ་ཏེ་ཤི་སོ་ནུག་ཏེ། ཏེ་དགའ་ལྡན་ཟེར་མི་གི་གཡུས་ཚན་འདི་ནང་ལུ་ཕམ་རྒས་ཤོས་འདི་ཚུ་གིས་རང་གི་བུ་གཞི་བུམོ་འདི་ཚུ་ལུ་སྲུང་དང་གཏམ་རྒྱུད་འདི་ཚུ་མ་བཏུབ་བཏུབ་སྦེ་བཤད་བྱིན་དོ་ཡོདཔ་གིས་མ་ཚད་གཞོན་སྐྱེས་འདི་ཚུ་གིས་ཕམ་རྒས་ཤོས་འདི་ཚུ་ལས་སྲུང་དང་གཏམ་རྒྱུད་འདི་ཚུ་མ་བཏུབ་བཏུབ་སྦེ་ལྷབ་སྟེ་སྦེ་དགའ་ལྡན་གཡུས་ཚན་གྱི་ལམ་ལུགས་སྲོལ་འདི་ཚུ་མི་ཉམས་གོང་འཕེལ་དང་ཉམས་པ་གསོ་སྐྱོང་ལུ་གཙོ་བོ་བཏོན་ནི་དེ་གིས་གཡུས་ཚན་འདི་བསྐལ་པ་མ་སྟོང་གི་བར་དུ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ནི་ཐོབ་ནུག། ཏེ་དཔེ་ཨ་ནི་ལུ་བཞག་སྟེ་སྦེ་ང་བཅས་རའི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་སྔོན་ལས་ད་ལྟོ་ཚུན་ཚོད་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ནི་ཐོབ་མི་འདི་དང་པ་དཔལ་ལྡན་འབྲུག་པའི་གི་ཆོས་སྐྱོང་སྲུང་མ་འདི་ཚུ་བཟང་། གཉིས་པ་ལུ་མི་དབང་མངའ་བདག་རིན་ཆེན་འདི་ཚུ་གི་སྐུ་དང་གྲིབ་མ་དང་གསུམ་པ་ལུ་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལས་བརྟེན་ཏེ་ཨིན་པས། ཏེ་དུས་ཚོད་ཨ་ནེམ་ཅིག་ཁར་ང་བཅས་ག་ར་གིས་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་ཟེར་བའི་གི་གཏམ་དཔེ་བཟུམ་སྦེ་ཉམས་ས་ས་གུ་ལྷོད་དེ་ཡོད་མི་དཔལ་ལྡན་འབྲུག་པའི་གི་སྔོན་མའི་ལམ་སྲོལ་འདི་ལུ་ང་བཅས་ག་ར་གིས་གཙོ་བོ་བསྟེན་དགོཔ་འདི་གལ་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ད་རེས་སྲུང་གི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་རེས་ཤུལ་མའི་བདུན་ཕྲག་ནང་སྲུང་གི་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་འོང་། བཀའ་དྲིན་ཆེ། ལགས་ལགས། ད་ལྟོ་སྲུང་གི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། དེ་དང་གཅིག་ཁར་ལུ་ད་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་8དང་སྐར་མ་43ལྷགཔ་ཅིག་འདུག་སྟེ་འབད་དོ། ང་བཅས་ར་རྫོང་ཁ་དངོས་ཟིན་གྱི་ལས་རིམ་འདི་ད་ཅི་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ཨིན་རུང་ད་རྫོང་ཁ་དངོས་ཟིན་གྱི་ལས་རིམ་འདི་མཇུག་བསྡུ་རན་པ་ལུ་དུས་ཡུན་དག་པ་ཅིག་ལས་བརྒལ་ཏེ་མིན་ནུག། དེ་གི་ནང་འཁོད་ཉན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་ད་རེས་ཐུགས་སྤྲོའི་གླུ་གཞས་དང་ཁག་ཆེ་བའི་གི་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་ར་ཕུལ་གེ། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་ག་རུ་ཞིམ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་བདེ་ཆེན་རྡོ་རྗེ་དང་ཆ་རོགས་ཀྱིས་འཐེན་ཏེ་ཡོད་མི་འདི་ཕུལ་དོ། ཉན་གསན་གནང་ཤིག་ལགས། ཨའི་ཁ་ཙ་ཆརཔ་ཤུགས་སྦེ་རྐྱབ་སྟེ་ཕྱི་ཁ་འདམ་ག་ར་འཁྱིད་དེ་འདུག། ཁམས་ལོག་སི་སི་སྦེ། ཨ་ཙི་ཕྱགས་བདའ་རྐྱབ་གེ་མེན་ན་ད་རིས། པའོ་ཝའི་དེ་འབདཝ་ད་ཕྱགས་བདའ་རྐྱབ་ནི་གི་ཐད་ཁར་ལྷོདཔ་ད་འབདན་ང་འདི་མི་རྐྱབ་མས། གདོང་མེད་རོགས་ཚལ་མ་འདི་ཚུ་རང་བཞིན་གྱིས་སྐྱེས་འདུག་ཡང་ཤི་ནི་འོང་རོགས། པ་ཨའི་ཁྱོད་ཀྱིས་དེ་སྦེ་མ་སླབ་ཝའི། ད་ད་རིས་དུས་ཚོད་ཨ་ནེམ་ཅིག་ཁར་གནམ་བྱཱར་འབད་ནི་འདི་གིས་ཆརཔ་ཤུགས་སྦེ་རྐྱབ། དེ་ལས་ཆརཔ་ཤུགས་སྦེ་རྐྱབ་པའི་སྒང་ལས་གཟན་དུམ་གྱི་སྤོས་པའི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡང་འདུག། ཏེ་འདི་གི་ནང་ལས་ང་བཅས་སློབ་གྲྭ་ནང་ལུ་ཡང་སླབ་ནི་འདུག། མཐའ་འཁོར་ནང་བཏང་འདི་ཚུ་ག་ར་ཕྱིང་སངས་ས་སྦེ་བཞག་དགོ་ཟེར། ཏེ་ཆུ་འདི་ཚུ་འཁྱིད་མ་བཅུག་པར་སྦེ་བཞག་དགོ་ཟེར་སླབ་སྟེ། དེ་མ་ཚད་གཟན་དུམ་གྱིས་སོ་བཏབ་མ་བཅུག་ནི་གི་དོན་ལུ་གོ་ལ་ལགཔ་རིལ་ཨིནམ་གྱོན་དགོ་ལོ། འདི་ག་གནམ་སྲོཝ་ཅིག་ང་བཅས་ནཱ་ཁྱིམ་ནང་ལུ་རླུང་འཁོར་ཟེར་མེད་སི་རེ་ཟེར་མེད་པའི་སྐབས་ལུ་སྒོ་སྒྲིག་འདི་ཚུ་ག་ར་ཕྱེ་སྦེ་ཉལ། དྲོད་ཀྱིས་འདྲེ་མི་ཚུགས། ཁྱིམ་ནང་ལུ་སྒོ་ཕྱི་འདི་ཚུ་བསྡམས་ཉལ་བ་ཅིན་འབད་མི་ཚུགས། ཁྱོད་སློབ་གྲྭ་གིས་ག་ནི་ཡང་སླབ་འོང་། ག་དེམ་ཅིག་སྦེ་མགུ་ཏོ་ན་ནི་དང་གཟུགས་ན་ནི་ཏེ་ཁམས་ཕོག་རྐྱབ་ནི་དང་ཁ་ལས་སྐྱུག་ནི་གྲོད་པ་རྐྱབ་ནི་དང་ཟ་ཁམས་དཀའ་བ་ཅིན་ཏེ་གསོ་བའི་བསླབ་བྱ་དང་འཁྲིལ་ཏེ་ཉེ་འདབས་ཀྱི་སྨན་ཁང་ནང་ལུ་བྱོན་གནང་། ད་ཚད་པའི་ནད་བཀག་ཐབས་ཀྱི་དོན་ལུ་མཐའ་འཁོར་ལས་ཕར་ཆུ་འཁྱིད་བཅུག་ནི་མེན་པར་ཧིང་སངས་ས་སྦེ་བཞག་དགོཔ་ཨིན། དེ་བཟུམ་སྦེ་རང་སྡོད་ས་གི་མཐའ་འཁོར་ལས་ཕར་ཚལ་མ་ཚུ་བརྫམ་དགོཔ་ཨིན། ཕྱི་རུ་ཉལ་བའི་གི་སྐབས་སི་རེ་ལག་ལེན་འཐབ་དགོ། གཟན་དུམ་གྱིས་སོ་བཏབ་ནི་ལས་བཀག་ཚུགས་པའི་སྨན་དབུར་དགོཔ་ཨིན། ཏེ་མཇུག་ར་རང་སོ་གི་ཁྱིམ་ནང་ལུ་གཟན་དུམ་གྱི་སྨན་འཕྲལ་འཕྲལ་བཏུབ་དགོཔ་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཚད་པའི་ནད་ཡམས་འདི་སྤྱི་ལོ་2025ལས་ང་བཅས་རའི་རྒྱལ་ཁབ་ནང་ལུ་རྩ་མེད་བཏང་ནི་ལུ་དམིགས་གཏད་བསྐྱེད་དོ་ཡོདཔ་ལས་སླབ་སྲོལ་ལས་ཡང་མདའ་ཐེབས་པ་གིས་མདའ་དང་མདུང་ཐེབས་པ་གིས་མདུང་ཟེར་བའི་དཔེ་བཟུམ་སྦེ་འབྲུག་མི་རེ་རེ་བཞིན་དུ་གིས་རང་སོའི་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ད་ལྟོ་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་8དང་སྐར་མ་51ལྷགཔ་ཅིག་འགྱོ་སྟེ་སྦེ་ཡོད་ཟེར་ཞུ་ནི། ང་བཅས་ར་རྫོང་ཁ་དངོས་ཟིན་གྱི་ལས་རིམ་འདི་ད་ཅི་དྲོ་པ་ཆུ་ཚོད་6ལས་འགོ་བཙུགས་ཏེ་གི་སྦེ་གསུང་ཧེང་སྦེ་ཆེ་སྦེ་མཇལ་ལས་ཀྱི་སྦེ་འགོ་བཙུགས། ཏེ་ད་རིས་ཉིནམ་གཅིག་གི་རིང་ལུ་ང་བཅས་ཀྱིས་དེ་ནང་ལས་མར་ལས་རིམ་འདི་ཚུ་ལྕོགས་རུང་མ་ལྕོགས་རུང་གོ་རིམ་སྒྲིག་སྟེ་གི་སྦེ་ཕུལ། དེ་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་གྲལ་ཁར་གཏོགས། སྙན་གསན་མི་འདི་ཚུ་གིས་སྙན་གསན་སྦེ་ག་ནི་བ་ཕུན་སུམ་ཚོགས་ཏོག་ཏོ་སྦེ་ཏེ་ལས་རིམ་འདི་མཇུག་བསྡུ་ཁམས་གུ་ལུ་ལྷོད་དེ་ཡོད་ཟེར་ཞུ་ནི། དེ་འབད་ནི་འདི་གིས་ནཱ་ལས་ཕར་ཕར་འབད་རུང་ནངས་པ་ལས་འབད་རུང་ཏེ་ལས་རིམ་འདི་ཚུ་གཅིག་བ་གཅིག་དགའ་ཏོག་ཏོ་དང་གཅིག་བ་གཅིག་དྲག་སྦེ་འགྱོ་ནི་གི་དོན་ལས་ཏེ་ག་ར་གིས་བཀྲ་ཤིས་སྨོན་ལམ་ཅིག་གཅིག་ཁར་བཏབ་གེ་ཟེར་ཞུ་ནི། ཏེ་བཀྲ་ཤིས་སྨོན་ལམ་འདི་བཀྲ་ཤིས་ལེགས་སྦེ་སྙན་གསན་གནང་སྟེ་གི་སྦེ་བཏབ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། ག་ར་གིས་ད་རིས་ཀྱི་ལས་རིམ་གྱི་བཀྲ་ཤིས་ལེགས་སྦེ་འདི་སྙན་གསན་བཀའ་དྲིན་བསྐྱང་གནང་ཞུ་ལགས། གནང་ཤོག། དུལ་ཞིང་འཇམ་པའི་ས་དང་ས་གཞི་མཁྲེགས་པའི་རྡོ་ནི། ནགས་ཀྱི་ལྗོན་ཤིང་དེ་གསུམ། ལུས་ས་མི་གཅིག་སོ་སོ། གཏན་དུ་འཛོམས་རྒྱུ་མིན་འདུག། འཛོམས་ཀྱང་དགའ་རྒྱུ་མིན་འདུག། ད་རེས་འཛོམས་ས་མ་ནོར། ད་རེས་འཛོམས་ས་མ་ནོར། ལ་ཁའི་ལྷ་ཁང་ཁྲ་མོ་འདི་ཚེ་ལ་ཅི་ཞུ། མཆོད་ཁང་བཀྲ་ཤིས་འཁྱིལ་བ་ནང་ལ་སུ་དང་སུ་བཞུགས། ཇོ་བོ་ཤཱཀྱ་མུ་ནེ། ཨོ་རྒྱན་པདྨ་འབྱུང་གནས། མཐུ་ཆེན་ངག་དབང་རྣམ་རྒྱལ། ཆོས་སྐྱོང་མགོན་པོ་ལྕམ་དྲལ། ཚེ་རིང་ཁྱེད་རང་བཞུགས་ཡོད། ཚེ་རིང་ཁྱེད་རང་བཞུགས་ཡོད། འདོད་པ་ཅན་གྱི་བུ་མོ། མཆོད་ཁང་འདི་ནང་ཕེབས་དང་། ངོ་མཚར་ཆེ་བའི་ལྟད་མོ། ཁྲ་ཆུང་མིག་གིས་རིག་ཡོང་། ཁྲ་ཆུང་མིག་གིས་རིག་ཡོང་། གཞན་ཡང་ས་ཕྱོགས་འདི་ན། ཡིད་བཞིན་དབང་རྒྱལ་མཆོད་རྟེན། ཕྱག་དང་རྩ་གི་བཞུགས་ཡོད། ཕྱག་དང་བསྐོར་བ་གནང་ཤོག། ཕྱག་དང་བསྐོར་བ་གནང་ཤོག། བཀྲ་ཤིས་ཚེ་རིང་ལྷ་བརྒྱ། གསུང་ནི་འགྱུར་ཁུག་གནང་ཤོག། ཡར་གྱི་བར་སྣང་མཐོན་པོ། སྤྲིན་གྱི་གུར་ཁང་ནང་ནས། དགུན་གསུམ་ཁ་བ་བབས་བྱུང་། རྣམས་ཀྱི་ལྷ་མི། གོས་དཀར་གསོལ་བ་མི་རྣམས། ཡུལ་གསུམ་བྱང་ཆུབ་བར་དུ། མི་གཙང་དྲི་མ་དག་པའི། ཁྲུས་བྱ་མི་ན་གང་ཡིན། དཔྱིད་གསུམ་ས་གཞི་བརྒལ་ནས། རྩི་ཤིང་མེ་ཏོག་རྒྱས་འགྱུར། འོ་མ་འབྲས་ལོ་ཡི་ཕུལ་བའི། མཆོད་རྫས་དེ་རང་མི་རྣམས། སྟོན་གསུམ་གསེར་གྱི་ཉི་མ། གསལ་འགྲིབ་མེད་པར་ཤར་བྱུང་། དགའ་སྐྱིད་དཔལ་ལ་རོལ་བའི། གྲོགས་བཟང་བདེ་ལེགས་ཅིག་དགོས། དགའ་བའི་གླུ་དབྱངས་ལེན་ཤོག། སྐྱིད་པའི་བྲོ་དབྱངས་བརྡུང་ཤོག། བཀྲ་ཤིས་ཚེ་རིང་ལྷ་བརྒྱ། གསུང་ནི་འགྱུར་ཁུག་གནང་ཤོག། མཆོད་ཁང་བཀྲ་ཤིས་འཁྱིལ་བ། མ་འགྱུར་བརྟན་པར་བཞུགས་གནང་། མ་འགྱུར་བརྟན་པར་བཞུགས་གནང་། ང་ཚེ་ཡང་ཡང་མཇལ་བར་སླེབས་པའི་སྨོན་ལམ་ཞུ་ཆོག། ང་ཚེ་ཡང་ཡང་མཇལ་བར་སླེབས་པའི་སྨོན་ལམ་ཞུ་ཆོག། སླེབས་པའི་སྨོན་ལམ་ཞུ་ཆོག། སྲུང་བའི་དཔའ་བོ་ཡིན། མི་དབང་ཨ་ཅག་སེང་མངའ་བདག་རྒྱལ་པོ་མཆོག་དངོས་གྲུབ་ཐམས་ཅད་སྣང་བའི་ནོར་བུ་ཡིན། མི་དབང་ཨ་ཅག་སེང་མངའ་བདག་རྒྱལ་པོ་མཆོག་དངོས་གྲུབ་ཐམས་ཅད་སྣང་བའི་ནོར་བུ་ཡིན། མི་དབང་རྒྱལ་ཡུམ་སྐལ་བཟང་དབང་ཕྱུག་མཆོག་མཁའ་འགྲོ་རིགས་ལྔ་རྣམས་ཀྱི་གཙོ་མོ་ཡིན། མི་དབང་རྒྱལ་ཡུམ་རྣམ་དག་གསལ་གསལ་ཅན། བྱང་ཆུབ་སེམས་དཔའ་རྣམས་ཀྱི་སྤྲུལ་པ་ཡིན། མི་དབང་རྒྱལ་ཡུམ་རྣམ་དག་གསལ་གསལ་ཅན། བྱང་ཆུབ་སེམས་དཔའ་རྣམས་ཀྱི་སྤྲུལ་པ་ཡིན། མི་དབང་ཨ་ཞེ་རྗེ་བཙུན་པདྨ་མཆོག་བདེ་བར་གཤེགས་པ་རྣམས་ཀྱི་སྲས་མོ་ཡིན། ལེགས་པའི་ཡོན་ཏན་སྟོང་དང་ལྡན་པའི་བཙུནམོ། རིག་འཛིན་མཁའ་འགྲོ་རྣམས་ཀྱི་རྒྱལ་མོ་ཡིན། ལེགས་པའི་ཡོན་ཏན་སྟོང་དང་ལྡན་པའི་བཙུནམོ། རིག་འཛིན་མཁའ་འགྲོ་རྣམས་ཀྱི་རྒྱལ་མོ་ཡིན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་འབྲུག་མི་ཡོངས་ཀྱི་ཧིང་གི་གདུང་སེམས་ཡིན། སྤྲུལ་པའི་མཚན་བརྒྱད་ལྡན་པའི་རྒྱལ་སྲས་རྣམས། དག་པའི་ཞིང་ལས་སྣང་བའི་ནོར་བུ་ཡིན། སྤྲུལ་པའི་མཚན་བརྒྱད་ལྡན་པའི་རྒྱལ་སྲས་རྣམས། དག་པའི་ཞིང་ལས་སྣང་བའི་ནོར་བུ་ཡིན། ཞིང་ཁམས་སྟོང་དང་དགའ་ལྡན་ལྷ་ཡི་ཡུལ། དབྱེར་མེད་འབྲུག་གི་རྒྱལ་ཁབ་དགའ་སྐྱིད་ལྡན། མི་དབང་སྐུ་འཁོར་ལྷན་རྒྱས་སྐུ་ཚེ་ཆེ། སྐུ་ཚེ་བསྐལ་བརྒྱར་བརྟན་པའི་སྨོན་ལམ་ཞུ། མི་དབང་སྐུ་འཁོར་ལྷན་རྒྱས་སྐུ་ཚེ་ཆེ། སྐུ་ཚེ་བསྐལ་བརྒྱར་བརྟན་པའི་སྨོན་ལམ་ཞུ། སྐུ་ཚེ་བསྐལ་བརྒྱར་བརྟན་པའི་སྨོན་ལམ་ཞུ། ཕུན་སུམ་ཚོགས་པའི་འབྱུང་གནས་ཨིན། མའི་ལུང་བསྟན་གྱི། ཆིབས་ཁ་ལྷོ་ལུ་བསྒོར་བ་ལས། བྱོན་པ་སྨན་ལྗོངས་འབྲུག་ཡུལ་བྱོན། འབྲུག་མི་སྐལ་ལྡན་བསོད་ནམས་ཆེ། འབྲུག་མི་སྐལ་ལྡན་བསོད་ནམས་ཆེ། སྤྱི་ལོ་16་16ལོ། ལུང་བསྟན་བཞིན་དུ་བྱོན་པའི་སྐབས། དབང་མེད་ལམ་སྟོན་མཛད་བཞིན་དུ། གངས་ཅན་བ་རྒྱལ་ལ་ལས་བྱོན། འོབས་མཚོ་ལ་མི་ཞུ་བ་བཞིན། ལ་ཡ་ཆུ་ལས་དགའ་ས་བྱོན། དཔལ་ལྡན་བླ་མའི་གསུང་བ་ལུ། རྒྱུན་ཤེས་ལྷད་པའི་མཆོད་པ་ཕུལ། རྒྱུན་ཤེས་ལྷད་པའི་མཆོད་པ་ཕུལ། རྣམ་འབྱེད་ཡུལ་ལུ་སྐུ་ཞག་བཞུགས། ནང་རྟེན་བཀའ་ཐང་ཞབས་ལྷམ་གནང་། གླིང་བཞི་གཡུལ་རྒྱལ་རྫོང་བརྒྱུད་དེ། བ་རི་ཟམ་པ་ཕེབས་གནང་ཡི། དབང་གི་བདེན་པའི་སྦྱིན་བདག་གིས། གསོལ་བ་བཞེས་དང་གཞུང་གྲྭ་ཕུལ། གདན་ས་རྒྱ་རི་གནས་ཆེན་དང་། ཡི་དམ་ཆོས་སྐྱོང་སྒོམ་པའི་དུས། ཡི་དམ་ཆོས་སྐྱོང་སྒོམ་པའི་དུས། ཁུ་བྱུག་སྔོནམ་དང་ཟུང་འབྲེལ་གནང་། སྒྲ་སྙན་ཤེལ་གྱི་མཆོད་པ་ཕུལ། རྫོང་གཞིས་ས་རྫ་སྤུངས་རྫོང་གཞིས། རྟེན་འབྲེལ་ལེགས་པའི་མཆོད་པ་ཕུལ། ལུགས་གཉིས་ཁྲིམས་སྲོལ་འཁོར་ལོ་ལས། རྒྱལ་ཁྲིམས་གསེར་གྱི་གཉའ་ཤིང་དང་། ཆོས་ཁྲིམས་དར་གྱི་མདུད་པ་གཉིས། ཆོས་དྲུག་ངག་གི་བཀའ་དམ་ཚོགས། ཆོས་དྲུག་ངག་གི་བཀའ་དམ་ཚོགས། ད་རེས་དཔལ་ལྡན་འབྲུག་པ་ཟེར། སྙན་གྲགས་འབྲུག་སྡེ་འདི་བདེ་སྐྱིད། འཛམ་གླིང་ཀུན་ལུ་ཁྱབ་མི་འདི། དྲིན་ཆེན་བླ་མའི་བཀའ་དྲིན་ཨིན། མཁྱེན་ནོ་མཁྱེན་ནོ་བླ་མ་མཁྱེན། བླ་མ་ངག་དབང་རྣམ་རྒྱལ་མཁྱེན། བཀའ་དྲིན་གསོལ་བ་སྙིང་ནས་འདེབས། སྐུ་ འགྱུར་མེད་མཚན་བཟང་སྲོག་གི་རྒྱན། གསུང་འགག་མེད་ཡན་ལག་60་དང་། ཐུགས་འཁྲུལ་མེད་བཀའ་བརྒྱད་དཔལ་འཛོམས་ནོར། ཉིད་རྒྱལ་པོའི་ལུང་བསྟན་བདེན་པར་ཤོག། ཉིད་རྒྱལ་པོའི་ལུང་བསྟན་བདེན་པར་ཤོག། ལགས། ལས། ཐར་པའི་ལམ་ བཟང་ལྡན་པར་ཤོག་ལགས་སོ་ཟེར་ཡ་ལགས། བརྩེ་བའི་ཐུགས་ཀྱིས་བདག་ལ་ལགས། འོ་ན་དགོངས་སུ་གསོལ་སོ་ཟེར་ཡ་ལགས། བརྩེ་བའི་ཐུགས་ཀྱིས་བདག་ལ་ལགས། འོ་ན་དགོངས་སུ་གསོལ་སོ་ཟེར་ དྲིན་ནི་ལོག་འགྲོ། མི་ཆོས་བུ་མི་སོང་གི་ཉིན་རྒྱ་ལ་འགྱོ་ནི་ལོག་འགྲོ། ལའི་འོ་ན་དགའ་བའི་བྱམས་པའི་ཞལ་རས་ལ། ལའི་འོ་ན་དགའ་བའི་བྱམས་པའི་ཞལ་རས་ལ། མ་བརྗེད་ཡུན་ལས་རིང་སོང་། ད་ཤ་ཞེན་པའི་ཤ་དྲོ་གདོང་ཁྲབ་ལ་དྲིན་ནི་ལོག་འགྲོ། མི་ཆོས་བུ་མི་སོང་གི་ཉིན་རྒྱ་ལ་འགྱོ་ནི་ལོག་འགྲོ། ལ་འོ་ན་ལས་སྨོན་ཅན་གྱི་ཆུང་འདྲིས་ལ། ལ་འོ་ན་ལས་སྨོན་ཅན་གྱི་ཆུང་འདྲིས་ལ། མཇལ་བའི་དུས་ཅིག་ཡོང་འགྲོ། ད་ཤ་ཞེན་པའི་ཤ་དྲོ་གདོང་ཁྲབ་ལ་དྲིན་ནི་ལོག་འགྲོ། མི་ཆོས་བུ་མི་སོང་གི་ཉིན་རྒྱ་ལ་འགྱོ་ནི་ལོག་འགྲོ། ལའི་འོ་ན་ཁྲི་དུ་ཤ་གི་བསམ་ཡང་ལ། ལའི་འོ་ན་ཁྲི་དུ་ཤ་གི་བསམ་ཡང་ལ། ནའི་པོ་ཏིང་གི་ཀ་སོང་། ད་ཤ་ཞེན་པའི་ཤ་དྲོ་གདོང་ཁྲབ་ལ་དྲིན་ནི་ལོག་འགྲོ། མི་ཆོས་བུ་མི་སོང་གི་ཉིན་རྒྱ་ལ་འགྱོ་ནི་ལོག་འགྲོ། ལ་འོ་ན་དགུང་དང་སྤྲིན་གྱི་བར་ལ་ལ། ལ་འོ་ན་དགུང་དང་སྤྲིན་གྱི་བར་ལ་ལ། སྐྱུ་སེ་རླུང་གིས་གཡོ་འཕྲུལ། ད་ཤ་ཞེན་པའི་ཤ་དྲོ་གདོང་ཁྲབ་ལ་དྲིན་ནི་ལོག་འགྲོ། མི་ཆོས་བུ་མི་སོང་གི་ཉིན་རྒྱ་ལ་འགྱོ་ནི་ལོག་འགྲོ། ལའི་འོ་ན་ཉི་མ་སྤྲིན་གྱི་བར་ལ་ལ། ལ་འོ་ན་ཉི་མ་སྤྲིན་གྱི་བར་ལ་ལ། ཕ་ཡི་ས་མཐའ་རྒྱ་ལས་རིང་སོ་མ་ཡི་སེམས་ ཤ་ལ་ཤ་ལ།